Karma Pharmacy, for all your pet's needs. ལོ་50་གི་ཧེ་མ་ཨིན་ཟངས་གླིང་ཁ་ལུ་བདུད་སིང་སིང་ལ་འདི་གིས་ཡུལ་འདི་ནང་གནོདཔ་སྦོམ་སྦེ་བཀལ་སྡོདཔ་ལས་བླམ་ངག་དབང་བསྟན་འཛིན་གྱིས་བདུད་འདི་ལོ་50་གནོདཔ་བཀལ་ནི་མེད་པའི་དམ་བཅའ་འབད་བཅུག་ནུག། ཕར་ཡུལ་ཟངས་གླིང་ཁ་གི་བདུད་འདི་ལོག་སྟེ་ར་ཤུགས་ལང་ཆི་ནུག། མགྱོགས་པ་ར་ང་བཅས་ཡུལ་འདི་རབ་བཅད་ནི་ཉེན་ཁ་འདུག། འདི་ལུ་གདོང་ལེན་འབད་ཚུགས་མི་ཡོད་ག། ཁོའི་མི་མ་ཡིན་བཟུམ་ཅིག་གི་སྦུག་ལས་ཁྱོད་ངེ་གི་རྒྱང་སྲིང་སྦེ་བལྟ་བལྟཝ་ཨིན་ན། ད་བློ་མ་མགུ་མེད། ཁྱོད་ར་དྲག་ཟེར་བ་ཅིན་ཨ་ནི་ཁྱིམ་འདི་སྡོད་ཤིག། འདི་སྡོད་མ་ཚུགས་ཚུན་ཚོད་ང་བཅས་ཀྱི་ཁྱིམ་དང་མི་ལུ་གནོདཔ་བཀལ་ནི་མེད་སྨ་རེ། བདུད་ཀྱིས་ཡང་སྡོད་མ་ཚུགས་པའི་ཁྱིམ་བླམ་ག་གིས་རབ་གནས་མཛད་ཅི་ག་སྨོ། བྱིན་རླབས་གཞན་དང་མ་འདྲཝ་ཅིག་ར་འདུག་མས། པ། ནུས་པ་ག་ཅི་མི་འོང་ནི་ཏེ། བླམ་ལྷ་སྐལ་སི་མེནཊ་གིས་བཞེངས་བཞེངསམ་མས། Tested and trusted. Lucky Cement, tested and trusted. ང་བཅས་འཕྲུལ་ཆས་གསརཔ་ཅིག་ག་ཅི་བཏོན་དོ་ཟེར་བ་ཅིན་ཏེ་ད་ཨོམ་བཞོ་ཚར་ཞིནམ་ལས་ང་བཅས་ཀྱིས་ཨོམ་དཀྲོག་དགོ་པས་པ་ལགས། ད་མར་བཏོན་དགོ་པས། དར་ཚི་བཏོན་དགོ་པས། ཨ་ནི་འབད་ནི་འདི་གིས་དོ་རུང་འདི་ཡང་ང་བཅས་ར་གི་ནོར་ནོར་རྡོག་15་ཁལ་གཅིག་30་ཨ་ནི་ཡོད་ས་ལུ་ཕར་ཏེ་ཨོམ་གནམ་མེད་ས་མེད་སྲབ་ད་ལུ་ཏེ་ང་བཅས་ཀྱིས་ཨོམ་དཀྲོག་ནི་གི་འདི་ད་དང་ཕུ་གི་ལུགས་སྲོལ་སྦེ་ཨོམ་དུམ་ནང་སྦེ་དཀྲོག་པ་ཅིན་ཏེ་གནམ་མེད་ས་མེད་དུས་ཡུན་འགོརཝ་མས། ཏེ་ཅིག་ཨ་ནི་གི་དམིགས་ཏེ་གིས་སྦེ་ང་བཅས་ཀྱིས་ཏེ་ཨོམ་དཀྲོག་ནི་གི་མེ་ཤིན་ཅིག་མིལཀ་ཅར་ནིང་མེ་ཤིན་ཟེར་སླབ་ཨིན། ཏེ་ཨ་ནི་ཅིག་ང་བཅས་ཀྱིས་ཕར་ཏར་ཀི་ལས་ར་བཏོན་ཏེ་གིས་སྦེ་ཡོད་པས། ད་འདི་གི་ཁེ་ཕན་ག་ཅི་ཡོད་ཟེར་བ་ཅིན་ཏེ་ད་དང་པ་ཅིག་ལུ་དུས་ཚོད་མི་འགོར། གཉིས་པ་ཅིག་ལུ་ཨོམ་ཐོན་ཁུངས་ག་ཅི་ལོ་མེདཔ་ཆུད་ཟོས་མི་འགྱོ་བས་ལགས། སྦོམ་མི་འགྱོ། ཏེ་དེ་ལས་གསུམ་པ་ནང་ལྷོདཔ་ད་ལུ་ང་བཅས་ཀྱིས་ད་རེས་ཀྱི་འཕྲུལ་ཆས་འདི་ལག་ལེན་འཐབ་སྟེ་གིས་སྦེ་ཏེ་ད་ཨོམ་དཀྲོག་དཔ་འདྲཝ་ཅིག་འབད་བ་ཅིན་ཏེ་མར་ར་འབད་རུང་ཧིང་སངས་ས། ཏེ་དེ་ལས་ཐོན་ཁུངས་ཀྱི་ཏེ་11་དེ་ཅིག་ཏེ་ད་ཧེང་སྐལ་ཐེབས་ཐོབ་ཚུགས་ཟེར་མས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཅིག་ཨ་ནི་ག་ཅི་ལོ་ཨོམ་དཀྲོག་ནི་གི་ཏེ་མེ་ཤིན་ཅིག་ང་བཅས་ཀྱིས་ནང་འདྲེན་འབད་དེ་གིས་སྦེ་ཡོད། དེ་ཡང་ང་བཅས་ར་གི་རྫོང་ཁག་20་ནང་ལུ་ཏེ་ང་བཅས་ཀརྨ་ཝན་སི་ཊོབ་ཤོབ་ཀྱི་ཚོང་ཁང་འདི་ཚུ་ནང་ལུ་ཐོབ་ཆོག་ཆོག་སྦེ་ཡོད་ཟེར་ཞུ་ནི་ཨིན་ལགས། Kuzuzangpo and welcome to Good Practices. I am Namgay Zam. Today I am at the Royal Society for Protection of Nature. Sitting with me is Madam Deki Dema, who is the officiating chief for the Communications and Education Division. RSPN is among the oldest NGOs in Bhutan. I mean, I heard about RSPN since the time I was in school. It's been three decades since RSPN was first instituted. So what has the journey been like and what kind of work have you done so far? The Royal Society for Protection of Nature, commonly known as RSPN, is one of the oldest environmental non-governmental organization in the country, so devoted to the conservation of the environment. To uphold the strong environmental conservation legacy of the country, in 1987, the pioneering environmental non-governmental organization in the country, Royal Society for Protection of Nature, was established under the royal command of His Majesty the Fourth King. So the first conservation program of the Royal Society for Protection of Nature began from the conservation of the black-necked cranes. It all started from Trashiyangtse la. So Trashiyangtse is one of the habitat for black-necked crane. While our initial program was on the black-necked crane conservation, later we expanded our conservation programs into the conservation of wetlands and fresh water, and then even the conservation of waste and pollutions. So these were like, these two programs were strongly embedded as part of the conservation for black-necked cranes. When you're talking about RSPN's work and you were pointing out about how you've gotten into the conservation of wetlands, et cetera, you do have, I think you approach it from six thematic areas, if you want to share that? Yes, la. Currently, our programs are spread into six thematic programs, and we are working on the conservation of the species and its habitat. Environmental education and advocacy is another program. Wetland and freshwater conservation is another program. And we have sustainable livelihoods, we have climate change adaptation and resilience, and we have waste and pollution la. So the six thematic programs are very much aligned to support some of the sustainable development goals. RSPN initially started with the conservation of black-necked crane la. So we had a very humble beginning la. We started with the population and monitoring survey la, that happened back then in 1987 in Phobjikha Valley, Wangdue District la. Today we are continuing the conservation of black-necked crane la, and it's one of the main programs of RSPN, and it is also embedded in the RSPN Conservation Mandala la. And we also have a group of experts la, who are monitoring and guiding the activities la, and they are also exposed to national and international platforms la. So keeping BNC conservation at the core la, so we have a very integrated approach la to support the livelihood of the people la. So we have engaged them, we have empowered them, and we have also educated them la. So one of the best example that I would like to share is the annual Black-necked Crane Festival la, that's annually taking place in Phobjikha Khyante la. So through this program, firstly, they're getting exposed to the outside world la. So there's a lot of tourists coming in, and they are learning different different things. And another is they're able to generate revenue for themselves la. To spread awareness on conservation of black-necked crane la, we have an education center that is located in Phobjikha Khyante la, that was established in 2001 la. So through this, we are not just aiming to the local communities, but also to the national and international donors la. And one of the, like, if I just list down the activities that we're doing under the black-necked crane conservation is, annually we're doing black-necked crane population count la, and we have also developed management plan for Phobjikha Landscape Conservation Area la, and we have installed black-necked crane friendly underground electrification as well la, and crane migratory studies and satellite tagging la. And as I mentioned earlier about the Black-necked Crane Educational Center, we have also established that la. And we have also that Black-necked Crane Festival, and we have also contributed in declaring the Khyante and Phobjikha area as international Ramsar sites la. We're delighted to share today that black-necked crane has moved one category closer to safety la. Actually, they were in the vulnerable category before, but now they have shifted to near threatened as per the IUCN Red List Threatened Species 2020 la. And last winter, we have received 552 cranes in Bhutan la. It's very sad to inform that there's less than 60 individuals left, and Bhutan is very fortunate to host 50% of this global population la. A white-bellied heron was first spotted in Bhutan by His Majesty the Fourth Druk Gyalpo la, and the first active nest la of WBH was spotted in 2003 April la. And it was in Zawa la. Zawa, it's located in Punakha district la. So it was the first active nest was spotted there, and through this spotting and all this, we started the conservation of white-bellied heron la. And the very first activity that we started was the study of ecological studies la. So we have started with, we had this research team who were starting with ecology, who ventured into the ecological studies la. And as of today, we have two major programs under the WBH conservation activity la. So one is in situ and another is ex situ program la. In situ conservation, we focus on upskilling the white-bellied herons and and also protecting the wild habitats la. Under the ex situ program la, so what we do is that we are trying to establish a gene pool la, and we are trying to supplement the wild population through conservation of breeding and reintroduction la. And all these activities are implemented and monitored by a group of experts la in our office la. In a very scientific field, we are also doing identifying key feedings and nesting sites la. We're trying to find new potential sites as well la. And we have also doing genetic studies la. Conservation of WBH cannot be done alone la. RSPN cannot alone venture into the conservation. So understanding the importance and need of engagement of community, so we have also engaged local community la. We have formed a group called LCSG la, Local Conservation Support Group la. So these are the communities that are engaged from the project sites la, where the WBH has been spotted la. So our team from our office, they visit the sites and they meet with the local people, and depending on their interests, because when we meet them, we talk about WBH and its importance. So through their interest and all those things, they become a member la. So they are called LCSG member la. So they monitor the WBH sites, and they also play a very important role in informing us, educating us on the information updates that's happening there in the sites la. So we cannot all the time be in that very specific, because WBH is found in two basins la, Mangdechhu and Punatsangchhu basin. So it's a very wide region. In 2021 la, we have also established the White-bellied Heron Conservation Center la, that is located in Chanche, Tsirang district la. So there I just mentioned about the ex situ program, so that's happening there la. Similar to black-necked crane la, so major portion of RSPN conservation work is also directed to the conservation of white-bellied heron la. So just to share la, last year la, in 2021, RSPN have successfully implemented its mega project la, through the conservation of white-bellied heron la. So the project name is Developing Ecosystem-Based Solution for Managing Biodiversity Landscapes in Bhutan la. So this project is funded by BMUK la, that's based in Germany, and also Mava Foundation, that's based in Switzerland, and is co-financed by RSPN as well la. So through this project, we expect to establish tools and approaches to protect and manage this WBH habitats along the Punatsangchhu and Mangdechhu basin la. So it's one of the mega project, and we're very happy to implement that la. Today, as per our WBH annual population survey la, so Bhutan have recorded 24 individuals la. So despite all our vigorous efforts and conservation measures, unfortunately, it's still declining la. There's still a challenge for the conservation of white-bellied heron, but I wouldn't say this is also part of our strength itself la, the conservation success for white-bellied heron. Apart from that, now RSPN has a very unique approach towards the conservation of the environment. While our focus is on the conservation of the environment, the goal is to preserve our environment, but at the same time, we are using approaches and tools like the very integrated approaches and tools, whereby keeping the conservation at the broader level. We also look into the aspects of the livelihood enhancement of the community people that we work with, and through initiations of so many activities like smart agriculture programs, ecotourism, and sustainable livelihood initiatives were always been embedded in the conservation གི aspects ལགས། So this is one very good practices about being implemented in the organization. So even until now also we have been focusing more towards the integrated approach. For instance, like when we conserve for white-bellied heron or black-necked crane, we work closely with the community of community living in those habitats of the white-bellied heron and black-necked crane. So we try to educate them, we try to engage them, we bring them on board, we empower them through sustainable different livelihood options. And in order to garner support for the conservation, we really need to make people stand by themselves. So that's why our programs are very much integrated, very much, it's all interconnected, and all this six thematic program itself is very, very integrated and very much aligned to each other la. RSPN has been instrumental in developing and integrating environmental education programs in the formal education system in Bhutan through institutionalization of nature clubs in schools and launching of the environmental science curriculum for classes 9 and 10. Environmental education programs were started since the inception of the RSPN in 1987. So shortly after the establishment of RSPN, environmental education program has been one of the core programs of the organization la. We have done a series of programs engaging our local communities, engaging school children, and then environmental education program has been always embedded as one of the core programs in all the conservation programs of the organization. Some of our achievements in terms of environmental education in the formal education system is we were able to institutionalize nature clubs. 109 nature clubs were institutionalized in different schools in the country. And through that program, I think students started taking keen interest on the conservation of the environment. So they were advocated on waste management practices. They were advocated on series of environmental challenges, threats. So different activities were being initiated by the school children at the community level and all la. So apart from that also now, apart from establishment of nature clubs in the schools, we were also able to develop environmental science curriculum for classes 9 and 10. And I think this is one of the most perceived subject, highest interest from the students to take up the environmental science curriculum གི subjects. Waste is one of the growing concerns. To mitigate the challenges posed by waste, RSPN continues to advocate the public and initiate the management of waste. While the conservation efforts has been made on the conservation, on the management of waste since long time back la, the country has a very strong practices being initiated towards the management of waste. But even today, the waste is one of the biggest concerns and challenges in the country la. So while different organizations, even including RSPN, we have conducted series of educational programs on waste that is also being strongly embedded as a part of Nature Club གི activity. Nature Club, RSPN has instituted 109 nature clubs in the nationwide. So through that platform, waste management is also one of the core programs of the Nature Club, being embedded under the Nature Club activity. So a series of efforts, a series of activities were being implemented within the schools, within the institutions, within the community. So we were able to, like, really engage them, educate them, but the challenge is still not resolved. Instead, the issue of waste is rather increasing in the country. Some of the significant efforts and contribution of RSPN in terms of waste management includes development of policy framework for country's Solid Waste Management Act of 2009 and advocated waste management practices in formal and non-formal education system. What kind of good practices would you highlight in conservation, having worked in RSPN? Now we are working on the six thematic programs. So under these six thematic programs, for instance, if we are working for the conservation of black-necked cranes, we are not just looking into the only sole aspects of the conservation of black-necked crane and its habitat protection, but at the same time, we encourage local communities to come on board and share their experiences on conservation, what they wanted to achieve, what they wanted to do, what they can do for the conservation. So as much as possible, considering the community engagement fundamental in the conservation, whatever programs that we initiate and implement are all community-based, school-based programs. There are so many areas that RSPN is reaching out to now, and you were saying how everything is so interconnected, so it looks this integrated approach that you've shared with us. So what is your focus then in the future? Because you've aligned yourself with the Sustainable Development Goals right now. Yes, la. So beyond that, la, in the future, what does RSPN want to do? Our focus programs for down the line, of course, we are already implementing six thematic programs. So we will continue to put our foremost and rigorous efforts in ensuring the highest protection for conservation of these six thematic programs. The other focus would be on the proposal mobilizing a bigger funds through projects, la. So we are gearing towards developing a mega project proposals on white-bellied heron, black-necked crane, and of course, the other endangered. We are also trying to gear towards the conservation of the other endangered species, la. Good luck with all of your projects. I look forward to what RSPN does next. Thank you so much for your time today, la. Thank you, la. ང་བཅས་ཨམ་སྲུ་གི་བཙུགས་པ་འདི་ཨ་ནི་གི་བཙུགས་པ་ཅིན་གནམ་མེད་ས་མེད་ཨ་ནི་འགྱོ་དྲགས་འོང་ནི་མས་ལགས། ཨ་ཙི་ང་བཅས་ཨམ་སྲུ་ལཱ་འཇམ་ཏོག་ཏོ་འོང་ནི་མས་ལགས། ལྕངམ་འདི་ཚུ་ང་བཅས་རིམ་སྦེ་དགོ་པ་འདི་སྨོ་ཤིག་ལགས་ནཱ་ལུ། ཏེ་ཨ་ནི་འདི་ང་བཅས་ནཱ་འདི་ལྕངམ་རིམ་སྦེ་མིན་འདུག་པ། ཏེ་ལྕངམ་རིམ་སྦེ་བཏབ་སྦེ་འབད་བ་ཅིན་ང་བཅས་ཡོདཔ་ཅིག་ཧ་ལམ་ཏེ་ཨ་ནི་གིས་ཧ་ལམ་ཚུགས་ནི་མས་ལགས། Why care for spiritual pursuit? Why care for childish play? Why care for the elderly? Why care for the environment? Why care for children, not just your own? Wait, wait, wait! Come and save, come and save, save! Your values are yours to choose, but these are ours. Above all, we care for your safety. Perfect DMX DMT. We sleep better when you do. ཀརྨ་ཚོང་ལས་ཁང་ལས་ཉོ་མི་པའུ་ཌར་འདི་ང་རའི་གི་རུ་བ་སྐྱེ་མི་ཁ་ལས་ལྷག་སྲིད་སྨ་རེ། བ་ཅ་ལ་འདི་འབདན་ཁ་གྱེན་གུ་ལས་མ་བསུབ་པར་ལུ་སྟབས་བདེ་མི་བདེ་བས། པའུ་ཌར་འདི་ལཱ་འདི་རྐྱངམ་ཅིག་མེན་པར་ཅ་ཆས་སོར་ཞིནམ་ད་ལཱ་གཞན་ལེ་ཤ་འབད་བཏུབ་པས། ལཱ་རྣམ་པ་མ་འདྲཝ་ལེ་ཤ་ཕན་ཐོགས་པའི་གི་པའུ་ཌར་འདི་ད་ལྟོ་ཁྱོད་རའི་གི་ཞིང་རྨོ་ནི་གི་དོན་ལུ་ཉོ་ཆོག་ཆོག་སྦེ་ར་འདུག། པའུ་ཌར་འདི་གལ་སྲིད་ག་དེམ་ཅིག་སྦེ་མེདཔ་ཤོར་སོང་རུང་ཀརྨ་ཚོང་ལས་ཁང་ལས་ཅ་ཆས་ཚུ་ནམ་ར་འགྱོ་རུང་ཐོབ་ཆོག་ཆོག་ར་ཡོད། ཨ་ཙི། ཝེ་ཆ་རོགས། ད་ནཱ་རླུང་བསིལ་དང་ཆརཔ་གིས་འབད་ར་མ་ཚུགས། ང་ནང་ན་འོང་གེ་ས། ཝེ་ཨམ་ཆོས་ཤོབ་སྟེ་བཞག། གནམ་ཉིམ་གང་སོ་ནུག། ཝེ་ལྟོ་ཚང་ཕ་རོ་གཉིས་ཀོ། དེ་སྦེ་མ་འབད་ཝེ། ཀུ་ཅི་ཝེ། ཨམ་ཏེ་ངེ་ཆེ་སི་ཁམས་བཟོ་ནི་མནོ་བསམ་བཏང་མེན་ན། ཨིན་ན། གནསཔོ་ཁྱིམ་གྱི་ལུ་གནསཔོ་མ་བྱིན་པ་ཅིན་ང་གིས་ཁྱོད་ཀྱི་ཁྱིམ་འདི་སྦོམ་ཏེ་ཅིག་ནང་ར་རམ་བཏང་གེ་སྨ་རེ། ཀུ་ཅི་གསན་མི་ཉན་པས། ཨ་ཙི། ཁྱིམ་ནང་འགྱོ་གེ། ཨ་ཙི། ཝའི་ཆ་རོགས་ཚུ། དེ་སྦེ་དགྱེས་སྤྲོ་མ་འབད། ཀུང་སི་འདི་གིས་ང་ཕྱག་བཏང་ནི་འབད་དོ། སྒོ་ཕྱེ་ཝའི། སྒོ་ཕྱེ་ན། ཝའི་ད་འབདན་ང་རླུང་གིས་འཕྱག་འབག་དོ། ཧེ་ཝའི་ད་རིས་ང་ཕར་ཞོག་བེ་བཟུམ་ཅིག་ཟ་དགོ་མནོ་ཡི་ས་པར་ཕེཀཊ་ཙང་ཙ་འདི་གིས་མེདཔ་བཏང་སྟེ་གོ། Perfect nails, dependable and strong. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. སྦེ་རྒྱལ་ཁ་ནང་དེ་ལུ་ངེ་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་དང་རིན་པོ་ཆེ། ཨོ་རྒྱན་མི་དེ་ཅིག་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་བསོད་ནམས་ལྷ་མོ་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། ཏེ་ད་རེས་རྒྱང་མཐོང་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་ནི། དེ་ལས་གནམ་བཟང་ངན་གྱི་སྐོར་ལས་དང་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་འོང་ལགས། དུས་ཚོད་མ་ཕུད་སྔོན་མ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཞི་གཡོགཔ་ལས་འགོ་བཙུགས་ཏེ་དངུལ་འབྲེལ་གཙུག་སྡེ་དང་ལྟ་བཤལ་ལས་སྡེ་ཚུ་ནང་ལུ་གཞི་བསྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ཡོདཔ་ཨིན་མས། ཏེ་ལཱ་འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་གིས་རྒྱལ་ཁབ་ནང་འཁོད་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་སྦེ་བཟོ་ཚུགས་ནི་ཨིནམ་ལས་འབྲུག་པའི་ན་གཞོན་ཚུ་ཕྱི་རྒྱལ་ལུ་འགྱོ་དགོཔ་མི་ཐོན་ཟེར་ཨིན་མས། དེ་ཡང་འདས་པའི་བདུན་ཕྲག་ནང་ལུ་བློན་ཆེན་བློ་གྲོས་ཚེ་རིང་གིས་ལྷུན་རྩེ་ལུ་ཨའུ་ཚོ་སློབ་གྲྭ་ལྟེ་བའི་གི་སློབ་དཔོན་ཚུ་དང་གཅིག་ཁར་ལུ་ཕྱད་པའི་གི་སྐབས་ལུ་གསུངས་ཏེ་ཡོདཔ་ཨིན་མས། ཨའུ་ཚོ་སློབ་གྲྭ་ལྟེ་བའི་སློབ་དཔོན་ཅིག་གིས་བློན་ཆེན་ལུ་སློབ་དཔོན་ཚུ་དགོངསམ་ཞུ་ཞིནམ་ལས་དཔེ་ཆ་འཕྲོ་མཐུད་དེ་ལྟ་བར་ཨོསི་ཊྲེ་ལི་ཡ་ལུ་འགྱོ་མི་ཡར་སེང་འགྱོ་དོ་ཡོདཔ་ལས་དེ་ལུ་གཞུང་གི་ཁ་ཐུག་ལས་ག་ཅི་ར་མཛད་དོ་ཟེར་དྲི་བ་ཞུ་ནུག། ཏེ་ཤེས་རིག་གི་ལོ་བསྟར་རྩིས་དཔྱད་2021ཅན་མ་དང་འཁྲིལཝ་ད་ན་ཧིང་སློབ་དཔོན་300ལྷགཔ་ཅིག་དགོངས་ཞུ་འབད་དེ་ཡོདཔ་ཨིན་མས། ཏེ་ཧེ་མའི་ལོ་དྲུག་ནང་ལུ་སློབ་དཔོན་2000མ་ལངམ་ཅིག་གིས་དགོངས་ཞུ་འབད་དེ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལོ་ལྟར་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་ཡར་སེང་འགྱོ་དོ་ཡོད་མི་ལུ་གཞུང་ཡང་ཚ་གྱང་བཞེས་ཏེ་ཡོད་ཟེར་ཨིན་མས། ཨིན་རུང་གཞུང་གིས་ཡང་གོ་སྐབས་དྲགཔ་དང་ལེགས་ཤོམ་འཚོལ་ཏེ་འགྱོ་མི་ཚུ་བཀག་མི་ཚུགས་ཟེར་ཨིན་མས། གནམ་མེད་ས་མེད་སྦེ་འགྱོ་དོ་བཟུམ་སྦེ་ཚོརཝ་མས། མ་པ་ནིའུ་མེ་རི་ཀ་ལི་གྱངས་ཁ་ད་རེས་ཨ་ཙི་མང་སུ་ཅིག་ཡོད་མི་last 2 years འགྱོ་ར་མ་ཚུགས་པས། So those who have been ready, prepared འགྱོ་ག་ར་རེ་ཌི་སྦེ་འགྱོ་མི་ཚུ་ས་ཌེན་འགྱོ་ནི་འདི་གིས་སྦེ་ཚོརཝ་མ་གཏོགས་ཅིག It's too early to say that now numbers are gone up a lot. It's a little too early. བློན་ཆེན་གྱིས་གསུངས་མི་ནང་ཤེས་རིག་དང་ཞི་གཡོག་མི་མང་ཞབས་ཏོག་དང་གཞན་མི་ལས་སྡེ་ཚུ་ནང་གཞི་བསྒྱུར་འབད་མི་དེ་གིས་གཞོན་སྐྱེས་ཚུ་ལུ་གོ་སྐབས་ལེགས་ཤོམ་བཟོ་ཚུགས་ཟེར་ཨིན་མས། If the value of money that you get here is almost similar to what you get in Australia, Australia མི་འགྱོ་བ་དེ་རང་གི་གཡུས་ཁར་སྡོད། རང་གི་ཕམ་སྤུན་ཆ་གཅིག་ཁར་སྡོད། རང་གི་གཉེན་དང་གཅིག་ཁར་སྡོད། རང་གི་ཨ་ལུ་གཅིག་ཁར་སྡོད་ནི་ར་དགའ་བ་དེ་མ་པ་ལས། ཨིན་རུང་གཞི་བསྒྱུར་དེ་ལས་རེ་བ་བསྐྱེད་མི་གྲུབ་འབྲས་དེ་ཐོན་ཚུགས་ཚུགས་ལོ་དག་པ་ཅིག་འགོར་དོ་འོང་ཟེར་ཨིན་མས། ཏེ་འདས་པའི་ལོ་ཚུ་ནང་འབྲུག་པའི་ན་གཞོན་བརྒྱ་ཕྲག་ལས་བཅད་དེ་སྦེ་ཕྱི་རྒྱལ་ལུ་སོང་སྟེ་ཡོདཔ་ད་དེ་ནང་ལས་མང་སུ་ཅིག་ཨོསི་ཊྲེ་ལི་ཡ་ལུ་སོང་ཡོདཔ་ཨིན་མས། ན་ཧིང་ཚུན་ཚོད་ར་འབྲུག་མི་2000མ་ལངམ་ཅིག་ཨོསི་ཊྲེ་ལི་ཡ་ལུ་སྡོད་དོ་ཡོདཔ་ཨིན་མས། ཏེ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ལུ་ཏི་རུ་འབོར་ཆེ་ཏོག་ཏོ་སྦེ་བསྐྱལ་ཚུགས་དོ་ཡོདཔ་ཨིནམ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2021ལུ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་ལས་དངུལ་ཀྲམ་ཐེར་འབུམ་8དེ་ཅིག་ལྷོད་དེ་ཡོདཔ་ཨིན་མས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་4མ་ལངམ་ཅིག་ཨོསི་ཊྲེ་ལི་ཡ་ལས་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ད་རིས་ཉིནམ་ཆུ་ཚོད་1དེ་ཅིག་ཁར་ལུ་སྤུ་ན་ཁ་ལྕང་ཡུལ་ལུ་མེ་རྐྱེན་ཅིག་བྱུང་མི་ནང་ལུ་ཐོག་ཚད་གཉིས་འབད་མི་རང་ལུགས་ཀྱི་ཁྱིམ་ཅིག་འཚིག་སྟེ་ཡོདཔ་ད་ད་རུང་རང་ལུགས་ཀྱི་ཁྱིམ་གཞན་མི་ཅིག་ཆ་ཤས་ཅིག་འཚིག་སྟེ་ཡོདཔ་ཨིན་མས། ཏེ་གནས་ཚུལ་བྱུང་ས་དང་འཁྲིལཝ་ད་ལུ་མེ་གིས་འཚིག་མི་གི་ཁྱིམ་འདི་ནང་ལས་ཅ་ཆས་ཚུ་ག་ནི་ཡང་བཏོན་མ་ཚུགས་པས་ཟེར་ཨིན་རུང་མི་ལུ་སྐྱོན་ག་ནི་ཡང་མ་བྱུང་ཟེར་ཨིན་མས། མེ་འདི་ཡང་མེ་བསད་མི་གི་སྡེ་ཚན་དང་ཁྲིམས་སྲུང་དེ་ལས་དམག་མི་དང་དེ་ཚུ་ཁས་བླངས་པ་ཚུ་གིས་བསད་དེ་སྦེ་རྒྱལ་རབས་ཅན་གྱི་ལྕང་ཡུལ་འབུམ་ག་ལེམ་གྱི་ཁྱིམ་གུ་ཕྱེ་འགྱོ་ནི་ལས་བཀག་ཚུགས་ཏེ་སྦེ་ཡོདཔ་ཨིན་མས། མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་སྟེ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་སྦེ་འདུག། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་འགྱུར་འགྱོ་མི་BA.4་དང་BA.5་ལུ་བརྟེན་ཏེ་གིས་སྦེ་ནད་གཞི་ཐོབ་མི་ལེ་ཤ་ཅིག་ཐོན་ཏེ་སྨན་ཁང་ནང་ལུ་ཡང་ནདཔ་མ་ཤོང་པའི་གི་གནས་ཚད་ཁར་ལུ་ལྷོད་དོ་ཡོདཔ་ལས་མི་ཚུ་ལཱ་ཁྱིམ་ནང་ལས་སྦེ་འབད་ནི་དང་ཁ་རས་རྐྱབ་སྟེ་སྡོད་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ནད་གཞི་ཐོབ་མི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ཁབ་ཐེངས་བཞི་པ་རྐྱབ་ནི་འགོ་བཙུགས་ཡོདཔ་ཨིན། ཏེ་གཟའ་ལྷགཔ་གི་ཚེ་ཉིནམ་གཅིག་ནང་ནད་གཞི་ཐོབ་མི་50000་ལྷགཔ་ཅིག་ཐོན་མི་འདི་ཟླཝ་གཉིས་ནང་ལུ་མཐོ་ཤོས་ཅིག་ཨིན་མས། ད་རེས་མི་5000་ལྷགཔ་ཅིག་ནད་གཞི་ཀོ་བིཌ་19་ཐོབ་སྟེ་སྨན་ཁང་ནང་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གསོ་བའི་གཙོ་འཛིན་འགོ་དཔོན་གྱིས་གྱངས་ཁ་འདི་མཐོ་ཤོས་ཅིག་ལུ་ཡར་སེང་འགྱོ་ནི་ཨིནམ་སྦེ་སྔོན་བརྡ་འབད་ནུག། ཁོ་གིས་སླབ་མི་ནང་ནད་གཞི་འདི་ལེ་ཤ་སྦེ་མཆེད་འགྱོ་ནི་ལས་བཀག་ཐབས་ལུ་ཐབས་ཤེས་དྲག་ཤོས་ར་ལཱ་ཚུ་ཁྱིམ་ནང་ལས་འབད་ནི་འདི་ཨིནམ་སྦེ་བཤད་ནུག། ཨིན་རུང་བློན་ཆེན་ཨེན་ཐོ་ནི་ཨལ་བ་ནིསི་གིས་གསུངས་མི་ནང་ལཱ་ཚུ་ཁྱིམ་ནང་ལས་འབད་ནི་འདི་ལས་སྡེ་ཚུ་དང་ཁོང་རའི་ལས་བྱེདཔ་ཚུ་གི་བར་ན་གནད་དོན་ཅིག་ཨིན་རུང་མི་ལ་ལུ་ཅིག་གི་དོན་ལུ་ལཱ་ཁྱིམ་ནང་ལས་འབད་ནི་འདི་འོས་འབབ་མེད་ཟེར་ཨིན་མས། ཨོསི་ཊྲེ་ལི་ཡ་ལུ་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ན་ཧིང་ལོ་མཇུག་ཁམས་ལུ་མི་རློབས་རྒྱ་ཆེཝ་ཅིག་ལུ་སྨན་ཁབ་ཚངམ་སྦེ་རྐྱབ་ཚར་ཞིནམ་ལས་ཡངས་ཆག་བཏང་ནི་འགོ་བཙུགས་ཡོདཔ་ཨིན། ད་རེས་ཨོསི་ཊྲེ་ལི་ཡ་ལུ་ཡོད་མི་ལོ་16་ཡན་ཆད་འབད་མི་མི་རློབས་བརྒྱ་ཆ་95་ལྷགཔ་ཅིག་ལུ་ཁབ་ཐེངས་གཉིས་རེ་རྐྱབ་ཚར་ཏེ་ཡོདཔ་ད་བརྒྱ་ཆ་70་ལྷགཔ་ཅིག་ལུ་ཁབ་ཐེངས་གསུམ་པ་རྐྱབ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་གི་ས་གནས་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་བ་ཅིན་ནངས་པ་རང་ཟླ་5་པའི་གི་23་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཅིག་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཚད་ལྷབ་ནི་དང་སྡོད་གནས་སྤོ་ནི་གསོན་གཤིན་གྱི་དོན་ལུ་མོ་རྩིས་བཏབ་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་དྲོ་པ་ཆུ་ཚོད་10་དང་སྐར་མ་49་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་གི་24་གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཅིག་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་11་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གྱི་སྐོར་ལས་དེ་དུས་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གིས་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་7་པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885་དང་ཤ་མུའི་ཁྲི་འཛིན་དང་གཅིག་ཁར་1730182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་7་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502་དང་7760132་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་6་པ་ལས་ ཁྱད་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་ཁྱད་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གྱི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་ཁྱད་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་ཁྱད་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་ Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་ཝི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་དུས་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6སྤྱི་ཟླ་བརྒྱད་པའི་གི་སྤྱི་ཚེས་3གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021དང་22ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2022དང་23གྱི་འཆར་དངུལ་ཆ་འཇོག་དང་རྒྱལ་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོ་ཡི་ལམ་སྟོན་ལྟར་དུ་རྒྱལ་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་གི་སྤྱི་ཚེས་27གྱི་ནང་འཁོད་ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12སྤྱི་ཟླ་བརྒྱད་པའི་སྤྱི་ཚེས་9གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021དང་2022ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022དང་23གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་23226000གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་རེས་ཀྱི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཏེ་ང་བཅས་ར་འབྲུག་རྒྱལ་ཡོངས་ས་སྐྱ་ལྷན་ཚོགས་ཀྱི་ཏེ་ད་དྲག་ཤོས་དྲུང་ཆེ་པདྨ་ཚེ་དབང་དང་གཅིག་ཁར་ལུ་འབད་དེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་ནི། ད་ད་རེས་ཀྱི་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཁག་ཆེ་བའི་གི་ཏེ་དོན་ཚན་ཅིག་གི་ཐོག་ལུ་འབད་དེ་གིས་སྦེ་ཕུལ་དོ་ཟེར་ལགས། ད་དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་རྫོང་ཁག་20ཡོད་མི་གི་ཏེ་ད་རྒེད་འོག་དེ་ལས་གྲོང་གསེབ་གཡུས་སྒོ་ནང་ལས་ཕར་ད་རེས་ནངས་པ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་རྩྭ་འབྲོག་དང་སྲོག་ཤིང་འདི་མས་ལགས། ད་རྩྭ་འབྲོག་དང་སྲོག་ཤིང་གི་ཐད་ཁར་ལྷོདཔ་ད་ལུ་ཏེ་མེད་ཐབས་མེད་པའི་གི་ཏེ་རྒྱུ་ནོར་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་གི་ད་སོ་ནམ་གྱི་ཏེ་མང་ཤོས་སོ་ནམ་ལཱ་འབད་མི་འཚོ་བ་སྒོ་ནོར་ལུ་བརྟེན་ཏེ་གིས་སྦེ་སྡོད་མི་འདི་ཚུ་ལུ་མེད་ཐབས་མེད་པའི་གི་ཏེ་ད་རྒྱུ་ནོར་ཅིག་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་གི་2007ཅན་མི་གི་ས་ཡི་བཅའ་ཁྲིམས་འདི་ནང་ལུ་ཏེ་ཁ་གསལ་ཏོག་ཏོ་སྦེ་འདི་ནང་ལུ་ཏེ་ག་དེ་སྦེ་འབད་དགོཔ་ཨིན་ན་ག་ར་འཁོད་དེ་གིས་སྦེ་ཡོད་པའི་ཁར་ལུ་ད་འདི་ཚུ་འབྲེལ་བ་ཡོད་པའི་གི་གཙུག་སྡེ་དང་དམིགས་བསལ་གྱིས་ང་བཅས་ར་ཏེ་ས་སྐྱ་ལྷན་ཚོགས་ཀྱི་ཁ་ཐུག་ལས་ཏེ་དྲག་ཤོས་དྲུང་ཆེ་ཁོ་ར་དང་ནཱ་གི་འགོ་དཔོན་ཆ་ཁྱབ་ཀྱིས་ས་ཡི་བཅའ་ཁྲིམས་ཡོངས་རྫོགས་འབད་དེ་གིས་སྦེ་ཏེ་མི་སེར་ལུ་གོ་བ་བརྡ་སྤྲོད་ཕུལ་ཚར་ཡི། ཏེ་དེ་སྦེ་ཕུལ་ཚར་ཏེ་འབད་དེ་འབད་ཟེར་ཅི་རུང་ར་མང་ཤོས་ཅིག་གིས་ད་ལྟོ་འདི་ལེགས་ཤོམ་སྦེ་ཏེ་ད་བརྡ་འཕྲོད་མ་ཚུགསཔ་བཟུམ་ཅིག་སྦེ་ཏེ་སྟབས་མ་བདེ་བའི་གི་གནས་སྟངས་ད་རྩྭ་འབྲོག་འདི་ཚུ་བདག་དབང་ག་ལུ་ཡོདཔ་ཨིན་ན། སྤྱོད་ཐངས་ག་དེ་སྦེ་སྤྱོད་ནི་ཨིན་ན། དེ་བཟུམ་སྦེ་སྲོག་ཤིང་ར་འབད་དེ་འབད་ཟེར་ཅི་རུང་བདག་དབང་འདི་ག་ལུ་ཡོདཔ་ཨིན་ན། སྤྱོད་ཐངས་འདི་ག་དེ་སྦེ་སྤྱོད་དགོཔ་ཨིན་ན། ཏེ་འདི་ཚུ་གི་སྐོར་ལས་ཏེ་ཧ་མ་གོ་བར་ཡོདཔ་བཟུམ་སྦེ་ཏེ་གནས་སྟངས་འདི་དེ་སྦེ་ཤར་ཏེ་ཡོདཔ་ལས་བརྟེན་ཏེ་མི་སྡེ་ནང་ལུ་ཏེ་སྟབས་མ་བདེ་བའི་གི་ཏེ་དཀའ་ངལ་ཅིག་འདི་འདུག་ཟེར། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་རིས་ང་བཅས་ར་གི་དྲག་ཤོས་ཁོ་ར་ར་ཏེ་ད་ལས་རིམ་ནང་ལུ་ཏེ་གྲལ་གཏོགས་མཛད་དེ་གིས་སྦེ་དོ་རུང་ཚར་ཅིག་ང་བཅས་ར་མི་སེར་ལུ་ཏེ་ལེགས་ཤོམ་སྦེ་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ཏེ་ནཱ་ལས་ཕར་ལས་རིམ་འདི་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ཟེར་ལགས། ལགས་སོ། ད་དྲུང་ཆེ་གི་ཁ་ཐུག་ལས་ད་དང་པ་ང་བཅས་ར་རྩྭ་འབྲོག་དང་སྲོག་ཤིང་གཉིས་ཀྱི་ནང་ལས་ད་དང་པ་རྩྭ་འབྲོག་འདི་ཨིན་པས། ད་རྩྭ་འབྲོག་གི་ཐད་ཁར་ལྷོདཔ་ད་གི་འདི་ད་རྩྭ་འབྲོག་འདི་དང་པ་ར་ང་བཅས་ར་གི་བཅའ་ཁྲིམས་དོན་ཚན་235པའི་གི་ནང་ལུ་རྩྭ་འབྲོག་ཁྲམ་ནང་ལས་བཏོན་བཏང་ནི་ཟེར་མི་གི་ཐད་ཁར་ལྷོདཔ་ད་གི་འདི་ག་ར་གིས་མཁྱེན་པ་ལགས། མ་པ་འདི་རྩྭ་འབྲོག་ཁྲམ་ནང་ལས་བཏོན་བཏང་དེ་གི་རྒྱུ་མཐུན་འདི་ཚུ་མི་སེར་ལུ་ག་དེ་སྦེ་སྤྲོད་ཅི་ག་ག་ར་མཁྱེན། ཨིན་རུང་ད་རེས་ཚར་གཅིག་དོ་རུང་གོ་སྐབས་ལེན་ཏེ་གིས་སྦེ་འབད་ཞིན་ན་ཏེ་དྲག་ཤོས་ཀྱིས་ཚར་གཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན། ལགས་སོ། དང་པ་ར་ང་བཅས་སློབ་དཔོན་ཀརྨ་དང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ཏེ་ནཱ་ལུ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཐད་ཀར་དུ་ད་དེ་གི་ལན་འདི་ཞུ་བ་ཅིན་འདི་ད་སྔོན་མ་འབད་བ་ཅིན་འདི་ཏེ་རྩྭ་འབྲོག་ཟེར་འབད་སྒང་ལས་ག་ར་རོགས་ལ་ལུ་འདི་ཁྲམ་ནང་ལུ་འདུག་ལགས་བདག་དབང། དེ་འབདཝ་ད་ས་ཁྲ་མེད་མི་གི་འདུག་ལགས། ལ་ལུ་འདི་ཁྲམ་ནང་ལུ་ཨེ་ཀར་500ཨིན་པས། སྦེ་བང་བཏབ་པ་གིས་སྟོང་ཕྲག་རེ་བཏབ། ཨ་ནི་བཟུམ་སྦེ་སྦེ་ཏེ་སྟབས་མ་བདེཝ་ལེ་ཤ་འདུག། ཨིན་དེ་ར་འབད་རུང་ཏེ་ད་ས་ཡི་བཅའ་ཡིག་དང་འཁྲིལ་ཏེ་གིས་སྦེ་ཏེ་རྩྭ་འབྲོག་འདི་ག་ར་གཞུང་བཞེས་འབད་ཟེར་ཞུ་ནི་ཨིན་ལགས། གཞུང་བཞེས་འབད་བའི་སྐབས་ལུ་ད་ཁོང་གི་ས་ཡི་རྩྭ་འབྲོག་གི་ཇོ་བདག་ཚུ་ལུ་ཨེ་ཀར་རེ་རེ་ལུ་ཏེ་ང་བཅས་མ་དངུལ་དངུལ་ཀྲམ་200རེ་སྤྲོད་དེ་གིས་སྦེ་ག་ར་ཁོང་ལུ་ཏེ་རྒུད་འཐུས་སྤྲོད་ཚར་བའི་སྒང་ལས་ཏེ་རྩྭ་འབྲོག་འདི་ག་ར་གཞུང་བཞེས་འབད་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ཏེ་སྔོན་མ་ང་ལུ་ཁྲམ་ཡོད་ལོ། ཏེ་སྔོན་མ་ཕམ་པའི་སྐབས་ལུ་སྐྱེ་བ་བགོ་བཤའ་ཐོབ་ཅི་ལོ་ཟེར་འདི་ཏེ་འདི་ཆ་མེད་ཨིན་ཟེར་ཞུ་ནི་མས། འདི་ག་ར་གཞུང་གི་རྩྭ་འབྲོག་ཨིན་ཟེར་ཞུ་ནི་ཨིན་ལགས། ད་རྩྭ་འབྲོག་གི་ཐོབ་དབང་ལུ་དངུལ་རྐྱང་གི་རྒུད་འཐུས་ཀྱི་ཐད་ཁར་ལྷོདཔ་ད་གི་འདི་ད་ཅི་གསུངས་གནང་སྟེ། ད་ཨ་ནི་རྒུད་འཐུས་ཀྱི་ཐད་ཁར་ལྷོདཔ་ད་གི་འདི་ག་དེ་སྦེ་ད་རྩྭ་འབྲོག་འདི་ལ་ལུ་ཅིག་སྤྱི་བསྡོམས་སྦེ་ག་ར་ལ་ལུ་དམངས་བསྡོམས་སྦེ་ཏེ་ལ་ལུ་ཅིག་སྒེར་པ་རང་སོ་སོ་ཨ་ནི་བཟུམ་སྦེ་ཏེ་ཨ་ནི་ཚུ་རྒུད་འཐུས་ཚུ་ག་དེ་སྦེ་ཨིན་ན་ཨ་ནི་གི་ཁ་ཐུག་ལས་ཅིག་ལགས། ལགས་ལགས། ད་རྩྭ་འབྲོག་གི་རྒུད་འཐུས་ཐོག་ཁར་ལྷོདཔ་ད་འདི་ད་ཁོ་རང་གི་སྔོན་མ་ཁྲམ་འདི་ག་གི་མིང་ནང་ཡོདཔ་ཨིན་ན་དེ་ར་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་ལ་ལུ་འདི་རང་རྐྱང་འདུག། ལ་ལུ་འདི་བཟའ་ཚང་ནང་འདུག། ག་ར་བདག་དབང་འབད་དེ་གིས་ཏེ་སྔར་ཁྲམ་འདི་ག་གིས་བདག་འཛིན་འབདཝ་ཨིན་ན་དེ་ལུ་ཐོབ་ཅི་ཟེར་ཞུ་ནི་ཨིན། རྫོང་ཁག་ནང་འཁོད་ཟེར་ལ་ལུ་ཅིག་རྫོང་ཁག་གཞན་ཁ་ལས་ཀྱི་ད་ང་བཅས་ར་ནོར་གཞིས་གནས་ཁག་གསུམ་ཕར་སྤོ་ཚུར་སྤོ་སྟེ་གིས་སྦེ་འགྱོ་མི་འདུག། དེ་ནང་ལུ་ཏེ་ད་ཁྱོད་རྫོང་ཁག་སོ་སོ་གི་ཨིན་ལོ། ད་དཔེར་ན་ང་བཅས་ར་ད་ཝང་བཟུམ་ཅིག་འབད་དེ་འབད་ཟེར་ཅི་རུང་ར་ཏེ་ད་དགུན་འབད་བ་ཅིན་ཏེ་ད་ཐིམ་ཕུག་བཟུམ་ཅིག། བྱཱར་འབད་བ་ཅིན་སྤུ་ན་ཁ་བཟུམ་ཅིག་ཨ་ནི་བཟུམ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གླ་ཆ་འདི་རྫོང་ཁག་ནང་འཁོད་ལུ་བྱིན་ནི་གི་ཐད་ཁར་ལྷོདཔ་ད་གི་འདི་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ལགས། ལགས་སོ། ད་ཨ་ནི་གི་དོན་ཚན་གྱི་ཐོག་ཁར་ལྷོདཔ་ད་འདི་ད་མ་པ་ཨིན་ནི་འདི་ནཱ་བཅའ་ཡིག་ནང་ལུ་ཧིང་སངས་ས་འཁོད་དེ་འདུག། ཨིནམ་ད་ལུ་ད་བཅའ་ཡིག་གི་ཡོད་མི་གི་དོན་ཚན་འདི་ང་བཅས་ལག་ལེན་འཐབ་ད་སྟབས་མི་བདེ་ཟེར་ཞུ་ནི་ཨིན། འདི་ག་ཅི་སྨོ་ཟེར་བ་ཅིན་འདི་དང་པ་རྩྭ་འབྲོག་འབད་རུང་འདྲ་ཏེ་ང་བཅས་ཀྱི་ཞིང་ལཱ་གི་ས་འབད་རུང་འདྲ་ག་ར་འབད་རུང་འབྲུག་མི་མི་གཅིག་མ་ལས་བརྟེན་ཏེ་གིས་སྦེ་ད་ང་ར་དཔེ་འབད་ང་ར་ཕར་བཀྲ་ཤིས་སྒང་རྫོང་ཁག་ལས་ཨིན་ལགས། ཏེ་ཨ་ནི་འབད་བ་ཅིན་ཏེ་ང་ནཱ་ ཐིམ་ཕུག་ལས་ས་ཅིག་ཉོ་རུང་ར་ཏེ་ང་ཉོ་ཆོག་ཟེར་ཞུ་ནི་སྦེ་འབྲུག་མས། ཏེ་ཅོག་ར་འཐདཔ་སྦེ་ཏེ་ད་ལྟོ་གི་དོན་ཚན་གུ་ང་བཅས་ལག་ལེན་འཐབ་སྟེ་སྟབས་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་དཔེ་བཟུམ་ཅིག་སྦེ་ཞུ་དགོ་པས་ལགས། ང་བཅས་ཡར་མེ་རག་དང་ཟག་སྟེང་དང་ཡར་ལ་གོང་གསུམ་གྱི་མི་སེར་ཚུ་ཁོང་ཡར་དབྱར་དྲོ་ཟེར་འདུག་ལགས། དབྱར་དྲོ་སྟོན་དྲོ་དགུན་དྲོ་ཟེར་ལགས། ཏེ་དབྱར་དྲོ་འདི་ཡར་ལ་གོང་གསུམ་གུ་ལས་ནི་འབད་དགོ་པས། ཏེ་ལ་ནོར་ཚུ་དེ་ལས་སྟོན་དྲོ་ཟེར་དེ་ལས་དགུན་དྲོ་ཟེར་འབད་བའི་སྐབས་ལས་ཏེ་མར་ཁ་གླིང་ལོ་ཁྲིམས་ཤིང་ལོ་བཀྲ་ཤིས་རྫོང་ཁག་ནང་འགྱོཝ་མས་པ་ལགས། མར་གཞན་མི་གི་རྒེད་འོག་ནང་ར་འགྱོ་མི་འདུག། ལ་ལུ་འབད་བ་ཅིན་ཏེ་ཕར་ཤིང་ཁ་ལའུ་རི་གི་འབད་བ་ཅིན་ཏེ་ཕར་བསམ་རྫོང་ཁག་ལས་འགྱོ་མི་བསམ་རྫོང་ཁག་རྫོང་ཁག་ལུ་ཕོགཔ་མས་པ་ལགས། ཨ་ནི་འབདཝ་ད་ཏེ་ད་ལྟོ་ནཱ་གི་དོན་ཚན་ནང་འབད་བ་ཅིན་ཏེ་ང་བཅས་ལག་ལེན་འཐབ་མི་ཚུགས་པས། ཏེ་ཨ་ནི་འབད་ནི་ཏེ་ང་ན་ཧིང་གཞེས་ཧིང་2019ལུ་ཏེ་ཕར་མེ་རག་དང་ཟག་སྟེང་འགྱོ་སྦེ་ཏེ་ཕར་ལ་གོང་གསུམ་མི་སེར་ཚུ་ལུ་ང་གོ་བ་བརྡ་སྤྲོད་ནེ་སྦེ་སྤྲོད་ཡི་ཟེར་ཞུ། ག་དེ་སྦེ་སྤྲོད་ཡི་སྨོ་ཟེར་བ་ཅིན་ད་དགུན་དྲོ་འདི་ཡར་མེ་རག་དང་ཟག་སྟེང་ལུ་ཨིན་པས། དེ་ལས་ཏེ་སྟོན་དྲོ་ཨིན་པས། དེ་ལས་ཏེ་ད་དབྱར་དྲོ་འདི་ཡར་ཨིན་པས་ལགས། ལ་གོང་ཡར་ལ་ཁ་ལུ་ལགས། ཏེ་དགུན་དྲོ་ཟེར་འབད་སྒང་ལས་ཏེ་མར་འགྱོ་དགོ་པས་ལགས་ཁོང་ལགས། གནམ་དགུན་གྱི་སྐབས་ལུ། ད་ཨ་ནི་འབད་སྐབས་ལུ་ཏེ་ད་ཨ་ནི་སྟབས་མི་བདེ། ཏེ་གནས་སྟངས་དང་འཁྲིལ་ཏེ་གིས་སྦེ་ད་བཅའ་ཡིག་ནང་འདི་ཨ་ནི་འདུག། དེ་སྦེ་ང་བཅས་ལག་ལེན་འཐབ་ད་སྟབས་མི་བདེ། ད་ཨ་ནི་འདི་ཏེ་ང་བཅས་ཀྱིས་མར་འགྱོ་སྦེ་ད་ཞིབ་འཚོལ་ཅིག་འབད་སྦེ་ཏེ་ཨ་ནི་འབད་ཆོག་པས། ང་བཅས་ཨ་ནི་སྦེ་བཟོ་གེ་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ད་ལྟོ་ནཱ་བཅའ་ཡིག་ནང་ལས་དོན་ཚན་འདི་ལུ་ཏེ་ང་བཅས་གཞི་བཞག་སྟེ་གིས་སྦེ་ཏེ་ཕྱག་ཞུ་མི་ཚུགས་པས་ཟེར་ཞུ་ནི་སྦེ། གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ཨ་ནི་འབད་ནི་གི་འདི་ཏེ་ཨ་ནི་སྦེ་འཆར་གཞི་ཅིག་བརྩམས་ཏེ་ཡོད་ཟེར་ཞུ་ནི་སྦེ་ལགས། ཨིན་ཅི་མིན་ཅི་རྫོང་ཁག་ཅིག་ནང་ལས་འདི་ཏེ་བྱིན་ནི་གི་འདི་ཨ་ཙི་ཅིག་སྟབས་མི་བདེ་ལགས། མར་ས་གནས་ཁ་ལུ་ལཱ་འབད་ད་དེ་ལས་ས་གནས་ཁ་ལུ་འགྱོ་ཏེ་ཨ་ནི་བཅའ་ཡིག་དང་འཁྲིལ་ཏེ་གིས་འབད་ད་འདི་གནམ་མེད་ས་མེད་སྟབས་མ་བདེ་འདུག་ལགས། ད་ཨ་ནི་འབད་དེ་གིས་གནས་སྟངས་དང་འཁྲིལ་ཏེ་གིས་ད་ཨ་ནི་སྦེ་ཨིན་ཟེར་ཞུ་ནི་སྦེ། ད་ཨ་ནི་བཟུམ་སྦེ་ད་འདི་བརྩམས་སྒྲུང་བླ་མཆོད་ནང་ད་ལེནམ་ད་ལུ་འདི་གི་མ་པ་ཐོབ་དབང་འདི་ག་དེ་སྦེ་ཡོདཔ་ཨིན་ན་ཟེར། ད་ཚར་གཅིག་གཞུང་བཞེས་འབད་ཚར་ནུག་ལགས་བརྩམས་སྒྲུང་། ད་གཞུང་བཞེས་འབད་ཚར་ཞིནམ་ལས་ཐོབ་དབང་གི་ཐད་ཁར་ལྷོདཔ་ད་གི་འདི་ད་མི་རང་སོ་སོ་གི་བློ་འདི་བསྐྱེད་དེ་གིས་སྦེ་ཏེ་ད་ག་ཅི་གིས་སླབ་དོ་བཟུམ་སྦེ་ཨིན་པས། ང་བཅས་ར་དཔྱེ་གཏམ་ནང་ལུ་སྤང་ལུ་ལྷའུ་ཏོག་ཙེ་ནང་ལུ་ལྷའུ་སྟ་རེ་ཟེར། ད་ཨ་ནི་བཟུམ་སྦེ་ག་འགྱོ་མི་འདི་གིས་ད་ཨ་ནི་ད་ནཱ་ལས་ཀྱི་འདི་གཞུང་གིས་ད་བཞེས་ཚར་ཚརཝ་ཨིན། ད་ང་འདི་བླ་མཆོད་སྦེ་ལེན་ནི་ཨིན་ཟེར་འབདཝ་ཅིག་ག་འགྱོ་མི་འདི་གིས་ཐང་ཁ་སྦེ་ཨིན་ན་འདི་གི་ལམ་ལུགས་ཅིག་ཡོད་ག་ཟེར་ལགས། ད་ང་བཅས་སྤྱིར་བཏང་གི་ད་བརྩམས་སྒྲུང་འདི་བླ་མཆོད་ཁར་བྱིན་ནི་གི་ནང་དོན་ཚན་ནང་བཙུགས་ཏེ་འདུག་ཟེར་ཞུ་ནི་ཨིན་ལགས། བརྩམས་སྒྲུང་འདི་ང་བཅས་བླ་མཆོད་ཁར་ལེན་པ་ཅིན་དང་པ་རང་གི་ནོར་དགོ་ལགས། ནོར་སེམས་ཅན་ལགས། ཨ་ནི་ཡོད་པ་ཅིན་ཐོབ་ར་ཐོབ་ཟེར་ཞུ་ནི་ཨིན་ལགས། དེ་སྦེ་བླ་མཆོད་ཁར་ལེནམ་ད་དང་པ་ར་གོ་སྐབས་འདི་ག་ལུ་ཐོབ་སྨོ་ཟེར་བ་ཅིན་འདི་ད་དཔྱེ་འབདན་ད་སློབ་དཔོན་ཀརྨ་ཁྱོད་ར་གི་བརྩམས་སྒྲུང་འདུག། དེ་སྦེ་ད་ཏེ་ནོར་སེམས་ཅན་འདུག། ཨིནམ་ད་ལུ་ཏེ་གི་ཐེ་ཐོབ་ཅི་ལགས། གི་ཐེ་ཐོབ་པའི་སྒང་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བརྩམས་སྒྲུང་འདི་གཞུང་བཞེས་ཡར་སོ་ཡི་པ་ལགས། གཞུང་གི་བརྩམས་སྒྲུང་དེ་སྦེ་ད་སློབ་དཔོན་ལུ་ཏེ་གོ་སྐབས་འདི་འགོ་དང་པ་འདི་སློབ་དཔོན་ཐོབ་དགོ་ལགས། ག་ཟེར་བ་ཅིན་སྔོན་མ་ཁྱོད་ར་གི་བརྩམས་སྒྲུང་མས། ཏེ་ཁྱོད་ར་གི་ནོར་སེམས་ཅན་འདུག། དེ་འབད་བ་ཅིན་སློབ་དཔོན་ཐོབ་ལགས། གལ་སྲིད་ད་སློབ་དཔོན་ལུ་བརྩམས་སྒྲུང་འདི་འདུག། དེ་སྦེ་ནོར་སེམས་ཅན་མིན་འདུག། གི་ཐེ་འདི་ཐོབ་ཚར་ནུག། དེ་འབད་བ་ཅིན་ཏེ་གཞན་མི་ག་དགོ་ག། ག་གིས་ཡང་ཅིན་སྦེ་མི་སྡེ་ཨིན་ན་ཡང་ཅིན་སྦེ་རང་རྐྱང་ཨིན་ན་ཏེ་ཨ་ནཱ་འཁྲིལ་ཏེ་གིས་སྦེ་ཏེ་ཐོབ་ཟེར་ཞུ་ནི་སྦེ་བླ་མཆོད་ཁར་འདི། ད་ཨིན་ཅི་མིན་ཅི་ད་སྔོན་མ་ང་ལུ་ཏེ་ང་ར་གིས་ཁྲམ་ནི་གི་ཐེ་ཐོབ་ཅི། ཨིན་རུང་ར་ད་རུང་ང་བླ་མཆོད་ཁར་ལེན་དགོ་ཟེརཝ་ད་འདི་འགྱོ་མི་བཏུབ་ཟེར་ཞུ། གཙོ་བོ་ར་ནོར་སེམས་ཅན་དགོ་ར་དགོ་ཟེར་ཞུ་ནི་ཨིན། ད་གཡུས་སྒོ་ནང་སྡོད་དེ་འབད་དེ་འབད་ཟེར་ཅི་རུང་ནོར་སེམས་ཅན་མེད་པ་ཅིན་ཁོ་ལུ་ཐོབ་ཐོབ། ད་དཔེར་ན་ད་ལྟོ་དཔེ་འདི་ང་ལུ་བཞག་སྟེ་གསུངས་ད་དྲག་ཤོས་ཀྱིས། ད་ང་གཡུས་སྒོ་ནང་ར་སྡོདཔ་ཨིན་པས། སོ་ནམ་གྱི་ལཱ་ཡང་འབདཝ་ཨིན་པས། ད་ནོར་སེམས་ཅན་འདི་མིན་འདུག། བརྩམས་སྒྲུང་འདི་ང་ཧེ་མ་ནི་གི་ཁྲམ་ལུ་འདུག་ནོ། ད་ང་བརྩམས་སྒྲུང་འདི་ང་གིས་སྦེ་ཏེ་བླ་མཆོད་གུ་ལེན་ནི་ཟེར་བ་ཅིན་ནོར་སེམས་ཅན་མེདཔ་ལས་བརྟེན་ཏེ་ང་ལུ་གདམ་ཁ་མིན་འདུག་པ་སྨོ་ལགས། ད་ ཐོབ་པ་མེད་ཟེར་ཞུ་ནི་མས། འདི་རྩ་དང་པོ་ལས་མེད་ཟེར་ཞུ་ནི་མས། ལགས་སོ། ད་འདི་གི་ཤུལ་མ་གི་གོ་སྐབས་འདི་གི་ཐད་ཁར་ལྷོདཔ་ད་འདི་སྤྱིར་བཏང་ཅོག་ར་གཅིག་སྦེ་ག་འོང་སྟེ་འབད་ཟེར་ཅི་རུང་ར་དང་པ་གཉིས་པ་ཟེར་མེད་ལགས། ཨིན་ལགས། དང་པ་གཉིས་པ་ཟེར་མེད་ལགས། ག་འགྱོ་འགྱོ་འདི་ལགས་རོ། ལགས་སོ། བཀའ་དྲིན་ཆེ། ད་ཨ་ནི་ས་ཁ་མཐོ་ས་ལས་ཕར་སྡོད་མི་ཆ་ཁྱབ་ཀྱི་ཐད་ཁར་ཁོང་འདི་གཏན་འཇགས་རོགས་ཏེ་ད་ལ་ནོར་ལུ་བརྟེན་ཏེ་གིས་སྦེ་སྡོད་དགོ་མི་གི་མི་ངོམ་ཅིག་ཨིན་པས། ད་ཨ་ནི་འབདཝ་ད་ད་ཁོང་གིས་ཏེ་བླ་མཆོད་ཏེ་ད་ང་བཅས་གོ་དོ་བཟུམ་འབད་བ་ཅིན་ཁོང་གིས་ཏེ་ཨ་ཙི་སོ་སོ་ཅིག་ཁྲམ་ལ་ལུ་གིས་ཁྲམ་རོགས་ལ་གོང་སོང་གི་འདི་ཚུ་ལ་ལག་ཁྲམ་ཧེ་མ་ག་ཨིན་པས་ཐོབ་སྟེ་གིས་སྦེ་ཡོད་ལོ། ལ་ལུ་སླབ་ཨིན་པས་དེ་སྦེ་ཐོབ་སྟེ་གིས་སྦེ་མེད་ལོ་ཟེར། ད་ཨ་ནི་ཚུ་ཚར་ཅིག་གསལ་ཏོག་ཏོ་སྦེ་གསུང་གནང་དོ་བ་ཅིན་ད་སྤྱིར་བཏང་མ་ལ་མ་གི་འདི་ཚུ་འདི་ད་རུང་འདི་གཞུང་བཞེས་འབད་ཚརཝ་གུས་བཏུད་སྤྲོད་ཚརཝ་སྦེ་ད་འདི་གི་ཐོབ་དབང་འདི་ད་ལྟོ་ནཱ་ལས་གསུང་གནང་དོ་བཟུམ་སྦེ་ར་མེན། ལ་གོང་གསུམ་གྱི་ཐད་ཁར་ལྷོདཔ་ད་གི་འདི་དབྱེ་བ་ཅིག་ཡོདཔ་ཨིན་ན་ཟེར་ལགས། ད་ལ་གོང་གསུམ་གྱི་ཏེ་མ་པ་སྤྱིར་བཏང་གི་ཅོག་ར་འཐད་ཟེར་ཞུ་ནི་མས། ཏེ་ཁོང་ར་གི་ཁྲམ་ཡོད། ཁྲམ་ཡོད་ས་ལས་ཏེ་གི་ཐུ་འདི་སྤྲོད་ཚར་མཐའ་མ་ལུ་ཏེ་ག་ར་གཞུང་གི་བརྩམས་སྒྲུང་སྦེ་ཡར་སོ་ཡི་ལགས། ཨིན་དེ་ར་འབད་རུང་ད་ ཏེ་རོགས་ཡར་མ་པ་བཅའ་ཡིག་ནང་འདི་ཏེ་ཁོང་ར་གིས་ད་རུང་ཏེ་ལར་ཅིག་ཁར་ལེན་དགོ་པའི་གི་འདུག་པ་ལགས་བཅའ་ཡིག་ནང་། དེ་འབདཝ་ད་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ལུ་བཀའ་གནང་དེས་ལགས། ད་ལ་གོང་གསུམ་གྱི་མི་སེར་དང་ལགས་མེ་རག་དང་སག་སྟེང་མི་སེར་ཚུ་ལུ་སྐྱིད་སྡུག་ཟེར་ག་ནི་ཡང་གནང་མ་ཚུགས་ཟེར། ད་ཁོང་ར་ད་ཁོང་གཙོ་བོ་ར་ཕར་ལ་ནོར་ལས་བརྟེན་ཏེ་གི་འཚོ་བ་འདི་ཕར་ཨ་ནི་འབད་ནི་འདི་གིས་ཏེ་ཡར་ལུ་ཁོང་བརྩམས་སྒྲུང་འདི་དང་ཅོ་ཅོ་པའི་གི་ཁྲམ་ནང་ལུ་ཏེ་སྐྱིད་སྡུག་སྦེ་གནང་དགོ་པས་ཟེར་ཨ་ནེ་སྦེ་བཀའ་གནང་དེས་ལགས། ཨ་ནི་འབད་ནི་འདི་གིས་ནཱ་བཅའ་ཡིག་ལས་ཨ་ཙི་བརྒལ་ཏེ་གི་སྦེ་ཏེ་ང་བཅས་ལཱ་ཨ་ནེ་སྦེ་འབད་དོ་ཟེར་ཞུ་ནི་མས། ཡབ་ཀྱི་ཡར་བཀའ་བཞིན་དུ་སྦེ་ལགས། འདི་ག་དེ་སྨོ་ཟེར་བ་ཅིན་ད་དཔྱེ་སྦེ་བཟོ་བའི་འདི་ང་ཨ་ནི་ཧིང་སངས་ས་སྦེ་ནེམ་ཞུ་དགོ་པས། ག་ཟེར་བ་ཅིན་འདི་ད་ལྟོ་མི་སེར་མང་ཤོས་ར་ད་ཆེ་འབྲིང་ཆུང་གསུམ་ག་ར་ད་བརྩམས་སྒྲུང་དང་ད་སྲོག་ཤིང་གི་ལས་རིམ་འདུག་ཟེར་མནོ་སྟེ་གི་ག་ར་ལེགས་ཤོམ་སྦེ་ཉན་དོ། ཨ་ནི་འབད་ནི་འདི་གིས་ད་ལ་གོང་གསུམ་གྱི་མི་སེར་ད་དཔྱེ་སྦེ་ཞུ་དགོ་པས། ད་ལ་གོང་གསུམ་གྱི་ཁོང་ར་གི་ཁྲམ་ནང་ཡོད་མི་གི་བརྩམས་སྒྲུང་འདི་གཞུང་བཞེས་ཡར་སོ་ཡི། དེ་འབདཝ་ད་ཁོང་ལར་ཅིག་ནང་འབག་དགོ་པས། ད་ལར་ཅིག་ནང་མེན་པར་ཅོ་ཅོ་པའི་གི་ཁྲམ་ནང་ལུ་ཏེ་གནང་དགོ་པས་ཟེར་ཞབས་ཀྱིས་བཀའ་གནང་ནི་འདི་གིས་ཏེ་ང་བཅས་ཨ་ནེ་སྦེ་ལག་ལེན་འཐབ་དོ་ཟེར་ཞུ་དོ། འདི་ག་ཅི་སྨོ་ཟེར་བ་ཅིན་འདི་དང་པ་ད་ད་རུང་དཔྱེ་སྦེ་ཞུ་དགོ་པས་ལགས། ག་ཅི་ར་འབད་དཔྱེ་སྦེ་ཞུ་བ་ཅིན་དེ་ལས་མི་སེར་ཚུ་ལུ་ཡང་ཏེ་ལེགས་ཤོམ་སྦེ་ཧ་གོ་འོང་ལགས། ད་སློབ་དཔོན་སྔ་མ་ཡར་མེ་རག་ལུ་བཞུགས་མི་མི་ཚེ་འདི་ཡར་མེ་རག་ལུ་འདུག། བརྩམས་སྒྲུང་ཡང་འདུག། ལ་ནོར་ཡང་འདུག། ཨ་ནི་འབད་བ་ཅིན་འདི་བཅའ་ཡིག་དང་འཁྲིལ་ཏེ་འབད་བ་ཅིན་འདི་སློབ་དཔོན་ཏེ་ད་ལར་ཅིག་འབག་དགོ་པས་ལགས། ཨིནམ་ད་ལུ་ད་སློབ་དཔོན་གྱི་མི་ཚེ་ཡང་ཡར་ཨིན་པས། ལ་ནོར་ཡང་འདུག། བརྩམས་སྒྲུང་ཡང་འདུག། དེ་སྦེ་སློབ་དཔོན་ཡར་མ་བཞུགས་པས་ལགས། སློབ་དཔོན་འདི་ནཱ་ཕུན་ཚོགས་གླིང་ལུ་ཡང་ཅིན་ནཱ་ཐིམ་ཕུག་ལུ་ཁག་འབག་གི་ཕྱག་ལཱ་ཅིག་མཛད། ཨ་ནི་བཟུམ་འབད་བ་ཅིན་འདི་ཏེ་སློབ་དཔོན་འདི་ཐོབ་ནི་ཐོབ། དེ་འབདཝ་ད་ལར་ཅིག་ཁར་ཨིན་ལགས། ལར་ཅིག་ཁར། ག་ཟེར་བ་ཅིན་ཡར་ལ་ནོར་དང་འདི་ག་ར་ཏེ་ནོར་རྫིཔ་ཅིག་བཙུགས་ཏེ་ཡར་ལས་ཁོ་གིས་བཏངམ་མས་པ་ལགས། ཨིནམ་ད་ལུ་སློབ་དཔོན་གྱི་ལ་ནོར་ཡང་འདུག། བརྩམས་སྒྲུང་ཡང་འདུག། ཏེ་སྡོད་ས་ཡང་ཏེ་ཡར་ར་ཨིན་པས་ལགས། མེ་རག་ལུ་འབད་བ་ཅིན་ཏེ་ཅོ་ཅོ་པའི་ཁྲམ་ནང་ཐོབ་ཟེར་ཞུ་ནི་མས་ལགས། དེ་མེན་པར་བརྩམས་སྒྲུང་འདི་འདུག། ལ་ནོར་འདི་མིན་འདུག། དེ་ར་སློབ་དཔོན་འདི་ནཱ་ཐིམ་ཕུག་ལུ་བཞུགས་ནུག། དེ་འབད་བ་ཅིན་འདི་བརྩམས་སྒྲུང་མི་ཐོབ་ཟེར་ཞུ་ནི་ཨིན་ལགས། འདི་ལོག་སྟེ་གཞུང་གི་བརྩམས་སྒྲུང་སྦེ་ལགས། ད་རུང་ཅིག་སྡོད་ས་ཡར་མེ་རག་ལུ་ཨིན་པས། ལ་ནོར་མིན་འདུག། བརྩམས་སྒྲུང་འདི་འདུག། ཏེ་ཨ་ནི་འདི་ཅོ་ཅོ་པའི་ཁྲམ་ནང་ཐོབ་ཟེར་ཞུ་ནི་སྦེ། དེ་ག་ཅི་སྨོ་ཟེར་བ་ཅིན་ཁོ་ར་གིས་ཨ་ནི་བརྩམས་སྒྲུང་འདི་ཁོ་ར་གིས་ཅོ་ཅོ་པའི་ཁྲམ་ནང་བྱིན་པ་ཅིན་ཁོ་གིས་འདི་རྩ་རིན་དང་ཨ་ནི་ཚུ་ཏེ་ལེན་ཏེ་ཁོ་ཨ་ནེ་སྦེ་གི་ཨ་ནི་འཚོ་བ་འདི་ཨ་ནེ་སྦེ་ཨིན་པས་ཟེར་ཞུ་ནི་སྦེ། ལགས་སོ། བཀའ་དྲིན་ཆེ། དེ་ལས་ཅིག་འདི་ད་ང་བཅས་ར་བརྩམས་སྒྲུང་གི་ནང་ལུ་ད་རྩ་ལམ་ལོ་ཆུ་ལམ་ལོ་ཟེར་མི་ཅིག་གི་ཐོབ་དབང་ཅིག་འདུག་ལགས། ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་246གི་2007ཅན་མི་རྩ་བའི་བཅའ་ཁྲིམས་ནང་ལུ་ད་བརྩམས་སྒྲུང་གི་ནང་ལུ་རྩ་ལམ་ཆུ་ལམ་ཟེར་མི་ཅིག་གི་ཐོབ་དབང་ཅིག་ཡོད་པའི་སྐོར་ལས་མས། འདི་ག་དེ་སྦེ་ཨིན་ན་ཟེར། ད་འདི་ང་བཅས་ར་གི་རྩ་ལམ་ཟེར་ག་ལས་ད་ནོར་བདའ་སྟེ་གི་སྦེ་ས་གོ་འདི་ནང་བརྩམས་སྒྲུང་ཡོད་སའི་གི་ས་གོ་ནང་འགྱོ་ནི་གི་ཐོབ་དབང་ཡོད་ཟེར། ཡང་ཅིན་ནོར་འདི་ཚུ་ཏེ་ཆུ་འཐུང་སའི་གི་ས་གོ་གི་ད་ཆུ་འདི་ཨ་ནི་ནང་འཐུང་པར་འགྱོཝ་ད་འདི་གི་ལམ་གྱི་ཐོབ་དབང་ཨ་ནི་སྦེ་ཡོད་ཟེར་མི་ཅིག་ཨ་ནི་ག་དེ་སྦེ་ཨིན་ན། ད་ཨ་ནི་འདི་ནཱ་རུང་འདི་ཐོབ་ལམ་ཡོད་ཟེར་ཞུ་ནི་སྦེ། ད་ཆུ་ལམ་དང་རྩ་ལམ་འདི་ཨིན་ཅི་མིན་ཅི་རུང་ནཱ་བཅའ་ཡིག་ནང་ཧེ་རེ་གསལ་རི་རི་བཀོད་དེ་འདུག། དེ་ང་བཅས་ཀྱིས་རྒྱབ་སྐྱོར་འབད་དོ་ཟེར་ཞུ་ནི་སྦེ། ད་དཔྱེ་སྦེ་ཞུ་དགོ་པས། ཡང་ང་བཅས་མེ་རག་དང་སག་སྟེང་ལུ་ང་བཅས་བརྩམས་སྒྲུང་གི་ཨ་ནི་ཚུ་ས་ཚུ་ག་ར་མཇལ་བའི་སྐབས་ལུ་ཏེ་རྩ་ལམ་དང་ཨ་ནི་ཚུ་ང་བཅས་ཀྱིས་ད་ས་བཀྲ་ནང་ར་འཐུ་སྟེ་བཞག་ཡི་ཟེར་ཞུ་ནི་སྦེ། ཏེ་མ་འོངས་པ་ལུ་ཁོང་ར་གི་སྟབས་མ་བདེཝ་མི་ཐོན་ནི་གི་དོན་ལུ། ད་ཅི་ཨ་ནི་ལགས་བཅའ་ཁྲིམས་ནང་མ་པ་ཚུད་དེ་གི་འབདཝ་ད་ང་བཅས་ར་བརྩམས་སྒྲུང་ཨིན་ཟེར། ད་དཔེར་ན་ལུ་བརྩམས་སྒྲུང་ཨིན་ཟེརཝ་ཅིག་གིས་ད་ད་རེས་སྤྱིར་བཏང་ང་བཅས་ར་གི་གུ་ཐུག་སྤྲོད་སྦེ་ད་གཞུང་བཞེས་གཞུང་གི་བདག་དབང་ལུ་ཡོད་པའི་རྒྱལ་ཁམས་ཀྱི་ས་ཆ་སྦེ་ཨིན་མི་གི་ནང་ལུ་གནམ་མེད་ས་མེད་སྟབས་མ་བདེཝ་མིན་འདུག། དོ་རུང་ང་བཅས་ར་མི་སེར་གྱི་ད་བཅོས་ཁྲམ་ཟེར་ཏེ་གི་སྦེ་ད་ལ་གོང་གསུམ་གྱི་ས་གོ་ནང་ལུ་འབད་བ་ཅིན་ཏེ་ད་དེ་ཚུ་རུང་ཁོང་ར་ལུ་བཅོས་ཁྲམ་ཅིག་སྤྲོད་དེ་གི་སྦེ་བདག་དབང་ཧེ་མ་ག་ཨིན་པས་རང་སོ་སོ་ལུ་དེ་སྦེ་བྱིན་ཏེ་གི་སྦེ་འདུག། ད་ཨ་ནི་འདི་ཚུ་གནད་དོན་གཞན་གྱི་ཐད་ལུ་ཟ་སྤྱོད་འབད་ནི་འདི་ཚུ་ཏེ་རྩ་དང་སྤུ་ལས་འབད་མི་ཆོག་ཟེརཝ་ད། ད་ཨ་ནི་ཟ་སྤྱོད་ཟེར་བའི་སྒང་ལས་འདི་ནང་ལུ་ག་ཅི་འདི་བཟུམ་འབད་ཐབས་ཆོགཔ་དང་མ་ཆོགཔ་ག་དེ་སྦེ་ཨིན་ན་ཟེར་བརྩམས་སྒྲུང་ནང་། ད་བརྩམས་སྒྲུང་ཟེར་འབད་སྒང་ལས་ཏེ་གཙོ་བོ་བརྩམས་སྒྲུང་ཟེར་འབད་སྒང་ལས་ཏེ་ནོར་སེམས་ཅན་དང་ཨ་ནི་ཚུ་གི་དོན་ལུ་མེན་པ་ལགས། ཁྱིམ་རྐྱབ་ནི་ལོ། དེ་ལས་ཏེ་གཞན་མི་གི་ད་སྐམ་ཞིང་བཟུམ་སྦེ་ད་གེ་ཛ་བཏབ་སྦེ་ལོ། གཞན་མི་གི་ཚེ་ས་བཟུམ་ཅིག་འདི་རྩ་དང་སྤུ་ལས་འབད་མི་ཆོག་ཟེར་ཞུ་ནི་མས། ཏེ་བརྩམས་སྒྲུང་ཟེར་འབད་སྒང་ལས་ཏེ་ཨིན་ཅི་མིན་ཅི་ད་ནོར་སེམས་ཅན་གྱི་དོན་ལུ་ཨིན་པས་ལགས། ཨ་ནི་སྦེ་ཏེ་གཞན་ཚུ་འདི་ག་ནི་འབད་མི་ཆོག་ཟེར་ཞུ་ནི་ཨིན་ལགས། ཏེ་ད་བརྩམས་སྒྲུང་འདི་ཚར་གཅིག་ཁོང་ལུ་ད་བདག་དབང་དཔེར་ན་ལུ་ལ་གོང་གསུམ་གྱི་མི་འདི་ཚུ་ལུ་བཅོལ་ཁྲམ་སྤྲོད་སྦེ་ཁོང་ལུ་བདག་དབང་སྤྲོད་ཚར་ནུག། ཏེ་དེ་ད་ཆ་མེད་འགྱོ་ནི་གི་ཅིག་འོང་ག་མི་འོང་ག་ཟེར། ད་དཔེར་ན་བཅའ་ཁྲིམས་ནང་ལུ་འབད་བ་ཅིན་ཁོང་ཨ་ནི་སྦེ་གཞི་གནས་ཁང་གསུམ་སྤོ་འགྱོ་དགོ་པས་ལགས། ད་ང་བཅས་ར་ཁ་ཐོར་ས་ལུ་ཕར་སྡོད་མི་འདི་ཚུ་ད་ད་རེས་བཟུམ་ཅིག་ད་ཡོད་ས་ཕར་སྡོད་པ་ཅིན་ནངས་པ་བཟུམ་ཅིག་ཕར་ཁྲི་ལ་སྒང་བཟུམ་ཅིག་ཁར་ལུ་ནང་གི་རྩྭ་ཆུ་དང་བསྟུན་བསྟུན་སྦེ་ཨ་ནི་སྦེ་སྤོ་འགྱོ་དགོ་པས། ཏེ་བཅའ་ཁྲིམས་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཁོང་ར་སྡོད་སའི་གི་ས་གནས་ལས་ས་གནས་གཞན་ཁར་སྤོ་སྟེ་འགྱོ་བ་ཅིན་བརྩམས་སྒྲུང་གླ་ཆ་ལེན་མི་འདི་ཆ་མེད་བཏང་དགོ་ཟེར་ཨ་ནི་བཟུམ་ཅིག་ཚུད་དེ་གི་སྦེ་འདུག། ཏེ་བཅའ་ཡིག་ནང་ལུ་ག་འཁོད་མི་འདི་ང་བཅས་ཀྱིས་ཏེ་ཕྱག་ཞུ་བ་ཅིན་འདི་ང་བཅས་ཞུ་མི་ཚུགས་པས་ཟེར་ཞུ་ནི་ཨིན་ལགས། ད་གཙོ་བོ་ར་གནས་སྟངས་དང་འཁྲིལ་ཏེ་གིས་ད་དཔྱེ་སྦེ་ད་མེ་རག་དང་སག་སྟེང་གི་འབད་རུང་འདྲ། ད་ལོག་སྟེ་མེ་རག་དང་སག་སྟེང་ཟེར་འགྱོ་མི་འདི་ག་ཅི་སྨོ་ཟེར་ང་ར་ཏེ་ཡར་ལུ་འགྱོ་སྟེ་བརྩམས་སྒྲུང་གི་ནེམ་མཇལ་སྐབས་ལུ་ཏེ་ང་ཡར་ཡི་ཏེ་མི་སེར་ལུ་གོ་བརྡ་སྤྲོད་སྦེ་ཏེ་མར་ས་གནས་ཁར་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་ཨིན་ན་ག་ར་དབྱེ་ཞིབ་འབད་བལྟཝ་ད་འདི་ཨ་ནི་གི་ཉམས་མྱོང་ལུ་འཁྲིལ་ཏེ་གིས་ང་ཡར་གྱི་དཔེ་འདི་ཡར་སྦེ་མེ་རག་དང་སག་སྟེང་གི་ཞུ་དགོ་པས་ལགས། ད་མེ་རག་དང་སག་སྟེང་བཟུམ་ཅིག་འབད་བ་ཅིན་ཏེ་ད་རུང་ལོག་ཞུ་དགོ་པས། གཡའ་སྒྲོ་ཟེར་ཏེ་གཡའ་སྒྲོ་ལུ་ཡར་སྡོད་པའི་སྐབས་ལུ་ཁོང་ར་སྦ་གོ་ཅིག་རྐྱབ་དགོ་པས་ལགས། ནོར་ཁྱིམ་འདི། དེ་ལས་སྐབས་ལུ་བསྟན་སྒྲོ་ཟེར་བསྟན་སྒྲོ་སྡོདཔ་ད་ལུ་ད་རུང་ཨ་ནི་སྦ་གོ་ཅིག་རྐྱབ་དགོ་པས་ལགས། དེ་ལས་གིན་སྒྲོ་གིན་སྒྲོ་འགྱོ་བའི་སྐབས་ལུ་ད་རུང་ཨ་ནི་སྦ་གོ་ཅིག་རྐྱབ་དགོ་ལགས། ད་ཨ་ནི་ཚུ་འདི་འདི་བརྟེན་ཅི་ར་ཁོང་འགྱོ་སའི་ས་གོ་གཅིག་ནང་ལས་ཨིན་པས། བརྩམས་སྒྲུང་གཅིག་ར་ཨིན་པས། ཨ་ནི་འབད་ནི་གིས་འདི་ཏེ་ཨ་ནི་འདི་ཏེ་ཁོང་ཏེ་འབད་ཆོག་ཟེར་ཞུ་ནི་ཨིན་པས་ལགས། དེ་འབདཝ་ད་འདི་གཏན་འཇགས་ཀྱི་ཁྱིམ་འདི་འབད་མི་ཆོག། དེ་འབདཝ་ད་སྦ་གོ་ཅིག་ཕུབ་ཁོང་ར་སྒར་ཅིག་ཕུབ་འདི་འབད་ཆོག་ཟེར་ཞུ་ནི་ཨིན་པས། ཨ་ནི་འབད་ནི་གིས་ད་ལྟོ་བཅའ་ཡིག་ནང་ག་ཡོད་མི་འདི་ང་བཅས་ཕྱག་ཞུ་མི་ཚུགས་པས་ལགས། ཨ་ནི་འབད་ནི་གིས་གནས་སྟངས་དང་འཁྲིལ་ཏེ་གིས་ང་བཅས་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་པས། བཀའ་དྲིན་ཆེ། ད་བརྩམས་སྒྲུང་གི་ནང་ལུ་མཇུག་ལུ་དོགས་སེལ་ཅིག་ག་ཅི་ཕུལ་དགོཔ་སྨོ་ཟེར་བ་ཅིན་བརྩམས་སྒྲུང་འདི་སྤྲོད་ལེན་འབད་མི་ཆོག་ཟེར་མས་པ་ལགས། ད་ཨ་ནི་འབདཝ་ད་སྤྲོད་ལེན་འབད་ཆོག་ཨ་ནི་ཆོགཔ་དང་མ་ཆོག་པའི་གི་འདི་དབྱེ་བ་ག་དེ་སྦེ་ཕྱེ་ནི་ཨིན་ན། ད་དཔེར་ན་ལུ་ད་ལྟོ་ང་བཅས་ར་གི་ནཱ་ལས་གསུངས་གནང་དོ་བཟུམ་སྦེ་གླ་ཆ་གི་ཁྲམ་འདི་ཚུ་བདག་དབང་སྦེ་སྤྲོད་ཚརཝ་ད་ལུ་ཏེ་འདི་ཚུ་ཁོང་ར་ད་ངེ་གི་སྤུན་ཆ་ཨིན་ལོ་ངེ་གི་ནུ་གཅུང་ཨིན་ལོ་ཕོ་རྒནམ་ཨིན་ལོ་ཨ་ཞེམོ་ཨིན་ལོ་ད་ངེ་གི་ཁྲམ་ནང་ཡོད། ད་ཁྱོད་ཟ་ཁྱོད་ཀྱི་བརྩམས་སྒྲུང་སྦེ་ཁྱོད་ནོར་སེམས་ཅན་འདི་ཚུ་ཟ་ནི་གི་དོན་ལས་སྦེ་སྤྲོད་དོ་སྨ་རེ་ཟེར་ཁོང་ར་དེ་སྦེ་སྤྲོད་ད་ཆོག་ག་མི་ཆོག་ག། དེ་ཡང་ས་ཆ་ལྷན་ཚོགས་ལས་ཡང་འབྲེལ་བ་ཡོད་པའི་དབང་འཛིན་འདི་ཚུ་ལས་གནང་བ་ལེན་དགོཔ་མ་དགོཔ་འདི་ཚུ་ག་ཅི་ཟེར་གཡུས་སྒོ་ནང་ལུ་ཕར་ཨ་ནི་སྦེ་འདུག་པ་ལགས། ངེའི་ཁྲམ་ནང་ཡོད་དེ་ད་ཁྱོད་ར་སྤྲོད་ད་ཟེར། གཞན་གྱིས་སླབ་སྟེ་འབད་དེ་འབད་ཁྱོད་ར་དབང་ཚད་ང་ལུ་ཨིན་པས། ཏེ་ཁྱོད་ག་ཅི་སླབ་པ། ང་ཏེ་ངེའི་ཁྲམ་ནང་ཡོད་ཟེར་ལས་ང་ར་ཨིན་ཏེ་ཁྱོད་མར་ལུ་ག་ཅི་སྐྱེལ་ཟེར། ཨ་ནི་ཆོག་ག་མི་ཆོག་ག་ཟེར་ལགས། ད་ཨ་ནི་འདི་མངོན་པ་འབད་བ་ཅིན་འདི་བརྩམས་སྒྲུང་འདི་ཁོང་ར་གི་བདག་དབང་ཨིན་ནི་ཁྲམ་ཨིན་ནི་གི་འདི་ཆོག་ཟེར་ཞུ་ནི་མས། ད་བཅའ་ཡིག་དང་འཁྲིལ་ཏེ་འབད་བ་ཅིན་འདི་ད་བརྩམས་སྒྲུང་འདི་གཞུང་བཞེས་འབད་ཚར་ཞིནམ་ལས་ད་བརྩམས་སྒྲུང་འདི་ལོག་སྟེ་མི་སེར་ལུ་གླར་ཆས་ཁར་བཏངམ་མས་པ་ལགས། གླར་ཆས་ཁར་བཏངམ་མས་པ། ད་ཨ་ནི་གླར་ཆས་ཁར་ལེན་མི་མི་འདི་གིས་ད་རུང་གཞན་མི་ལུ་བྱིན་མི་ཚུགས་ཟེར་ཞུ་ནི་མས་ལགས། ཁོང་ལུ་དབང་ཆ་མེད་ལགས། ཁོ་ར་རང་དབང་གི་ཁྲམ་མེད་ནི་འདི་གིས་ལགས། ཏེ་ཁོ་ར་རང་དབང་གི་ཁྲམ་མེད་པ་ཅིན་འདི་ང་ར་གི་ཁྲམ་ནང་ཨིན། ཏེ་ཟ་ཅི་འབད་རུང་བཏུབ་ཟེར་སླབ་སྦེ་འདི་འབད་ཆོག་ལགས། དེ་སྦེ་ད་ལྟོ་འདི་གླར་ཆས་ཁར་འབད་ནི་གི་བདག་དབང་ར་སོ་སོ་སྦེ་ཡར་སོ་ཡི་པ་ལགས། གཅིག་འདི་ང་བཅས་ཀྱི་འདི་ང་བཅས་ར་གི་རང་དབང་གི་ཁྲམ་ཨིན་པས། གཅིག་གླར་ཆས་ཁར་ཨིན་པས། ཏེ་གཅིག་སྤྱོད་ཆོག་པའི་ཁྲམ་ནང་ལུ་ལགས། སྤྱོད་ཆོག་པའི་དབང་ཆ་འདི། ཨ་ནི་བཟུམ་འབདཝ་ད་འདི་ད་ལྟོ་གོ་སྐབས་ཐོབ་ད་གསལ་ཏེ་ཞུ་དགོ་པས། ད་ང་བཅས་ལ་ཁོང་གསུམ་གྱི་ད་ཁོང་ར་གི་མ་པ་ཨིན་ནི་འདི་གླར་ཆས་ཁར་འབག་དགོཔ་ཨིན། བརྩམས་སྒྲུང་འདི་ཨིནམ་ད་ལུ་ཞབས་ཀྱི་སྐྱིད་སྡུག་བཟུམ་ཅིག་སྦེ་ད་ཁོང་སྤྱོད་ཆོག་པའི་ཁྲམ་ནང་ལུ་གནང་ནི་ཨིན་པ་ལགས། སྤྱོད་ཆོག་པའི་ཁྲམ་ནང་འདི་གནང་མི་དེ་འབདཝ་ད་འདི་ཅོག་ར་འཐད་ལགས། འདི་ཡང་ཏེ་གླར་ཆས་བཟུམ་སྦེ་དེ་འབདཝ་ད་ཁྲམ་འདི་ཁོང་ར་གི་ཏེ་འདི་ཨིན་ཟེར་ཨམ་ཅིག་ཟེར་མེད་ལགས། གླར་ཆས་ཁར་འབད་བ་ཅིན་འདི་མཐོ་ཤོས་ར་ལོ་30ལགས། དེ་སྦེ་སྤྱོད་ཆོག་པའི་ཁྲམ་ཟེར་འབད་ག་ནི་ཁོང་ར་གིས་ཏེ་མ་ཤི་བར་དུ་ཏེ་ག་དེམ་ཅིག་སྤྱོད་ནི་ན་ཨ་ནི་འདི་ཁོང་ར་དབང་ཚད་ལགས། དེ་འབདཝ་ད་སྤྱོད་ཆོག་པའི་ཁྲམ་ནང་བྱིན་པ་ཅིན་འདི་ཁོང་ར་གིས་སྐྱེལ་དགོཔ་ཅིག་ཡང་བྱིན་མི་ཚུགས་ལགས་ཨ་ནི་འདི་ལགས། ཏེ་རིན་མེད་སྟོང་པ་བྱིན་མི་ཆོག། ཏེ་ཡ་འདི་ང་བཅས་སྐྱེལ་དགོཔ་ཅིག་ཨིན། ད་ང་གི་ཨ་ལུ་ཨིན་ཟེར་སླབ་སྦེ་འདི་ཡང་བྱིན་མི་ཚུགས་ལགས། ཏེ་བྱིན་པ་ཅིན་ཨིན་ཅི་མིན་ཅི་ཏེ་ནཱ་ང་བཅས་རྒེད་འོག་ལས་བརྒྱུད་དེ་སྦེ་རྒྱལ་ཡོངས་ས་ཆ་ལྷན་ཚོགས་ནང་འོང་དགོ། ཏེ་འོང་སྦེ་དེ་ལས་ད་བདག་དབང་འདི་ད་སློབ་དཔོན་ཀརྨ་ལས་འབད་བ་ཅིན་སློབ་དཔོན་ཀརྨ་གི་བུ་འདི་ལུ་སྐྱེལ་དགོཔ་ཅིག་སྦེ་བྱིན་པ་ཅིན་བརྩམས་སྒྲུང་འདི་ད་ག་དེ་སྦེ་བྱིན་བྱིན་ན་འདི་ང་བཅས་ཐོ་སྙན་ཞུ་ཅིག་ནཱ་འབད་སྦེ་ཏེ་ཐོ་བཀོད་ཅིག་འབད་དེ་དང་འཁྲིལ་ཏེ་གིས་སྦེ་ས་ཁྲ་ང་བཅས་ཀྱིས་བཟོ་དགོ་ཟེར་ཞུ་ནི་ཨིན། ལགས་སོ། དེ་འབད་བ་ཅིན་ད་ང་བཅས་ར་གི་གླ་ཆ་གུ་ལེན་མི་འདི་ཏེ་ད་ལོས་ཀྱང་ཏེ་ད་ད་རེས་ང་བཅས་ར་མངའ་བདག་རིན་པོ་ཆེ་གི་ཞབས་ལས་ཏེ་སྤྱོད་ཆོག་གི་ཁྲམ་སྦེ་གནང་སྟེ་གིས་སྦེ་ཁྲམ་ཐོབ་སྟེ་གིས་སྦེ་ཡོད་དེ་འབད་ཟེར་ཅི་རུང་ར་ཏེ་འདི་ཚུ་ཕར་དང་ཚུར་སྤྲོད་ལེན་འབད་མི་ཆོག་ཟེར་གསལ་ཏོག་ཏོ་སྦེ་གསུངས་གནང་དེས་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ར་ང་བཅས་ར་སྲོག་ཤིང་གི་ཐད་ཁར་ལྷོདཔ་ད་གི་འདི་ད་སྲོག་ཤིང་གི་འདི་ཡོདཔ་ཅིག་ཧ་ལམ་ཨ་ནི་སྦེ་བལྟཝ་ད་བཅའ་ཁྲིམས་ནང་འདི་ཡོདཔ་ཅིག་འདྲ་སུ་ཚར་ཅིག་སྦེ་ར་དེ་སྦེ་མཐོངམ་ཨིན་པས། ཨིན་རུང་ད་སྲོག་ཤིང་གི་ཁ་ཐུག་ལས་ད་དེ་ང་བཅས་ར་སྲོག་ཤིང་འདི་ད་ཁྲམ་ནང་ལས་བཏོན་དང་ལ་ལུ་ཅིག་གིས་ཧེ་མ་འབད་བ་ཅིན་སྲོག་ཤིང་འདི་ད་ཤིང་བརྡབ་རུང་ད་ དེ་ལས་ཐབས་ཤེས་ཐུག་རུང་ག་ཅི་འབད་རུང་ཏེ་དབང་ཚད་ཡོདཔ་བཟུམ་སྦེ་ད་ཨ་ནི་སྦེ་ཨིན་པས། ལ་ལུ་ཅིག་གིས་ཏེ་རེ་རེ་གཉིས་གཉིས་ཀྱིས་ཧ་གོ་ནུག། ད་འདི་ང་བཅས་ལུ་དབང་ཚད་མེད། ཤིང་གི་འདབ་མ་ཅིག་ལས་ཀྱི་ང་བཅས་ལུ་ཐོབ་དབང་མེད་ཟེར། ད་ཨ་ནི་འབདཝ་ད་ལུ་ད་ཁྲམ་ལས་ལུ་བཏོན་བཏང་དགོཔ་ད་ཨ་ནི་ཚུ་གི་ཁ་ཐུག་ལས་དོ་རུང་ཚར་ཅིག་ད་ཐུགས་ཚེ་རུང་ཚར་ཅིག་གསུང་གནང་ཟེར་ལགས། རྩྭ་འབྲུ་དང་སྲོག་ཤིང་གི་ཏེ་གདན་ཚིག་ནང་ཚུ་ག་ར་ཅོག་ར་འཐདཔ་སྦེ་ཟེར་ཞུ་ནི་མས། ད་རྩྭ་འབྲུ་འབད་ས་ཁྲམ་ནང་ཡོད་དེ་འབད་རུང་ར་ཏེ་རྒུད་འཐུས་འདི་སྤྲོད་སྦེ་ཏེ་གཞུང་བཞེས་ཡར་སོ་ཡི་ལགས། དེ་སྦེ་སྲོག་ཤིང་ཐོབ་འབདཝ་ད་འདི་རྒུད་འཐུས་མ་སྤྲོད་ལགས། རྒུད་འཐུས་འདི་མ་སྤྲོད་ཨིན་དེ་ར་འབད་རུང་ད་རུང་ནཱ་བཅའ་ཡིག་ནང་འཁྲིལ་ཏེ་གིས་སྦེ་ད་སྲོག་ཤིང་འདི་ཏེ་ག་ར་གཞུང་བཞེས་ཨིན་ཟེར་འབད་སྒང་ལས་ཏེ་འདི་ཁོང་རྒུད་འཐུས་མ་ཐོབ་པར་འདི་གཞུང་བཞེས་ཡར་སོ་ཡི་ཟེར་ཞུ་ནི་སྦེ་འདི་ནཱ་བཅའ་ཡིག་དང་འཁྲིལ་ཏེ་གིས་སྦེ་ལགས། ད་ཨ་ནི་འབད་ནི་འདི་གིས་ད་རབ་བྱུང་དང་འབྱུང་ཁུངས་འདི་ག་དེ་སྦེ་ཨིན་ན་འདི་ང་གནམ་མེད་ས་མེད་ཁ་གསལ་ཏོག་ཏོ་ཞུ་མི་ཚུགས་པས། ཨིན་དེ་ར་འབད་རུང་ཏེ་སྲོག་ཤིང་གི་འདི་ཏེ་ག་ར་ཏེ་བདག་དབང་མེད་ཟེར་ཞུ་ག་ར་གཞུང་བཞེས་ཡར་སོ་ཡི་ལགས། ད་དེ་སྦེ་ཨིན་པ་ཅིན་ད་ཁོང་ལུ་རྒུད་འཐུས་འདི་སྲོག་ཤིང་གི་ཐད་ཁར་ལྷོདཔ་ད་གི་འདི་ད་རྒུད་འཐུས་དེ་སྦེ་མ་གནང་པས། ད་ང་བཅས་ར་གི་བཅའ་ཁྲིམས་དང་དེ་ལས་ད་འདི་གནས་སྟངས་དང་འཁྲིལ་ཏེ་གིས་སྦེ་འབད་སྒང་ལས་ད་འདི་ང་བཅས་ར་རྒྱལ་ཁམས་ཀྱི་ཤིང་ཨིན་པས། ནགས་ཚལ་ཨིན་པས། ད་ད་ལས་འདི་ཤིང་གི་འདབ་མ་འདི་ར་ཙམ་ཅིག་ཏེ་ད་མི་སེར་ལུ་དབང་ཆ་ཡོད་པས། ད་འདི་མི་སེར་ལུ་དབང་ཆ་ཟེར་རུང་ཁོང་གི་དགོས་མཁོ་དང་བསྟུན་ཏེ་གིས་སྦེ་འབད་ཆོག་པས། དེ་འབདཝ་ད་སྤྱོད་ནི་གི་ཐད་ཁར་ལྷོདཔ་ད་གི་འདི་འདི་གི་བདག་དབང་འདི་ད་ཧེ་མ་གི་ཁྲམ་ནང་ཡོད་མི་འདི་ལུ་ར་ཡོདཔ་ཨིན་ན། ག་ཅི་སྨོ་ཟེར་བ་ཅིན་ད་རྒུད་འཐུས་ཅིག་གི་ཁྱད་པར་ཅིག་གིས་སྦེ་འགྱོ་ནི་བཟུམ་ཅིག་སྦེ་ང་དེ་སྦེ་ཚོརཝ་ཨིན་པས་ལགས། ད་ཨ་ནི་འབདཝ་ད་སྤྱོད་ནི་གི་འདི་ཧེ་མ་ཁྲམ་ལག་ལེན་འཐབ་སྟེ་གིས་སྦེ་ད་རེས་འབད་ཚེ་ད་རྒྱལ་ཁམས་ཀྱིས་སྦེ་ཡར་སོངམ་ཏེ་ད་སྤྱོད་ནི་དབང་ཚད་འདི་ཁོང་ལུ་ར་ཨིན་ན་རྩྭ་འབྲུ་གི་བཟུམ་སྦེ་ར་ཡང་ཏེ་འདི་ཧེ་མ་རྩྭ་འབྲུ་བཟུམ་སྦེ་ར་ལགས། དེ་ཅོག་ར་འཐད་ལགས། ཨ་ནི་རྩྭ་འབྲུ་བཟུམ་སྦེ་ར་ད། ད་སྲོག་ཤིང་གི་ཇོ་བདག་འདི་ད་སློབ་ཀརྨ་ཨིན་པས། ཁྱོད་ར་གི་ད་ཁྱོད་ར་གི་དབང་ཚད་མིན་འདུག། ད་བཅའ་ཡིག་དང་འཁྲིལ་ཏེ་གིས་ཏེ་རྒྱལ་ཁམས་ཀྱི་སྲོག་ཤིང་བཟུམ་སྦེ་ཡར་སོ་ཡི་པ་ལགས། ཨ་ནི་འབདཝ་ད་ད་གོ་སྐབས་འདི་སློབ་ཀརྨ་ཐོབ་ལགས། ག་ཚོད་ཁྱོད་ར་གི་ཁྲམ་ནང་འདུག་པ་ལགས་སྙམ། དེ་འབདཝ་ད་ལུ་གོ་སྐབས་འདི་ཐོབ། དེ་འབདཝ་ད་སློབ་དཔོན་ལུ་བཟའ་བཅའ་འབད་ནི་གི་ས་ཆ་ཡོད་མི་ག་བལྟ་དགོ་ལགས། གལ་སྲིད་སྲོག་ཤིང་རྐྱངམ་ཅིག་སྦེ་བཟའ་བཅའ་འབད་ནི་ས་ག་ནི་མེད། ཆུ་ཞིང་ཟེར་མིན་འདུག། སྐམ་ཞིང་ཟེར་མིན་འདུག། ག་ནི་མིན་འདུག། མ་པ་ཨིན་རུང་མེན་རུང་ད་སྲོག་ཤིང་རྐྱངམ་ཅིག་ཨིན་པ་ཅིན་འདི་འོས་འབབ་མེད་ཟེར་ཞུ་དོ། ག་ཅི་སྲོག་ཤིང་ཟེར་འབད་སྒང་ལས་ཏེ་སྲོག་ཆགས་ཏེ་ང་བཅས་ལུས་བཟུམ་ཅིག་སྦེ་ལག་ལེན་འཐབ་ནི་ཡོད་པ་ལགས། ཨ་ནི་སྦེ་འདི་གོ་སྐབས་མེད་ཟེར་ཞུ་ནི་སྦེ། ཨིནམ་ད་ལུ་སློབ་དཔོན་གྱིས་བཟའ་བཅའ་འབད་ནི་ས་ལགས་ཆུ་ཞིང་འབད་རུང་སྐམ་ཞིང་འབད་རུང་འདུག། ཨ་ནཱ་འཁྲིལ་ཏེ་སྦེ་སྔོན་མ་ཏེ་ད་ཁོང་ང་བཅས་ར་ཨ་ནི་སྲོག་ཤིང་འདི་སློབ་དཔོན་གྱིས་བདག་འཛིན་འབད་དེ་ནུག། དེ་འབད་བ་ཅིན་ཏེ་སྔོན་མ་ར་གོ་སྐབས་འདི་ཁྱོད་ར་ཐོབ་ཟེར་ཞུ་ནི་སྦེ། འདི་ཡང་སླར་ཅིག་ཁར་ལགས། གལ་སྲིད་ད་སློབ་དཔོན་ལུ་སྐམ་ཞིང་དང་ཆུ་ཞིང་ཟེར་མིན་འདུག། ཏེ་སློབ་དཔོན་གྱིས་ད་ང་སྲོག་ཤིང་འདི་ང་ར་སྔོན་མ་བདག་དབང་ཨིན། ད་ང་འབག་དགོ་པས་ཟེར་སླབ་པ་ཅིན་འདི་འོས་འབབ་མེད་ཟེར་ཞུ་ནི། འདི་མི་ཐོབ་ཟེར་ཞུ་ནི་ཨིན་ལགས། ང་བཅས་ར་ཨ་ནི་སླ་བཅོས་གུ་བཏང་ནི་དང་ཏེ་དེ་ལས་ད་འདི་བཟུམ་མའི་གི་ཏེ་གནས་སྟངས་ཤར་བའི་སྐབས་ལུ་སྟབས་བདེཝ་མ་བདེཝ་ཐོན་པའི་གི་ཏེ་ད་གནས་སྟངས་འདི་བཟུམ་ཤར་བའི་ད་ད་ལྟོ་ཚུན་ཚོད་ག་ཅི་སྦེ་ལུས་སོཔ་ཨིན་ན་ཟེར་དོགས་པ་ཅིག་ཨ་ནི་ནང་ལུ་ལགས། ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཁ་ཐུག་ལས་བཅའ་ཁྲིམས་འདི་2007ཅན་མ་ལས་ཆ་འཇོག་གྲུབ་སྟེ་གིས་སྦེ་ད་ལྟོ་ཚུན་ཚོད་ལོ་མང་ཧེ་ཟེར་ཅིག་ཕྱག་ལཱ་འདི་གུ་ནང་གོ་བ་བརྡ་སྤྲོད་འབད་ཨ་ནི་སྦེ་སྡོད་ནུག། ད་འདི་རྫོང་ཁག་གི་ཁ་ཐུག་ལས་འགན་འཁྲི་ཡང་ན་ས་གནས་གཞུང་གི་ཁ་ཐུག་ལས་ཡང་ན་གཡུས་སྒོ་གི་ཚོགས་པ་ཁ་ཐུག་ལས་ཨ་ནི་བར་ན་ཀོ་ལོ་ཕར་ཅིག་ག་དེ་སྦེ་ལུས་སོཔ་ཨིན་ན་ཟེར་ལགས། གཡུས་སྒོ་ནང་ལས་ཕར་ཏེ་ད་ཨ་ནི་བཟུམ་མའི་ལས་རིམ་འདི་གི་ཁྲིམས་ལུགས་ལམ་ལུགས་འདི་ཚུ་གཞི་བཙུགས་ར་མ་འབད་བཟུམ་སྦེ་ཧེ་མ་བཟུམ་མའི་གི་གནས་སྟངས་སྦེ་ར་མཇལཝ་མས་པ་ལགས། ང་བཅས་རྫོང་ཁག་ག་ཏེ་གུ་ཏེ་འགྱོ་སྟེ་འབད་ཟེར་ཅི་རུང་ར་ག་འགན་འཁྲི་ངོ་མ་འདི་ག་གིས་འབག་དགོཔ་ཨིན་ན་ཟེར་ལགས། མ་པ་ཨ་ནི་ཐོག་ཁར་འབདཝ་ད་འདི་ད་2016ལུ་སྔོན་མ་གཞུང་རྙིང་པའི་སྐབས་ལུ་ཏེ་2016ལུ་ཏེ་མར་སོ་ནམ་ལྷན་ཁག་ལས་ཏེ་ཁྱབ་བསྒྲགས་འདི་བཏང་ཡི་ཟེར་ཞུ་ནི་ཨིན་ལགས། ད་མར་མི་སེར་འདི་ཚུ་ཁོང་ར་གི་སྲོག་ཤིང་འདི་སླར་ཅིག་ཁར་ལེན་པ་ཅིན་མར་རྒེད་འོག་དང་རྫོང་ཁག་གི་བརྒྱུད་དེ་གིས་སྦེ་ཏེ་ནཱ་བཏང་དགོ་ཟེར་སླབ་པས་ལགས། ཁྱབ་བསྒྲགས་འདི་བཏང་ཡི་ལགས། དེ་སྦེ་ཏེ་མར་ལས་ད་ལྟོ་ཚུན་ཚོད་ཅིག་ཡང་མ་འོང་ལགས། ཏེ་ད་ལྟོ་སློབ་དཔོན་ཀརྨ་གིས་གསུངས་མི་འདི་བདེན་ཟེར་ཞུ་ནི་ཨིན་ལགས། ཏེ་ང་བཅས་རྒྱལ་ཡོངས་ས་ཆ་ལྷན་ཚོགས་འབད་བའི་སྐབས་ལས་ཏེ་ད་མི་སེར་ཚུ་ཨིན་ཅི་མིན་ཅི་ད་སླར་ཅིག་ཁར་ལེན་དགོ་ཟེར་སླབ་ནི་ང་བཅས་ཀྱིས་ཏེ་འདི་ང་བཅས་རྩ་དང་པོ་ལས་མི་ཞུ་ཟེར་ཞུ་ནི་ཨིན་ལགས། ཏེ་ང་བཅས་འདི་ག་དེམ་ཅིག་བདག་འཛིན་འབད་ཚུགས་མི་འདི་ང་བཅས་བདག་འཛིན་འབད་དགོ་ལགས། ཏེ་བཅད་ནི་གི་འདི་མི་སེར་གྱི་དབང་ཚད་ཨིན་པས། ཏེ་ཁོང་དགོ་ག་མ་དགོ་ག་ཏེ་ཁོང་ར་མཁྱེན་པ་ཏེ་ལགས་སྨོ་ལགས། ཤེས་པ་ཅིན་ཁོང་ར་ཏེ་ཐད་པ་རི་དགོཔ་ངེས་ཏེ་ཨིན་པ་ཅིན་ཏེ་རྒེད་འོག་ལས་བརྒྱུད་དེ་གིས་སྦེ་ཏེ་རྫོང་ཁག་ལས་འབད་སྦེ་ཏེ་ནཱ་ལུ་འོང་དགོ། དེ་སྦེ་ད་ལྟོ་ཚུན་ཚོད་མ་འོང་། ཁྱབ་བསྒྲགས་བཏང་ཡི། དེ་སྦེ་འགན་ཁུར་དང་འགན་འཁྲི་འདི་ཡང་ཅིན་འབད་ཏེ་ས་གནས་གཞུང་ལུ་ཕོགཔ་ཨིན་ན་ཏེ་རྫོང་ཁག་ལུ་ཕོགཔ་ཨིན་ན་ཏེ་འདི་ང་ཏེ་གནམ་མེད་ས་མེད་ཞུ་ནི་མེད། དེ་སྦེ་ཏེ་ང་བཅས་ཀྱིས་ཨ་ནི་ཐོག་ཁར་འབདཝ་ད་འདི་ཏེ་ཧིང་སངས་ས་སྦེ་2016ལུ་ལགས་ཏེ་ཁྱབ་བསྒྲགས་འདི་བཏང་ཡི་ཟེར་ཞུ་ནི་ཨིན་ལགས། ད་ལྟ་རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཁ་ཐུག་ལས་ཁྱབ་བསྒྲགས་ཚུ་མི་མང་ལུ་དེ་སྦེ་གནང་། ད་ལྟོ་ཚུན་ཚོད་ཏེ་ད་ཨ་ནི་བཟུམ་གཡུས་སྒོ་ནང་ལས་ཕར་སྟབས་མ་བདེ་བའི་གནས་སྟངས་ག་དེ་སྦེ་ཤར་ཏེ་འབད་ས་ཅི་རུང་ར་དེ་གི་གནས་སྟངས་འདི་ཏེ་འབྲེལ་ཡོད་ཀྱི་ཚོགས་སྡེ་ག་ཏེ་ལུ་ཡང་མ་ལྷོད་པའི་གི་ལོ་རྒྱུས་སྦེ་ཏེ་ཕར་སྟབས་མ་བདེ་བའི་གི་གནས་སྟངས་འདི་ཤརཝ་ཤར་ས་ར་དེ་སྦེ་མཇལཝ་ཨིན་པས། ད་ཨ་ནི་འབདཝ་ད་ལུ་ད་རུང་ར་ཏེ་ད་ཁ་སྐོང་བཟུམ་ཅིག་སྦེ་ཏེ་དྲག་ཤོས་ཀྱི་ཁ་ཐུག་ལས་ད་གཡུས་སྒོ་ནང་ལས་ཕར་སྲོག་ཤིང་གཅོད་པའི་གི་སྐབས་འདི་ལུ་གཅོད་དགོ་པ་ཅིན་གླ་ཆ་ཁར་ལེན་ཏེ་གི་སྦེ་གཅོད་དགོ་ཟེར་མི་ཅིག་ད་ལྟོ་ནཱ་ལས་གསུངས་གནང་སྟེ་རང་ཡང་ཧེ་མ་རང་གི་ཁྲམ་ནང་ར་ཡོད་རུང་ད་ད་རེས་གཅོད་དགོ་པ་ཅིན་གླ་ཆ་གུ་ལེན་དགོ་ཟེར། ས་གཞི་མེདཔ་འདྲཝ་ཅིག་འབད་བ་ཅིན་རང་གི་ཁྲམ་ནང་ཡོད་རུང་ར་ཏེ་འདི་ཐོབ་ཐབས་མེད་ཟེར། ཏེ་རོགས་མི་ངོམ་གཞན་ལུ་གོ་སྐབས་སྤྲོད་དགོ་ཟེར། ད་ཨ་ནི་འབདཝ་ད་ལུ་ད་ཁོ་གིས་རྒུད་འཐུས་ཅིག་མ་ལེན་པར་གཅོད་ནི་གི་ཐད་ཁར་ལྷོདཔ་ད་གི་ཁོ་ས་གཞི་འདུག། ཁོ་ར་གཅོད་ནི་སྦེ་ཨིན་པས། ཨིན་རུང་ཁོ་ར་གི་བློ་འདོད་ལྟར་དུ་འབད་དེ་གི་སྦེ་མི་ངོམ་གཞན་ལས་ཕར་ཏེ་འདི་གཅོད་ཆོགཔ་དང་མ་ཆོག་པའི་གི་ཁོ་གི་དབང་ཚད་ཅིག་ག་དེ་སྦེ་ཡོད་ག་ཟེར་ལགས། ཏེ་ཁོ་ད་ང་ལུ་ཨ་ནེམ་ཅིག་ལས་བརྒལ་དགོས་མཁོ་མིན་འདུག། ད་ངེ་གི་ཨ་ནི་སྲོག་ཤིང་ཨ་ནེམ་ཅིག་འདི་ད་ཁྱོད་ཀྱིས་ཕྱག་འབད་འབད་ཏེ་འདི་གི་གླ་རྔན་ཅིག་ཡང་འདི་གི་འཐུས་ཅིག་ང་ལུ་འབག་ཤོག་ཟེར་བའི་གི་འདི་བཟུམ་ཆོག་ག་མི་ཆོག་ག་ཅིག་ཨ་ནི་ཅིག་ལགས། འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ད་བཅའ་ཡིག་དང་འཁྲིལ་ཏེ་འབད་སྒང་ལས་སྲོག་ཤིང་འདི་གཞུང་བཞེས་ཡར་སོ་ཡི་པ་ལགས། ད་ཨ་ནི་རྒྱལ་ཁམས་ཀྱི་ས་ཆ་སྦེ་ཡར་སོ་ཡི། ཨ་ནི་འབད་སྐབས་ལུ་ཁོ་ར་སྔོན་མ་ལུ་སྔོན་མ་ཁྲམ་ནང་ཡོད། ཏེ་ང་ལུ་བདག་དབང་ཡོད། ད་ང་ཁོ་ལུ་གླ་ཆ་གི་བྱིན་ཟེར་བ་འདི་ཁྲིམས་ལས་འགལ་བའི་ལཱ་ཨིན་ཟེར་ཞུ། འདི་རྩ་དང་སྤུ་ལས་འབད་མི་ཆོག་ལགས། འདི་ཅོག་ར་འཐདཔ་སྦེ་ལ་ལུ་གིས་སླབ་མས་ལགས། འདི་ང་གི་སྲོག་ཤིང་ཨིན་ཟེར། ད་ང་སྐྱིད་སྡུག་ཞུ་ནི་ཟེར་བང་བཏབ་སྦེ་ཏེ་ང་བཅས་ཀྱིས་ས་ཚབ་སྤྲོད་རུང་ར་ས་བརྗེ་སོར་གྱི་ཐོག་ཁར་འབད་རུང་ཨ་ནི་སྲོག་ཤིང་འདི་སྤྲོད་པའི་སྐབས་ལུ་ཁོང་འདི་གནམ་མེད་ས་མེད་ཉོ་བཀལ་ནི་སྦེ། དེ་འབདཝ་ད་ཁོང་ལུ་དབང་ཚད་རྩ་དང་སྤུ་ལས་མེད་ཟེར་ཞུ་ནི་སྦེ། འདི་རྒྱལ་ཁམས་ཀྱི་ས་འབད་ནི་འདི་གིས་འདི་གཞུང་བཞེས་ཡར་སོ་ཡི་པ་ལགས། ཏེ་ད་ལྟོ་མི་སེར་མང་ཤོས་ར་ང་བཅས་ས་ཚབ་སྤྲོད་ནི་འབད་རུང་ད་ནཱ་དཔལ་འབྱོར་གོང་འཕེལ་དང་འཁྲིལ་ཏེ་གི་སྦེ་ལ་ལུ་ང་བཅས་གཞུང་ལམ་འཐེན་དགོ་པས། ལ་ལུ་སྨན་ཁང་རྐྱབ་དགོ་པས། ཨ་ནི་བཟུམ་སྦེ་ད་ས་ཚབ་སྤྲོད་དགོ་པས་ལགས། ས་ཚབ་སྤྲོདཔ་ད་ས་འདི་ང་བཅས་ཚད་ཅིག་ལས་མེད་ནི་འདི་གིས་ཏེ་ལ་ལུ་འདི་ང་བཅས་ཀྱིས་ད་ས་ཚབ་འདི་ཕར་ས་གོ་གཅིག་ནང་ལས་སྤྲོདཔ་ད་ལ་ལུ་གིས་སླབ་མས་ལགས། ད་འདི་ང་གི་སྲོག་ཤིང་ཨིན་ཟེར། ད་ང་ལུ་དབང་ཚད་ཟེར་འདི་རྩ་དང་སྤུ་ལས་མེད་ཟེར་མེད་ཟེར་ཞུ་ནི་མས། ད་ལྟོ་ང་གོ་སྐབས་ཐོབ་ད་ལུ་ག་ར་མི་སེར་ལུ་ཞུ་དགོ་པས། སྲོག་ཤིང་འདི་རྒྱལ་ཁམས་ཀྱི་ས་ཆ་སྦེ་ཡར་སོ་ཡི། ཁྱེད་ར་གླ་ཆ་ཁར་ལེན་པ་ཅིན་འདི་སྔོན་མ་ང་བཅས་2016ལུ་ཁྱབ་བསྒྲགས་བཏང་ཡི། རྒེད་འོག་ལུ་བརྒྱུད་དེ་གི་སྦེ་རྫོང་ལུ་བརྒྱུད་དེ་གི་སྦེ་ནཱ་བཏང་ད་ཟེར། དེ་སྦེ་ཐོབ་ལམ་འདི་ག་དེ་སྨོ་ཟེར་བ་ཅིན་འདི་མི་སེར་ཚུ་ལུ་ཁོང་ར་གི་ཁྲམ་ནང་ལུ་བཟའ་སྤྱོད་ཀྱི་ས་ཆུ་ཞིང་འབད་རུང་སྐམ་ཞིང་འབད་རུང་ཡོད་ནི་འབད་བ་ཅིན་འདི་ཐོབ་དབང་ཨིན། དེ་མེན་པ་ཅིན་འདི་སྔོན་མ་ང་ར་གི་སྲོག་ཤིང་ང་རའི་ཁྲམ་ནང་ཨིན། ད་ང་ར་གི་གླ་ཆ་ནང་ལེན་དགོ་པས་ཟེར་འདི་ཡང་ཏེ་འོས་འབབ་མེད་ཟེར་ཞུ་ནི། གཉིས་པ་ཐོག་ཁར་འབདཝ་ད་འདི་ས་ཚབ་སྤྲོད་རུང་ག་ཅི་སྤྲོད་རུང་ཏེ་རྒྱལ་ཁམས་ཀྱི་ས་ཆ་ཨིན་པ་ལས་བརྟེན་ཏེ་གི་སྦེ་ཁོང་ལུ་དབང་ཚད་ག་ནི་མེད་ཟེར་ཞུ་ནི་སྦེ་ཨིན། ཏེ་རྒྱལ་ཁམས་ཀྱི་ས་ཨིན་ལགས། ཏེ་གལ་སྲིད་ཁོང་ར་ང་ར་གི་ཁྲམ་ནང་ཨིན། ད་ང་ཁོ་ལུ་གླ་ཆ་ཁར་སྤྲོད་ནི་ཟེར་སླབ་སྦེ་ནང་གི་གན་རྒྱ་ཅིག་བཟོ་ནི་སྦེ་འདི་ཁྲིམས་ལས་འགལ་བའི་ལཱ་ཨིན། ཏེ་ཨིན་ཅི་མིན་ཅི་ཁྲིམས་ཕོག་ཟེར་ཞུ་ནི་ལགས། ཏེ་ད་ད་རིས་ང་བཅས་ར་གི་འབྲུག་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲག་ཤོས་དྲུང་ཆེན་པདྨ་ཚེ་དབང་གི་ཁ་ཐུག་ལས་ད་རྩྭ་འབྲོག་དང་སྲོག་ཤིང་ད་གཉིས་ཀྱི་ཁ་ཐུག་ལས་ཏེ་ད་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན། བཅའ་ཁྲིམས་ཀྱི་དགོངས་དོན་ལྟར་དུ་འབད་དེ་གི་སྦེ་འདི་ནང་ལས་ཕར་ཏེ་ག་དེ་སྦེ་སྤྱོད་དགོཔ་ཨིན་ན་ག་དེ་སྦེ་ལེན་དགོཔ་ཨིན་ན་གསལ་ཏོག་ཏོ་སྦེ་ཏེ་ད་གསུངས་གནང་ཡི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་མི་སྡེ་ནང་ལས་ཕར་འདི་དང་འབྲེལ་བའི་གི་གནས་སྟངས་སྟབས་བདེཝ་མ་བདེཝ་རེ་ཤར་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ག་ར་གིས་ལེགས་ཤོམ་སྦེ་ཧ་གོ་སྟེ་གི་སྦེ་སེལ་ས་འོང་ནི་ཡོད་ཀྱི་རེ་བ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་སྲོག་ཤིང་དང་རྩྭ་འབྲོག་ལས་བརྟེན་པའི་གི་ཏེ་འདི་ནང་ལུ་འཛིང་རྙོག་རེ་ཐོན་ཏེ་གི་སྦེ་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་མ་པ་གསལ་ཏོག་ཏོ་སྦེ་བཅའ་ཁྲིམས་ནང་ལུ་འདུག། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་གཟིགས་གསན་འབད་བ་ཅིན་འདི་གིས་ར་སེལ་ཚུགས་ནི་ཨིན་པས། དེ་མཁྱེན་མ་ཚུགསཔ་འདྲཝ་ཅིག་འབད་བ་ཅིན་ད་གཡུས་སྒོ་གི་ཚོགས་པ་འདུག། ཚོགས་པ་ལས་བརྒྱུད་དེ་གི་སྦེ་ས་གནས་གཞུང་གི་ས་གོ་ནང་ལུ་ཏེ་ད་མི་སྡེ་གི་འགོ་ཁྲིདཔ་འདི་ཚུ་དེ་ལས་རྫོང་ཁག་ལས་བརྒྱུད་དེ་གི་སྦེ་རྒྱལ་ཡོངས་ས་ཆ་ལྷན་ཚོགས་ཚུན་ཚོད་ལུ་ཏེ་འདི་གི་དཀའ་ངལ་དང་ཏེ་རྒྱབ་སྐྱོར་འདི་ཚུ་དགོཔ་དཀའ་ངལ་སེལ་ནི་དང་རྒྱབ་སྐྱོར་འདི་ཚུ་དགོཔ་འདྲཝ་ཅིག་འབད་བ་ཅིན་ཏེ་ལམ་འདི་ཚུ་གུ་ཡངས་ཏོག་ཏོ་སྦེ་ཕྱེ་སྟེ་གི་སྦེ་འདུག། ཏེ་དེ་རང་སོ་སོ་གིས་གོ་སྐབས་ལེན་ནི་གི་འདི་ལེན་དང་མ་ལེན་གྱི་ཁྱད་པར་ཅིག་ར་ཨིན་པས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ང་བཅས་ཀྱི་དྲི་བ་དྲིས་ལན་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ཏེ་ག་ར་གིས་རྩྭ་འབྲོག་དང་སྲོག་ཤིང་གི་ཁ་ཐུག་ལས་ལེགས་ཤོམ་སྦེ་མཁྱེན་མཁྱེནམ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་1730182ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915002དང་7760132གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་འདི་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་ Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕྱི་འཕྲལ་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6སྤྱི་ཟླ་བརྒྱད་པའི་གི་སྤྱི་ཚེས་3གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021དང་22ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2022དང་23གྱི་འཆར་དངུལ་ཆ་འཇོག་དང་རྒེད་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་ལྟར་དུ་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་གི་སྤྱི་ཚེས་27གྱི་ནང་འཁོད་ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12སྤྱི་ཟླ་བརྒྱད་པའི་སྤྱི་ཚེས་9གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021དང་2022ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022དང་23གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་ རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8:30ལུ་ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་2322600གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་ང་བཅས་ཀྱི་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་དོན་ཚན་སོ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 ་སྦེ་ཏེ་འཐུ་སྟེ་གི་སྦེ་འབད་ཞིནམ་ད་ད་རིས་ལས་རིམ་འགོ་བཙུགས་པའི་གི་སྐབས་འདི་ལུ་ཏེ་གཞི་ག་ཅི་ལུ་བཞག་ཡི་ཟེར་བ་ཅིན་ད་ཁྲོམ་ལུ་བཞག་ཡི་ཟེར་ཞུ་ནི་སྦེ་ཨིན། ད་དང་པ་ར་ཁྲོམ་དང་འབྲེལ་བའི་མིང་ཚིག་གི་ཁ་ཐུག་ལས་ཞུ་འགྱོ་ཅི་འབད་བ་ཅིན་ཊེག་སི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ཟེར་ཞུ་ནི་སྦེ་ཨིན། ད་ག་ཏེ་ར་འབད་དེ་འབད་ཟེར་ཅི་རུང་ཊེག་སི་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི་ལགས། ཨིན་རུང་ང་བཅས་རའི་གི་ཁ་སྐད་ནང་ལུ་ག་དེ་སྦེ་ཡོད་ཟེར་བ་ཅིན་གླ་འཁོར་ཟེར་ཡོད་ལགས། ད་ཨ་ནི་ད་ད་ལྟོ་སླབ་སྲོལ་ཡོད་པའི་གི་ཊེག་སི་ཟེར་མི་འདི་ཕར་བཞག་ཞིནམ་ལས་གི་སྦེ་གླ་འཁོར་ཟེར་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་ཨ་ནི་གླ་འཁོར་གྱི་དེད་གཡོགཔ་འདི་བསམ་པ་བཟང་ར་བཟང་པས་ཟེར། ད་ཨ་ནི་གླ་འཁོར་ཟེར་མི་འདི་དར་ཁྱབ་བཏང་དགོ་པའི་གི་ཚིག་ཨིན། ཊེག་སི་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་གླ་འཁོར་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་སི་ཊི་བཱསི་ཟེར་ལགས། ད་ཨ་ནི་སི་ཊི་བཱསི་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ད་ང་བཅས་རའི་གི་དར་ཁྱབ་བཏང་དགོ་པའི་གི་ཚིག་འདི་ཨིནམ་འདྲཝ་ཅིག་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་གྱི་སྣུམ་འཁོར་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་སླབ་དགོ་ལགས། དོ་རུང་ཚར་གཅིག་ཞུ་འགྱོ་ཅི་འབད་བ་ཅིན་རོགས་ཀྱི་ཁ་སྐད་ནང་ལུ་སི་ཊི་བཱསི་ཟེར་བ་ཅིན་ང་བཅས་རའི་གི་ཁ་སྐད་ནང་ལུ་དར་ཁྱབ་བཏང་དགོ་པའི་གི་ཚིག་འདི་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཁྲོམ་སྡེ་སྐྱེལ་འདྲེན་སྣུམ་འཁོར་འདི་གནམ་མེད་ས་མེད་སྦོམ་འདུག་ཟེར། ཨའོ་སི་ཊི་བཱསི་འདི་གནམ་མེད་ས་མེད་སྦོམ་ཅིག་ཨིན་པས་སྨ་རེ་ཟེར་མེན་པར་འབད་ཞིནམ་ད་སི་ཊི་བཱསི་ཟེར་མི་འདི་ཕར་བཏོག་སྟེ་གི་སྦེ་ཁྲོམ་སྡེ་སྐྱེལ་འདྲེན་སྣུམ་འཁོར་ཟེར་ལགས། ཨ་ནི་སྦེ་ཞུ་དགོ་ཟེར་ཞུ་ནི་སྦེ་ཨིན། དེ་ལས་ད་ཊོའི་ལེཊ་ཟེར་མི་འདི་དར་ཁྱབ་ཡར་སོ་ཡི་ལགས། ག་ར་གིས་མཁྱེན། ང་ཊོའི་ལེཊ་འགྱོ་དགོ་པས་ཟེར། ཝའི་ཊོའི་ལེཊ་ནང་ལུ་མི་ཡོདཔ་འདྲས་མེན་ན་ཟེར། ཊོའི་ལེཊ་ནང་ལུ་ཏེ་ད་ཧིང་སངས་ས་སྦེ་འདུག་ག་ཟེར། ད་ཨ་ནི་ཊོའི་ལེཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། ང་བཅས་རའི་གི་ཁ་སྐད་ནང་ལུ་ཆབ་གསང་ཟེར་ཞུ་དགོ་ལགས། ཆབ་གསང་ཟེར། ཨ་ནི་མ་ངོ་མི་འདི་ཊོའི་ལེཊ་འདི་ཕར་བཏོག་བཞག་ཞིནམ་ད་གི་སྦེ་ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་དར་ཁྱབ་བཏང་དགོ་པའི་གི་ཚིག་འདི་ཏེ་ཆབ་གསང་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་ཆབ་གསང་འབད་བའི་གི་སྐབས་འདི་ལུ་ཆབ་གསང་ཕྱི་ཁར་བཏང་མ་ད་ཟེར། ཨ་ནི་ཊོའི་ལེཊ་ཟེར་མི་འདི་ཕར་བཞག་སྟེ་གི་སྦེ་འབད་ཞིནམ་ད་ཆབ་གསང་ཟེར་ཞུ་དགོ་ཟེར་ཞུ་ནི་སྦེ་ཨིན། ད་རོགས་ཀྱི་ཁ་སྐད་ནང་ལུ་སླབ་སྲོལ་ཡོད་མི་འདི་རའུནཌ་ཨེ་བའུཊ་ཟེར། འདི་རོགས་ཀྱི་ཁ་སྐད་ནང་ལུ་ཨིན་པས་ལགས། རའུནཌ་ཨེ་བའུཊ་ཟེར་མི་འདི་ང་བཅས་ར་གི་དར་ཁྱབ་བཏང་དགོ་པའི་གི་ཁ་སྐད་ཚིག་ནང་ལུ་ག་དེ་སྦེ་ཡོད་ཟེར་བ་ཅིན་སྒོར་ལམ་ཟེར་ལགས། སྒོར་ལམ་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འགྱོ་ཅི་འབད་བ་ཅིན་སྒོར་ལམ་ཁར་ལྷོདཔ་ད་ལུ་སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། སྒོར་ལམ་ཁར་ལྷོདཔ་ད་ལུ་ཟེར་སྨོ་ལགས། སྒོར་ལམ་ཡོདཔ་ཏེ། ཨ་ནི་འདི་རའུནཌ་ཨེ་བའུཊ་ཟེར་མེན་པར་འབད་ཞིན་ན་སྒོར་ལམ་ཟེར། སྒོར་ལམ་གུ་ལུ་ལྷོདཔ་ད་ཉེན་ཁ་ཡོད། སྣུམ་འཁོར་འགྲེམས་སྟོན་ཏེ་གི་སྦེ་བཏང་ཟེར། ཨ་ནི་ང་བཅས་ར་གི་དར་ཁྱབ་བཏང་དགོ་པའི་གི་ཚིག་འདི་སྒོར་ལམ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཡིག་ཚང་གི་མིང་ཨིན་པས་ལགས། RSTA ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ད་རིས་RSTA ནང་ཚར་གཅིག་འགྱོ་དགོ་པས་ཟེར། RSTA ཟེར་མི། RSTA ཟེར་མི་འདི་རོགས་ཀྱི་ཁ་སྐད་ནང་ཨིན་པས། འདི་གི་ཕར་RSTA ཟེར་མི་འདི་Road Safety and Transport Authority ཟེར་མས་ལགས། ད་ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། RSTA ཟེར་ཚུར་བསྡུ་སྟེ་གི་སྦེ་ཨིན་པས་ལགས། ད་ཨ་ནི་Road Safety and Transport Authority ཟེར་མི་འདི་མ་སླབ་པར་འབད་ཞིན་ན་RSTA གི་ཚབ་མ་འདི་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ནང་ལུ་ང་ཡིག་ཆ་ཅིག་ལེན་པར་འགྱོ་ནི་ཡོད་པས་ཟེར། ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། RSTA ཟེར་མེན་པར་འབད་ཞིན་ན་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་ཡིག་ཚང་ཟེར། ལགས་སོ། ད་ད་རིས་ང་བཅས་ རྫོང་ཁ་སླབ་ཐངས་ཀྱི་ལས་རིམ་ནང་ལུ་དོན་ཚན་འདི་ཁྲོམ་དང་འབྲེལ་བའི་གི་ཁ་ཐུག་ལས་གཞི་བཞག་སྟེ་གི་སྦེ་རྫོང་ཁ་སླབ་ཐངས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། ད་ནཱ་བུ་གིས་ཏེ་ང་བཅས་ར་རྫོང་ཁ་སླབ་པའི་གི་སྐབས་འདི་ལུ་ང་བཅས་རའི་གི་རྫོང་ཁ་ཉ་ཆ་སྦེ་ར་སླ་བསྲེ་མེད་པར་འབད་དེ་གི་སྦེ་ཏེ་སླབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨ་ནི་ཁག་ཆེ་དགོ་པའི་གི་གནད་དོན་འདི་ང་བཅས་ར་ག་ར་གིས་མཁྱེན་དགོ། འཛམ་བུ་གླིང་ནང་ལུ་ག་ར་གིས་ཆ་བཞག་ས་ཅིག་དང་ཏེ་དཔེ་ལྟ་ས་ཅིག་ཨིན་མི་འདི་ང་བཅས་རའི་གི་སྐད་ཡིག་དང་ལམ་སྲོལ་འདི་གཉིས་ཨིནམ་ལས་བརྟེན་ཏེ་གི་སྦེ་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འཐབ་སྟེ་གི་སྦེ་དར་ཁྱབ་མ་བཏངམ་འདྲཝ་ཅིག་འབད་བ་ཅིན་ཤུལ་ལས་འདི་གིས་གནོད་ནི་སྦོམ་སྦེ་ར་ཏེ་ཐོན་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་རྫོང་ཁ་སླབ་ཐངས་ཀྱི་ལས་རིམ་ཕུལ་མི་འདི་དོན་དག་གཙོ་བོ་འདི་ལས་བརྟེན་ཏེ་གི་སྦེ་ཨིན། རྫོང་ཁ་སླབ་ཐངས་ཀྱི་ལས་རིམ་འདི་ལུ་སྤྲོ་བ་དང་འདོད་བསྐྱེད་དེ་གི་སྦེ་དར་ཁྱབ་མཛད་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། བུམ་ཐང་རྫོང་ཁག་འདི་མཛེས་ཆ་དང་ལྡན་པའི་ཁར་གནས་རྩ་ཅན་དང་རྒྱལ་རབས་དང་ལྡན་པའི་རྫོང་གཞིས་དང་ལྷ་ཁང་ལེ་ཤ་ཅིག་ར་ཡོདཔ་ཨིན། འདི་དང་གཅིག་ཁར་མི་སེར་ཚུ་གི་འཚོ་བའི་གནས་སྟངས་ཡང་ཡར་དྲག་འགྱོ་དོ་ཡོད་པའི་ཁར་ནང་འཁོད་ཀྱི་མཁའ་འགྲུལ་གྱི་ཞབས་ཏོག་ཡང་ཡོདཔ་ལས་འདི་གིས་མི་སེར་གྱི་འཚོ་བའི་གནས་སྟངས་ལུ་ལྷན་ཐབས་བྱུང་སྟེ་ཡོདཔ་ཨིན། ཏེ་རྫོང་ཁག་འདི་གི་རྒེད་འོག་བཞི་ཆ་ར་ཨིན་ན་གོང་འཕེལ་གྱི་ལས་སྣ་ལེ་ཤ་ཅིག་ར་འབད་དོ་ཡོདཔ་ཨིན། བུམ་ཐང་གི་གནས་ཚུལ་དང་དུས་མཐུན་གྱི་སྙན་ཞུ་འདི་ཚུ་སྐྱིད་ཆུ་ང་གིས་སྦེ་སྙན་ཞུ་ཕུལཝ་ཨིན། དེ་འབདཝ་ལས་རྒྱང་བསྒྲགས་གཟིགས་ཏེ་ར་བཞུགས་གནང་། སྐུ་གཟུགས་བཟང་པོ། ཐིམ་ཕུ་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་ལུ་རྒྱལ་ཁབ་ནང་ལུ་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འབྲུག་མི་ཚུ་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་ཚོང་ལཱ་ཆུང་བ་དང་བར་མ་འབད་མི་ཚུ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གནས་སྟངས་དེ་ཧེང་སྐལ་ར་ཅོག་འདྲ་ཅིག་ལུ་འགྱུར་ཏེ་སྦེ་འདུག། བསམ་རྩེ་རྫོང་ཁག་ནང་ལུ་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཞི་གཡོགཔ་ལས་འགོ་བཙུགས་ཏེ་དངུལ་འབྲེལ་གཙུག་སྡེ་དང་ལྟ་བཤལ་ལས་སྡེ་ཚུ་ནང་ལུ་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ཡོདཔ་ཨིན་མས། ཏེ་ལཱ་འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་གིས་རྒྱལ་ཁབ་ནང་འཁོད་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་སྦེ་བཟོ་ཚུགས་ནི་ཨིནམ་ལས་འབྲུག་པའི་ན་གཞོན་ཚུ་ཕྱི་རྒྱལ་ལུ་འགྱོ་དགོཔ་མི་ཐོན་ཟེར་ཨིན་མས། དེ་ཡང་འདས་པའི་བདུན་ཕྲག་ནང་ལུ་བློན་ཆེན་བློ་གྲོས་ཚེ་རིང་གིས་ལྷུན་རྩེ་ལུ་ཨའུ་ཚོ་སློབ་གྲྭ་ལྟེ་བའི་གི་སློབ་དཔོན་ཚུ་དང་གཅིག་ཁར་ལུ་ཕྱད་པའི་གི་སྐབས་ལུ་གསུངས་གནང་སྟེ་སྦེ་ཡོདཔ་ཨིན་མས། ཨའུ་ཚོ་སློབ་གྲྭ་ལྟེ་བའི་སློབ་དཔོན་གཅིག་གིས་བློན་ཆེན་ལུ་སློབ་དཔོན་ཚུ་དགོངསམ་ཞུ་ཞིནམ་ལས་དཔེ་ཆ་འཕྲོ་མཐུད་དེ་ལྟ་བར་ཨོསི་ཊྲེ་ལི་ཡ་ལུ་འགྱོ་མི་ཡར་སེང་འགྱོ་དོ་ཡོདཔ་ལས་དེ་ལུ་གཞུང་གི་ཁ་ཐུག་ལས་ག་ཅི་ར་མཛད་དོ་ཟེར་དྲི་བ་ཞུ་ནུག། ཏེ་ཤེས་རིག་གི་ལོ་ལྟར་རྩིས་དཔྱད་2021ཅན་མ་དང་འཁྲིལཝ་ད་ན་ཧིང་སློབ་དཔོན་300ལྷགཔ་ཅིག་དགོངས་ཞུ་འབད་དེ་ཡོདཔ་ཨིན་མས། ཏེ་ཧེ་མའི་ལོ་དྲུག་ནང་ལུ་སློབ་དཔོན་2000མ་ལངམ་ཅིག་གིས་དགོངས་ཞུ་འབད་དེ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལོ་ལྟར་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་ཡར་སེང་འགྱོ་དོ་ཡོད་མི་ལུ་གཞུང་ཡང་ཚ་གྱང་བཞེས་ཏེ་ཡོད་ཟེར་ཨིན་མས། ཨིན་རུང་གཞུང་གིས་ཡང་གོ་སྐབས་དྲགཔ་དང་ལེགས་ཤོམ་འཚོལ་ཏེ་འགྱོ་མི་ཚུ་བཀག་མི་ཚུགས་ཟེར་ཨིན་མས། གནམ་མེད་ས་མེད་སྦེ་འགྱོ་དོ་བཟུམ་སྦེ་ཚོརཝ་མས། མ་པ་ནིའུ་མེ་རི་ཀ་ལི་གྱངས་ཁ་ད་རེས་ཨ་ཙི་མང་སུ་ཅིག་ཡོད་མི་last 2 years འགྱོ་ར་མ་ཚུགས་པས། So ཨིན་རུང་those who have been ready, prepared འགྱོ་ག་ར་རེ་ཌི་སྦེ་འགྱོ་མི་ཚུ་ས་ཌེན་འགྱོ་ནི་དེ་གིས་སྦེ་ཚོརཝ་མ་གཏོགས་ཅིག་ཏོ་it's too early to say that our numbers have gone up a lot. It's little too early. བློན་ཆེན་གྱིས་གསུངས་མི་ནང་ཤེས་རིག་དང་ཞི་གཡོག་མི་མང་ཞབས་ཏོག་དང་གཞན་མི་ལས་སྡེ་ཚུ་ནང་གཞི་སྒྱུར་འབད་མི་དེ་གིས་གཞོན་སྐྱེས་ཚུ་ལུ་གོ་སྐབས་ལེགས་ཤོམ་བཟོ་ཚུགས་ཟེར་ཨིན་མས། If the value of money that you get here is almost similar to what you get in Australia, Australia མི་འགྱོ་བ་དེ་རང་གི་གཡུས་ཁར་སྡོད། རང་གི་ཕམ་སྤུན་ཆ་གཅིག་ཁར་སྡོད། རང་གི་གཉེན་དང་གཅིག་ཁར་སྡོད། རང་གི་ཨ་ལུ་གཅིག་ཁར་སྡོད་ནི་ར་དགའ་བ་དེ་མ་པ་ནི། ཨིན་རུང་གཞི་སྒྱུར་དེ་ལས་རེ་བ་བསྐྱེད་མི་གྲུབ་འབྲས་དེ་ཐོན་ཚུགས་ཚུགས་ལོ་དག་པ་ཅིག་འགོར་དོ་འོང་ཟེར་ཨིན་མས། ཏེ་འདས་པའི་ལོ་ཚུ་ནང་འབྲུག་པའི་ན་གཞོན་བརྒྱ་ཕྲག་ལས་བཅད་དེ་སྦེ་ཕྱི་རྒྱལ་ལུ་སོང་སྟེ་ཡོདཔ་ད་དེ་ནང་ལས་མང་སུ་ཅིག་ཨོསི་ཊྲེ་ལི་ཡ་ལུ་སོང་ཡོདཔ་ཨིན་མས། ན་ཧིང་ཚུན་ཚོད་ར་འབྲུག་མི་2000མ་ལངམ་ཅིག་ཨོསི་ཊྲེ་ལི་ཡ་ལུ་སྡོད་དོ་ཡོདཔ་ཨིན་མས། ཏེ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ལུ་ཏི་རུ་འབོར་ཆེ་ཏོག་ཏོ་སྦེ་བསྐྱལ་ཚུགས་དོ་ཡོདཔ་ཨིནམ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2021ལུ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་ལས་དངུལ་ཀྲམ་ཐེར་འབུམ་8དེ་ཅིག་ལྷོད་དེ་ཡོདཔ་ཨིན་མས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་4མ་ལངམ་ཅིག་ཨོསི་ཊྲེ་ལི་ཡ་ལས་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲིམས་སྲུང་ལྟེ་བ་གིས་ཉིནམ་རེ་ནང་ལུ་ཁྲིམས་འགལ་གྱི་ལཱ་མ་འདྲཝ་ཚུ་འབད་མི་ཉུང་ཤོས་ར་བཞི་དེ་རེ་བཟུང་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལོའི་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལ་བ་ཅིན་དུས་ཅི་ཁྲིམས་འགལ་གྱི་བྱ་ངན་འབད་མི་མཐོ་ཤོས་ར་འཐབ་འཛིང་འབད་མི་དེ་ཐོན་ཏེ་ཡོདཔ་ཨིན་མས། ཨིན་རུང་ད་རེས་ཁྲིམས་སྲུང་འགག་པ་ཚུ་གིས་ཉེན་སྲུང་ལྟ་སྐོར་འབད་དོ་ཡོདཔ་ལས་འཐབ་འཛིང་ཚུ་བརྩིས་ཏེ་གིས་སྦེ་ཁྲིམས་འགལ་གྱི་བྱ་ངན་ཚུ་མར་ཕབ་འབད་ཚུགས་ཏེ་སྦེ་འདུག། ཁྲིམས་སྲུང་འགག་པ་ཚུ་གིས་ཕྱི་རུ་ཨ་རྟག་ར་ཉེན་སྲུང་ལྟ་སྐོར་འབད་དོ་ཡོདཔ་མ་ཚད་གཟའ་ཕུརཔ་དང་སྤེནམ་དེ་ལས་ཉིནམ་ལུ་འབད་བ་ཅིན་སྤྲོ་སྟོན་གྱི་དུས་ཚོད་འབདཝ་ལས་ལྟ་སྐོར་དེ་དམ་དམ་སྦེ་ར་འབད་དོ་ཡོདཔ་ཨིན་མས། ཏེ་བྱ་ངན་འབད་མི་མང་ཤོས་ཅིག་ར་ཉིནམ་འདི་ནང་ལུ་ཐོན་དོ་ཡོདཔ་ད་འདི་ནང་ལས་མང་ཤོས་ཅིག་འཐབ་འཛིང་འབད་མི་ཚུ་ཐོན་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021ལུ་ཁྲིམས་འགལ་གྱི་བྱ་ངན་ག་རའི་ནང་ལས་འཐབ་འཛིང་གི་བྱ་ངན་དེ་བརྒྱ་ཆ་80ལྷགཔ་ཅིག་སྙན་ཞུ་འབད་དེ་ཡོད་ཟེར་ཨིན་མས། ཏེ་ཐིམ་ཕུག་ལུ་སྤྱི་ཟླ་ལྔ་པའི་ནང་རྐྱངམ་ཅིག་ར་འཐབ་འཛིང་གི་གནད་དོན་30ལྷགཔ་ཅིག་ཐོན་མི་དེ་ཟླཝ་གཅིག་ནང་མཐོ་ཤོས་ཅིག་སྦེ་ཐོན་ཏེ་སྦེ་འདུག། ཁྲིམས་སྲུང་འགག་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་27ལས་ཉེན་སྲུང་ལྟ་སྐོར་ཚུ་དམ་དམ་སྦེ་ར་འབད་ནི་འགོ་བཙུགས་མི་དང་བསྟུན་ཁྲིམས་སྲུང་འགག་པ་ཚུ་སྡེ་ཚན་སྦོམ་ནང་འགྱོ་སྟེ་དྲོ་པ་ཆུ་ཚོད་2ཚུན་ཚོད་ར་སྡོད་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཉེན་སྲུང་ལྟ་སྐོར་གྱི་གྲུབ་འབྲས་ཚུ་ཡང་ལེགས་ཤོམ་སྦེ་ར་ཐོནམ་མས་ཟེར་བཤད་ཅི། ཏེ་འདས་པའི་ཟླཝ་ནང་ཐིམ་ཕུག་ཁྲིམས་སྲུང་ལྟེ་བ་ནང་འཐབ་འཛིང་འབད་མི་གི་གནད་དོན་11སྙན་ཞུ་འབད་དེ་འདུག། དེ་བཟུམ་སྦེ་འདས་པའི་བདུན་ཕྲག་ནང་ལྟེ་བ་དེ་ནང་འཐབ་འཛིང་གི་གནད་དོན་ལྔ་བརྩིས་ཏེ་ཁྲིམས་འགལ་གྱི་བྱ་ངན་26དེ་ཅིག་ཐོ་བཀོད་འབད་དེ་འདུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཉེན་སྲུང་ལྟ་སྐོར་ཚུ་དམ་དམ་སྦེ་ར་འབད་མི་དེ་ཡང་ཐིམ་ཕུག་ཁྲོམ་འདི་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་དམིགས་ཏེ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། ད་རིས་ཉིནམ་ཆུ་ཚོད་1་དེ་ཅིག་ཁར་ལུ་སྤུ་ན་ཁ་ལྕང་ཡུལ་ལུ་མེ་རྐྱེན་ཅིག་བྱུང་མི་ནང་ལུ་ཐོག་ཚད་གཉིས་འབད་མི་རང་ལུགས་ཀྱི་ཁྱིམ་ཅིག་འཚིག་སྟེ་ཡོདཔ་ད་ད་རུང་རང་ལུགས་ཀྱི་ཁྱིམ་གཞན་ཅིག་ཆ་ཤས་ཅིག་འཚིག་སྟེ་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ལུ་མེ་གིས་འཚིག་མི་གི་ཁྱིམ་འདི་ནང་ལས་ཅ་ཆས་ཚུ་ག་ནི་ཡང་བཏོན་མ་ཚུགས་པས་ཟེར་ཨིན་རུང་མི་ལུ་སྐྱོན་ག་ནི་ཡང་མ་བྱུང་ཟེར་ཨིན་མས། མེ་འདི་ཡང་མེ་བསད་མི་གི་སྡེ་ཚན་དང་ཁྲིམས་སྲུང་དེ་ལས་དམག་མི་དང་བདེ་སྲུངཔ་ཁས་བླངས་པ་ཚུ་གིས་བསད་དེ་སྦེ་རྒྱལ་རབས་ཅན་གྱི་ལྕང་ཡུལ་འབུམ་དགའ་གླིང་གི་ཁྱིམ་གུ་ཕྱེ་འགྱོ་ནི་ལས་བཀག་ཚུགས་ཏེ་སྦེ་ཡོདཔ་ཨིན་མས། མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་སྟེ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་སྦེ་འདུག། རྒྱལ་ཁབ་ནང་ལུ་ཚོང་ལཱ་ཆུང་བ་དང་བར་མ་འབད་མི་ཚུ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་འདི་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གིས་སྦེ་གནས་སྟངས་འདི་ཧེང་སྐལ་ར་ཅོག་འདྲ་ཅིག་ལུ་འགྱུར་ཏེ་སྦེ་འདུག། ཏེ་ཁོང་ཆ་ཁྱབ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་འདི་ཁག་ཆེཝ་སྦེ་བརྩི་མི་དང་བསྟུན་ཏེ་གིས་སྦེ་ཁ་ཙ་ཐིམ་ཕུག་ལུ་སྐྱིན་འགྲུལ་ལས་རིམ་གྱི་ཐོག་ལུ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ཅི། ལས་རིམ་འདི་ཡང་སྒེར་སྡེ་དང་དངུལ་འབྲེལ་བཙུགས་སྡེ་ཚུ་གཅིག་ཁར་འབག་འོང་ཞིནམ་ལས་སྐྱིན་འགྲུལ་ལས་རིམ་ཚུ་གི་སྐོར་ལས་བརྡ་དོན་བརྗེ་སོར་འབད་ཐབས་ལུ་ཨིན་མས། ད་ལྟོ་ཚུན་ཚོད་གོ་བརྡའི་ལས་རིམ་འདི་རྫོང་ཁག་གསུམ་ནང་འགོ་འདྲེན་འཐབ་ཚར་ཏེ་ཡོདཔ་ད་ད་རེས་ཐིམ་ཕུག་ལུ་འགོ་འདྲེན་འཐབ་པའི་སྐབས་དངུལ་འབྲེལ་བཙུགས་སྡེ་ཚུ་གིས་གནད་དོན་གཙོ་བོ་ཅིག་ཁོང་རའི་སྐྱེད་ཀྱི་ཚད་གཞི་མ་འདྲཝ་ཚུ་བརྩིས་ཏེ་སྐྱིན་འགྲུལ་གྱི་ལས་རིམ་མ་འདྲཝ་ཚུ་གི་སྐོར་ལས་བཤད་དེ་ཡོདཔ་ཨིན། དེ་ཡང་ཚོང་ལཱ་འབད་མི་ཚུ་ལུ་གདམ་ཁ་མ་འདྲཝ་ཚུ་བྱིན་ཐབས་ལུ་ཨིན་མས། When it comes to the participants from Thimphu and from ལས་རིམ་འདི་ནང་ཐིམ་ཕུག་དང་སྤུ་ན་ཁ་རྫོང་ཁག་ནང་ལས་བཅའ་མར་གཏོགས་མི་ཚུ་གིས་སྐྱིན་འགྲུལ་འདི་གི་སྐོར་ལས་བཤད་པས། ཨིན་རུང་ཤར་ཕྱོགས་ཁ་ཐུག་ལས་འོང་མི་ཚུ་གིས་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་སྐོར་ལས་མི་ཤེས་པས། ཏེ་ལས་རིམ་འདི་ལས་བརྟེན་གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ལེན་ཚུགས་མི་གི་སྐོར་ལས་གོ་བ་འབད་ཚུགས་ཏེ་ཡོད། On the credit access without mortgage too. ཚོང་པ་ལ་ལུ་ཅིག་གིས་སླབ་མི་ནང་དེ་བཟུམ་གྱི་ལས་རིམ་འདི་ཕན་ཐོགས་ཅན་ཅིག་འདུག་ཟེར་ཨིནམ་ད་ལ་ལུ་ཅིག་གིས་འབད་བ་ཅིན་གོ་བརྡའི་ལས་རིམ་འདི་ཚོང་ལཱ་འབད་ནི་ནང་དང་འདོད་ཡོད་མི་ཚུ་ལུ་ཕན་ཐོགས་མངམ་འབྱུང་ནི་མས་ཟེར་ཨིན་མས། I've been in the business for ང་ར་ཚོང་ལཱ་འབད་དེ་ལོ་ལྔ་ལང་དོ་ཡོདཔ་ལས་ཚོང་ལཱ་འགོ་བཙུགས་ནི་གི་དོན་ལུ་སྐྱིན་འགྲུལ་དགོཔ་མེད། ད་རེས་ང་ལུ་དགོཔ་འདི་ཚོང་ལཱ་ཡར་དྲག་བཏང་ནི་གི་དོན་ལུ་སྐྱིན་འགྲུལ་དགོ་མི་འདི་ཨིན། དེ་འབདཝ་ལས་སྐྱིན་འགྲུལ་བཙུགས་སྡེ་ཚུ་གིས་དེ་བཟུམ་གྱི་སྐྱིན་འགྲུལ་ལུ་ཡང་གཙོ་རིམ་བཟུང་པ་ཅིན་ཕན་ཐོགས་འབྱུང་ནི་མས། Entrepreneurial ecosystem ལགས། ཨེམ་པི་ཨེལ་འདི་གནམ་མེད་ས་མེད་ད་ཡར་ཏེ་སྦོམ་སྦེ་ར་ཡར་སོ་ནུག། ཏེ་ད་ནཱ་ལས་ཕར་ལུ་ད་མ་བྱིན་མ་བཞག་གེ་ཟེར་བ་ཅིན་གཞོན་མི་ཚུ་ལུ་ཏེ་ད་རུང་ངེས་ཏིག་སྦེ་ཏེ་རོགས་ཕྱག་ལཱ་གནང་དགོ་མི་ཏེ་རོགས་ལཱ་འབད་མི་ཚུ་ལུ་ཏེ་ཐོ་ཕོག་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ས་ཨེམ་པི་ཨེལ་ཏེ་ག་དེ་སྦེ་ནེམ་འབད་ནི་སྨོ། དེ་གི་གདོང་ལེན་ཏེ་ག་དེ་སྦེ་འབད་ནི་སྨོ། ནཱ་ལས་ཕར་ཐབས་ལམ་ག་དེ་སྦེ་སྟོན་ནི་སྨོ། ཏེ་དེ་གི་གི་ཏེ་ཁོ་ར་གསུང་གྲོས་གནང་སྟེ་འདུག། ཏེ་ཐབས་ལམ་སྟོན་ནི་གི་མ་གཏོགས་ཏེ་ནཱ་ལས་ཕར་ཚུ་ལས་ཆ་རོགས་འབད་དགོཔ་འདི་ཁག་ཆེ། ལས་རིམ་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྒྱལ་སྤྱིའི་ཚོང་འབྲེལ་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འབྲུག་ཡུ་རོབ་སྤྱི་བསྡོམས་ཚོགས་པའི་ཚོང་ལཱ་རྒྱབ་སྐྱོར་ལས་འགུལ་གྱི་ཆ་ཤས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཉ་གསོ་སྐྱོང་གི་ལཱ་ཚུ་སྤྱི་ལོ་1980 གྲངས་ནང་ལུ་འགོ་བཙུགས་པའི་གི་ཤུལ་མ་དམིགས་བསལ་གྱིས་ར་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཉ་གསོ་སྐྱོང་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་བསམ་རྩེ་རྫོང་ཁག་ནང་ལུ་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་31ལང་མི་དི་པེན་རཱཇ་ག་ལེ་གིས་འགོ་ཐོག་ལུ་ཉ་གསོ་སྐྱོང་གི་ལཱ་དེ་སྤྲོ་བའི་ལཱ་ཅིག་སྦེ་འབད་དེ་ཡོདཔ་ཨིན་རུང་ད་རེས་ཁོ་ར་རྒྱལ་ཁབ་ནང་ལུ་ཟས་གྱེན་གྱི་ཉ་གསོ་སྐྱོང་འཐབ་ཆོག་པའི་གི་ལག་ཁྱེར་ཡོད་མི་སྒེར་གྱི་མི་ངོམ་ཅིག་སྦེ་ཐོན་ཏེ་ཡོདཔ་མ་ཚད་འོང་འབབ་ཡང་བཟོ་ཚུགས་ཏེ་སྦེ་འདུག། ང་ར་གི་ངོ་སྤྲོད་སླབ་པ་ཅིན་འདི་ལགས་ངོ་མིང་དི་པེན་རཱཇ་ག་ལེ་ལགས། ཏེ་གཡུས་འབད་བ་ཅིན་འདི་ཨུ་རྒྱན་རྩེ། ཏེ་ད་ལྟོ་སྡོད་སའི་ས་གོ་འབད་བ་ཅིན་འདི་ནཱ་ནོར་བུ་སྒང་རྒེད་འོག་ནང་ལུ་ཨིན་ལགས། ཨོར་ན་མེན་ཊལ་ཕིཤ་གི་ཐད་ཁར་འདི་ཏེ་ང་འདི་ནཱ་ང་བཅས་ར་འབྲུག་རྒྱལ་ཁབ་ནང་དུ་ལུ་འདི་ཕརསཊ་ཨེཔ་ལི་ཀེནཊ་ཨིན་ལགས། ལའི་སེནསི་གི་ཐད་ཁར་ལགས་ཐོབ་མི་འདི། ཨོར་ན་མེན་ཊལ་ཕིཤ་སླབ་མི་འདི་སྨོ་ལགས་ཨ་ནི་ཨིན་ལགས། ང་བཅས་ཀྱིས་ད་དཔེ་འབད་བ་ཅིན་འདི་ད་ཨེསི་ཐེ་ཊིཀ་པར་པོསི་ཟེར་ཨ་ནི་སླབ་ནི་ཡོད་པ་ལགས། ཏེ་ཁོང་འདི་ཚུ་འདི་བའི་ནེ་ཅར་ང་བཅས་ཀྱིས་ཨེ་ཀུ་རི་ཡམ་འདི་ཚུ་བཟོ་སྦེ་ལགས་གི་ལཱསི་གི་ལགས། གི་ལཱསི་གི་ཨེ་ཀུ་རི་ཡམ་བཟོ་ཞིནམ་ལས་ཁོང་ཨ་ནཱ་བཞག་ནི་གི་ཨིན་ལགས་ཅིག་འདི། ཉ་གི་གྱངས་ཁ་ད་ལྟོ་འབད་བ་ཅིན་འདི་500དེ་ཅིག་འདི་ཡོདཔ་འོང་ལགས། ད་ལྟོ་ཁོང་བེ་བི་ཕྲའི་ལས་ད་སྦོམ་ག་ར་གྱངས་ཁ་རྐྱབ་ཨ་ནི་འབདཝ་ད་འདི་500དེ་ཅིག་འདི་ཡོད། ཧེ་མ་འབད་བ་ཅིན་ཏེ་ང་ར་གི་ཕོ་རྒནམ་གིས་ལགས་ཁོ་གིས་སྦེ་འགོ་བཙུགས་ཡི་ལགས། ད་ཕོ་རྒནམ་ག་ཅི་འབདཝ་མས་ག་ག་དེ་སྦེ་ཨིན་ན་ཁོ་གིས་ཡང་ང་ལུ་ཨ་ཙི་རེ་ཡོན་ཏན་འདི་ཚུ་བྱིན། ཏེ་ཨ་ནཱ་ལས་སྦེ་ཏེ་ང་ར་གི་ད་ནང་ན་ལས་ར་ད་པེ་ཤཱན་ཅིག་འོང་ཡི་ལགས། ཡུ་ཊུབ་ལས་སྦེ་ཏེ་ཨ་ནི་ཕི་ལི་པིན་གྱི་མི་ཅིག་ཡོད་པ་ལགས། ཁོ་ད་ཁོ་གི་ཡུ་ཊུབ་པེཇ་ཡང་ཡོད། ཌེག་སི་ཊར་ཝརལཌ་ཟེར། ད་ཁོ་གི་ཧོངས་ཏོ་ལས་སྦེ་ང་བཅས་ཨ་ནི་ལྷབ་ལྷབཔ་ཨིན་པ་ལགས། ཏེ་ཨོར་ན་མེན་ཊལ་ཕིཤ་གི་ལགས། ཟླཝ་རེ་ལུ་མི་ལྔ་དེ་ཅིག་གིས་ད་ཀསི་ཊ་མར་ལྔ་དེ་ཅིག་གིས་ཨ་ནི་འབད་བ་ཅིན་ཏེ་ཨིན་ཀམ་པ་ཀ་སྦེ་ར་ཐོབ་ནི་འདུག་ལགས། 30000་དེ་ཅིག་ཐོབ་ནི་འདུག་ལགས། ང་བཅས་we get more than 30,000 དེ་ཅིག་ཨིན་མས་པ་ལགས། ཨེག་སེ་སོ་རིས་ཀྱི་ཐད་ཁར་འདི་ད་ཨེག་ཛེམ་པཱལ་ད་ཌེ་ཀོ་རེ་ཤཱན་ལོ་དེ་ལས་ཕིལ་ཊར་པམཔ་ཨ་ནི་ཚུ་འདི་ཁོང་ལུ་མཱསཊ་ཨིན་ལགས། ཨོར་ན་མེན་ཊལ་ལུ་ཨོར་ན་མེན་ཊལ་ཕིཤ་འབད་བ་ཅིན་གོལཌ་ཕིཤ་ལགས། ཨ་ནི་ཚུ་འདི་ཕར་ཨིམ་པོརཊ་ར་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གུ་ག་ར་སཔ་ལའི་འབད་བས་ལགས། པོརོབ་ལེམ་ཟེར་རུང་ཏེ་ཨི་ཤུ་ཡང་ཨ་ནི་སླབ་རུང་ཡང་ཏེ་ད་ལྟོ་ཨེཊ་པི་རེ་ཛེནཊ་འདི་ཆུ་གི་དཀའ་ངལ་ཡོད་ལགས། ཆུ་གི་དཀའ་ངལ་ཡོད། ཏེ་ནཱ་རྒེད་འོག་གི་ཨེཌ་མི་ནིསི་ཊེ་ཊིབ་མི་འདི་ཚུ་གཅིག་ཁར་ཡང་ང་གིས་འབྲེལ་བ་འཐབ་ཅི་ཟེར་ཞུ་ནི་ཨིན་ལགས། ད་ཁོང་གིས་ད་by next year August month ནང་ལས་ཕར་འདི་ཁོང་གིས་སཔ་པོརཊ་འབད་ནི་ཨིན་ཟེར་ཨ་ནི་ཨིན་ལགས། ཅེ་ལེནཇ་སོ་སོ་འདི་ཨ་ནི་ལགས་ང་བཅས་ཀྱི་ཕོར་མེ་ལི་ཊིས་མངམ་མས་ཟེར་ཞུ་དགོ་པས་ལགས། ད་དྲང་བདེན་ར་ཞུ་བ་ཅིན་འདི་ལགས། ད་གོལཌ་ཕིཤ་གི་རྐྱངམ་ཅིག་མ་གཏོགས་ང་གིས་ད་པེ་ཤཱན་ཟེར་ད་ཨིན་ཊེ་རེསཊ་ཉ་གཞན་མི་ལུ་ལགས། ད་ཨེག་ཛེམ་པཱལ་འབད་བ་ཅིན་འདི་བེལེཀ་མོར་ཟེར་ཡོད་པ་ལགས། ང་བཅས་བེལེཀ་མོར་དེ་ལས་ག་པི་ཕའི་ཊར་ཕིཤ་ད་ཨ་ནི་ཚུ་འདི་ད་པེ་རེནཊ་འདི་ཕར་ཕྱི་རྒྱལ་ཁབ་ལས་ར་ཌི་པེནཌ་འབད་དགོ་པས་ཟེར་ཞུ་དགོ་པས་ལགས། ད་སླབ་ནི་ཡོད་ལགས། ཨའི་རོགས་ཉ་ག་དེ་སྦེ་ག་ཅི་སྦེ་ཨ་ནི་སྦེ་བཞགཔ་སྨོ་ཟེར། ག་ཅི་སྦེ་ཨ་ནི་གི་ལཱསི་ནང་བཙུགས་སྦེ་བཞགཔ་སྨོ་ཟེར། ཏེ་ཁོང་འདི་ཚུ་འདི་ཨ་ནི་སྦེ་མ་བཞག་ད་ཟེར། མེན་འདི་ར་ཨ་ནི་ལགས་ཨོར་ན་མེན་ཊལ་ཕིཤ་སླབ་མི་གི་ཌེ་ཕི་ནེ་ཤཱན་ར་it's for the purpose of aesthetic purpose སླབ་ཨིན་པ་ལགས། ཨེསི་ཐེ་ཊིཀ་པར་པོསི་གི་དོན་ལུ་ར་ཨིན་ལགས། ཌེ་ཀོ་རེ་ཤཱན་གྱི་དོན་ལུ་ལགས། སོ་མི་འདི་ཚུ་གིས་ཨ་ནི་མཁྱེན་ནི་མིན་འདུག་པ་ལགས། ང་འབད་རུང་ཡང་ཏེ་ཁོང་ལུ་ཨ་ཙི་ཅིག་ཨེཌ་ཝོ་ཀེཊ་པོརོ་གརམ་ཅིག་འབད་དགོཔ་བཟུམ་ཅིག་ཡོད་ལགས་ཕིའུ་ཅར་ནང་ལུ། མ་འོངས་པ་ལུ་ད་ཨེ་ཀུ་ཨེ་ཊིཀ་ཝརལཌ་ཟེར་སྨོ་ལགས། ཨ་ནི་ཅིག་ཨིན་ཌོར་ལགས། ག་ར་ཨིན་ཌོར་ནང་ཟེར་ར་འོང་ལགས། ཨོར་ན་མེན་ཊལ་ཕིཤ་གི་ most probably 50% དེ་ཅིག་འདི་ང་གིས་བཙུགས་སྦེ་བཞག་ནི་ཟེར་ཨ་ནི་པི་ལེན་ཅིག་ཡོད་ལགས། སོ་ཨ་ནི་གི་པར་པོསི་འདི་both education purpose as well as entertainment ཡང་འགྱོ་འོང་ལགས་ཨ་ནི་གི། གནས་ཚུལ་ཚུ་ཨ་ནེ་ཅིག་སྦེ་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། བློན་ཆེན་གྱིས་གསུངས་མི་ནང་ལུ་རྒྱལ་ཁབ་ནང་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འབྲུག་མི་ཚུ་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་ཚོང་ལཱ་ཆུང་བ་དང་བར་མ་འབད་མི་ཚུ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་སྦེ་འདུག། བསམ་རྩེ་རྫོང་ཁག་ནང་ལུ་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་ས་གནས་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ད་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་གེ། ནངས་པ་རང་ཟླ་5་གི་23་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་རབ་གནས་འབད་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གསོན་གཤིན་གྱི་དོན་ལུ་མོ་རྩིས་བཏབ་འབད་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་ཏེ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཏེ་དྲོ་པ་ཆུ་ཚོད་10་དང་སྐར་མ་49་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་གི་24་གཟའ་སྤེནམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཅིག་ གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། དམག་དཔོན་གསརཔ་བསྐོ་ནི་དང་དམག་སྦྱོང་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཐོན་ནི་སྤོ་ནི། ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོའི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉིན་མ་ཆུ་ཚོད་11་དང་སྐར་མ་37་ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་7་གྱི་གནས་ཚུལ་དང་ཏེ་གནམ་གཟའ་ཉིམ་གྱི་སྐོར་ལས་ཏེ་དེ་བཟུམ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་གྱི་སྐོར་ལས་ཞུ་མི་འདི་ཨ་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་1748885་དང་ཤ་མུའི་ཁྲི་འཛིན་དང་གཅིག་ཁར་1730182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915002་དང་7760131་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་ཏ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་77862676་དང་ཡང་ན་17682676་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་ Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31་ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6་སྤྱི་ཟླ་8པའི་གི་སྤྱི་ཚེས་3་གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021དང་22ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2022དང་23གྱི་འཆར་དངུལ་ཆ་འཇོག་དང་རྒྱལ་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོ་ཡི་ལམ་སྟོན་ལྟར་དུ་རྒྱལ་འོག་ཚོགས་སྡེ་བརྒྱུད་དེ་སྤྱི་ཟླ་7པའི་གི་སྤྱི་ཚེས་27གྱི་ནང་འཁོད་ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་3གྱི་དྲོ་པ་ཆུ་ཚོད་ཕྱེད་དང་11གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12་སྤྱི་ཟླ་8པའི་སྤྱི་ཚེས་9་གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021དང་2022ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022དང་23གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་8པའི་སྤྱི་ཚེས་3གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་232260000གི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་བཟུམ་ཅིག་སྦེ་ཏེ་ད་རྣམ་པ་ཕུལ་ནི་སྦེ་ད་ཞུ་གེ་ལགས། ཏེ་ད་རེས་ཀྱི་དོགས་སེལ་ལས་རིམ་འདི་ནང་ལུ་དོན་ཚན་ག་ཅི་བཞག་གོ་ཞུ་དོ་འབད་བ་ཅིན་ཏེ་ང་བཅས་ར་ནད་ཡམས་ཀོ་བིཌ་19གི་ཏེ་བྱེམ་འདི་ཨ་ཙི་ཙི་སངས་སུ་ཅིག་འགྱོ་སྦེ་འབདཝ་ད་ལུ་ཏེ་ད་བྱེམ་འདི་ལས་བརྟེན་ཏེ་སྦེ་ཐོ་ཕོག་སྟེ་ཡོད་པའི་གི་ཏེ་ད་སྒེར་གྱི་ཚོང་ལཱ་འཐབ་མི་འབད་རུང་འདྲ་ཏེ་གཞན་མི་གི་ཚོང་འབྲེལ་འཐབ་མི་འདི་ཚུ་ལུ་ཏེ་ད་གོ་སྐབས་ཅིག་ག་དེ་སྦེ་ར་འགྱོ་དོ་ག་ཅིག་དང་ཏེ་ནད་ཡམས་ཀྱི་གནས་སྟངས་ནང་ལུ་ག་དེ་སྦེ་ར་འཛིན་སྐྱོང་འཐབ་ཚུགས་ག་ཅིག་ཏེ་ལོ་རྒྱུས་ལུ་གོ་དོ་བཟུམ་འབད་བ་ཅིན་མང་ཤོས་ཅིག་ར་ནད་ཡམས་ཀྱི་གནས་སྟངས་ནང་ལུ་ང་བཅས་ར་ཏེ་ལཱ་གཡོག་འདི་ཚུ་ཏེ་ད་རང་གི་ཚུགས་ག་ཅི་ལོ་སྒེར་གྱི་ལས་སྡེ་ནང་ཕར་ལུ་ལཱ་འབད་མི་འདི་ཚུ་ལུ་ཏེ་ལཱ་གཡོག་གི་གོ་སྐབས་འདི་ཚུ་ཕུལ་མ་ཚུགས་པའི་གནས་སྟངས་དང་ཏེ་གཞན་མི་སྟབས་བདེཝ་མ་བདེཝ་ལེ་ཤ་ཐོན་མི་གི་ལོ་རྒྱུས་གོ་ཡི། ཨིན་ཏེ་ར་འབད་ཞུ་རུང་ཏེ་ནཱ་ལས་ཕར་ལུ་ད་གཞན་མི་གི་ཏེ་ད་ང་བཅས་ཀྱི་ཏེ་ད་སྒེར་གྱི་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ཏེ་ཁོང་གིས་ག་དེ་སྦེ་ར་འཛིན་སྐྱོང་འཐབ་ཚུགས་ཅི་ག་ཁོང་ར་ག་དེ་སྦེ་ར་བདེ་ཞུགས་ཅིག་འབད་ཚུགས་ཅི་ག་དེ་གི་གནད་དོན་སེལ་ནི་དོན་ལུ་སྦེ་ཏེ་ད་རེས་ནངས་པ་ལུ་ལས་རིམ་བརྩམས་ཏེ་སྦེ་ཕུལ་ནི་ཨིན། ཏེ་དེ་ནང་ལུ་ག་ཞུ་དོ་གོ་ཞུ་དོ་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཅིག་གློག་ཆས་དང་འབྲེལ་བའི་གི་གློག་མེ་གི་ཏེ་ད་ཅ་ཆས་འབད་རུང་འདྲ་གཞན་མི་གི་ཏེ་གློག་ཆས་དང་འབྲེལ་བའི་གི་ཏེ་ཅ་ཆས་གུ་ལུ་གཙོ་བོ་བཏོན་ཏེ་སྦེ་ཏེ་ད་ཕྱག་ལཱ་གནང་མི་ཅིག་དང་དེ་ལས་ཏེ་ད་ཚོང་འབྲེལ་གྱི་ཞབས་ཏོག་ཕུལ་མི་ཅིག་འདི་ང་བཅས་ར་དཔལ་འབར་གློག་ཆས་སྒེར་སྡེ་ཚད་འཛིན་འདི་ཨིན། ཏེ་ཁོ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་ཞིནམ་ཕུལ་ནི། ཏེ་དཔལ་འབར་གློག་ཆས་སྒེར་སྡེ་ཚད་འཛིན་གྱི་ཏེ་སྦྱིན་བདག་ཟེར་ཞུ་རུང་འདྲ་ཏེ་ནཱ་གི་བཀོད་ཁྱབ་འགོ་དཔོན་ཟེར་ཞུ་རུང་འདྲ་མགོན་ཚེ་རིང་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད། ནཱ་གིས་བྱོན་གནངམ་ལུ་བཀའ་དྲིན་ཆེ། ལགས་སོ། ད་ཅི་ངོ་སྤྲོད་ནང་ཕུལ་དོ་བཟུམ་སྦེ་ཞིནམ་ལས་ཧེ་མ་ནད་ཡམས་མ་ཐོན་མི་ཧེ་མ་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཚོང་འབྲེལ་འདི་ཚུ་ཏེ་ད་སྟབས་བདེ་ཏོག་ཏོ་ར་འགྱོ་སྟེ་ཡོད་པའི་གི་ལོ་རྒྱུས་གོ་ཡི། ཏེ་ནད་ཡམས་ཐོན་ཞིནམ་ལས་ཏེ་ལོ་ངོ་གཉིས་དེ་ཅིག་གི་རིང་ལུ་ག་དེ་སྦེ་ཅིག་འཛིན་སྐྱོང་འཐབ་སྟེ་སྦེ་བཞུགས་ཡི་ག་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ད་འབྲུག་རྒྱང་བསྒྲགས་ལུ་ཏེ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ཏེ་ད་ལཱ་གི་ཏེ་ཐད་དུ་སོངམ་ད་འདི་ཏེ་2019ལུ་ཏེ་ང་གིས་ནི་གི་ལས་རིམ་འདི་འགོ་བཙུགསཔ་ད་ དེ་ཧེ་མ་ཚུན་ཚོད་ལུ་འདི་ཏེ་ལཱ་དང་དེ་ཚུ་ག་ར་གོ་སྐབས་སྦེ་ལེགས་ཤོམ་འདུག། ཏེ་ང་བཅས་ར་གི་མི་འདི་ཚུ་ཡང་ཏེ་ལཱ་འབད་ནི་གི་གོ་སྐབས་ལེགས་ཤོམ་སྦེ་ཐོབ་ནུག་ཟེར་ཞུ་ནི། ཨིན་རུང་ཏེ་2021ལས་ཏེ་ང་བཅས་ར་ནད་ཡམས་འདི་ཐོན། ཏེ་དེ་ལས་མར་ལས་ཕྱི་མི་འདི་ཚུ་བཀག་དམ་འབད་འབདཝ་ནམ་འདི་ལུ་ཏེ་ད་གཞོན་མི་གི་འདི་ཏེ་རོགས་ཚོང་ལཱ་གཞོན་མི་ནང་ལུ་འདི་ཏེ་གནམ་མེད་ས་མེད་ཀྱི་ད་སྟབས་མ་བདེཝ་ཏེ་ཐོན་ནུག་ལགས། ཨིན་རུང་ཏེ་ང་བཅས་བཟུམ་ཅིག་འབད་བ་ཅིན་འདི་ད་ང་བཅས་ཀྱིས་འདི་རྩ་བ་ལུ་མི་སེར་ལུ་དགོ་པའི་གི་ཏེ་འདི་ཨ་ནི་ཉམས་བཅོས་ཏེ་ཨ་ནི་འབད་ནི་གི་ལཱ་འདི་འབདཝ་ད་ཏེ་ལཱ་འདི་གི་ཐད་སུ་སོངམ་ད་འདི་དེ་ཁར་ང་བཅས་ར་གི་2020དང་21ལུ་འབད་བ་ཅིན་འདི་ཏེ་གོ་སྐབས་ཏེ་མ་པ་མི་གི་གོ་སྐབས་མིན་འདུག་ཟེར་སླབ་མི་མེདཔ་ར་མེན་པས་ཟེར་ཞུ་ནི། ཏེ་དེ་ནང་ལུ་ང་གིས་ཏེ་ད་ཐ་ན་ལུ་ཐིམ་ཕུག་སྤ་རོ་ཏེ་ཨ་ནི་བཟུམ་ཅིག་འབད་བ་ཅིན་ཏེ་ཞབས་ཏོག་ལེགས་ཤོམ་སྦེ་ར་ཕུལ་ཚུགས་ཅི་ཟེར་ཞུ་ནི་ལགས། ད་ང་བཅས་སྒེར་གྱི་ད་ཨ་ནི་བཟུམ་གྱི་ཁྱད་རིག་དང་ལྡན་པའི་གི་ད་ཚོང་ལཱ་འཐབ་མི་ཟེར་འབད་རུང་འདྲ་ཞབས་ཏོག་ཕུལ་མི་འབད་རུང་ཉམས་བཅོས་འབད་རུང་འབད་མི་འབད་རུང་འདྲ་མང་ཤོས་ཅིག་ར་ཏེ་མིང་འདི་སྦེ་ཟེར་ང་བཅས་ར་ཏེ་འབྲུགཔ་འདི་ཚུ་གིས་ཏེ་ལག་ཁྱེར་འདི་སྦེ་ཟེར་འབྲུགཔ་འདི་ཚུ་གིས་འཆང་སྡོད་པའི་འདི་ནང་ལུ་ལཱ་འབད་མི་མང་ཤོས་ཅིག་ར་ཏེ་གླ་ཆ་ཡང་དེ་ཚུ་འཇམ་མས་ཟེར་སྐྱིད་འོང་ཡང་དེ་ཚུ་འཇམ་མས་ཟེར་ཞིནམ་ལས་ཁྱིམ་ཚང་རྒྱལ་ཁབ་ནང་ལས་སྐྱིད་འོང་ཞིནམ་ལས་ཏེ་དེ་ཚུ་ལུ་ར་ཏེ་ལཱ་འབད་ཅི་འདུག་སྦེ་སྡོད་ནུག། ད་རིས་ནཱ་གིས་ནཱ་བཟུམ་ཅིག་འབད་བ་ཅིན་རང་གིས་གོ་དོ་བཟུམ་འབད་བ་ཅིན་མང་ཤོས་ཅིག་ར་ང་བཅས་ནང་འཁོད་ཀྱི་ན་གཞོན་ཚུ་ལུ་ར་ཨིན་མི་གི་ལོ་རྒྱུས་རེ་གོ་ཡི། དེ་ཅིག་གསུང་གནང་ཤིག་ལགས། ལགས་སོ་བཀའ་དྲིན་ཆེ། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས་ལགས། ད་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་དཔལ་འབར་གློག་ཆས་སྒེར་སྡེ་ཚད་འཛིན་ལཱ་འགོ་བཙུགས་པའི་ནམ་དུས་ལས་ར་ཏེ་ད་དམིགས་ཡུལ་ངོ་མ་ར་ང་བཅས་ར་འབྲུག་པའི་ན་གཞོན་འདི་ཚུ་ལུ་ཏེ་གཡོག་གི་གོ་སྐབས་ཅིག་ཏེ་བྱིན་ཚུགས་པ་ཅིན་ཟེར། ཏེ་མ་པ་ད་དེ་ནང་ལུ་བྱིན་ཡང་བྱིན་ལགས། ཏེ་ད་ལྟོ་འབད་དེ་འབད་རུང་ར་མི་28དེ་ཅིག་ཡོད། ཏེ་ཆུ་དུང་མེ་ཏེ་དེ་ལས་ད་གསར་བཙུགས་འབད་ནི་དང་ཉམས་བཅོས་འབད་ནི་གི་ལཱ་གི་གོ་སྐབས་འདི་ཏེ་ལེགས་ཤོམ་སྦེ་ར་ཐོབ་དོ་ཟེར་ཞུ་ནི། ཨིན་རུང་ཏེ་ད་དུམ་གྲ་ཅིག་ད་གླ་ཆ་གི་ཐད་དུ་སོངམ་ད་འབད་དེ་འབད་རུང་མི་གི་ཏེ་སྐྱེཝ་གཉེན་ཧེ་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། ཏེ་རོགས་མར་ལས་ཕྱི་མི་འབད་བ་ཅིན་ཏེ་ད་ག་དེ་སྦེ་སླབ་ད་འབད་རུང་ཁྱད་མིན་འདུག། ཏེ་ཨ་ནི་འབད་འབད་ནི་འདི་གིས་ཨ་ཙི་ཅིག་ང་བཅས་མི་གི་ད་ལཱ་གི་སྤུས་ཚད་ལུ་བརྟེན་ཏེ་ཁོང་དགོཔ་མེན་པར་ཞིནམ་ད་སླབ་ཉན་པ་ལུ་བརྟེན་ཏེ་ཏེ་ག་ཅི་ར་འབད་རུང་སྐྱེཝ་བདེ་ཏོག་ཏོ་ཏེ་དེ་ལས་གོང་ཚད་ཨ་ཙི་ད་ཁེཝ་ཟེར་རུང་གནམ་མེད་ས་མེད་འདི་ཁེཝ་མིན་འདུག། ཨིན་རུང་ཏེ་ཁོང་ཆ་ཁྱབ་ལུ་སྟབས་བདེ་ནུག་པས། ཏེ་ད་ཁོང་གིས་འདི་གདམ་ཁ་རྐྱབ་ས་ཅིག་ང་བཅས་ར་གི་འབྲུག་པའི་ན་གཞོན་འདི་ཚུ་ལུ་ད་ང་བཅས་གཅིག་ལས་འབད་བ་ཅིན་ང་བཅས་ཀྱི་འབྲུག་པའི་གི་ན་གཞོན་ཟེར་སླབ་པའི་སྒང་ལས་ད་ན་གཞོན་རྐྱངམ་ཅིག་མེན་ལགས། ང་བཅས་ར་འབྲུག་མི་ག་ར་ཅོག་ར་འཐདཔ་སྦེ་ད་རང་གི་རྒྱལ་ཁབ་ནང་ཨིན། ཏེ་ད་ཨ་ནཱ་མེད་པ་ཅིན་གཞན་ཁར་འགྱོ་ནི་ཟེར་མནོ་བསམ་ཨ་ནི་བཟུམ་བཏང་སྟེ་འབད་དེ་འབད་སྒང་ལས་ཨ་ཙི་ཅིག་ཏེ་ས་ཁྲ་ཙམ་ཅིག་སྦེ་ཏེ་ཨ་ནི་ཅིག་ད་ཚོགས་བརྡ་ཅིག་བཏང་སྟེ་འབད་རུང་ད་ནངས་པ་ཏེ་མ་པ་ཏེ་ད་ག་ར་ཅོག་ར་འཐདཔ་སྦེ་ལགས། ཚོགས་བརྡ་ཅིག་བཏང་སྟེ་འབད་བ་ཅིན་དེ་རེ་ཟེར་མིན་འདུག་ལགས། ད་ད་རིས་ཚོགས་བརྡ་བཏང་པ་ཅིན་ནངས་པ་ལས་ཏེ་མེནམ་བཟུམ་སྦེ་བལྟ་བ་ཅིན་ཏེ་ཨ་ནི་མི་འདི་ཏེ་ལཱ་འཚོལ་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ད་ལྟོ་ཉུང་ཏིག་ང་ར་ལུ་འདི་ངེ་གི་ནང་ལུ་ཁོང་མི་28དེ་ཅིག་འབདཝ་ད་ཏེ་ད་ཉུང་ཏིག་གི་ཕིལཌ་ནང་ལཱ་འབད་མི་ཁོང་མི་18ཡོད། ཏེ་དེ་ཚུ་གིས་ད་སོ་སོ་དེ་སྦེ་སྡོདཔ་མས་པ་ལགས། ཨིན་རུང་ཕྱི་ཁ་ལས་ཕར་ཆ་རོགས་འདི་ཚུ་བལྟ་དེ་ལས་གཞན་ཁ་གི་བལྟ་སྟེ་འབདཝ་ད་ཏེ་ད་ན་གཞོན་འདི་ཚུ་ཐོན་འགྱོ་ནི་མང་སུ་ཅིག་ཏེ་དེ་ལས་ཕྱི་ཁ་གི་མི་འོང་ནི་མེད་འབདཝ་ད་ང་བཅས་འབྲུག་མི་ལུ་གནམ་མེད་ས་མེད་ཀྱི་དཀའ་ངལ་འདི་སྦོམ་ར་འདུག་ལགས། ཏེ་ཨིན་རུང་ད་ད་རེས་སྐབས་ཅིག་ཁར་ཏེ་ད་ཕྱི་ཁ་གི་མི་འདི་ལུ་གདམ་ཁ་མང་སུ་ཅིག་ང་བཅས་ར་གི་མི་འདི་ལུ་གདམ་ཁ་ཉུང་སུ་ཅིག་ཏེ་དེ་སྦེ་ར་འགྱོཝ་མས་ཟེར་ཞུ་ནི། ལགས། ད་མི་འདི་18མེན་ཟེར་21མེན་ཟེར་ད་ཡོདཔ་ཆ་ལམ་རྒྱབ་ར་བཙུགས་ད་འདི་འབད་ཟེར་རུང་དེ་ནང་ལུ་རིག་རྩལ་ཡོད་མི་འདི་ཁག་ཆེ་བ་སྨོ་ཤིག་ལགས། ད་ཉམས་མྱོང་ཡོད་མི་རིག་རྩལ་ཡོད་མི། ཏེ་ད་ཕར་དགོ་པས་ཟེར་བ་ཅིན་མི་ཅིག་བཏང་བཞག་དེ་གིས་ཏེ་ད་གནས་སྐབས་ཅིག་གི་ལཱ་ཅིག་འབད་བཞག་ཏེ་ཡུན་བརྟན་གྱི་ཐོག་ལུ་སྦེ་ཞབས་ཏོག་ཕུལ་མ་ཚུགསཔ་བཟུམ་ཅིག་འབད་མི་འདི་སྤུས་ཚད་དང་ལྡནམ་ཅིག་འབད་མི་འདྲཝ་ཅིག་འབད་བ་ཅིན་འབད་མི་འདི་སྤུས་ཚད་དང་ལྡནམ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཁོ་ལུ་སྦྱང་བརྩོན་གྱི་རིག་རྩལ་ཅིག་འབད་རུང་འབད་འབདཝ་གི་ཉམས་མྱོང་ཅིག་འབད་རུང་དགོ་པས་ལགས། ད་དེ་ཚུ་གི་གནས་སྟངས་ནང་ལྷོད་པ་ཅིན་ག་དེ་སྦེ་ར་ཐོབ་པས་གོ་ལགས། ཏེ་ད་ལཱ་དང་ཏེ་ཉམས་མྱོང་གི་ཐད་དུ་སོངམ་ད་འདི་ཏེ་ང་བཅས་ར་འབད་དེ་འབད་རུང་ར་ད་མི་གསརཔ་ཅིག་བཙུགས་ཏེ་འབད་དེ་འབད་བ་ཅིན་ཏེ་ཨིན་ཅི་མིན་ཅི་ཏེ་ཁོང་ཕར་ད་VTIནང་ལས་མཐར་འཁྱོལ་མི་འདི་ཚུ་ར་འཚོལ་དགོ་པས། ཏེ་VTIནང་ལས་མཐར་འཁྱོལ་མི་འདི་ཚུ་འབད་དེ་འབད་བ་ཅིན་ཉམས་མྱོང་གི་ཐད་དུ་སོངམ་གནམ་མེད་ས་མེད་དེ་ར་འབད་རུང་ར་ད་ལཱ་གི་ཏེ་འབྲེལ་བ་འཐབ་ཐངས་ཅིག་ཁོང་གིས་ཧ་གོ་ཡོད་པ་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟ་སྟེ་འབདཝ་ད་ད་ལྟོ་ད་གནམ་མེད་ས་མེད་རོགས་ཀྱིས་ང་གིས་དེ་སྦེ་ཞུ་མི་ཤེས་པས། ངེ་གི་ནང་འབད་དེ་འབད་བ་ཅིན་ཏེ་ད་དམ་དེ་དང་བསྟུན་བསྟུན་གྱི་ཨིན་ཇི་ནི་ཡར་འདི་ཚུ་གཅིག་ཁར་སུ་པར་ཝའི་ཛར་འདི་ཚུ་ཏེ་ལཱ་གི་ཐད་དུ་སོངམ་ད་འདི་ཏེ་ད་སྤུས་ཚད་ད་དུམ་གྲ་ཅིག་ཏེ་ཨིན་ཅི་མིན་ཅི་ཏེ་སྤུས་ཚད་གནམ་མེད་ས་མེད་ཀྱི་སྟོན་ཚུགས་ག་ཟེར་བ་ཅིན་ཏེ་དེ་ཕུལ་མི་ཚུགས་པས་ལགས། ཕུལ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་ན་གཞོན་འདི་ཚུ་གི་ཐད་དུ་སོངམ་ད་ལཱ་གི་ཉམས་མྱོང་འདི་ཐོབ། སྤུས་ཚད་དང་ལྡན་པ་ལཱ་ཅིག་ལེགས་ཤོམ་སྦེ་འབད་ཤེས་པ་ཅིན་ཏེ་ང་བཅས་ར་གིས་ར་སྤྲོ་དོ་མས་པ་ལགས། ཏེ་རོགས་སྦྱིན་བདག་གི་འོག་ལུ་ལཱ་འབད་དེ་ག་ཅི་འབད་ནི། དེ་བ་འདི་རང་ཐོན་ཆེ་བ། རང་གིས་ད་ཕར་གཞི་བཙུགས་འབད་དེ་ནང་ལུ་གྲ་སྒྲིག་རྐྱབ་མི་འདི་ཁོང་གིས་དེ་ཧ་མི་གོ་བས་ལགས། ཨིནམ་འདྲས་ཟེར་མནོ་སྟེ་ཏེ་ད་སྤུས་ཚད་དང་ལྡན་པ་གནམ་མེད་ས་མེད་གནམ་མེད་ས་མེད་ཀྱི་ཕུལ་མ་ཚུགས་མི་འདི་ལཱ་གི་ཉམས་མྱོང་ཐོབ་མི་ལེགས་ཤོམ་སྦེ་འབད་མི་ཡོདཔ་ཅིག་ཏེ་དེ་འཕྲལ་ལས་ཨ་ནི་སྦེ་དགོངསམ་ཞུ་སྟེ་ཏེ་དགོངསམ་ཞུ་སྟེ་མེན་པར་ཏེ་ད་གཅིག་གཅིག་ནང་ལུ་ཕར་དང་ཚུར་འཐེན་ཏེ་ད་ཡར་འགྱོཝ་མས་པ་ལགས། ཏེ་ད་ཕྱི་ཁ་གི་མི་གིས་ལོ་རྒྱུས་སླབ་སྟེ་འབད་དོ་བ་ཅིན་ཏེ་ལཱ་གི་སྤུས་ཚད་འདི་ཏེ་འདུག་ཟེར་རྩ་ལས་ར་སླབ་མི་ཚུགས་པས་ལགས། ལཱ་གི་སྤུས་ཚད་ཡོད་པ་ཁོང་ཁ་ཙ་ཕུན་ཚོགས་གླིང་ལས་ནཱ་འོང་མི་ནམ་དུས་ལུ་གློག་མེ་དང་ཏེ་དེ་ལས་ཆུ་དུང་གི་དེམ་འབྲེལ་བ་ར་མ་འཐབ་པའི་མི་ཙོགས་ཨིན་མས་ལགས། ཏེ་ནཱ་སྡོད་པའི་ཧབ་ཏ་གཅིག་གི་ནང་འཁོད་ལུ་ཏེ་ཁོང་ཨི་ལེག་ཊི་ཤན་དང་པླམ་བར་ཐེབས་སྦེ་ལཱ་འབད་དགོ་པས། ཨ་ནི་འབདཝ་ད་ཏེ་ཁོང་ལས་འདི་སྤུས་ཚད་མཐོ་བ་ཏེ་ལཱ་ཁག་འདུག་ལགས། ང་བཅས་ར་གི་ཨ་ལུ་འདི་ཚུ་གིས་ར་ཏེ་རྩ་འགེངས་པ་ཅིན་ད་ལྟོ་འདི་ཏེ་རྒྱལ་ཁབ་ནང་ལུ་ཏེ་གོ་སྐབས་འདི་རང་གི་ལག་པ་གིས་ལཱ་འབད་མི་གི་ཏེ་གོ་སྐབས་འདི་གནམ་མེད་ས་མེད་ཀྱི་ལཱ་ལེགས་ཤོམ་འདུག་ཟེར་ཞུ་ནི། ལགས་སོ། ད་ནཱ་གིས་ཨ་ནི་སྦེ་གཟིགས་སྦེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ཏེ་འཕྲུལ་རིག་གི་སྦྱོང་བརྡར་སྤེལ་ཁང་ལག་ཤེས་ཀྱི་སྦྱོང་བརྡར་སྤེལ་ཁང་འདི་ཚུ་བཙུགས་ཏེ་གིས་སྦེ་མི་ལོ་ལེ་ཤ་ཡར་སོང་འདུག་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་སྒེར་སྡེ་ནང་ཟེར་ནི་མེད། གཞུང་གི་ཏེ་ད་ལས་འགུལ་ཅིག་བཙུགས་ཏེ་ར་འབད་ཞུ་རུང་ལས་མི་འདི་ཚུ་མཁས་མཆོག་འདི་ཚུ་ཕྱི་རྒྱལ་ཁབ་ནང་ལས་ཐོན་ཞིནམ་ལས་དཔེར་ན་ད་རེས་བཟུམ་ཅིག་འབད་བ་ཅིན་གློག་མེ་དང་ཆུ་དུང་ཐོན་མི་གི་ཅིག་ལས་འགོ་བཙུགས་ཏེ་གིས་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་མང་ཤོས་ཅིག་ར་ཕྱི་ཁ་ལས་ལེན་ཏེ་འབད་སྡོད་ནུག་པ་ལགས། དེ་ག་ཏེ་ལས་འཐུས་ཤོར་ཤོརཝ་བཟུམ་ཅིག་གཟིགས་སྨོ་ལགས། ད་དེ་ནང་ལུ་འདི་ད་འཐུས་ཤོར་རྒྱས་ཤོར་ཏེ་སྦོམ་འདི་གནམ་མེད་ས་མེད་ཀྱི་བྱུང་ས་མ་མཐོང་ལགས། ཨིན་རུང་ཏེ་ད་ལྟོ་རང་གིས་བལྟ་སྟེ་འབད་དེ་འབད་བ་ཅིན་ད་ལཱ་འདི་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་འབྲུག་པའི་མི་ལུ་ག་ཅི་དགོ་པས་ཟེར་བ་ཅིན་ད་ལེགས་ཤོམ་སྦེ་འབད་རུང་འབད་བཟོ་སྦེ་འབད་རུང་འབད་འབད་ཟེརཝ་ད་འབད་མི་ཅིག། ཏེ་ཨ་ནི་ལུ་འབད་འབད་ཞིནམ་ལས་ཏེ་རོགས་རྒྱ་གར་འདི་ཏེ་མར་ལས་ཡར་ལུ་ཁག་འབག་གི་ལཱ་འདི་ཁྱིམ་རྐྱབ་ནི་གི་ལཱ་བཟུམ་ཅིག་འབད་བ་ཅིན་ཁྱིམ་རྐྱབ་ནི་ཆུ་མེ་གི་འདི་ག་ར་ཏེ་སྟབས་གཅིག་སྦེ་ཏེ་ཁག་འབག་ཅིག་ལུ་སྤྲོད་ད་ཞིནམ་ལས་ཏེ་རོགས་ཁོང་རའི་གི་མི་བཙུགས་སྦེ་ཞིནམ་ད་སྟབས་བདེ་བས་ལགས། ཏེ་ང་བཅས་རའི་གི་ན་གཞོན་འདི་ཚུ་འདི་ཏེ་མ་པ་ཅིག་འདི་ཨ་ནི་མས་ལགས། ཏེ་ས་གོ་ནང་ལས་སྦྱོང་བརྡར་འབད་ཐོན་འོང་སྟེ་འབད་དེ་འབད་རུང་ལཱ་གཡོག་བཀོལ་སའི་གི་གོ་སྐབས་གནམ་མེད་ས་མེད་མ་ཐོབ་པར་ལུས་སོང་ནུག་ལགས། མ་ཐོབ་པར་ལུས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཆ་ཁྱབ་ལུ་དེའི་གྲལ་ལས་ར་ས་གོ་ནང་བཙུགས་མི་བཏུབ་པས་ལགས། ཏེ་ཨ་ཙི་ད་ང་བཅས་ར་གི་འབྲུག་མི་ཅིག་འབད་དེ་ནང་དེ་ཉིད་ལས་ཏེ་ད་རྒྱལ་ཁབ་ནང་གི་ཏེ་མི་ངོམ་ཅིག་འབད་དེ་འབདཝ་ད་ཏེ་ད་ཁམས་འདི་ཏེ་མ་པ་ལས་ར་འདུག་ལགས། ཏེ་ཨ་ནི་འབདཝ་ད་ཏེ་ད་རེས་ཨ་ནེམ་ཅིག་ཁར་ཤོར་མ་ལས་ཟེར་སླབ་པ་ཅིན་ཏེ་དེ་དུས་ཚོད་ལུ་འོང་མ་བཏུབ། དུས་ཚོད་ལུ་འོང་མ་བཏུབ་ས་ལཱ་འདི་ད་རེས་ཁྱོད་ཀྱིས་འབད་མི་འདི་མི་བཏུབ་པས་ཟེར་སླབ་པ་ཅིན་ནངས་པ་ལས་ཞུ་འབད་མ་བཏུབ་པས། ཏེ་ཨ་ནི་འདི་ཨ་ཙི་ཅིག་ད་འབྲེལ་བ་ལྟ་བུ་ན་བུ་ར་ཐོབ། ང་བཅས་ཀྱིས་ལྟ་བུ་ན་བུ་ར་ད་ང་བཅས་འདི་དམ་ཏེ་ལཱ་ཁོང་གི་རྟིང་བདའ་སྟེ་སུ་པར་ཝའི་ཛར་གཉིས་པ་ལུ་སོངམ་ད་ཨིན་ཇི་ནེར་འདི་ཚུ་བཞི་པ་ལུ་ང་བཅས་ར་ཆ་ཁྱབ་ག་ར་དེ་རྟིང་བདའ་འཛུལ་བ་ཁྱོད་ཀྱིས་ཨ་ནི་མ་འབད་ཨ་ནི་འབད་ཟེར་ག་ཅི་ར་སླབ་ད་ཏེ་ད་ཁོང་ཡང་མནོ་བསམ་འདི་སྦེ་ཏེ་འབད་བཏུབ་པས། ཏེ་དེ་མེན་པ་ཅིན་ཏེ་རོགས་ཕྱི་ཁ་གི་མི་འདི་ཚུ་བུང་ཁ་སྡོད་ནི་འདི་གིས་ང་བཅས་ར་གི་འབྲུག་པའི་མི་གི་ཅིག་མང་ཤོས་ཅིག་ར་ཏེ་རྒྱ་གར་འདི་ཚུ་ལུ་ཏེ་སྟབས་བདེ་བས་ལགས། ཏེ་ཨ་ནི་འབད་འབད་ནི་འདི་གིས་ད་ལྟོ་འབད་དེ་འབད་རུང་ར་ཏེ་ད་ལྟོ་ད་ཁྱོད་ཀྱིས་གསུངམ་ད་གོ་སྐབས་ཨིན་པས་ལགས། ང་ཕྲང་ཞུ་ད་གི་གཞན་དེ་བཞིན་འདི་ང་བཅས་ལཱ་གཡོག་ལྷན་ཁག་གི་ལམ་ལུགས་དང་བསྟུནམ་ད་ང་བཅས་ར་འབྲུག་པ་གིས་འབད་ཚུགས་མི་གི་མི་ངོམ་འདི་ཚུ་མར་ལས་བཏོན་ནི་མེད་ཟེར་དེ་ལམ་ལུགས་དེ་སྦེ་འདུག་ལགས། ལམ་ལུགས་འདི་དེ་སྦེ་ཡོདཔ་མར་ལས་བཏོན་པའི་ནམ་དུས་ལུ་ཁོང་གིས་ལེ་བར་སྦེ་ཏེ་མར་ལཱ་འབད་མི་གི་གྲངས་སུ་ལུ་ཏེ་དེ་སྦེ་བཙུགས་ཏེ་ནཱ་ཅིག་མཐོངམ་ནཱ་ལྷོད་པའི་སྒང་ལས་ཉིནམ་ནངས་པ་གནངས་ཚེ་ཚེ་སྒང་ལས་ལ་ལུ་ཅིག་བི་ཇི་ལུ་ལ་ལུ་ཅིག་ཏེ་ཆུ་དུང་ཆུ་ཁ་རྐྱབ་མི་ཨ་ནི་འབད་དེ་འབདཝ་ད་ཏེ་དེ་ཨ་ནི་ཅིག་ཏེ་ཞིབ་དཔྱད་རྐྱབ་མི་གི་ས་གོ་ནང་ལས་འཐུས་མ་ཤོར་ག་ཟེར་མནོ་བསམ་བཏངམ་མས་ལགས། ལགས། ད་ཅི་ད་ང་བཅས་ར་གི་ནཱ་བུ་སྒེར་སྡེ་གི་ཏེ་ད་ཚོང་ལཱ་འགོ་བཙུགས་དེ་གི་ནང་ལས་ང་བཅས་ར་རྒྱལ་ཁབ་ནང་ལུ་བཟོ་སྐྲུན་གྱི་ལཱ་མང་ཤོས་ཐོན། དེ་ལས་ཉིན་ལྟར་བཞིན་དུ་ར་དགོ་པའི་གི་མཐུན་རྐྱེན་ཅིག་ག་ཅི་སྨོ་ཟེར་བ་ཅིན་ད་ཆུ་དང་མེ་འདི་འབད་དོ་སྨོ་ཤིག་ལགས། ད་ཨ་ནི་བཟུམ་གྱི་ཞབས་ཏོག་གི་ད་ཉམས་བཅོས་ཀྱི་ཅིག་འགོ་བཙུགས་སྦེ་འབདཝ་ད་ལུ་ད་ལྟོ་ང་བཅས་ར་འཕྲུལ་རིག་སྦྱོང་བརྡར་སྤེལ་ཁང་དང་ལག་ཤེས་སྦྱོང་བརྡར་སྤེལ་ཁང་ནང་ལས་ཐོན་མི་འདི་ཚུ་གིས་ནཱ་བུ་གིས་མཁོ་འདོད་བསྐུལ་མི་དང་རྟགས་མཐུན་ཏོག་ཏོ་སྦེ་ཐོནམ་མས་ག་ལགས། གོ་དོ་བཟུམ་འབད་བ་ཅིན་སྦྱོང་བརྡར་འདི་ཅིག་འབད་ནཱ་གི་ལཱ་གི་ས་གོ་འདི་ནང་ལུ་ལཱ་འབད་ཐངས་འདི་སོ་སོ་ཅིག་འབད་འབདཝ་ད་ལུ་རྟགས་མ་མཐུནམ་ད་ར་ཏེ་ད་ཕར་ལས་མཐར་འཁྱོལ་མི་ཏེ་ད་གྱངས་ཁ་ག་དེམ་ཅིག་ཐོན་ཏེ་འབད་རུང་འགྱོ་སའི་ས་གོ་འདི་ཉུང་སུ་ཅིག་ལས་བརྒལ་མི་འདུག་ཟེར་བའི་གི་ལོ་རྒྱུས་ཤེས་མི་རེ་ཐོན་མས། ད་ནཱ་བུ་གིས་ཨ་ནི་སྦེ་ཉམས་མྱོང་ལུ་གཞི་བཞག་མང་ཤོས་ཅིག་ནང་འཁོད་ཀྱི་མི་ཚུ་ལུ་གཙོ་བོ་བཏོན་ཏེ་སྦེ་གོ་སྐབས་ཕུལ་སྦེ་འབདཝ་ད་ལུ་ག་དེ་སྦེ་གཟིགས་མས་གོ་ལགས། ལགས་སོ། ཏེ་ཨ་ནི་འདི་ད་མ་པ་སྤྱིར་བཏང་ང་བཅས་ར་མི་ག་གིས་ཧ་གོ་དགོཔ་འདི་ཁག་ཆེ་ལགས། ད་ཆེ་དགོཔ་འདི་ག་ཅི་ཟེར་བ་ཅིན་སྦྱོང་བརྡར་སྤེལ་ཁང་འདི་ཚུ་ནང་ལས་ཕར་ལུ་ཏེ་དེ་ཁར་རང་ལས་འགོ་བཟུང་སྟེ་དེ་ནང་ལུ་ལཱ་འབད་ནམ་དུས་ལུ་ཏེ་ད་བརྒྱ་ཆ་ལས་བཅད་པ་ཅིན་ཏེ་60 70ཅིག་ཏེ་ད་ཀི་ལཱསི་རུམ་གྱི་ཏེ་ཐིའོ་རི་ཏེ་ད་དཔེ་ཆ་འདི་ད་30%དེ་ཅིག་ ཏེ་ལཱ་འབད་ནི་འདི་འབད་དེ་འབདཝ་ད་དེ་ལྟ་བུ་ཕར་ཐོན་འོངམ་ཅིག་ང་ཨི་ལེག་ཊི་ཀལ་ཏེ་ཊེཀ་ནི་ཤཱན་ཨིན་ཟེར་སླབ་སྦེ་ནཱ་ལྷོདཔ་ཅིག་ལཱ་བྱིན་པ་ཅིན་ཏེ་དེ་ཁོང་གིས་དེ་འཕྲལ་ལས་འདི་འབད་མི་ཚུགས་པས། ཨིན་རུང་ད་རེས་ནངས་པ་རུང་ཏེ་སློབ་གྲྭ་འདི་ཚུ་གིས་ལས་འགུལ་ཆུང་ཀུ་ཅིག་ད་ཨོན་ཇོབ་ཊེ་ནིང་ཟེར་ཁོང་ཕར་ལས་སྦྱོང་བརྡར་མཐར་མ་འཁྱོལཝ་ལས་ར་ཏེ་ད་ལས་སྡེ་འདི་ཚུ་ནང་ལུ་ཕར་ཁ་སླབ་ཚུགསཔ་ད་དང་པ་ཟླཝ་དྲུག་དེ་ཅིག་ལཱ་གི་ཉམས་མྱོང་ཐོབ་ནི་གི་ཏེ་ཨ་ནི་དམིགས་ཡུལ་ཅིག་བཙུགས་སྦེ་ད་ལཱ་བྱས་ནི་འབད་དོ་བ་ལགས། ཨ་ནི་གིས་གནམ་མེད་ས་མེད་ཕན་ཐོགས་པས་ཞུ་ནི། ཧེ་མ་འབད་དོ་བ་ཅིན་ཏེ་ཨ་ལུ་ཕར་ལས་སར་ཊི་ཕི་ཀེཊ་བྱིན་བཏང་ད་ནཱ་ལྷོདཔ་ད་ཁོང་གིས་འདི་ག་ཅི་ཟེར་མི་འདི་ནང་མ་ཤེས་པས་སྦེ་མགུ་འཐོམ་མས་པ་ལགས། ཏེ་ད་ལྟོ་འབད་དོ་བ་ཅིན་ཏེ་རོགས་སློབ་གྲྭ་ཁག་གིས་ཏེ་དེ་ནང་དེ་ཉིད་ལས་ལཱ་གཡོག་ལྷན་ཁག་ལས་འབད་དེ་འབད་རུང་ར་ཏེ་ཨ་ནི་བཟུམ་གྱི་སྦྱོང་བརྡར་ཅིག་ཨོན་ཇོབ་ཊེ་ནིང་ཟེར་ད་ཨིན་ཅི་མིན་ཅི་ལཱ་དང་འབྲེལ་བ་ཡོད་པའི་ས་གོ་ནང་ལུ་ཕར་ལུ་སྦྱོང་བརྡར་འབད་བཅུགཔ་ད་ཏེ་དེ་གིས་ཕན་ཐོགས་པས་ཞུ་ནི། ད་ཅི་ང་བཅས་ར་རོགས་ཕྱི་ཁ་གི་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ལཱ་མེདཔ་ད་ལུ་ཏེ་ལོག་ཁོང་རའི་རྒྱལ་ཁབ་ནང་བཏང་ད་འབདཝ་སྨོ་ཤིག་ལགས། ཏེ་ནཱ་ལུ་དངུལ་ཕོགས་དང་འདི་ཚུ་རྐྱབ་མི་དགོ་པས། ང་བཅས་རའི་རྒྱལ་ཁབ་ནང་སྡོད་མི་ཚུ་འབདཝ་ད་ལུ་ཏེ་དཔེར་ན་ན་ཧིང་གཞེས་ནད་ཡམས་ཀྱི་གནས་སྟངས་ཐོན་སྡོད་པའི་སྐབས་སུ་ལུ་མང་ཤོས་ཅིག་ཏེ་ད་ལཱ་འདི་ཚུ་མེད་པའི་སྒང་ལས་ཏེ་དངུལ་ཕོགས་མར་ཕོག་པའི་གི་ལོ་རྒྱུས། དངུལ་ཕོགས་ཏེ་ལ་ལུ་མ་སྤྲོད་པར་བཞག་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་སྒེར་སྡེ་ནང་ལུ་འཛུལ་མི་འདི་ཉུང་སུ་ཅིག་དེ་ལས་འཛུལ་ཏེ་འབད་རུང་ཉེན་སྲུང་འདི་ཆུང་སུ་ཅིག་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་གནས་སྟངས་ལུ་བརྟེན་ཞིནམ་ལས་ཏེ་མང་ཤོས་ཅིག་ར་སྟབས་མ་བདེཝ་དེ་སྦེ་ཐོན། ཏེ་ད་ལོ་རྒྱུས་འདྲཝ་མ་འདྲཝ་ཤེས་མི་ལེ་ཤ་ར་ཐོན་ཡི་ལགས། ལ་ལུ་དངུལ་ཕོགས་མ་པ་ལས་མ་ཐོབ་བཟོ་ནུག་ལོ་ཟེར། ད་ལས་འགུལ་ཆུང་ཀུ་ཚུ་འདི་ཕར་བཞག་ལས་འགུལ་སྦོམ་སྦེ་ཚུ་སྡོད་མི་སྒེར་གྱི་ཚོང་ལཱ་སྦོམ་སྦེ་འཐབ་མི་ཚུ་ཁ་ཐུག་ལས་ལ་ལུ་དངུལ་ཕོགས་མར་བརྒྱ་ཆ་50་མར་ཕོགཔ་དོ་ཡི་ལོ། ལ་ལུ་ཏེ་ད་དངུལ་ཕོགས་མ་པ་ལས་ར་མེད་པར་ཡར་སོ་ཡི་ལོ་ཟེར་བའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་སྒེར་སྡེ་ནང་འཛུལ་མི་འདི་ཉུང་སུ་ཅིག་དེ་ལས་ཁྱད་རིག་དང་ལྡན་མི་ཐོབ་ནི་ཉུང་སུ་ཅིག་འགྱོ་བའི་ཉེན་ཁ་འདུག་པ། ད་ནཱ་བུ་བཟུམ་འབད་བ་ཅིན་ད་ནད་ཡམས་ཐོན་ཏེ་གི་སྦེ་ལོ་ངོ་གཉིས་ལྷགཔ་ཅིག་སྡོད་པའི་གི་ནམ་དུས་ལུ་ག་དེ་སྦེ་ར་མཛད་ཅི་གོ་ལགས། ལགས་སོ། ད་ནད་ཡམས་འདི་གིས་འདི་ཏེ་ད་མ་པ་ང་བཅས་ར་འབྲུག་མི་རྐྱངམ་ཅིག་མེན་པས་ལགས། འཛམ་གླིང་ལུ་ཏེ་གནོད་པ་འདི་སྦོམ་སྦེ་འདུག། ཨིན་རུང་ད་ལྟོ་རང་གིས་བལྟ་སྟེ་འབད་དེ་འབད་བ་ཅིན་ཏེ་ས་གོ་ནང་ལུ་འབད་དེ་འབད་རུང་ད་ལ་ལུ་ཅིག་མ་པ་ལས་ར་སྒོ་བསྡམས་ཏེ་ནངས་པ་ལས་ར་ཏེ་ད་ལཱ་འབད་མི་ལུ་ལཱ་མེདཔ་འདི་ཕར་རྒྱབ་ར་བཞག་རུང་སྦྱིན་བདག་ལུ་ཡང་ལཱ་མིན་འདུག་པ། ཏེ་དེ་ཐབས་མིན་འདུག་ལགས། ཏེ་དེ་ར་འབད་དེ་འབད་རུང་འབྲུག་པའི་གི་ཏེ་ལས་གཡོག་བྱིན་མི་གི་མི་འདི་ཚུ་གིས་ང་གིས་བལྟ་སྟེ་འབདཝ་ད་ཧ་ལམ་ཧ་ལམ་ཚུན་ཚོད་འདི་རྩ་འགེངས་ལས་རུང་ཁོང་གིས་ཏེ་ཕྱེད་ཀ་ཨིན་རུང་བྱིན་ག་དེ་སྦེ་འབད་འབད་རུང་སྦེ་ཏེ་ད་ང་རའི་ཐད་དུ་སོངམ་ད་འདི་ད་ང་དྲག་ཆ་ཞུ་ནི་མེད་ལགས། ཨིན་རུང་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིན་ནི་ཅིག་ཁས་བླངས་འབད་དེ་སྦེ་ལཱ་གི་གདོང་ཁ་བཅད་ནི་སྦེ་འབད་འབདཝ་ཨིན་ནོ་དེ་སྦེ་ང་གིས་ད་ནད་ཡམས་འདི་ལས་བརྟེན་ཏེ་ཁྱེད་ལུ་དངུལ་ཕོགས་མ་ཐོབ་ཟེར་མ་བཞག་ལགས། ད་དེ་ནང་ལུ་ཐད་ཀར་དུ་ཟླཝ་དྲུག་བདུན་དེ་ཅིག་མ་པ་ལས་ར་ཕྱི་ཁ་ར་ཐོན་མ་ཏེ་ལཱ་འབད་མ་སྟེར་ནམ་དུས་ལུ་འབད་དེ་འབད་བ་ཅིན་ཏེ་ཨ་ནི་ཁར་འབད་དེ་འབད་བ་ཅིན་ཏེ་ཕྱེད་ཀ་ཕྱེད་ལོག་སྦེ་ཏེ་ད་ང་བཅས་ད་དེ་ནང་ལུ་ཨ་ལའུ་ཝན་སེསི་ཅིག་ཏེ་བྱིན་ནི་ཡོད་པས་ལགས། ཏེ་ཨ་ནི་འདི་ཏེ་ད་དངུལ་ཕོགས་དང་བསྟུན་ཏེ་འབདཝ་ད་ཨ་ལའུ་ཝན་སི་འདི་ཕུལ་མི་ཚུགས་པས་ཟེར་སླབ་སྦེ་ཟླཝ་དྲུག་བདུན་དེ་ཅིག་མ་བྱིན་ལགས། ཏེ་ཨིན་རུང་ད་དེ་ནང་ལུ་འདི་ཏེ་ད་ང་བཅས་སླབ་འདུག་པ་ལགས། ཏེ་ད་ནོར་རང་མེདཔ་རོགས་ལུ་ཏེ་མི་མེདཔ་སྟེར་ཨིན་ཟེར་སླབ་དོ་བཟུམ་སྦེ་ད་ཁོང་དོན་གཅོད་ར་མི་མང་ཟེར་ཅིག་རང་གི་གོ་སྐབས་ཅིག་བྱིན་རང་དང་མཉམ་ལཱ་འབད་མི་ཟེར་བཞག་སྦེ་ཉིནམ་ནངས་པ་ལས་ང་གིས་ཁྱེད་ལུ་དངུལ་ཕོགས་སྤྲོད་མི་ཚུགས་པས་ཁྱེད་ཡར་སོང་ཟེར་སླབ་ད་ཏེ་དུམ་གྲ་ཅིག་དམ་ཏེ་རང་གི་ཏེ་ཐ་དམ་ཚིག་མེད་པའི་ལོ་རྒྱུས་བཟུམ་ཅིག་མས་པ་ལགས། གཉིས་པ་ལུ་སོངམ་ད་ཏེ་ཁོང་ཆ་ཁྱབ་ཅིག་བཏང་དཔ་ད་ཏེ་ཁོང་ཕེ་མི་ལི་མང་ཟེར་ཅིག་གསོ་སྐྱོང་འཐབ་དགོ། ཨ་ནི་འབདཝ་ལས་བརྟེན་ཏེ་ད་ང་ར་ལུ་གཞི་བཞག་སྟེ་འབད་བ་ཅིན་ཏེ་ནད་ཡམས་འདི་ཐོན་ཏེ་ལོ་གཉིས་ཡར་སོང་སྟེ་ར་འབད་རུང་ང་གིས་ཁོང་ལུ་དངུལ་ཕོགས་སྤྲོད་མ་ཚུགས་པར་མ་བཞག་ཟེར་ཞུ་ནི་ལགས། ལགས། ད་ནད་ཡམས་མཇུག་བསྡུ་ད་ནད་ཡམས་ཀྱི་གནས་སྟངས་ནང་ལུ་ཏེ་ཐབས་ཤེས་དང་ཐབས་ལམ་ལེགས་ཤོམ་ར་བསྟུན་ཏེ་སྦེ་ལོ་རྒྱུས་མས། ཏེ་ནད་ཡམས་འདི་ཡུདཔ་ཅིག་ལམ་ཞི་སུ་ཞི་སུ་ར་འགྱོ། ད་ཚོང་ལཱ་འདི་ཚུ་ལོག་འགོ་བཙུགས་སྦེ་འབདཝ་ད་ལུ་ག་དེ་སྦེ་ཅིག་ད་ལོག་སྟེ་ར་ང་བཅས་ཀྱི་ད་སྒེར་གྱི་ཚོང་ལཱ་ད་རེས་ནངས་པ་ཞུ་ད་མ་པ་སྤྱིར་བཏང་ག་ར་གིས་ད་དབང་ལུང་བཏང་སྟེ་སྦེ་ཞུ་དགོཔ་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ནཱ་བཟུམ་ཅིག་ལུ་གཞི་བཞག་སྟེ་སྦེ་ཞུ་རུང་ཏེ་གཞན་མི་གི་ཚོང་ལམ་འདི་ཚུ་ད་ལྟ་བཤལ་འབད་རུང་ཨ་ཙི་རེ་འོང་དོ་ཟེར་བའི་ལོ་རྒྱུས་ཤེས་དོ་སྨོ་ཤིག་ལགས། ཟ་ཁང་འདི་ཚུ་འབད་རུང་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཟེར་བའི་གི་ལོ་རྒྱུས་ཨ་ཙི་རེ་ཤེས་དོ། ཏེ་ད་རེས་བཟུམ་ཅིག་ནཱ་བཟུམ་ཅིག་ནཱ་ཞུ་སྟེ་སྦེ་འབདཝ་ད་ལུ་ནཱ་ལུ་ཡང་ཏེ་ད་ཅོག་ར་འཐདཔ་ར་ཞུ་དགོ་ག་དེ་སྦེ་འགྱོ་དོ་གོ་ལགས། ད་ང་བཅས་འདི་དམ་ཅིག་ལུ་ཉམས་བཅོས་ཀྱི་ལཱ་འདི་ཏེ་ད་ཚོང་འབྲེལ་སྒོ་ཕྱེ་རུང་ཕྱེ་མ་ཕྱེ་རུང་མ་ཕྱེ་ཏེ་འདི་ལྟ་བུ་ན་བུ་ར་ཏེ་ང་བཅས་ར་ཏེ་ཡུདཔ་ཅིག་2021 22 ཏེ་ད་ལྟོ་ཚུན་ཚོད་ལུ་འབད་འབད་རུང་ར་ཉམས་བཅོས་དང་ཨ་ནི་གི་ཐད་སོངམ་ད་ཏེ་ཅོག་འཐདཔ་ར་འདུག་ཟེར་ཞུ་ནི། ཏེ་ཨིན་རུང་ཏེ་བཟོ་སྐྲུན་ཏེ་གསརཔ་འདི་ཚུ་ད་ཁྱིམ་གསརཔ་རྐྱབ་མི་ཨ་ནི་འདི་ཚུ་འབདཝ་ད་ཁྱིམ་འདི་མང་སུ་ཅིག་རྐྱབ་སྟེ་ལཱ་འདི་མང་སུ་ཅིག་ཐོན་ཏེ་ལགས། ཏེ་ཨིན་རུང་ད་ད་ཅི་གོང་ལུ་ཞུ་ཡི་ང་ལས་མི་འདི་མར་ལས་ཕྱི་གི་གླིང་མི་འདི་ཐོན་ཐོནམ་ད་ཏེ་འདི་ང་བཅས་ལཱ་འབད་མི་འདི་ཚུ་ལུ་ཐོ་ཨ་ཙི་རེ་ཕོགཔ་མས་ལགས། ཏེ་ཕོག་མི་འདི་ག་ཅི་སྨོ་ཟེར་བ་ཅིན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལཱ་གཡོག་ལྷན་ཁག་གི་ཁ་ཐུག་ལས་ད་གློག་ཆས་ཀྱི་ལཱ་འབད་མི་གིས་གཅིག། ཆུ་དུང་གི་ལཱ་འབད་མི་གིས་གཉིས། ཤིང་བཟོ་གིས་གསུམ། ཨ་ནི་འདི་ཚུ་འདི་རྡོ་བཟོ་ཨ་ནི་འདི་ཚུ་འདི་ང་བཅས་ར་གི་འབྲུག་པའི་མི་གིས་འབད་ར་འབད་ཚུགས་པས། དེ་ཕྱི་ཁ་ལས་ཏེ་ནང་འདྲེན་འཐབ་མ་དགོ་པས་ཟེར་ལམ་ལུགས་དེ་སྦེ་ཡོད་ལགས། ཡོད་རུང་རུང་ཁག་འབགཔ་འདི་ཚུ་གིས་མར་ལས་ཡར་ལུ་སྟོན་པའི་ནམ་དུས་ལུ་ལེ་བར་སྦེ་ཕྱི་གོང་འབད་ཞིནམ་ལས་ནཱ་ལུ་ཏེ་ད་ད་རེས་སྐབས་ཅིག་ཁར་ད་ཡར་ལས་མར་ལུ་ཁོང་གིས་ཞིབ་དཔྱད་འདི་འབད་ག་མ་འབད་ག་རང་ཞུ་ནི་མེད། ཏེ་དེ་འབདཝ་ད་ཨ་ནི་སྦེ་བལྟ་སྟེ་འབདཝ་ད་ཕྱེད་ཀ་ཅིག་ཁ་ལས་ཕར་ལུ་ལཱ་འདི་ཨ་ནི་སྦེ་ཏེ་མར་ལས་ཡར་གྱི་མི་འདི་ཚུ་བཙུགས་ཏེ་འབད་དོ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི། ལགས། ད་ཅི་ང་བཅས་ར་འབྲུག་པའི་གི་ན་གཞོན་ཚུ་འབད་རུང་ར་ཏེ་སྦྱོང་བརྡར་མཐར་འཁྱོལ་མི་འབད་རུང་ར་དེ་ལས་ད་ལྟོ་ནཱ་གིས་གསུངས་བཟུམ་སྦེ་ཤིང་བཟོ་རྡོ་བཟོཔ་འདི་ཚུ་ལུ་འབྲུག་པ་གིས་འབད་ཚུགས་མི་ཚུ་ལུ་གོ་སྐབས་མ་བྱིན་པ་ཅིན་ནཱ་ལུ་ཕྱི་ཁའི་མི་ལུ་བཀོལ་དགོ་མི་འདི་ད་ཅི་ཅིག་ནཱ་གིས་གསུངས་དོ་བཟུམ་སྦེ་ཅིག་ནང་བཀོལ་བཞག་མི་སླབ་ད་ཉན་བཏུབ་མི། དེ་ལས་ད་ག་ཅི་ར་འབད་རུང་སྟབས་བདེ་ཏོག་ཏོ་ཡོད་ནི་འདི་གིས་ཕྱི་ཁ་ལུ་བྱིན་པས་ཟེར་བའི་ལོ་རྒྱུས་ཅིག་དང་གཅིག་འདི་ང་བཅས་ར་ནང་འཁོད་ཀྱི་མི་སེར་ཚུ་ལུ་བློ་གཏད་དང་ཡིད་ཆེས་འདི་ཉུང་སུ་ཅིག་ཡོད་པའི་གི་ལོ་རྒྱུས་དང་ནང་འཁོད་ནང་གི་མི་སེར་ཚུ་གིས་མི་སེར་ཟེར་རུང་ང་བཅས་ར་ལཱ་གཡོག་འབད་མི་དང་ལཱ་གཡོག་འཚོལ་མི་ཚུ་ཁ་ཐུག་ལས་འབད་རུང་ཨ་ཙི་ཙི་དམ་ཚིག་འདི་ཆུང་སུ་ཅིག་སྦེ་ལགས། ཏེ་ད་གོ་སྐབས་ཅིག་འདུག་མནོ་བ་ཅིན་དེ་ནང་ལུ་གནམ་མེད་ས་མེད་ཅིག་གཙོ་བོ་ཅིག་བཏོན་གོ་སྐབས་འདི་ཉུང་སུ་ཅིག་མེན་མནོ་བའི་སྒང་ལས་ཏེ་རྒྱབ་ཤུགས་རྐྱབ་སུ་ཅིག་ཟུར་སྡོད་ནི་མང་སུ་ཅིག་འབད་བའི་གི་གནས་སྟངས་ལས་བརྟེན་ཏེ་སྦེ་ང་བཅས་ར་སྒེར་སྡེ་གི་ལཱ་གཡོག་སྤྲོད་མི་ཚུ་ཁ་ཐུག་ལས་ཁོང་ལུ་ཨ་ཙི་ཙི་བློ་གཏད་དང་ཡིད་ཆེས་ཉུང་བློ་གཏད་མ་ཚུགསཔ་འདི་མང་སུ་ཅིག་འགྱོ་བའི་གནས་སྟངས་ལས་བརྟེན་ཏེ་སྦེ་འགྱོཝ་མས་ཟེར་བའི་ལོ་རྒྱུས་ར་བཤད་ནི་འདུག། ད་ད་རེས་ནཱ་བུ་གི་ལས་སྡེ་ནང་འབདཝ་འདྲཝ་ཅིག་མང་ཤོས་ར་མང་ཤོས་ཟེར་རུང་ཏེ་བརྒྱ་ཆ་ལས་བརྒྱ་ང་བཅས་ར་ནང་འཁོད་ཀྱི་ཏེ་ད་ན་གཞོན་ཚུ་ལུ་གོ་སྐབས་ཕུལ་ཏེ་འབདཝ་ད་བློ་གཏད་ཚུགསཔ་ཅིག་འདུག་ག་ལགས། ད་དེ་ནང་ལུ་ད་རྩ་བ་འདི་ཏེ་ང་གིས་བལྟ་སྟེ་འབདཝ་ད་ད་ལཱ་བྱིན་མི་གི་དང་ཏེ་དེ་ལས་ལེན་མི་གི་ཏེ་དེ་ནང་ལུ་རྫུན་མ་མིན་འདུག་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ལཱ་འདི་ག་ཅི་ར་འབད་དེ་འབད་རུང་ང་བཅས་ཀྱི་ད་ཐ་ན་ལུ་བཟོ་སྐྲུན་གྱི་ལཱ་ག་ཅི་ར་འབད་དེ་འབད་རུང་དང་པ་ར་ཁག་འབགཔ་ལུ་སྤྲོད་པའི་ནམ་དུས་ལུ་ང་བཅས་ཀྱི་ད་ང་བཅས་ཀྱི་སྲིད་བྱུས་ནང་ལུ་ད་ལྟོ་ཨ་ནི་མ་ཚུད་པས་ལགས། ང་བཅས་ཀྱི་སྲིད་བྱུས་ནང་ལུ་ཏེ་ང་བཅས་ར་འབྲུག་པ་གིས་སླབ་སྲོལ་ཡོད་སྨོ་ལགས། ལ་ཏ་པུ་རི་ཟེར། ཏེ་ཁ་བ་རི་བ། ད་གློག་མེ་གི་གཅིག་ཆུ་དུང་གི་གཉིས་ཤིང་བཟོ་རྡོ་བཟོ་ག་ར་གཅིག་ཁར་སྦེ་ཀོན་ཊེཀ་སྦེ་ཏེ་ཨ་ནི་སྦེ་སྤྲོད་དོ་མས་པ་ལགས། ཏེ་དེ་རུང་ཁག་འབགཔ་འདི་ལུ་སྤྲོདཔ་ད་ད་ཁ་བ་རི་བ་རུང་ཁག་འབགཔ་འདི་ད་ད་ལྟོ་ཁྱིམ་བིལ་ཌིང་རྐྱབ་མི་གི་ཁག་འབགཔ་འདི་ཚུ་ལུ་བཙུགས་ཨ་ནི་འབད་ཞིནམ་ལས་ཏེ་དེ་ད་ཁོང་ཡང་ཏེ་ཁེ་ཡོན་རང་ཐག་ལུ་བཏགས་ཟེར་སླབ་ཨིན་སྨོ་ལགས། ཏེ་ཁེབ་ས་ཅིག་ཡོད་པ་ཅིན་ཟེར་མནོ་སྟེ་ཏེ་ལཱ་འདི་གླ་ཁག་འཇམ་ལཱ་ཁག་འཇམ་མི་འདི་ཚུ་གིས་ར་འབད་དགོ་པས་ལགས། ཏེ་ཨ་ནི་འབདཝ་ད་མང་ཤོས་ཅིག་ཏེ་ཕྱི་ཁ་ལས་ཀྱི་མི་འདི་ཚུ་ནང་འདྲེན་འཐབ་སྦེ་ཁོང་གིས་འབད་ད་པ་མ་གཏོགས་ཅིག་ད་ང་བཅས་ར་གི་ན་གཞོན་འདི་ཚུ་གིས་འབད་དེ་འབད་རུང་དེ་ནང་འབད་མ་ཚུགསཔ་རྐྱབ་མ་ཚུགསཔ་ད་དེ་ནང་ལུ་ཏེ་མ་པ་ལས་ར་མིན་འདུག་ཟེར་དེ་སྦེ་ཏེ་མིན་འདུག་ལགས། ལགས། ད་ཅི་ང་བཅས་ར་གི་ནཱ་ལས་ཕར་ལུ་ལཱ་གཡོག་འཚོལ་མི་ཚུ་གི་ཁ་ཐུག་ལས་འབད་རུང་ལཱ་གཡོག་འཚོལ་ཏེ་སྦེ་འགྱོ་བའི་སྐབས་སུ་ལུ་ད་སྦྱིན་བདག་དང་འཁྲིལ་དགོ་པས་སྨོ་ཤིག་ལགས། ད་ཁེབ་ས་འབོར་ཆེ་ཏོག་ཏོ་ཅིག་ཡོད་པ་ཅིན་མང་ཤོས་ཅིག་སྦྱིན་བདག་གིས་བྱིན་ད་མར་ན་གཞོན་འདི་ཚུ་ལུ་ཏེ་ད་དངུལ་ཕོགས་འདི་ཉུང་སུ་ཅིག་ཐོབ་ནི་བཅའ་ནི་ཉུང་སུ་ཅིག་ལཱ་འདི་ཉིན་ནུབ་ཟླ་བཞི་འདི་སྦེ་འབད་དགོ་པའི་གི་ལཱ་གི་གནས་སྟངས་བཟུམ་ཅིག་སྦེ་བཀོད་སྦེ་འབདཝ་ད་ལུ་ད་ཨ་ཙི་ཅིག་ཏེ་ད་མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་ཟེར་ན་ལུ་སྒེར་གྱི་ཚོང་ལཱ་འཐབ་མི་ཚུ་ག་ར་ཁེབ་ས་གི་དོན་ལུ་སྦེ་འཐབ་སྦེ་འབདཝ་ད་ལུ་ཏེ་མང་ཤོས་ཅིག་དེ་དབང་ལུ་བཏང་སྟེ་འགྱོ་དོ་འོང་། དེ་འབདཝ་ད་ལུ་སྡོདཔ་རང་ཁུངས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནི་བདག་གཞན་གཉིས་ཀ་ལུ་ཕན་ཐོགས་ནི་གི་ཏེ་ད་དམིགས་གཏད་དང་རང་གི་ཚོང་ལཱ་དང་ག་ཅི་ར་འབད་རུང་མཐར་ཕྱིན་ཏོག་ཏོ་སྦེ་འགྱོ་ནི་ནང་ལུ་ཡང་ཉེན་ཁ་བྱུང་ནི་བཟུམ་ཅིག་སྦེ་གཟིགསཔ་མས་པ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་སྒེར་སྡེ་གི་ཏེ་ད་ལས་བྱེདཔ་རེ་རེ་གཉིས་དང་ལགས་ཏེ་ད་འབྲེལ་བ་རེ་འཐབ་སྟེ་ཁ་རེ་སླབ་སྦེ་ཁོང་ཁ་ཐུག་ལས་ཤེས་ནི་འདུག་ལགས། པ་ཚོང་འབྲེལ་ལེགས་ཤོམ་སྦེ་འགྱོ་དོ། དེ་འབདཝ་ད་ལུ་ང་བཅས་ལུ་ཐོབ་ལམ་རྐྱབ་ལམ་འདི་མེད་ས་ཟེར་བའི་གི་ཏེ་ལོ་རྒྱུས་ལས་བརྟེན་ཏེ་སྦེ་སེམས་པ་ཞུམ་མི་ལེ་ཤ་ར་འདུག་པ་སྨོ་ཤིག། དེ་ཅིག་ང་བཅས་ར་སྒེར་སྡེ་གི་ཚོང་ལས་འཐབ་མི་ཚུ་གི་ཁ་ཐུག་ལས་ཐུགས་བསམ་ག་དེ་སྦེ་བཞེས་དགོཔ་འདུག་གོ་ལགས། ད་དེ་ནང་ལུ་འདི་ད་མི་རང་ལས་ར་འགོ་བཟུང་སྟེ་འབད་རུང་ར་ཏེ་ད་ལཱ་འདི་འབད་བའི་གི་ནམ་དུས་ལུ་དང་པ་གི་དམིགས་ཡུལ་འདི་ཁག་ཆེ་བས་ལགས། ཏེ་ད་དམིགས་ཡུལ་འདི་ང་བཟུམ་ཅིག་འབད་དེ་འབད་བ་ཅིན་ཏེ་ལོ་ངོ་36་དེ་ཅིག་ཏེ་གློག་མེ་གི་ལཱ་འབད་དེ་མར་ལས་ཡར་ལུ་ཏེ་དེ་ནང་ལུ་མཐིལ་ཕྱིན་སྦེ་ཏེ་མཐར་འཁྱོལ་ཏེ་དེ་སྦེ་འབདཝ་ཨིན། ད་ད་རིས་སོང་སྟེ་འབད་རུང་ཨ་ནི་གི་ལས་འགུལ་ནང་ང་གིས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཅིག་བྱིན་ཚུགས་པ་ཅིན་ཟེར་མནོ་སྟེ་ད་ངེ་གི་དམིགས་ཡུལ་ངོ་མ་འདི་ཨ་ནི་སྦེ་འདུག་པ་ལགས། ད་དེ་བྱིན་ཏེ་འབད་དེ་འབདཝ་ད་ད་ལྟོ་རེ་རེ་གཉིས་གཉིས་ལུ་སྟབས་མ་བདེཝ་འདུག་ལགས། འདུག་མི་འདི་ཏེ་ག་ཅི་སྨོ་ཟེར་སླབ་པ་ཅིན་གཅིག་འདི་ད་རང་ལས་མར་རང་ལས་འབད་བ་སྨོ་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ན་གཞོན་འདི་ཚུ་གིས་འབད་དེ་འབད་རུང་ཏེ་ལཱ་འདི་འཇམ་སུ་ཅིག་དངུལ་ཕོགས་འདི་མང་སུ་ཅིག་ཏེ་འོག་སྡོད་ནི་འདི་མང་སུ་ཅིག་འབད་བ་ཅིན་ཏེ་ཨ་ནི་ཏེ་ད་ལས་འགུལ་ནང་ལུ་ད་ག་ར་འབད་དེ་འབད་རུང་ལཱ་འདི་དུས་ཚོད་ལུ་རྫོགས་དགོ། སྤུས་ཚད་དང་ལྡནམ་སྦེ་ཏེ་དེ་ལས་ད་དུས་ཚོད་ཟེར་མེད་པར་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་ཨ་ནི་འབད་དགོཔ་འབད་ཨ་ནི་བརྡ་འཕྲོད་མི་ཚུགས་པས་ལགས། ཏེ་ད་ན་གཞོན་ག་ར་འདི་དེ་སྦེ་མེན་སྨོ་ལགས། ད་ང་གཅིག་ལས་འབད་བ་ཅིན་ཏེ་ད་ཁག་ཅིག་ཡོདཔ་སྦེ་བཞག་དགོ་པས་ལགས། ད་ང་ར་དང་མཉམ་ལཱ་འབད་མི་ཆ་ཁྱབ་འདི་ཏེ་ད་ལྟོ་ཚུན་ཚོད་ལུ་ག་ར་འབད་དེ་འབད་རུང་སླབ་སྟེ་འབད་རུང་ཉན་བཏུབ། ལཱ་གི་ཏེ་བསྐུལ་ཏེ་འབད་རུང་ག་ཅི་ར་འབད་རུང་གཟའ་ཉིམ་ཟླཝ་ཟེར་མེད་པར་ནམ་ར་འབད་དེ་འབད་རུང་ཏེ་མ་པ་ ཁོང་ལུ་གུས་བཏུད་རེ་འདི་སང་དོ། ཏེ་ཨ་ནི་འབད་དེ་འབདཝ་ད་རང་གི་ཁ་ཐུག་ལས་ད་ཁོང་གིས་ལཱ་འབད་དགོ་པས། རང་གིས་ལགཔ་ན་དགོ་པས་ལགས། ཏེ་དེ་གཉིས་གཅིག་ཁར་སྦེ་འགྱོ་དགོ་པས་ལགས། ཏེ་ད་རང་ལས་བྱིན་ནི་ཅིག་མེད་པ་ཅིན་ཏེ་ཁོང་གིས་དེ་ཨ་ཙི་ས་ཏྲས་ཅིག་སྦེ་ཏེ་ཁོང་གིས་ད་དམ་ཚིག་ཅིག་སྟོན་ཨ་ནི་སྦེ་འབད་དེ་འབདཝ་ད་ད་ལྟོ་ཚུན་ཚོད་ཨ་ནི་སྦེ་བལྟ་སྟེ་འབདཝ་ད་ད་རང་གི་མཐོང་ས་བཅར་ས་ལས་འབད་རུང་རེ་ན་གཞོན་འདི་ཚུ་གིས་ང་བཅས་དེ་ལཱ་འབད་མི་ཚུགས་པས་བཅའ་མི་ཚུགས་པས་ཟེར་ད་ཨ་ནི་སྦེ་མ་པ་ལས་ར་སྦྱིན་བདག་གི་ཁ་ཐུག་ལས་ཨ་ནི་སྦེ་མས་ཟེར་དེ་སྦེ་དེ་སླབ་ས་འདི་གནམ་མེད་ས་མེད་མ་གོ་ལགས། ཨིན་རུང་ལ་ལུ་ཅིག་གིས་ད་ང་བཅས་ཨ་ནི་གི་ད་དེ་ནང་དེ་ཉིད་ལས་ང་བཅས་ཨ་ནི་གི་ལཱ་འདི་ནང་ལུ་ན་གཞོན་གཡོག་བཙུགས་ས་གོ་ན་ད་ལྟོ་ང་བཅས་ན་གཞོན་འདི་ཚུ་ལུ་ད་རིས་ཁྱོད་དང་མཉམ་མ་དགའ་བ་ཅིན་ནངས་པ་ང་དང་མཉམ་འོང་སའི་ས་གོ་འདུག། ནངས་པ་ང་དང་མཉམ་མ་དགའ་བ་ཅིན་གཞན་ཁར་འགྱོ་སའི་ས་གོ་འདུག་པ་ལགས། ད་ལྟོ་ཨ་ནི་བཟུམ་འབད་བ་ཅིན་ལཱ་གཡོག་མི་ཐོབ་པས་ཟེར་སླབ་མི་འདི་འདི་ང་གིས་གནམ་མེད་ས་མེད་གནམ་མེད་ས་མེད་ར་བདེན་འཛིན་མི་རེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཀི་ལཱསི་15 16་ར་འབད་རུང་ད་ཚརཝ་ཅིག་ཡིག་ཚང་ནང་ལུ་ཡར་ལས་ཕར་འགོ་དཔོན་གྱི་ལཱ་དགོ་པས། ཏེ་དེ་མེན་པ་ཅིན་ལཱ་མེད་པས། ད་ཨ་ནི་བཟུམ་སྦེ་ཁོང་ན་གཞོན་ཏེ་སྦྱོང་བརྡར་འབད་མི་ཚུ་འབད་དེ་འབད་རུང་ལྷོདཔ་ཅིག་ས་གོ་འདི་འཚོལ་མ་བཏུབ་ཅིག་ལཱ་འབད་ནི་གི་མནོ་བསམ་འདི་ཚེ་ལས་ར་མེད། ཨ་ནི་འབད་ནི་འདི་གིས་ཨ་ཙི་ཅིག་ད་བཅོ་ཁ་རྐྱབ་དགོཔ་ཆུང་ཀུ་ཅིག་ཨ་ནཱ་ཡོདཔ་མ་གཏོགས་ཅིག་མ་པ་ན་གཞོན་ལཱ་མ་ཐོབ་པར་གནམ་མེད་ས་མེད་གནམ་མེད་ས་མེད་འདི་ད་ཨ་ནི་བཟུམ་ནང་ལུ་རང་གི་ལཱ་དང་བསྟུན་ཏེ་སྦེ་སྦྱོང་བརྡར་འབད་མི་ཚུ་འདི་ལཱ་མ་ཐོབ་པར་འདི་གནམ་མེད་ས་མེད་མི་ལུས་པས་ཟེར་ཞུ་ནི། ད་ཅི་ང་བཅས་ར་སྒེར་གྱི་ཚོང་འབྲེལ་འཐབ་མི་ཚུ་གི་ཁ་ཐུག་ལས་མ་པ་བདེན་འཛིན་གནམ་མེད་ས་མེད་ཅིག་ང་བཅས་ཞུ་ནི་མེད། དེ་འབདཝ་ད་ལུ་གདོང་ཁ་འདི་ང་བཅས་ར་ད་ནང་འཁོད་ཀྱི་མི་ངོམ་ཚུ་ཐོན་སོངམ་མས། དེ་འབདཝ་ད་ལུ་རྒྱབ་ཁ་ལས་མ་དངུལ་བཏང་མི་འབད་རུང་འདྲ་རྒྱབ་ཁ་ལས་ཁེབ་ས་བགོ་བཤའ་རྐྱབ་འབག་མི་འབད་རུང་འདྲ་ཕྱི་ཁ་གི་ཏེ་མི་འདི་ཚུ་གིས་འོང་སྦེ་འབདཝ་ད་ལུ་ཏེ་ན་གཞོན་ཚུ་ལུ་དངུལ་ཕོགས་ལངམ་ཅིག་སྤྲོད་མ་ཚུགས་མི་ན་གཞོན་ཚུ་ལུ་ཏེ་ད་ཐོབ་ཐང་བཅའ་ཐང་འདི་ཚུ་ཏེ་ད་འཕྲལ་ཕུགས་སྦེ་སྤྲོད་མ་ཚུགས་པའི་གི་གནས་སྟངས་ཅིག་དེ་ལས་བརྟེན་ཏེ་སྦེ་བྱུང་དེས་ཟེར་བའི་གི་ལོ་རྒྱུས་ཆམ་ཆིམ་རེ་གོཝ་མས། བདེན་འཛིན་ད་ཅི་ཞུ་དོ་བཟུམ་སྦེ་ཏེ་རང་གིས་ཏེ་ཞིབ་འཚོལ་མཐིལ་ཕྱིན་ཅིག་འབད་དེ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཞུ་ནི་མིན་ནུག། ད་ཨ་ནི་བཟུམ་སྦེ་ཡར་སོང་འགྱོ་ཞིནམ་འབད་བ་ཅིན་ཏེ་ཁ་གིས་འདི་ང་བཅས་ར་འབྲུག་པའི་གི་ཚོང་འབྲེལ་ཨིན་ཟེར་རྒྱབ་ཁ་ལས་ཁེབ་ས་འདི་གཞན་གྱིས་འབག་སྦེ་འབདཝ་ད་ལུ་ཏེ་འོས་འབབ་དང་ལྡན་ཏོག་ཏོ་གི་སྒེར་གྱི་ཚོང་ལཱ་ཅིག་མེནམ་བཟུམ་སྦེ་མཇལ་ཡི་ལགས། དེ་ཅིག་ང་ཞུ་ནི་གོ། ལགས། ད་ཨ་ནི་ནང་ལུ་འདི་ད་ཐད་ཀར་དུ་ཞུ་བ་ཅིན་ཏེ་ང་གིས་གནམ་མེད་ས་མེད་ཀྱི་འདི་ཉམས་མྱོང་མེད་ཟེར་ཞུ་ནི། མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ཁ་བ་རི་བ་ད་དེ་ནང་འདི་ཉིད་ལས་ཏེ་ང་བཅས་ད་དེ་ནང་ལུ་ཀམ་པ་ནི་ཟེར་སླབ་སྟེ་འབད་དེ་འབད་ཁ་བ་རི་བ་ཏེ་རང་གི་ཕེ་མི་ལི་གི་ཏེ་འཛིན་སྐྱོང་འཐབ་འཐབ་པའི་ལཱ་ཅིག་སྦེ་ཏེ་དངུལ་ཕོགས་ཅིག་ཕར་ལས་ཏེ་དངུལ་ཁང་ནང་ལས་ད་མ་དངུལ་ཅིག་བུ་ལོན་འཚོལ་ཏེ་འབད་རུང་ཁ་བ་རི་བ་རང་གི་མིང་ཐོག་ཁར་མེད་པ་ལགས། ཏེ་ཨ་ནི་སྦེ་འབད་དེ་འབདཝ་ད་ནཱ་ལཱ་འབད་བུ་ཚུ་ལུ་ཏེ་དངུལ་ཕོགས་སྤྲོད་དེ་དང་བསྟུན་བསྟུན་གྱི་དེ་གིས་ལོག་མ་དངུལ་ཕར་བཏབ་ནི་ཅིག་གི་མནོ་བསམ་མ་གཏོགས་ཅིག་གནམ་མེད་ས་གནམ་མེད་ས་མེད་ཁེ་ཕན་བཟོ་ནི་གི་མནོ་བསམ་ཏེ་ཨིན་རུང་ད་ལྟོ་ཁྱོད་ཀྱིས་གསུངས་མི་དྲི་བ་འདི་འབད་དེ་འབད་བ་ཅིན་ད་རུང་ལ་ལུ་ཅིག་ཁ་ལས་སྦོམ་སྦེ་ཨ་ནི་སྦེ་ད་ཕྱི་ཁ་ལས་ཀྱི་མ་དངུལ་ཏེ་གཞི་བཙུགས་འབད་མི་འདི་ཚུ་གིས་ཏེ་ད་འདི་ཤེར་ཟེར་སླབ་མས་སྨོ་ལགས། ཏེ་ཨ་ནི་བཟུམ་འབདཝ་ད་ཡོདཔ་འོང་ལགས། ཏེ་དེ་འབདཝ་ད་དེ་ཚུ་ང་བཅས་དེ་ནང་གནམ་མེད་ས་མེད་འབྲེལ་བ་མ་འཐབ་པར་འབད་ནི་དེ་གིས་གནམ་མེད་ས་མེད་འགྱོ་མི་ནུག་ཞུ་ནི། ལགས། ད་མཇུག་ར་ང་སྐར་མ་གཅིག་གོ་སྐབས་ཕུལ་ཡི་ལགས། ནཱ་གི་ཁ་ཐུག་ལས་གཞན་ཞལ་ཐུག་རེ་གསུང་ནི་ཡོད་པ་ཅིན་ལགས། ལགས་སོ། ད་ངེ་གི་ཁ་ཐུག་ལས་ད་འབྲུག་མི་ཡོངས་ལུ་ཏེ་ཞུ་ནི་ཟེར་སླབ་སྟེ་འབད་རུང་གཞན་འདི་མེད་ལགས། ང་བཅས་རའི་ས་གོ་ནང་ལུ་འབྲུག་པའི་མི་གིས་ཏེ་འབྲུག་པའི་གི་མི་ལུ་ལཱ་བྱིན་དགོཔ་འདི་ཁག་ཆེ་ལགས། ཏེ་ཨ་ནི་འབད་དེ་འབདཝ་ད་ད་ང་བཅས་ར་འབྲུག་པའི་མི་འབད་དེ་འབད་བ་ཅིན་ད་རིས་འཛོལ་སོང་སྟེ་འབད་རུང་ནངས་པ་བཅོ་ཁ་རྐྱབ་ས་གོ་འདུག་སྨོ་ལགས། ཏེ་ད་ཐ་ན་ལུ་ཏེ་ག་ཏེ་ར་འབད་དེ་འབད་རུང་ལཱ་ཅིག་ད་འཛོལ་བ་བྱ་བ་ཅིག་ད་ལྟོ་ན་གཞོན་ནི་མེད། དེ་སྦེ་ཡར་སོང་སྟེ་འབད་རུང་ར་ཤུལ་ལས་ཝེ་ཁྱོད་ཀྱིས་ཨ་ནི་ཨ་ནི་སྦེ་འབད་དོ་ཟེརཝ་ད་ཏེ་དེ་ནང་ཨ་ནི་འབད་དེ་འབདཝ་ད་ད་ལྟོ་དེའི་གྲས་ལས་ཐེངས་པོ་གཅིག་གཉིས་ཀྱི་དེམ་ལུ་མ་གཟིགས་པར་ཞིནམ་ད་ང་བཅས་ར་འབྲུག་པའི་ན་གཞོན་འདི་ཚུ་ལུ་གོ་སྐབས་འདི་མཐིལ་ཕྱིན་སྦེ་གནང་དགོཔ་ཅིག་ཁག་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རིས་ང་བཅས་ར་དཔལ་འབར་བློ་ཆེན་དགེ་འདུན་ཚེ་འཛིན་གྱི་ཏེ་ད་སྦྱིན་བདག་མགོནམ་ཚེ་རིང་ཁྱོད་ར་ནཱ་བྱོན་ཞིནམ་ལས་ཏེ་དེ་ནང་ལུ་ང་བཅས་ར་ཏེ་ད་རིས་ལས་སྡེ་འདི་ལུ་གཙོ་བོ་སྟོན་དགོ་མི་འདི་མ་པ་གཞན་མི་ཡོད་དོ་འོང་ལགས། ང་བཅས་ར་ལས་བྱེདཔ་འདི་ཚུ་མང་ཤོས་ཅིག་ར་ཏེ་ནང་འཁོད་ཀྱི་འབྲུགཔ་འདི་ཚུ་བཙུགས་ཏེ་ཡོད་མི་གི་ལེ་ཤ་ར་ཡོད་དོ་འོང་། ཨིན་མི་ནང་ལས་ཏེ་རང་གིས་ཤེས་ཤེསཔ་མཐོང་མཐོངམ་ཅིག་ད་རིས་ཏེ་ད་ཧེ་མ་ལས་ར་ལོ་རྒྱུས་གོ་སྦེ་འབདཝ་ད་ལུ་དཔལ་འབར་བློ་ཆེན་འདི་ཨིན་མི་གི་ལོ་རྒྱུས་གོ་སྦེ་འབདཝ་ད་ལུ་སེམས་ཤུགས་ཅིག་ང་བཅས་ར་ཏེ་ནང་འཁོད་ཀྱི་མི་སེར་ཚུ་ལུ་ར་ནང་འཁོད་ཀྱི་ན་གཞོན་ཚུ་ལུ་ར་ནང་འཁོད་ཀྱི་ལཱ་གཡོག་འཚོལ་མི་ཚུ་ར་གཡོག་གི་གོ་སྐབས་བྱིན་ནི་གི་སེམས་ཤུགས་ཅིག་ཏེ་ད་ཧིང་སྐལ་ར་ཐེབས་སྦེ་བྱིན་ཚུགས་ནི་གི་དམིགས་གཏད་དང་དེ་བཟུམ་གྱི་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་སྟེ་གིས་སྦེ་དམིགས་ཡུལ་བསྐྱེད་དེ་གིས་སྦེ་ཏེ་ད་རེ་བ་འདི་བསྐྱེད་དེ་གིས་སྦེ་ད་རིས་ནཱ་དཔལ་འབར་བློ་ཆེན་གྱི་ཏེ་ད་སྦྱིན་བདག་དང་ཏེ་ད་སྐུ་ཞབས་རྡོ་ཤིང་ལུ་ཏེ་གོ་སྐབས་ཕུལ་མི་འདི་དེ་ལས་བརྟེན་ཏེ་ཞུ་ནི་ལགས། ཏེ་དེ་བཟུམ་སྦེ་ར་གཞན་མི་གི་སྒེར་སྡེ་འདི་ཚུ་གིས་ང་བཅས་ར་ནང་འཁོད་ཀྱི་ཏེ་ན་གཞོན་འདི་ཚུ་ལུ་ལཱ་གཡོག་ཧྲིལ་བུམ་སྦེ་བྱིན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་བཟོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ད་ཅོག་ར་འཐདཔ་སྦེ་ར་གོ་སྐབས་ཕུལ་ཞིནམ་ལས་དེ་བཟུམ་གྱི་གོ་བརྡ་སྤེལ་ནི་འདི་གིས་ཏེ་འཆར་གཞི་དང་ལས་རིམ་ཚུ་ཡོད། ཏེ་ནཱ་བུ་གིས་གདོང་ཁར་ཐོན་ཏེ་སྦེ་ཏེ་གོ་སྐབས་བཞེས་གནང་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25གཟའ་མིག་དམར་དྲོ་པ་ཆུ་ཚོད་9ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885དང་ཤ་མུའི་ཁྲི་འཛིན་དང་གཅིག་ཁར་173་1182ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18ལས་40གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་བསྡུ་ལེན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915002དང་776-1321གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་ཏ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་58གི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་77862676དང་ཡང་ན་17682676གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་ Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23གཟའ་ཉིམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5དང་སྐར་མ་30ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6སྤྱི་ཟླ་བརྒྱད་པའི་གི་སྤྱི་ཚེས་3གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021དང་22ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2022དང་23གྱི་འཆར་དངུལ་ཆ་འཇོག་དང་རྒེད་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོ་ཡི་ལམ་སྟོན་ལྟར་དུ་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་གི་སྤྱི་ཚེས་27གྱི་ནང་འཁོད་ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022དང་2023ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་དྲོ་པ་ཆུ་ཚོད་11ཕྱེད་ཀྱི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurementbbs.bt@gmail.comགི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12སྤྱི་ཟླ་བརྒྱད་པའི་སྤྱི་ཚེས་9གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021དང་2022ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022དང་23གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་3གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་232260000 གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་ནཱ་ལས་ཕར་ང་བཅས་ད་རེས་རྫོང་ཁ་སླབ་ཐངས་ཀྱི་ལས་རིམ་འདི་ནང་ལུ་ད་སློབ་གྲྭ་དང་འབྲེལ་བའི་གི་མིང་ཚིག་གི་སྐོར་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དོ་རུང་ར་ཅིག་ང་བཅས་ར་སློབ་ཁང་ནང་ལུ་ཀི་ལཱསི་ཊི་ཅར་གསུངམ་མས་ལགས། ད་ཨ་ནི་ཀི་ལཱསི་ཊི་ཅར་ཟེར་མི་འདི་གནམ་མེད་ས་མེད་དར་ཁྱབ་ཡར་སོ་ཡི། ཏེ་ཀི་ལཱསི་ཊི་ཅར་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་རའི་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སློབ་ཁང་གི་སློབ་དཔོན་ལགས། ང་བཅས་ར་སློབ་ཁང་གི་སློབ་དཔོན་ཟེར་དར་ཁྱབ་བཏང་དགོ་པའི་གི་ཚིག་འདི་འདི་ཨིན་ཟེར་ཞུ་ནི་སྦེ་ཨིན། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སློབ་ཁང་གི་སློབ་དཔོན་ལུ་བལྟ་སྟེ་གི་སྦེ་འཚོལཝ་མས་ཟེར། ང་ང་བཅས་རའི་སློབ་ཁང་གི་སློབ་དཔོན་ལུ་བལྟ་སྟེ་གི་སྦེ་འཚོལཝ་མས་ཟེར། ད་ཨ་ནི་ཀི་ལཱསི་ཊི་ཅར་ཟེར་ད་ལྟོ་ཡོད་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་སློབ་ཁང་གི་སློབ་དཔོན་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། དེ་ལས་ནོཊ་བུཀ་ལགས། རོགས་ཀྱི་ཁ་སྐད་ཨིན་པས། ནོཊ་བུཀ་ཟེར་མི་འདི་མ་སླབ་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་ག་ཅི་སྨོ་ཟེར་བ་ཅིན་འབྲི་དེབ་ཟེར། ཨ་ནི་ནོཊ་བུཀ་ཟེར་མེན་པར་འབད་ཞིནམ་ད་ང་བཅས་ར་གིས་དར་ཁྱབ་བཏང་དགོ་པའི་གི་ཚིག་འདི་འབྲི་དེབ་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ཉིན་ལྟར་ལཱ་ག་ཅི་ར་འབད་ག་ག་ར་འབྲི་དེབ་ནང་ལུ་བཀོད་དགོ་ཟེར། ཉིན་ལྟར་བཞིན་དུ་ལཱ་ག་ཅི་འབད་ག་ཉིན་ལྟར་བཞིན་དུ་ལཱ་ག་ཅི་འབད་ག་འབྲི་དེབ་འདི་ནང་ལུ་ཐོ་བཞག་དགོ་ཟེར། ད་གཙོ་བོ་ར་སླབ་མ་དགོ་པའི་གི་ཚིག་འདི་ནོཊ་བུཀ་ཟེར་མི་འདི་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་འབྲི་དེབ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་གཅིག་འདི་ང་བཅས་ར་སི་ཀུལ་ཡུ་ནི་ཕོརམ་གསུངམ་མས་ལགས། དར་ཁྱབ་ཡར་སོ་ཡི་ལགས་འདི། ང་བཅས་ར་སློབ་གྲྭ་འདི་ཚུ་ངལ་གསོ་བཏང་སྟེ་ལོག་སྟེ་གི་སྦེ་སློབ་གྲྭ་བཀོ་བའི་གི་ལོག་སྟེ་སློབ་གྲྭ་འཛོམས་པའི་གི་དུས་ཚོད་འདི་ཁར་ལུ་ལྷོད་པའི་སྒང་ལས་ཏེ་སི་ཀུལ་གྱི་ཡུ་ནི་ཕོརམ་ཉོ་དགོ་པས། ཨ་ནི་ཡུ་ནི་ཕོརམ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སློབ་གྲྭ་གི་སྒྲིག་གོ་ལགས། སློབ་གྲྭ་གི་སྒྲིག་གོ་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ད་འདི་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་སློབ་གྲྭ་གི་སྒྲིག་གོ་འདི་བཅའ་མེད་བདག་མེད་ཐལ་སོ་ཡི་ཟེར། ངེའི་སློབ་གྲྭ་གི་སྒྲིག་གོ་འདི་ད་ཉིན་ལྟར་བཞིན་དུ་གྱོན་ཏེ་གི་སྦེ་འགྱོ་བའི་སྒང་ལས་བཅའ་མེད་བདག་མེད་ཐལ་སོ་ཡི་ཟེར། སློབ་གྲྭ་གི་སྒྲིག་གོ་འདི་བཅའ་མེད་བདག་མེད་ཐལ་སོ་ཡི་ཟེར། ད་ཨ་ནི་འབདཝ་ད་ལུ་སླབ་མ་དགོ་པའི་གི་ཚིག་འདི་སི་ཀུལ་ཡུ་ནི་ཕོརམ་ཟེར་མི་འདི་མ་སླབ་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་སློབ་གྲྭ་གི་སྒྲིག་གོ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན། ད་དེ་ལས་ཅིག་ད་རེས་ནངས་པ་ག་ཅི་དར་ཁྱབ་སོང་སྟེ་གི་སྦེ་ཡོད་ཟེར་བ་ཅིན་ད་སབ་ཇེཀཊ་ཟེར་ང་བཅས་ར་སློབ་གྲྭ་འདི་ཚུ་ནང་ལས་ཕར་འདི་ར་ལག་ལེན་འཐབ་ཨིན་ཟེར་ཞུ་ནི་སྦེ་ཨིན། ད་ཨ་ནི་སབ་ཇེཀཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ཆོས་ཚན་ཟེར། ད་རེས་ག་ཅི་སླབ་སྨོ་ཟེར་བ་ཅིན་ཁྱོད་སབ་ཇེཀཊ་ག་ཅི་སྨོ་ཟེར། ཁྱོད་ཀྱིས་བལྟ་མི་གི་སབ་ཇེཀཊ་འདི་ག་ཅི་སྨོ་ཟེར། ཨ་ནི་སབ་ཇེཀཊ་ཟེར་མི་འདི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་འབད་བ་ཅིན་ཆོས་ཚན་ཟེར། ད་ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ང་ཆོས་ཚན་འདི་ཚུ་གི་གྲས་ལས་རྩིས་ཀྱི་ཆོས་ཚན་འདི་ར་དགའ་ཡི་ཟེར། ང་ཆོས་ཚན་འདི་ཚུ་གི་གྲས་ལས་རྩིས་ཀྱི་ཆོས་ཚན་འདི་ར་ལཱ་ཁག་བཏངམ་མས་ཟེར། ད་ཨ་ནི་སབ་ཇེཀཊ་ཟེར་མེན་པར་འབད་ཞིནམ་ད་དར་ཁྱབ་བཏང་དགོ་པའི་གི་ཚིག་འདི་ཆོས་ཚན་ཟེར་མི་འདི་ལག་ལེན་འཐབ་དགོ་ཟེར་ཞུ་ནི་སྦེ་ཨིན། ད་ད་རེས་དར་ཁྱབ་ཅིག་ག་དེ་སྦེ་སོང་སྟེ་འདུག་ཟེར་བ་ཅིན་མིཌ་ཊརམ་ཨེག་ཛེ་མི་ནེ་ཤཱན་ཟེར། ཨ་ནི་རོགས་ཀྱི་ཁ་སྐད་ཨིན་པས་ལགས། ང་བཅས་ར་གི་ཁ་སྐད་ནང་ལུ་ག་དེ་སྦེ་སླབ་དགོཔ་སྨོ་ཟེར་བ་ཅིན་ལོ་ཕྱེད་ཀྱི་ཆོས་རྒྱུགས་ཟེར། ལོ་ཕྱེད་ཀྱི་ཆོས་རྒྱུགས་ཟེར། ང་བཅས་ར་སླབ་ནི་འདུག་པ་ལགས། ད་རེས་ནངས་པ་ད་འབདན་མིཌ་ཊརམ་ཨེག་ཛེ་མི་ནེ་ཤཱན་རན་ཆི་སྨ་རེ་ཟེར། ད་དཔེ་ཆ་རྩ་འགེངས་བལྟ་དགོ་ཟེར། ཨ་ནི་མིཌ་ཊརམ་ཨེག་ཛེ་མི་ནེ་ཤཱན་ཟེར་མི་འདི་རོགས་ཀྱི་ཁ་སྐད་ཨིན་པས། དར་ཁྱབ་བཏང་དགོ་པའི་གི་ཚིག་འདི་ལོ་ཕྱེད་ཀྱི་ཆོས་རྒྱུགས་ཟེར། ཚིག་གྲོགས་ཚུ་སྦྱར་ཏེ་གི་སྦེ་སླབ་འདྲཝ་ཅིག་འབད་བ་ཅིན་ལོ་ཕྱེད་ཀྱི་ཆོས་རྒྱུགས་ཕུལ་ནི་ལོ་ཕྱེད་ཀྱི་ཆོས་རྒྱུགས་ཕུལ་ཞིནམ་ལས་ཉིནམ་དག་པ་ཅིག་ངལ་གསོ་འགྱོ་ནི་ཨིན་ཟེར། ལོ་ཕྱེད་ཀྱི་ཆོས་རྒྱུགས་ཕུལ་རན་ཆི་ཨིན་ཟེར། ཏེ་ཨ་ནི་སྦེ་སླབ་དགོ་ཟེར་ཞུ་ནི་སྦེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བསོད་ནམས་ལྷ་མོ་གིས་སྦེ་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་མི་འདི་གིས་འབྲུག་མི་ཚུ་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་ཚོང་ལཱ་ཆུང་བ་དང་བར་མ་འབད་མི་ཚུ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་འདི་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་སྦེ་འདུག། བསམ་རྩེ་རྫོང་ཁག་ནང་ལུ་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ཞི་གཡོགཔ་ལས་འགོ་བཙུགས་ཏེ་དངུལ་འབྲེལ་གཙུག་སྡེ་དང་ལྟ་བཤལ་ལས་སྡེ་ཚུ་ནང་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་པའི་བསྒང་ཡོདཔ་ཨིན། ཏེ་ལཱ་འདི་ཚུ་འཆར་གཞི་དང་འཁྲིལ་ཏེ་ར་འགྱོ་བཏུབ་པ་ཅིན་འདི་གིས་རྒྱལ་ཁབ་ནང་འཁོད་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་བཟོ་ཚུགས་ནི་ཨིནམ་ལས་འབྲུག་པའི་ན་གཞོན་ཚུ་ཕྱི་རྒྱལ་ལུ་འགྱོ་དགོཔ་མི་ཐོན་ཟེར་ཨིན་མས། དེ་ཡང་འདས་པའི་བདུན་ཕྲག་ནང་ལུ་བློན་ཆེན་བློ་གྲོས་ཚེ་རིང་གིས་ལྷུན་རྩེ་ལུ་ཨའུ་ཚུ་སློབ་གྲྭ་ལྟེ་བའི་གི་སློབ་དཔོན་ཚུ་དང་གཅིག་ཁར་ཕྱད་པའི་གི་སྐབས་ལུ་གསུངས་ཏེ་ཡོདཔ་ཨིན་མས། ཨའུ་ཚུ་སློབ་གྲྭ་ལྟེ་བའི་སློབ་དཔོན་ཅིག་གིས་བློན་ཆེན་ལུ་སློབ་དཔོན་ཚུ་དགོངསམ་ཞུ་ཞིནམ་ལས་དཔེ་ཆ་འཕྲོ་མཐུད་དེ་ལྟ་བར་ཨོསི་ཊྲེ་ལི་ཡ་ལུ་འགྱོ་མི་ཡར་སེང་འགྱོ་དོ་ཡོདཔ་ལས་དེ་ལུ་གཞུང་གི་ཁ་ཐུག་ལས་ག་ཅི་ར་མཛད་དོ་ཟེར་དྲི་བ་ཞུ་ནུག། ཏེ་ཤེས་རིག་གི་ལོ་ལྟར་རྩིས་དཔྱད་2021ཅན་མ་དང་འཁྲིལཝ་ད་ན་ཧིང་སློབ་དཔོན་300ལྷགཔ་ཅིག་དགོངས་ཞུ་འབད་དེ་ཡོདཔ་ཨིན་མས། ཏེ་ཧེ་མའི་ལོ་དྲུག་ནང་ལུ་སློབ་དཔོན་2000མ་ལངམ་ཅིག་གིས་དགོངས་ཞུ་འབད་དེ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལོ་ལྟར་བཞིན་དུ་འབྲུག་མི་ཕྱི་རྒྱལ་ལུ་འགྱོ་མི་ཡར་སེང་འགྱོ་དོ་ཡོད་མི་ལུ་གཞུང་ཡང་ཚ་གྱང་བཞེས་ཏེ་ཡོད་ཟེར་ཨིན་མས། ཨིན་རུང་གཞུང་གིས་ཡང་གོ་སྐབས་དྲགཔ་དང་ལེགས་ཤོམ་འཚོལ་ཏེ་འགྱོ་མི་ཚུ་བཀག་མི་ཚུགས་ཟེར་ཨིན་མས། གནམ་མེད་ས་མེད་སྦེ་འགྱོ་དོ་བཟུམ་སྦེ་ཚོརཝ་མས་པ། ནིའུ་མེ་རི་ཀ་ལི་གྱངས་ཁ་ད་རེས་ཨ་ཙི་མང་སུ་ཅིག་ཡོད་མི་last 2 years འགྱོ་ར་མ་ཚུགས་པས། So, you know, those who have been ready, prepare འགྱོ་ག་ར་རེ་ཌི་སྦེ་འགྱོ་མི་ཚུ་ས་ཌེན་འགྱོ་ནི་འདི་གིས་སྦེ་ཚོརཝ་མ་གཏོགས་ཅིག It's too early to say that now numbers have gone up a lot, so it's a little too early. བློན་ཆེན་གྱིས་གསུངས་མི་ནང་ཤེས་རིག་དང་ཞི་གཡོག་མི་མང་ཞབས་ཏོག་དང་གཞན་མི་ལས་སྡེ་ཚུ་ནང་གཞི་སྒྱུར་འབད་མི་དེ་གིས་གཞོན་སྐྱེས་ཚུ་ལུ་གོ་སྐབས་ལེགས་ཤོམ་བཟོ་ཚུགས་ཟེར་ཨིན་མས། If the value of money that you get here is almost similar to what you get in Australia, Australia མི་འགྱོ་བ་དེ་རང་གི་གཡུས་ཁར་སྡོད། རང་གི་ཕམ་སྤུན་ཆ་གཅིག་ཁར་སྡོད། རང་གི་གཉེན་དང་གཅིག་ཁར་སྡོད། རང་གི་ཨ་ལུ་གཅིག་ཁར་སྡོད་ནི་ར་དགའ་བ་དེ་འབདཝ་ད། ཨིན་རུང་གཞི་སྒྱུར་དེ་ལས་རེ་བ་བསྐྱེད་མི་གྲུབ་འབྲས་དེ་ཐོན་ཚུགས་ཚུགས་ལོ་དག་པ་ཅིག་འགོར་དོ་འོང་ཟེར་ཨིན་མས། ཏེ་འདས་པའི་ལོ་ཚུ་ནང་འབྲུག་པའི་ན་གཞོན་བརྒྱ་ཕྲག་ལས་བཅད་དེ་སྦེ་ཕྱི་རྒྱལ་ལུ་སོང་སྟེ་ཡོདཔ་ད་དེ་ནང་ལས་མང་སུ་ཅིག་ཨོསི་ཊྲེ་ལི་ཡ་ལུ་སོང་ཡོདཔ་ཨིན་མས། ན་ཧིང་ཚུན་ཚོད་ར་འབྲུག་མི་2000མ་ལངམ་ཅིག་ཨོསི་ཊྲེ་ལི་ཡ་ལུ་སྡོད་དོ་ཡོདཔ་ཨིན་མས། ཏེ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་གིས་རྒྱལ་ཁབ་ནང་ལུ་ཏི་རུ་འབོར་ཆེ་ཏོག་ཏོ་སྦེ་བསྐྱལ་ཚུགས་དོ་ཡོདཔ་ཨིནམ་ད་རྒྱལ་གཞུང་དངུལ་ལས་དབང་འཛིན་གྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2021ལུ་འབྲུག་མི་ཕྱི་རྒྱལ་ལུ་སྡོད་མི་ཚུ་ལས་དངུལ་ཀྲམ་ཐེར་འབུམ་8དེ་ཅིག་ལྷོད་དེ་ཡོདཔ་ཨིན་མས། ཏེ་དེ་ནང་ལས་དངུལ་ཀྲམ་ཐེར་འབུམ་4མ་ལངམ་ཅིག་ཨོསི་ཊྲེ་ལི་ཡ་ལས་ལྷོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་བསོད་ནམས་ཚེ་རིང་གི་སྙན་ཞུ་དེ་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཐིམ་ཕུག་ཁྲིམས་སྲུང་ལྟེ་བ་གིས་ཉིནམ་རེ་ནང་ལུ་ཁྲིམས་འགལ་གྱི་ལཱ་མ་འདྲཝ་ཚུ་འབད་མི་ཉུང་ཤོས་ར་བཞི་དེ་རེ་བཟུང་དོ་ཡོདཔ་ཨིན་མས། ཏེ་སྤྱི་ལོ་2021ལོའི་རྒྱལ་གཞུང་འབྲུག་གི་འགག་སྡེའི་གནས་སྡུད་དང་འཁྲིལ་བ་ཅིན་དུས་ཅི་ཁྲིམས་འགལ་གྱི་བྱ་ངན་འབད་མི་མཐོ་ཤོས་ར་འཐབ་འཛིང་འབད་མི་དེ་ཐོན་ཏེ་ཡོདཔ་ཨིན་མས། ཨིན་རུང་ད་རེས་ཁྲིམས་སྲུང་འགག་པ་ཚུ་གིས་ཉེན་སྲུང་ལྟ་སྐོར་འབད་དོ་ཡོདཔ་ལས་འཐབ་འཛིང་ཚུ་བརྩིས་ཏེ་གིས་སྦེ་ཁྲིམས་འགལ་གྱི་བྱ་ངན་ཚུ་མར་ཕབ་འབད་ཚུགས་ཏེ་སྦེ་འདུག། ཁྲིམས་སྲུང་འགག་པ་ཚུ་གིས་ཕྱི་རུ་ཨ་རྟག་ར་ཉེན་སྲུང་ལྟ་སྐོར་འབད་དོ་ཡོདཔ་མ་ཚད་གཟའ་ཕུརཔ་དང་སྤེནམ་དེ་ལས་ཉིནམ་ལུ་འབད་བ་ཅིན་སྤྲོ་སྟོན་གྱི་དུས་ཚོད་འབདཝ་ལས་ལྟ་སྐོར་འདི་དམ་དམ་སྦེ་ར་འབད་དོ་ཡོདཔ་ཨིན་མས། ཏེ་བྱ་ངན་འབད་མི་མང་ཤོས་ཅིག་ར་ཉིནམ་འདི་ནང་ལུ་ཐོན་དོ་ཡོདཔ་ད་འདི་ནང་ལས་མང་ཤོས་ཅིག་འཐབ་འཛིང་འབད་མི་ཚུ་ཐོན་དོ་ཡོདཔ་ཨིན་མས། སྙན་ཞུ་དང་འཁྲིལ་བ་ཅིན་སྤྱི་ལོ་2021ལུ་ཁྲིམས་འགལ་གྱི་བྱ་ངན་ག་རའི་ནང་ལས་འཐབ་འཛིང་གི་བྱ་ངན་འདི་བརྒྱ་ཆ་80ལྷགཔ་ཅིག་སྙན་ཞུ་འབད་དེ་ཡོད་ཟེར་ཨིན་མས། ཏེ་ཐིམ་ཕུག་ལུ་སྤྱི་ཟླ་ལྔ་པའི་ནང་རྐྱངམ་ཅིག་ར་འཐབ་འཛིང་གི་གནད་དོན་30ལྷགཔ་ཅིག་ཐོན་མི་འདི་ཟླཝ་གཅིག་ནང་མཐོ་ཤོས་ཅིག་སྦེ་ཐོན་ཏེ་སྦེ་འདུག། ཁྲིམས་སྲུང་འགག་སྡེ་གིས་སྤྱི་ཟླ་ལྔ་པའི་སྤྱི་ཚེས་27ལས་ཉེན་སྲུང་ལྟ་སྐོར་ཚུ་དམ་དམ་སྦེ་ར་འབད་ནི་འགོ་བཙུགས་མི་དང་བསྟུན་ཁྲིམས་སྲུང་འགག་པ་ཚུ་སྡེ་ཚན་སྦོམ་ནང་འགྱོ་སྟེ་དྲོ་པ་ཆུ་ཚོད་2ཚུན་ཚོད་ར་སྡོད་དོ་ཡོདཔ་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ཉེན་སྲུང་ལྟ་སྐོར་གྱི་གྲུབ་འབྲས་ཚུ་ཡང་ལེགས་ཤོམ་སྦེ་ར་ཐོནམ་མས་ཟེར་བཤད་ཅི། ཏེ་འདས་པའི་ཟླཝ་ནང་ཐིམ་ཕུག་ཁྲིམས་སྲུང་ལྟེ་བ་ནང་འཐབ་འཛིང་འབད་མི་གི་གནད་དོན་11སྙན་ཞུ་འབད་དེ་འདུག། དེ་བཟུམ་སྦེ་འདས་པའི་བདུན་ཕྲག་ནང་ལྟེ་བ་འདི་ནང་འཐབ་འཛིང་གི་གནད་དོན་ལྔ་བརྩིས་ཏེ་ཁྲིམས་འགལ་གྱི་བྱ་ངན་26དེ་ཅིག་ཐོ་བཀོད་འབད་དེ་འདུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཉེན་སྲུང་ལྟ་སྐོར་ཚུ་དམ་དམ་སྦེ་ར་འབད་མི་དེ་ཡང་ཐིམ་ཕུག་ཁྲོམ་འདི་ཉེན་སྲུང་དང་ལྡནམ་སྦེ་བཟོ་ཐབས་ལུ་དམིགས་ཏེ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་གསལ་སྒྲོན་ཚེ་རིང་གིས་སྙན་ཞུ་འབདཝ་ཨིན། ད་རིས་ཉིནམ་ཆུ་ཚོད་1་དེ་ཅིག་ཁར་ལུ་སྤུ་ན་ཁ་ལྕང་ཡུལ་ལུ་མེ་རྐྱེན་ཅིག་བྱུང་མི་ནང་ལུ་ཐོག་ཚད་གཉིས་འབད་མི་རང་ལུགས་ཀྱི་ཁྱིམ་ཅིག་འཚིག་སྟེ་ཡོདཔ་ད་ད་རུང་རང་ལུགས་ཀྱི་ཁྱིམ་གཞན་མི་ཅིག་ཡང་ཆ་ཤས་ཅིག་འཚིག་སྟེ་ཡོདཔ་ཨིན་མས། གནས་ཚུལ་བྱུང་ས་དང་འཁྲིལཝ་ད་ལུ་མེ་གིས་འཚིག་མི་གི་ཁྱིམ་འདི་ནང་ལས་ཅ་ཆས་ཚུ་ག་ནི་ཡང་བཏོན་མ་ཚུགས་པས་ཟེར་ཨིན་རུང་མི་ལུ་སྐྱོན་ག་ནི་ཡང་མ་བྱུང་ཟེར་ཨིན་མས། མེ་འདི་ཡང་མེ་བསད་མི་གི་སྡེ་ཚན་དང་ཁྲིམས་སྲུང་དེ་ལས་དམག་མི་དང་དེ་ཚུ་ཁས་བླངས་པ་ཚུ་གིས་བསད་དེ་སྦེ་རྒྱལ་རབས་ཅན་གྱི་ལྕང་ཡུལ་འབུམ་དགའ་ལེམ་གྱི་ཁྱིམ་གུ་ཕྱེ་འགྱོ་ནི་ལས་བཀག་ཚུགས་ཏེ་སྦེ་ཡོདཔ་ཨིན་མས། མེ་རྐྱེན་འདི་ག་ཅི་ལས་བརྟེན་ཏེ་བྱུང་སྟེ་ཡོདཔ་ཨིན་ན་ད་ལྟོ་ཤེས་མ་ཚུགས་པར་སྦེ་འདུག། རྒྱལ་ཁབ་ནང་ཚོང་ལཱ་ཆུང་བ་དང་བར་མ་འབད་མི་ཚུ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་འདི་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གནས་སྟངས་འདི་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་སྦེ་འདུག། ཏེ་ཁོང་ཆ་ཁྱབ་ལུ་མ་དངུལ་འཇམ་ཏོང་ཏོ་སྦེ་ཐོབ་ཚུགསཔ་བཟོ་ནི་འདི་ཁག་ཆེཝ་སྦེ་རྩིས་མི་དང་བསྟུན་ཏེ་གིས་སྦེ་ཁ་ཙ་ཐིམ་ཕུག་ལུ་སྐྱིན་འགྲུལ་ལས་རིམ་གྱི་ཐོག་ལུ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་ཅི། ལས་རིམ་འདི་ཡང་སྒེར་སྡེ་དང་དངུལ་འབྲེལ་གཙུག་སྡེ་ཚུ་གཅིག་ཁར་འབག་འོང་ཞིན་ན་སྐྱིན་འགྲུལ་ལས་རིམ་ཚུ་གི་སྐོར་ལས་བརྡ་དོན་བརྗེ་སོར་འབད་ཐབས་ལུ་ཨིན་མས། ད་ལྟོ་ཚུན་ཚོད་གོ་བརྡའི་ལས་རིམ་འདི་རྫོང་ཁག་གསུམ་ནང་འགོ་འདྲེན་འཐབ་ཚར་ཏེ་ཡོདཔ་ད་ད་རེས་ཐིམ་ཕུག་ལུ་འགོ་འདྲེན་འཐབ་པའི་སྐབས་དངུལ་འབྲེལ་གཙུག་སྡེ་ཚུ་གིས་གནད་དོན་གཙོ་བོ་ཅིག་ཁོང་རའི་སྐྱེད་ཀྱི་ཚད་གཞི་མ་འདྲཝ་ཚུ་བརྩིས་ཏེ་སྐྱིན་འགྲུལ་གྱི་ལས་རིམ་མ་འདྲཝ་ཚུ་གི་སྐོར་ལས་བཤད་དེ་ཡོདཔ་ཨིན། དེ་ཡང་ཚོང་ལཱ་འབད་མི་ཚུ་ལུ་གདམ་ཁ་མ་འདྲཝ་ཚུ་བྱིན་ཐབས་ལུ་ཨིན་མས། When it comes to the participants from Thimphu and from ལས་རིམ་འདི་ནང་ཐིམ་ཕུག་དང་སྤུ་ན་ཁ་རྫོང་ཁག་ནང་ལས་བཅའ་མར་གཏོགས་མི་ཚུ་གིས་སྐྱིན་འགྲུལ་འདི་གི་སྐོར་ལས་བཤད་པས། ཨིན་རུང་ཤར་ཕྱོགས་ཁ་ཐུག་ལས་འོང་མི་ཚུ་གིས་རྒྱལ་ཡོངས་སྐྱིན་འགྲུལ་འགན་ལེན་ཐབས་ལམ་དང་རྒྱལ་ཡོངས་སི་ཨེསི་ཨའི་དངུལ་ཁང་གི་སྐོར་ལས་མི་ཤེས་པས། ཏེ་ལས་རིམ་འདི་ལས་བརྟེན་གཏའ་མ་བཙུགས་མ་དགོ་པའི་སྐྱིན་འགྲུལ་ལེན་ཚུགས་མི་གི་སྐོར་ལས་གོ་བ་འབད་ཚུགས་ཏེ་ཡོད། On the credit access without mortgage too. ཚོང་པ་ལ་ལུ་ཅིག་གིས་སླབ་མི་ནང་དེ་བཟུམ་གྱི་ལས་རིམ་འདི་ཕན་ཐོགས་ཅན་ཅིག་འདུག་ཟེར་ཨིནམ་ད་ལ་ལུ་ཅིག་གིས་འབད་བ་ཅིན་གོ་བརྡའི་ལས་རིམ་འདི་ཚོང་ལཱ་འབད་ནི་ནང་དང་འདོད་ཡོད་མི་ཚུ་ལུ་ཕན་ཐོགས་མངམ་འབྱུང་ནི་མས་ཟེར་ཨིན་མས། I've been in the business for ང་ར་ཚོང་ལཱ་འབད་དེ་ལོ་ལྔ་ལང་དོ་ཡོདཔ་ལས་ཚོང་ལཱ་འགོ་བཙུགས་ནི་གི་དོན་ལུ་སྐྱིན་འགྲུལ་དགོཔ་མེད། ད་རེས་ང་ལུ་དགོཔ་འདི་ཚོང་ལཱ་ཡར་དྲག་བཏང་ནི་གི་དོན་ལུ་སྐྱིན་འགྲུལ་དགོ་མི་འདི་ཨིན། དེ་འབདཝ་ལས་སྐྱིན་འགྲུལ་གཙུག་སྡེ་ཚུ་གིས་དེ་བཟུམ་གྱི་སྐྱིན་འགྲུལ་ལུ་ཡང་གཙོ་རིམ་བཟུང་པ་ཅིན་ཕན་ཐོགས་འབྱུང་ནི་མས། Entrepreneurial ecosystem ལགས། ཨེམ་པི་ཨེལ་འདི་གནམ་མེད་ས་མེད་ད་ཡར་ཏེ་སྦོམ་སྦེ་ར་ཡར་སོང་ནུག། ཏེ་ད་ནཱ་ལས་ཕར་ལུ་ད་མ་བྱིན་མ་བཞག་གེ་ཟེར་བ་ཅིན་གཞོན་མི་ཚུ་ལུ་ཏེ་ད་རུང་ཉེས་ཏིག་སྦེ་ཏེ་རོགས་ཕྱག་ལཱ་གནང་དགོ་མི་ཏེ་རོགས་ལཱ་འབད་མི་ཚུ་ལུ་ཏེ་ཐོ་ཕོག་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ས་ཨེམ་པི་ཨེལ་འདི་ག་དེ་སྦེ་ནེམ་འབད་ནི་སྨོ། འདི་གི་གདོང་ལེན་འདི་ག་དེ་སྦེ་འབད་ནི་སྨོ། ནཱ་ལས་ཕར་ཐབས་ལམ་ག་དེ་སྦེ་སྟོན་ནི་སྨོ། ཏེ་འདི་གི་ཏེ་ཁོ་ར་གསུང་གྲོས་གནང་སྟེ་འདུག། ཏེ་ཐབས་ལམ་སྟོན་ནི་གི་མ་གཏོགས་ཏེ་ནཱ་ལས་ཕར་ཚུ་ལས་ཆ་རོགས་འབད་དགོཔ་འདི་ཁག་ཆེ། ལས་རིམ་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་རྒྱལ་སྤྱིའི་ཚོང་འབྲེལ་ལྟེ་བ་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཡོདཔ་ད་དེ་ཡང་འབྲུག་ཡུ་རོབ་སྤྱི་བསྡོམས་ཚོགས་པའི་ཚོང་ལཱ་རྒྱབ་སྐྱོར་ལས་འགུལ་གྱི་ཆ་ཤས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་རྫོང་ཁག་ནོར་བུ་སྒང་རྒེད་འོག་སྟག་ཟམ་མ་གི་མི་སེར་ཚུ་གི་དོན་ལུ་རྡོག་མ་འདི་དངུལ་ཐོག་གཙོ་བོ་ཅིག་ཨིན་མས། ཏེ་གཡུས་ཚན་འདི་ནང་ལུ་རྡོག་མ་གི་ལཱ་འདི་སྤྱི་ལོ་2006ལས་ར་འབད་ནི་འགོ་བཙུགས་ཏེ་སྦེ་ཡོདཔ་ད་ད་རེས་ནངས་པ་རྡོག་མ་གི་ཚོང་འབྲེལ་འདི་ལེགས་ཤོམ་འགྱོ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་སླབ་མི་ནང་ལུ་ད་རུང་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་ཡོད་པ་ཅིན་ཧེང་སྐལ་ར་འོང་འབབ་བཟོ་ནི་ནང་ལུ་ལྷན་ཐབས་བྱུང་ནི་མས་ཟེར་བཤད་ཅི། ད་རེས་དུས་ཚོད་ཨ་ནེམ་ཅིག་ཁར་སྟག་ཟམ་མ་གི་མི་སེར་ཚུ་རྡོག་མ་གི་ལྕངམ་བཙུགས་པའི་སྒང་ར་འདུག། རྡོག་མ་འདི་བཙུགས་ཏེ་ལོ་3གྱི་རྒྱབ་ལས་རྡོག་མ་བཏགས་ནི་འགོ་བཙུགས་ཏེ་ལོ་40དང་50ཚུན་ཚོད་རྡོག་མ་བཏགས་དོ་ཡོདཔ་ཨིན་མས། ཏེ་ན་ཧིང་མི་སེར་ཚུ་གིས་རྡོག་མ་ཀེ་ཇི་རེ་ལུ་དངུལ་ཀྲམ་35རེ་ཐོབ་ཡོདཔ་ད་ཁོང་གིས་སླབ་མི་ནང་པགས་ཀོ་བཤུབས་ཏེ་བཙོང་པ་ཅིན་འོང་འབབ་ཧེང་སྐལ་ར་བཟོ་ཚུགས་ཚུགསཔ་འོང་ཟེར་བཤད་ཅི། དེ་ཡང་རྡོག་མ་པགས་ཀོ་བཤུབ་བཤུབ་ཀེ་ཇི་རེ་ལུ་དངུལ་ཀྲམ་150ཐོབ་ཚུགས་དོ་ཡོད་རུང་ལགཔ་གིས་པགས་ཀོ་བཤུབ་ནི་འདི་ལཱ་ཁག་འདུག་ཟེར་ཨིན་མས། ང་བཅས་ཀྱིས་རྡོག་མ་པགས་ཀོ་བཤུབ་བཤུབ་བཙོང་དགོ་པ་ཅིན་པགས་ཀོ་ལགཔ་གིས་ར་བཤུབ་དགོ། འཕྲུལ་ཆས་འདི་ང་བཅས་ལུ་མེད། ཏེ་ལགཔ་གིས་བཤུབ་དགོ་པའི་སྒང་ལས་སྟབས་མ་བདེཝ་ལེ་ཤ་ཅིག་ར་འདུག། ཚོང་པ་ཚུ་གིས་རྡོག་མ་པགས་ཀོ་བཤུབ་བཤུབ་རྡོག་མ་བཏགས་དོ་80ལུ་དངུལ་ཀྲམ་400ལས་500གི་བར་ན་བྱིན་དོ་ཡོདཔ་ད་རྡོག་མ་བཏགས་དོ་80ནང་རྡོག་མ་ཀེ་ཇི་3དེ་ཅིག་འཛུལ་འོང་། ཏེ་གཞུང་གིས་ང་བཅས་ལུ་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་རྒྱབ་སྐྱོར་མཛད་གནང་པ་ཅིན་བཀའ་དྲིན་ཆེ་ནི་མས། དེ་དང་གཅིག་ཁར་ནོར་བུ་སྒང་རྒཔོ་གིས་སླབ་མི་ནང་ད་ལྟོ་ཚུན་ཚོད་མི་སེར་ཚུ་ལུ་རྡོག་མ་པགས་ཀོ་བཤུབ་ནི་གི་འཕྲུལ་ཆས་ཀྱི་སྐོར་ལས་ཞུ་བ་ག་ནི་ཡང་མ་ལྷོད་ཟེར་ཨིན་མས། ཨིན་རུང་རྒེད་འོག་གི་ཁ་ཐུག་ལས་རྒྱབ་སྐྱོར་འབད་ནི་གི་རེ་བ་ཡོད་ཟེར་བཤད་ཅི། རྫོང་ཁག་གི་ཏེ་སོ་ནམ་འགོ་དཔོན་ང་བཅས་ཆ་ཁྱབ་ཏེ་བློ་སླབ་སྟེ་གིས་མི་སེར་འདི་ཚུ་ལུ་ཏེ་ཨ་ནི་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་འདི་ང་བཅས་ཀྱིས་ཏེ་ཨིན་ཅི་མིན་ཅི་ད་ ད་བྱིན་ནི་སྦེ་དེ་སྦེ་ལོ་རྒྱུས་སླབ་སྟེ་ང་བཅས་རྒེད་འོག་ཁ་ཐུག་གིས་དེ་སྦེ་ཏེ་ཟེར་ཏེ་ཡོད་ཟེར་ཞུ་ནི། ད་རུང་རྒཔོ་གིས་སླབ་མི་ནང་འཕྲུལ་ཆས་འདི་མ་ཉོ་བའི་ཧེ་མ་ཁོང་གི་ཁ་ཐུག་ལས་མི་སེར་ཚུ་དང་གཅིག་ཁར་བསྟུན་གྲོས་འབད་འོང་ཟེར་བཤད་ཅི། ཏེ་རྟ་རྫ་མ་ལུ་རྡོག་མ་གི་ལཱ་འབད་མི་མི་60་དེ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ན་ཧིང་རྡོག་མ་སྣུམ་འཁོར་ཊཱག་གཉིས་དེ་ཅིག་གི་རྡོ་བསྡུ་ཚུགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་ཉ་གསོ་སྐྱོང་གི་ལཱ་ཚུ་སྤྱི་ལོ་1980་གྱ་གྲངས་ནང་ལུ་འགོ་བཙུགས་པའི་གི་ཤུལ་མ་དམིགས་བསལ་གྱིས་ར་ལྷོ་ཕྱོགས་རྫོང་ཁག་ཚུ་ནང་ལུ་ཉ་གསོ་སྐྱོང་འཐབ་མི་གི་གྱངས་ཁ་ཚུ་ཡར་སེང་འགྱོ་དོ་ཡོདཔ་ཨིན་མས། དེ་བཟུམ་སྦེ་ད་རེས་བསམ་རྩེ་རྫོང་ཁག་ནང་ལུ་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་འདི་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་31་ལང་མི་དི་པིན་རཱཇ་ག་ལེ་གིས་འགོ་ཐོག་ལུ་ཉ་གསོ་སྐྱོང་གི་ལཱ་འདི་སྤྲོ་བའི་ལཱ་ཅིག་སྦེ་འབད་དོ་ཡོདཔ་ཨིན་རུང་ད་རེས་ཁོ་ར་རྒྱལ་ཁབ་ནང་ལུ་མཛེས་རྒྱན་གྱི་ཉ་གསོ་སྐྱོང་འཐབ་ཆོག་པའི་གི་ལག་ཁྱེར་ཡོད་མི་སྒེར་གྱི་མི་ངོམ་ཅིག་སྦེ་ཐོན་ཏེ་ཡོདཔ་མ་ཚད་འོང་འབབ་ཡང་བཟོ་ཚུགས་ཏེ་འབད་འདུག། ང་ར་གི་ངོ་སྤྲོད་སླབ་པ་ཅིན་འདི་ལགས། ངོ་མིང་དི་པེན་རཱཇ་ག་ལེ་ལགས། ཏེ་ཨིན་འབད་བ་ཅིན་འདི་ཨུ་རྒྱན་རྩེ། ཏེ་ད་ལྟོ་སྡོད་སའི་ས་གོ་འབད་བ་ཅིན་འདི་ནཱ་ནོར་བུ་སྒང་རྒེད་འོག་ནང་ལུ་ཨིན་ལགས། ཨོར་ན་མེན་ཊལ་ཕིཤ་གི་ཐད་ཁར་འདི་ཏེ་ང་འདི་ནཱ་ང་བཅས་ར་འབྲུག་རྒྱལ་ཁབ་ནང་དུ་ལུ་འདི་ཕརསཊ་ཨེཔ་ལི་ཀེནཊ་ཨིན་ལགས། ལའི་སེནསི་གི་ཐད་ཁར་ལགས་ཐོབ་མི་འདི། ཨོར་ན་མེན་ཊལ་ཕིཤ་སླབ་མི་འདི་སྨོ་ལགས། ཨ་ནི་ཨིན་ལགས། ང་བཅས་ཀྱིས་ད་དཔེ་འབད་བ་ཅིན་འདི་ད་ཨེསི་ཐེ་ཊིཀ་པར་པོསི་ཟེར་ཨ་ནི་སླབ་ནི་ཡོད་པ་ལགས། ཏེ་ཁོང་འདི་ཚུ་འདི་བའི་ནེ་ཅར་ང་བཅས་ཀྱིས་ཨེ་ཀུ་རི་ཡམ་འདི་ཚུ་བཟོ་སྦེ་ལགས། གི་ལཱསི་གི་ལགས། གི་ལཱསི་གི་ཨེ་ཀུ་རི་ཡམ་བཟོ་ཞིནམ་ལས་ཁོང་ཨ་ནཱ་བཞག་ནི་གི་ཨིན་ལགས་ཅིག་འདི། ཉ་གི་གྱངས་ཁ་ད་ལྟོ་འབད་བ་ཅིན་འདི་500་དེ་ཅིག་འདི་ཡོདཔ་འོང་ལགས། ད་ལྟོ་ཁོང་བེ་བི་ཕ་རའི་ལས་ད་སྦོམ་ག་ར་གྱངས་ཁ་རྐྱབ་ཨ་ནི་འབདཝ་ད་འདི་500་དེ་ཅིག་འདི་ཡོད་ལགས། ཧེ་མ་འབད་བ་ཅིན་འདི་ང་ར་གི་ཕོ་རྒནམ་གིས་ལགས། ཁོ་གིས་སྦེ་འགོ་བཙུགས་ཡི་ལགས། ད་ཕོ་རྒནམ་ག་ཅི་འབདཝ་མས་ག་ག་དེ་སྦེ་ཨིན་ན་ཁོ་གིས་ང་ལུ་ཨ་ཙི་རེ་ཡོན་ཏན་འདི་ཚུ་བྱིན། ཏེ་ཨ་ནཱ་ལས་སྦེ་ཏེ་ང་ར་གི་ད་ནང་ན་ལས་ར་ད་པེ་ཤཱན་ཅིག་འོང་ཡི་ལགས། ཡུ་ཊུབ་ལས་སྦེ་ཏེ་ཨ་ནི་ཕི་ལི་པིན་གྱི་མི་ཅིག་ཡོད་པ་ལགས། ཁོ་ད་ཁོ་གི་ཡུ་ཊུབ་པེཇ་ཡང་ཡོད། ཌེགསི་ཊར་ཝརལཌ་ཟེར། ད་ཁོ་གི་ཧོང་ཏོ་ལས་སྦེ་ང་བཅས་ཨ་ནི་ལྷབ་ལྷབ་ཨིན་པ་ལགས། ཏེ་ཨོར་ན་མེན་ཊལ་ཕིཤ་གི་ལགས། ཟླཝ་རེ་ལུ་མི་ལྔ་དེ་ཅིག་གིས་ད་ཀསི་ཊ་མར་ལྔ་དེ་ཅིག་གིས་ཨ་ནི་འབད་བ་ཅིན་འདི་ཨིན་ཀམ་པ་ཀ་སྦེ་ར་ཐོབ་ནི་འདུག་ལགས། སྟོང་ཕྲག་30་དེ་ཅིག་ཐོབ་ནི་འདུག་ལགས། ང་བཅས་we get more than 30,000 དེ་ཅིག་མས་པ་ལགས། ཨེག་སེ་སོ་རིསི་གི་ཐད་ཁར་འདི་ད་ཨེག་ཛེམ་པཱལ་ད་ཌེ་ཀོ་རེ་ཤཱན་ལོ་དེ་ལས་ཕིལ་ཊར་པམཔ་ཨ་ནི་ཚུ་འདི་ཁོང་ལུ་མཱསཊ་ཨིན་ལགས། ཨོར་ན་མེན་ཊལ་ལུ་ཨོར་ན་མེན་ཊལ་ཕིཤ་འབད་བ་ཅིན་གོལཌ་ཕིཤ་ལགས། ཨ་ནི་ཚུ་འདི་ཕར་ཨིམ་པོར་ཊར་འབད་དོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་གུ་ག་ར་སཔ་ལའི་འབད་འབདཝ་ལགས། པོརོབ་ལེམ་ཟེར་རུང་ཏེ་ཨི་ཤུ་ཡང་ཨ་ནི་སླབ་རུང་ཏེ་ད་ལྟོ་ཨེཊ་པི་རེ་ཛེནཊ་འདི་ཆུ་གི་དཀའ་ངལ་ཡོད་ལགས། ཆུ་གི་དཀའ་ངལ་ཡོད། ཏེ་ནཱ་རྒེད་འོག་གི་ཨེཌ་མི་ནིས་ཊེ་ཊིབ་མི་འདི་ཚུ་གཅིག་ཁར་ཡང་ང་གིས་འབྲེལ་བ་འཐབ་ཅི་ཟེར་ཞུ་ནི་ཨིན་ལགས། ད་ཁོང་གིས་ད་by next year August month ནང་ལས་ཕར་འདི་ཁོང་གིས་སཔ་པོརཊ་འབད་ནི་ཨིན་ཟེར་ཨ་ནི་ཨིན་པ་ལགས། ཅེ་ལེནཇ་སོ་སོ་འདི་ཨ་ནི་ལགས། ང་བཅས་ཀྱི་ཕོར་མ་ལི་ཊིསི་མང་མས་ཟེར་ཞུ་དགོ་པས་ལགས། ད་དྲང་བདེན་ར་ཞུ་བ་ཅིན་འདི་ལགས། ད་གོལཌ་ཕིཤ་གི་རྐྱངམ་ཅིག་མ་གཏོགས་ང་གིས་ད་པེ་ཤཱན་ཟེར་ད་ཨིན་ཊེ་རེསཊ་ཉ་གཞན་མི་ལུ་ལགས། ད་ཨེག་ཛེམ་པཱལ་འབད་བ་ཅིན་འདི་ཨོར་བེ་ལེཀ་མོར་ཟེར་ཡོད་པ་ལགས། ང་བཅས་བེ་ལེཀ་མོར་དེ་ལས་ག་པི་ཕའི་ཊར་ཕིཤ་ད་ཨ་ནི་ཚུ་འདི་ད་པེ་རེནཊ་འདི་ཕར་ཕྱི་རྒྱལ་ཁབ་ལས་ར་ཌི་པེནཌ་འབད་དགོ་པས་ཟེར་ཞུ་དགོ་པས་ལགས། ད་སླབ་ནི་ཡོད་ལགས། ཨའི་རོགས་ཉ་ག་དེ་སྦེ་ག་ཅི་སྦེ་ཨ་ནི་སྦེ་བཞགཔ་སྨོ་ཟེར། ག་ཅི་སྦེ་ཨ་ནི་གི་ལཱསི་ནང་བཙུགས་སྦེ་བཞགཔ་སྨོ་ཟེར། ཏེ་ཁོང་འདི་ཚུ་འདི་ཨ་ནི་སྦེ་མ་བཞག་ད་ཟེར། མེན་འདི་ར་ཨ་ནི་ལགས། ཨོར་ན་མེན་ཊལ་ཕིཤ་སླབ་མི་གི་ཌེ་ཕི་ནེ་ཤཱན་ར་ it's for the purpose of aesthetic purpose སླབ་ཨིན་པ་ལགས། ཨེསི་ཐེ་ཊིཀ་པར་པོསི་གི་དོན་ལུ་ར་ཨིན་ལགས། ཌེ་ཀོ་རེ་ཤཱན་གྱི་དོན་ལུ་ལགས། སོ་མི་འདི་ཚུ་གིས་ཨ་ནི་མཁྱེན་ནི་མིན་འདུག་པ་ལགས། ང་འབད་རུང་ཏེ་ཁོང་ལུ་ཨ་ཙི་ཅིག་ཨེཌ་ཝོ་ཀེཊ་པོརོ་གརམ་ཅིག་འབད་དགོཔ་བཟུམ་ཅིག་ཡོད་ལགས་ཕིའུ་ཅར་ནང་ལུ། མ་འོངས་པ་ལུ་ད་ཨེ་ཀུ་ཨེ་ཊིཀ་ཝརལཌ་ཟེར་སྨོ་ལགས། ཨ་ནི་ཅིག་ཨིན་ཌོར་ལགས། ག་ར་ག་ར་ཨིན་ཌོར་ནང་ཟེར་ར་འོང་ལགས། ཨོར་ན་མེན་ཊལ་ཕིཤ་གི་ most probably 50% དེ་ཅིག་འདི་ང་གིས་བཙུགས་སྦེ་བཞག་ནི་ཟེར་ཨ་ནི་པི་ལེན་ཅིག་ཡོད་ལགས། སོ་ཨ་ནི་གི་པར་པོསི་འདི་ both education purpose as well as entertainment ཡང་འགྱོ་འོང་ལགས་ཨ་ནི་གི། སི་རི་ལང་ཀ་གི་སྤྱི་ཚོགས་ཀྱིས་རྒྱལ་ཁབ་འདི་ནང་ལུ་བློན་ཆེན་སྦེ་ཚར་དྲུག་ཕྱག་ཞུ་ཡོད་མི་ར་ནིལ་བི་ཀྲེ་མ་སིང་ག་འདི་སྲིད་འཛིན་གསརཔ་སྦེ་བཙག་འཐུ་འབད་ནུག། རྒྱལ་སྤྱིའི་བརྡ་བརྒྱུད་ཚུ་དང་འཁྲིལཝ་ད་ལུ་སྲིད་འཛིན་གསརཔ་འདི་ལུ་རྒྱལ་ཁབ་འདི་དཔལ་འབྱོར་གྱི་གནས་སྟངས་མར་ཉམས་ཏེ་ཡོད་མི་ལས་བརྟེན་ནི་དང་རྒྱལ་ཁབ་འདི་ནང་ཟླཝ་ལས་བཅད་དེ་ངོ་རྒོལ་འགྲེམས་སྟོན་འབད་མི་འདི་ཞི་བཅུག་ནི་གི་གདོང་ལེན་ཚུ་ཡོད་ཟེར་ཨིན་མས། ཏེ་སྲིད་འཛིན་གསརཔ་འདི་ཡང་ཧེ་མའི་སྲིད་འཛིན་གོ་ཊ་བ་ཡ་རཱ་ཇ་པག་ས་འདི་རྒྱལ་ཁབ་ནང་ལས་འགྱོ་འགྱོ་སྟེ་འདས་པའི་བདུན་ཕྲག་ནང་ལུ་དགོངས་ཞུ་འབད་བའི་གི་ཤུལ་ལུ་བཙག་འཐུ་འབད་དེ་ཡོདཔ་ཨིན་མས། ཡུ་ཨེསི་གི་སྲིད་འཛིན་གྱི་ཡིག་ཚང་གིས་བཀོད་མི་ནང་ལུ་ར་ཤི་ཡ་གི་ཁ་ཐུག་ལས་ཧེ་མ་ཀྲའི་མི་ཡ་གི་ས་ཆ་དབང་དོ་བཟུམ་སྦེ་ར་ཡུཀ་རེན་གྱི་ས་ཆ་ཚུ་དབང་ནི་གི་འཆར་གཞི་བརྩམས་དེས་ཟེར་ཨིན་མས། རྒྱལ་ཡོངས་སྲུང་སྐྱོབ་ཚོགས་སྡེའི་མགྲིན་ཚབ་ཇོན་ཀར་བི་གིས་སླབ་མི་ནང་ལུ་ར་ཤི་ཡ་གི་ས་ཆ་ཚུ་དབང་ནི་གི་དོན་ལུ་ལཱ་ཚུ་འགོ་བཙུགས་དེས་ཟེར་ཨིན་མས། མགྲིན་ཚབ་དེ་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་ཡུཀ་རེན་གྱི་ས་གནས་དབང་ཡོད་མི་ཚུ་ནང་ལུ་ངོ་ཚབ་བཙུགས་ཏེ་ར་ཤི་ཡ་གི་འོག་ལུ་འཛུལ་ནི་གི་ཐོག་ལུ་འོས་འདེམས་འགོ་འདྲེན་འཐབ་ནིའི་ལཱ་འགོ་བརྩམས་དོ་ཡོདཔ་ཨིན་མས། ཏེ་ར་ཤི་ཡ་གིས་ཡུཀ་རེན་གྱི་ས་གནས་དབང་ཡོད་མི་ཚུ་ནང་ལུ་ལུང་ཕྱོགས་དང་ས་གནས་ཀྱི་འགོ་དཔོན་ཚུ་བཙུགས་ཚར་ཏེ་ཡོདཔ་ཨིན་མས། ད་རུང་ཁོ་གིས་སླབ་མི་ནང་ར་ཤི་ཡ་གི་ཁ་ཐུག་ལས་རུ་བཱལ་འདི་ཏི་རུ་གཙོ་བོ་སྦེ་བཟོ་ཞིནམ་ལས་ས་གནས་དེ་ཁའི་མི་ཚུ་བང་ཆེན་བཙོང་སྟེ་མི་ཁུངས་ཀྱི་དོན་ལུ་ཞུ་ཡིག་བཙུགས་བཅུག་ནིའི་འཆར་གཞི་འདུག་ཟེར་ཨིན་མས། མགྲིན་ཚབ་ཀྱིས་སླབ་མི་ནང་སྤྱི་ལོ་2014ལུ་ཡང་ར་ཤི་ཡ་གིས་ཡུཀ་རེན་ལས་ཀྲའི་མི་ཡ་གི་ས་གནས་དབང་ཞིནམ་ལས་འོས་འདེམས་འགོ་འདྲེན་འཐབ་སྟེ་ཁོང་གི་འོག་ལུ་བཙུགས་ཅི་ཟེར་ཨིན་མས། ད་རེས་ཡུཀ་རེན་གྱི་ས་གནས་ཁག་ཚུ་ནང་ཡང་གནས་སྟངས་འདི་དེ་སྦེ་ར་འགྱོ་ནི་བཟུམ་ཅིག་འདུག་ཟེར་ཨིནམ་ད་ས་གནས་ཚུ་ཡང་ཁེར་སོན་དང་ཛ་པོ་རི་ཞི་ཡ་དེ་ལས་ཌོ་ནེཊསཀ་དང་ལུ་ཧཱནསཀ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཨོསི་ཊྲེ་ལི་ཡ་ལུ་ནད་འབུབ་ཨོ་མི་ཀྲོན་གྱི་རྣམ་པ་འགྱུར་མི་BA.4དང་BA.5ལུ་བརྟེན་ཏེ་ནད་གཞི་ཐོབ་མི་ལེ་ཤ་ཅིག་ཐོན་ཏེ་སྨན་ཁང་ནང་ལུ་ཡང་ནདཔ་མ་ཤོང་པའི་གི་གནས་ཚད་ཁར་ལུ་ལྷོད་དོ་ཡོདཔ་ལས་མི་ཚུ་ལཱ་ཁྱིམ་ནང་ལས་སྦེ་འབད་ནི་དང་ཁ་རས་རྐྱབ་སྟེ་སྡོད་དགོ་པའི་ཨུ་ཚུགས་བསྐྱེད་དོ་ཡོདཔ་ཨིན་མས། ཨོསི་ཊྲེ་ལི་ཡ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་ནད་གཞི་ཐོབ་མི་ཡར་སེང་འགྱོ་མི་ལུ་གདོང་ལེན་འབད་ནི་གི་དོན་ལས་ཁབ་ཐེངས་བཞི་པ་རྐྱབ་ནི་འགོ་བཙུགས་ཡོདཔ་ཨིན། ཏེ་གཟའ་ལྷགཔ་གི་ཚེ་ཉིནམ་གཅིག་ནང་ནད་གཞི་ཐོབ་མི་སྟོང་ཕྲག་50ལྷགཔ་ཅིག་ཐོན་མི་འདི་ཟླཝ་གཉིས་ནང་ལུ་མཐོ་ཤོས་ཅིག་ཨིན་མས། ད་རེས་མི་སྟོང་ཕྲག་ལྔ་ལྷགཔ་ཅིག་ནད་གཞི་ཀོ་བིཌ་19ཐོབ་སྟེ་སྨན་ཁང་ནང་ཡོདཔ་ཨིན་མས། ཨོསི་ཊྲེ་ལི་ཡ་གི་གསོ་བའི་གཙོ་འཛིན་འགོ་དཔོན་གྱིས་གྱངས་ཁ་འདི་མཐོ་ཤོས་ཅིག་ལུ་ཡར་སེང་འགྱོ་ནི་ཨིནམ་སྦེ་སྔོན་བརྡ་འབད་ནུག། ཁོ་གིས་སླབ་མི་ནང་ནད་གཞི་འདི་ལེ་ཤ་སྦེ་མཆེད་འགྱོ་ནི་ལས་བཀག་ཐབས་ལུ་ཐབས་ཤེས་དྲག་ཤོས་ར་ལཱ་ཚུ་ཁྱིམ་ནང་ལས་འབད་ནི་འདི་ཨིནམ་སྦེ་བཤད་ནུག། ཨིན་རུང་བློན་ཆེན་ཨེན་ཐོ་ནི་ཨལ་བ་ནིསི་གིས་གསུངས་མི་ནང་ལཱ་ཚུ་ཁྱིམ་ནང་ལས་འབད་ནི་འདི་ལས་སྡེ་ཚུ་དང་ཁོང་རའི་ལས་བྱེདཔ་ཚུ་གི་བར་ན་གནད་དོན་ཅིག་ཨིན་རུང་མི་ལ་ལུ་ཅིག་གི་དོན་ལུ་ལཱ་ཁྱིམ་ནང་ལས་འབད་ནི་འདི་འོས་འབབ་མེད་ཟེར་ཨིན་མས། ཨོསི་ཊྲེ་ལི་ཡ་ལུ་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ན་ཧིང་ལོ་མཇུག་ཁམས་ལུ་མི་རློབས་རྒྱ་ཆེཝ་ཅིག་ལུ་སྨན་ཁབ་ཚངམ་སྦེ་རྐྱབ་ཚར་ཞིནམ་ལས་ཡངས་ཆག་བཏང་ནི་འགོ་བཙུགས་ཡོདཔ་ཨིན། ད་རེས་ཨོསི་ཊྲེ་ལི་ཡ་ལུ་ཡོད་མི་ལོ་16ཡན་ཆད་འབད་མི་མི་རློབས་བརྒྱ་ཆ་95ལྷགཔ་ཅིག་ལུ་ཁབ་ཐེངས་གཉིས་རེ་རྐྱབ་ཚར་ཏེ་ཡོདཔ་ད་བརྒྱ་ཆ་70ལྷགཔ་ཅིག་ལུ་ཁབ་ཐེངས་གསུམ་པ་རྐྱབ་ཚར་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་ཚུ་ཨ་ནེ་ཅིག་སྦེ་ཞུ་ཚརཝ་ད་གཅིག་ཁར་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། བློན་ཆེན་གྱིས་གསུངས་མི་ནང་རྒྱལ་ཁབ་ནང་གཞི་སྒྱུར་གྱི་ལས་རིམ་ཚུ་འགོ་འདྲེན་འཐབ་མི་དེ་གིས་འབྲུག་མི་ཚུ་ལུ་དཔལ་འབྱོར་གྱི་གོ་སྐབས་ལེགས་ཤོམ་སྦེ་བཟོ་ཚུགས་ཟེར་ཨིན་མས། རྒྱལ་ཁབ་ནང་ཚོང་ལཱ་ཆུང་བ་དང་བར་མ་འབད་མི་ཚུ་མ་དངུལ་འཇམ་ཏོང་ཏོ་སྦེ་ཐོབ་ནི་དེ་གདོང་ལེན་ཅན་ཅིག་སྦེ་ར་ཡོད་པའི་ཁར་ལུ་ནད་ཡམས་ལས་བརྟེན་ཏེ་གནས་སྟངས་དེ་ཧེང་སྐལ་ར་སྐྱོ་དྲགས་ཅིག་ལུ་འགྱུར་ཏེ་སྦེ་འདུག། བསམ་རྩེ་རྫོང་ཁག་ནང་ཨོར་ན་མེན་ཊལ་ཕིཤ་ཟེར་མི་ཉ་གསོ་སྐྱོང་འཐབ་ནི་དེ་ཡོངས་གྲགས་ཐོན་དོ་ཡོདཔ་ཨིན་མས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ཀྱི་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཚུ་ནང་ལུ་ས་སྨུག་སྤུབས་ཞིནམ་ལས་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞན་མི་གི་ས་གནས་ཚུ་ནང་འབད་བ་ཅིན་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ཏེ་ད་ལྟོ་རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དང་གནམ་བཟང་ངན་གྱི་སྐོར་ལས་ཨ་ནེ་ཅིག་སྦེ་ཕུལ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་གི་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་1748885་དང་ཤ་མུའི་ཁྲི་འཛིན་དང་གཅིག་ཁར་1730182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་ད་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502་དང་776013210་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་77862676་དང་ཡང་ན་17682676་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་ Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31་ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་བཀལ་བའི་11འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རྩིས་ཁྲའི་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6་སྤྱི་ཟླ་བརྒྱད་པའི་གི་སྤྱི་ཚེས་3་གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021་དང་22་ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2021་དང་23་གྱི་འཆར་དངུལ་ཆ་འཇོག་དང་རྒེད་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོའི་ལམ་སྟོན་ལྟར་དུ་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་གི་སྤྱི་ཚེས་27་གྱི་ནང་འཁོད་ལུ་རྫོང་ཁག་ཚོགས་འདུའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྦེ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་11་གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12་སྤྱི་ཟླ་བརྒྱད་པའི་སྤྱི་ཚེས་9་གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021་དང་2022་ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022་དང་23་གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022དང་2023ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་232260000གྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱི་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་བཟུམ་ཅིག་སྦེ་ཏེ་ད་རྣམ་པ་ཕུལ་ནི་སྦེ་ད་ཞུ་གེ་ལགས། ཏེ་ད་རེས་ཀྱི་དོགས་སེལ་ལས་རིམ་འདི་ནང་ལུ་དོན་ཚན་ག་ཅི་བཞག་དགོ་ཞུ་དོ་འབད་བ་ཅིན་ཏེ་ང་བཅས་ར་ནད་ཡམས་ཀོ་བིཌ་19གི་ཏེ་བྱེམ་འདི་ཨ་ཙི་ཙི་སངས་སུ་ཅིག་འགྱོ་སྦེ་འབདཝ་ད་ལུ་ཏེ་ད་བྱེམ་འདི་ལས་བརྟེན་ཏེ་སྦེ་ཐོ་ཕོག་སྟེ་ཡོད་པའི་གི་ཏེ་ད་སྒེར་གྱི་ཚོང་ལཱ་འཐབ་མི་འབད་རུང་འདྲ་ཏེ་གཞན་མི་གི་ཚོང་འབྲེལ་འཐབ་མི་འདི་ཚུ་ལུ་ཏེ་ད་གོ་སྐབས་ཅིག་ག་དེ་སྦེ་ར་འགྱོ་དོ་ག་ཅིག་དང་ཏེ་ནད་ཡམས་ཀྱི་གནས་སྟངས་ནང་ལུ་ག་དེ་སྦེ་ར་འཛིན་སྐྱོང་འཐབ་ཚུགས་ག་ཅིག་ཏེ་ལོ་རྒྱུས་ལུ་གོ་དོ་བཟུམ་འབད་བ་ཅིན་མང་ཤོས་ཅིག་ར་ནད་ཡམས་ཀྱི་གནས་སྟངས་ནང་ལུ་ང་བཅས་ར་ཏེ་ལཱ་གཡོག་འདི་ཚུ་ཏེ་ད་རང་གི་ཚུ་ག་ཅི་ལོ་སྒེར་གྱི་ལས་སྡེ་ནང་ཕར་ལུ་ལཱ་འབད་མི་འདི་ཚུ་ལུ་ཏེ་ལཱ་གཡོག་གི་གོ་སྐབས་འདི་ཚུ་ཕུལ་མ་ཚུགས་པའི་གི་གནས་སྟངས་དང་ཏེ་གཞན་མི་སྟབས་བདེཝ་མ་བདེཝ་ལེ་ཤ་ཐོན་མི་གི་ལོ་རྒྱུས་གོ་ཡི། ཨིན་དེ་ར་འབད་ཞུ་རུང་ཏེ་ནཱ་ལས་ཕར་ལུ་ད་གཞན་མི་གི་ཏེ་ད་ང་བཅས་ཀྱི་ཏེ་ད་སྒེར་གྱི་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཞིནམ་འབདཝ་ད་ལུ་ཏེ་ཁོང་དང་གཅིག་ཁར་ལུ་ཏེ་ཁོང་གིས་ག་དེ་སྦེ་ར་འཛིན་སྐྱོང་འཐབ་ཚུགས་ཅི་ག་ཁོང་ར་ག་དེ་སྦེ་ར་བདེ་ཞུགས་ཅིག་འབད་ཚུགས་ཅི་ག་དེ་གི་གནད་དོན་སེལ་ནིའི་དོན་ལུ་སྦེ་ཏེ་ད་རེས་ནངས་པ་ལུ་ལས་རིམ་བརྩམས་ཏེ་སྦེ་ཕུལ་ནི་ཨིན། ཏེ་དེ་ནང་ལུ་ག་ཞུ་དོ་ག་ཞུ་དོ་འབད་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཅིག་གློག་ཆས་དང་འབྲེལ་བའི་གི་གློག་མེ་གི་ཏེ་ད་ཅ་ཆས་འབད་རུང་འདྲ་གཞན་མི་གི་ཏེ་གློག་ཆས་དང་འབྲེལ་བའི་གི་ཏེ་ཅ་ཆས་གུ་ལུ་གཙོ་བོ་བཏོན་ཏེ་སྦེ་ཏེ་ད་ཕྱག་ལཱ་གནང་མི་ཅིག་དང་དེ་ལས་ད་ཚོང་འབྲེལ་གྱི་ཞབས་ཏོག་ཕུལ་མི་ཅིག་འདི་ང་བཅས་ར་དཔལ་འབར་གློག་ཆས་སྒེར་སྡེ་ཚད་འཛིན་འདི་ཨིན། ཏེ་ཁོ་དང་གཅིག་ཁར་ལུ་ང་བཅས་ཀྱིས་འབྲེལ་བ་འཐབ་ཞིནམ་ཕུལ་ནི། ཏེ་དཔལ་འབར་གློག་ཆས་སྒེར་སྡེ་ཚད་འཛིན་གྱི་ཏེ་སྦྱིན་བདག་ཟེར་ཞུ་རུང་འདྲ་དེ་ནང་གི་བཀོད་ཁྱབ་འགོ་དཔོན་ཟེར་ཞུ་རུང་འདྲ་མགོན་ཚེ་རིང་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད། ནཱ་གིས་བྱོན་གནངམ་ལུ་བཀའ་དྲིན་ཆེ། ལགས་སོ། ད་ཅི་ངོ་སྤྲོད་ནང་ཕུལ་དོ་བཟུམ་སྦེ་ཞིནམ་ལས་ཧེ་མ་ནད་ཡམས་མ་ཐོན་མི་ཧེ་མ་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ར་ཚོང་འབྲེལ་འདི་ཚུ་ཏེ་ད་སྟབས་བདེ་ཏོག་ཏོ་ར་འགྱོ་སྟེ་ཡོད་པའི་གི་ལོ་རྒྱུས་གོ་ཡི། ཏེ་ནད་ཡམས་ཐོན་ཞིནམ་སྦེ་ཏེ་ལོ་ངོ་གཉིས་དེ་ཅིག་གི་རིང་ལུ་ག་དེ་སྦེ་ཅིག་འཛིན་སྐྱོང་འཐབ་སྟེ་སྦེ་བཞུགས་ཡི་ག་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་དང་པ་ར་ཏེ་ད་འབྲུག་རྒྱང་བསྒྲགས་ལུ་ཏེ་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ཏེ་ད་ལཱ་གི་ཏེ་ཐད་དུ་སོངམ་ད་འདི་ཏེ་2019ལུ་ཏེ་ང་གིས་ངེ་གི་ལས་རིམ་འདི་འགོ་བཙུགསཔ་ད་དེའི་ཧེ་མ་ཚུན་ཚོད་ལུ་འདི་ཏེ་ལཱ་དང་དེ་ཚུ་ག་ར་གོ་སྐབས་སྦེ་ལེགས་ཤོམ་འདུག། ཏེ་ང་བཅས་ར་གི་མི་འདི་ཚུ་ཡང་ཏེ་ལཱ་འབད་ནི་གི་གོ་སྐབས་ལེགས་ཤོམ་སྦེ་ཐོབ་ནུག་ཟེར་ཞུ་ནི། ཨིན་རུང་ཏེ་2021ལས་ཏེ་ང་བཅས་ར་ནད་ཡམས་འདི་ཐོན། ཏེ་དེ་ལས་མར་ལས་ཕྱི་མི་འདི་ཚུ་བཀག་དམ་འབད་འབདཝ་ནམ་འདི་ལུ་ཏེ་ད་གཞན་མི་གི་འདི་ཏེ་རོགས་ཚོང་ལཱ་གཞན་མི་ནང་ལུ་འདི་ཏེ་གནམ་མེད་ས་མེད་ཀྱི་ད་སྟབས་མ་བདེཝ་ཏེ་ཐོན་ནུག་ལགས། ཨིན་རུང་ཏེ་ང་བཅས་བཟུམ་ཅིག་འབད་བ་ཅིན་འདི་ད་ང་བཅས་ཀྱིས་འདི་རྩ་བ་ལུ་མི་སེར་ལུ་དགོ་པའི་གི་ཏེ་འདི་ཨ་ནི་ཉམས་བཅོས་ཏེ་ཨ་ནི་འབད་ནི་གི་ལཱ་འདི་འབདཝ་ད་ཏེ་ལཱ་འདི་གི་ཐད་དུ་སོངམ་ད་འདི་དེ་ཁར་ང་བཅས་ར་གི་2020དང་21ལུ་འབད་བ་ཅིན་འདི་ཏེ་གོ་སྐབས་ཏེ་མ་པ་མི་གི་གོ་སྐབས་མིན་འདུག་ཟེར་སླབ་མི་མེདཔ་ར་མེན་པས་ཞུ་ནི། ཏེ་དེ་ནང་ལུ་ང་གིས་ཏེ་ད་ཐ་ན་ལུ་ཐིམ་ཕུག་སྤ་རོ་ཏེ་ཨ་ནི་བཟུམ་ཅིག་འབད་བ་ཅིན་ཏེ་ཞབས་ཏོག་ལེགས་ཤོམ་སྦེ་ར་ཕུལ་ཚུགས་ཅི་ཞུ་ནི་ལགས། ད་ང་བཅས་སྒེར་གྱི་ད་ཨ་ནི་བཟུམ་གྱི་ཁྱད་རིག་དང་ལྡན་པའི་གི་ད་ཚོང་ལཱ་འཐབ་མི་ཟེར་འབད་རུང་འདྲ་ཞབས་ཏོག་ཕུལ་མི་འབད་རུང་ཉམས་བཅོས་འབད་རུང་འབད་མི་འབད་རུང་འདྲ་མང་ཤོས་ཅིག་ར་ཏེ་མིང་འདི་སྦེ་ཟེར་ང་བཅས་ར་ཏེ་འབྲུགཔ་འདི་ཚུ་གིས་ཏེ་ལག་ཁྱེར་འདི་སྦེ་ཟེར་འབྲུགཔ་འདི་ཚུ་གིས་འཆང་སྡོད་པའི་དེ་ནང་ལུ་ལཱ་འབད་མི་མང་ཤོས་ཅིག་ར་ཏེ་གླ་ཆ་ཡང་དེ་ཚུ་འཇམ་མས་ཟེར་སྐྱིད་འོང་ཡང་དེ་ཚུ་འཇམ་མས་ཟེར་ཞིནམ་ལས་ཁྱིམ་ཚང་རྒྱལ་ཁབ་ནང་ལས་སྐྱིད་འོང་ཞིནམ་སྦེ་ཏེ་དེ་ཚུ་ལུ་ར་ཏེ་ལཱ་འབད་ཅི་འདུག་སྦེ་སྡོད་ནུག། ད་རེས་ནཱ་གིས་ནཱ་བཟུམ་ཅིག་འབད་བ་ཅིན་རང་གིས་གོ་དོ་བཟུམ་འབད་བ་ཅིན་མང་ཤོས་ཅིག་ར་ང་བཅས་ནང་འཁོད་ཀྱི་ན་གཞོན་ཚུ་ལུ་ར་ཨིན་མི་གི་ལོ་རྒྱུས་རེ་གོ་ཡི། དེ་ཅིག་གསུང་གནང་ཤིག་ལགས། ལགས་སོ། བཀའ་དྲིན་ཆེ། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ལགས། ད་ཨིན་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་དཔལ་འབར་གློག་ཆས་སྒེར་སྡེ་ཚད་འཛིན་ལཱ་འགོ་བཙུགས་པའི་ནམ་དུས་ལས་ར་ཏེ་ད་དམིགས་ཡུལ་ངོ་མ་ར་ང་བཅས་ར་འབྲུག་པའི་ན་གཞོན་འདི་ཚུ་ལུ་ཏེ་གཡོག་གི་གོ་སྐབས་ཅིག་ཏེ་བྱིན་ཚུགས་པ་ཅིན་ཟེར། ཏེ་མ་པ་ད་དེ་ནང་ལུ་བྱིན་ཡང་བྱིན་ལགས། ཏེ་ད་ལྟོ་འབད་དེ་འབད་རུང་ར་མི་28དེ་ཅིག་ཡོད། ཏེ་ཆུ་དུང་མེ་ཏེ་དེ་ལས་ད་གསར་བཙུགས་འབད་ནི་དང་ཉམས་བཅོས་འབད་ནི་གི་ལཱ་གི་གོ་སྐབས་འདི་ཏེ་ལེགས་ཤོམ་སྦེ་ར་ཐོབ་དོ་ཞུ་ནི། ཨིན་རུང་ཏེ་ད་དུམ་གྲ་ཅིག་ད་གླ་ཆ་གི་ཐད་དུ་སོངམ་ད་འབད་དེ་འབད་རུང་མི་གིས་ཏེ་སྐྱེཝ་ཉེ་ཧིང་ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། ཏེ་རོགས་མར་ལས་ ཕྱི་མི་འབད་བ་ཅིན་ཏེ་ད་ག་དེ་སྦེ་སླབ་ད་འབད་རུང་ཁྱད་མིན་འདུག། ཏེ་ཨ་ནི་འབད་འབད་ནི་འདི་གིས་ཨ་ཙི་ཅིག་ང་བཅས་མི་གི་ད་ལཱ་གི་སྤུས་ཚད་ལུ་བརྟེན་ཏེ་ཁོང་དགོཔ་མེན་པར་ཞིནམ་ད་སླབ་ཉན་པ་ལུ་བརྟེན་ཏེ་ཏེ་ག་ཅི་ར་འབད་རུང་སྐྱིད་བདེ་ཏོག་ཏོ་ཏེ་དེ་ལས་གོང་ཚད་ཨ་ཙི་ད་ཁེཝ་ཟེར་རུང་གནམ་མེད་ས་མེད་འདི་ཁེཝ་མིན་འདུག། ཨིན་རུང་ཏེ་ཁོང་ཆ་ཁྱབ་ལུ་སྟབས་བདེ་ནུག་པས། ཏེ་ད་ཁོང་གིས་འདི་གདམ་ཁ་རྐྱབ་ས་ཅིག་ང་བཅས་རའི་གི་འབྲུག་པའི་ན་གཞོན་འདི་ཚུ་ལུ་ད་ང་བཅས་གཅིག་ལས་འབད་བ་ཅིན་ང་བཅས་ཀྱི་འབྲུག་པའི་གི་ན་གཞོན་ཟེར་སླབ་པའི་སྒང་ལས་ད་ན་གཞོན་རྐྱངམ་ཅིག་མེན་ལགས། ང་བཅས་ར་འབྲུག་མི་ག་ར་ཅོག་ར་འཐདཔ་སྦེ་ད་རང་གི་རྒྱལ་ཁབ་ནང་ཨིན། ཏེ་ད་ཨ་ནཱ་མེད་པ་ཅིན་གཞན་ཁར་འགྱོ་ནི་ཟེར་མནོ་བསམ་ཨ་ནི་བཟུམ་བཏང་སྟེ་འབད་དེ་འབད་སྒང་ལས་ཨ་ཙི་ཅིག་ཏེ་ས་ཁྲ་ཐམ་ཅིག་སྦེ་ཏེ་ཨ་ནི་ཅིག་ད་ཚོགས་བརྡ་ཅིག་བཏང་སྟེ་འབད་རུང་ད་ནངས་པ་དེ་མ་པ་ཏེ་ད་ག་ར་ཅོག་ར་འཐདཔ་སྦེ་ལགས། ཚོགས་བརྡ་ཅིག་བཏང་སྟེ་འབད་བ་ཅིན་དེ་རེ་ཟེར་མིན་འདུག་ལགས། ད་ད་རིས་ཚོགས་བརྡ་བཏང་པ་ཅིན་ནངས་པ་ལས་ཏེ་མེནམ་བཟུམ་སྦེ་བལྟ་བ་ཅིན་ཏེ་ཨ་ནི་མི་འདི་ཏེ་ལཱ་འཚོལ་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབད་དེ་འབདཝ་ད་ད་ལྟོ་ངེས་ཏིག་ང་ར་ལུ་འདི་ངེ་གི་ནང་ལུ་ཁོང་མི་28དེ་ཅིག་འབདཝ་ད་ཏེ་ད་ངེས་ཏིག་གི་ཕིལཌ་ནང་ལཱ་འབད་མི་ཁོང་མི་18ཡོད། ཏེ་དེ་ཚུ་གིས་ད་སོ་སོ་དེ་སྦེ་སྡོདཔ་མས་པ་ལགས། ཨིན་རུང་ཕྱི་ཁ་ལས་ཕར་ཆ་རོགས་འདི་ཚུ་བལྟ་དེ་ལས་གཞན་ཁ་གི་བལྟ་སྟེ་འབདཝ་ད་ཏེ་ད་ན་གཞོན་འདི་ཚུ་ཐོན་འགྱོ་ནི་མང་སུ་ཅིག་ཏེ་དེ་ལས་ཕྱི་ཁ་གི་མི་འོང་ནི་མེད་འབདཝ་ད་ང་བཅས་འབྲུག་མི་ལུ་གནམ་མེད་ས་མེད་ཀྱི་དཀའ་ངལ་འདི་སྦོམ་ར་འདུག་ལགས། ཏེ་ཨིན་རུང་ད་ད་རེས་སྐབས་ཅིག་ཁར་ཏེ་ད་ཕྱི་ཁ་གི་མི་འདི་ལུ་གདམ་ཁ་མང་སུ་ཅིག་ང་བཅས་རའི་གི་མི་འདི་ལུ་གདམ་ཁ་ཉུང་སུ་ཅིག་ཏེ་དེ་སྦེ་ར་འགྱོཝ་མས་ཟེར་ཞུ་ནི། ལགས། ད་མི་འདི་18མེན་ཟེར་21མེན་ཟེར་ད་ཡོདཔ་ཆ་ལམ་རྒྱབ་ར་བཙུགས་ད་འདི་འབད་ཟེར་རུང་དེ་ནང་ལུ་རིག་རྩལ་ཡོད་མི་འདི་ཁག་ཆེ་བ་སྨོ་ཤིག་ལགས། ད་ཉམས་མྱོང་ཡོད་མི་རིག་རྩལ་ཡོད་མི། ཏེ་ད་ཕར་དགོ་པས་ཟེར་བ་ཅིན་མི་ཅིག་བཏང་བཞག་དེ་གིས་ཏེ་ད་གནས་སྐབས་ཅིག་གི་ལཱ་ཅིག་འབད་བཞག་ཏེ་ཡུན་བརྟན་གྱི་ཐོག་ལུ་སྦེ་ཞབས་ཏོག་ཕུལ་མ་ཚུགསཔ་བཟུམ་ཅིག་འབད་མི་འདི་སྤུས་ཚད་དང་ལྡནམ་ཅིག་འབད་མི་འདྲཝ་ཅིག་འབད་བ་ཅིན་འབད་མི་འདི་སྤུས་ཚད་དང་ལྡནམ་སྦེ་འབད་དགོཔ་འདྲཝ་ཅིག་འབད་བ་ཅིན་ཁོ་ལུ་སྦྱང་བརྩོན་གྱི་རིག་རྩལ་ཅིག་འབད་རུང་འབད་འབདཝ་གི་ཉམས་མྱོང་ཅིག་འབད་རུང་དགོ་པས་ལགས། ད་དེ་ཚུ་གི་གནས་སྟངས་ནང་ལྷོད་པ་ཅིན་ག་དེ་སྦེ་ར་ཐོབ་པས་གོ་ལགས། ཏེ་ད་ལཱ་དང་ཏེ་ཉམས་མྱོང་གི་དེ་ཚུ་བཟུམ་ད་འདི་ཏེ་ང་བཅས་ར་འབད་དེ་འབད་རུང་ར་ད་མི་གསརཔ་ཅིག་བཙུགས་ཏེ་འབད་དེ་འབད་བ་ཅིན་ཏེ་ཨིན་ཅི་མིན་ཅི་ཏེ་ཁོང་ཕར་ད་VTIནང་ལས་མཐར་འཁྱོལ་མི་འདི་ཚུ་ར་འཚོལ་དགོ་པས། ཏེ་VTIནང་ལས་མཐར་འཁྱོལ་མི་འདི་ཚུ་འབད་དེ་འབད་བ་ཅིན་ཉམས་མྱོང་གི་ཐད་དུ་ཚང་མ་གནམ་མེད་ས་མེད་མེད་དེ་ར་འབད་རུང་ར་ད་ལཱ་གི་ཏེ་འབྲེལ་བ་འཐབ་ཐངས་ཅིག་ཁོང་གིས་ཧ་གོ་ཡོད་པ་ལགས། ཏེ་ང་བཅས་ཀྱིས་ཨ་ནི་སྦེ་བལྟ་སྟེ་འབདཝ་ད་ད་ལྟོ་ད་གནམ་མེད་ས་མེད་རོགས་ཀྱིས་ང་གིས་དེ་སྦེ་ཞུ་མི་ཤེས་པས། ངེ་གི་ནང་འབད་དེ་འབད་བ་ཅིན་ཏེ་ད་དམ་དེ་དང་བསྟུན་བསྟུན་གྱི་ཨིན་ཇི་ནི་ཡར་འདི་ཚུ་གཅིག་ཁར་སུ་པར་ཝའི་ཛར་འདི་ཚུ་ཏེ་ལཱ་གི་ཐད་དུ་སོངམ་ད་འདི་ཏེ་ད་སྤུས་ཚད་ད་དུམ་གྲ་ཅིག་ཏེ་ཨིན་ཅི་མིན་ཅི་ཏེ་སྤུས་ཚད་གནམ་མེད་ས་མེད་ཀྱི་སྟོན་ཚུགས་ག་ཟེར་བ་ཅིན་ཏེ་དེ་ཕུལ་མི་ཚུགས་པས་ལགས། ཕུལ་མ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་རའི་ན་གཞོན་འདི་ཚུ་གི་ཐད་དུ་སོངམ་ད་ལཱ་གི་ཉམས་མྱོང་འདི་ཐོབ་སྤུས་ཚད་དང་ལྡན་པ་ལཱ་ཅིག་ལེགས་ཤོམ་སྦེ་འབད་ཤེས་པ་ཅིན་ཏེ་ང་བཅས་ར་གིས་ར་སྤྲོ་དོ་མས་པ་ལགས། ཏེ་རོགས་སྦྱིན་བདག་གི་འོག་ལུ་ལཱ་འབད་དེ་ག་ཅི་འབད་ནི། དེ་བ་འདི་རང་ཐོན་ཆེ་བ། རང་གིས་ད་ཕར་གཞི་བཙུགས་འབད་དེ་ནང་ལུ་གྲ་སྒྲིག་རྐྱབ་མི་འདི་ཁོང་གིས་དེ་ཧ་མི་གོ་བས་ལགས། ཨིནམ་འདྲས་ཟེར་མནོ་སྟེ་ཏེ་ད་སྤུས་ཚད་དང་ལྡན་པ་གནམ་མེད་ས་མེད་ཀྱི་ཕུལ་མ་ཚུགས་མི་འདི་ལཱ་གི་ཉམས་མྱོང་ཐོབ་མི་ལེགས་ཤོམ་སྦེ་འབད་མི་ཡོདཔ་ཅིག་ཏེ་དེ་འཕྲལ་ལས་ཨ་ནི་སྦེ་དགོངསམ་ཞུ་སྟེ་ཏེ་དགོངསམ་ཞུ་སྟེ་མེན་པར་ཏེ་ད་གཅིག་གཅིག་ནང་ལུ་ཕར་དང་ཚུར་འཐེན་ཏེ་ད་ཡར་འགྱོཝ་མས་པ་ལགས། ཏེ་ད་ཕྱི་ཁ་གི་མི་གིས་ལོ་རྒྱུས་སླབ་སྟེ་འབད་དོ་བ་ཅིན་ཏེ་ལཱ་གི་སྤུས་ཚད་འདི་ཏེ་འདུག་ཟེར་རྩ་ལས་ར་སླབ་མི་ཚུགས་པས་ལགས། ལཱ་གི་སྤུས་ཚད་ཡོད་པ་ཁོང་ཁ་ཙ་ཕུན་ཚོགས་གླིང་ལས་ནཱ་འོང་མི་ནམ་དུས་ལུ་གློག་མེ་དང་ཏེ་དེ་ལས་ཆུ་དུང་གི་དེམ་འབྲེལ་བ་ར་མ་འཐབ་པའི་མི་ཙོགས་ཙོགས་ཨིན་པས་ལགས། ཏེ་ནཱ་སྡོད་པའི་ཧབ་ཏ་གཅིག་གི་ནང་འཁོད་ལུ་ཏེ་ཁོང་ཨི་ལེག་ཊི་ཤན་དང་པླམ་བར་ཐེབས་སྦེ་ལཱ་འབད་དགོ་པས། ཨ་ནི་འབདཝ་ད་ཏེ་ཁོང་ལས་འདི་སྤུས་ཚད་མཐོ་བ་ཏེ་ལཱ་ཁག་འདུག་ལགས། ང་བཅས་ར་གི་ཨ་ལུ་འདི་ཚུ་གིས་ར་ཏེ་རྩ་འགེངས་པ་ཅིན་ད་ལྟོ་འདི་ཏེ་རྒྱལ་ཁབ་ནང་ལུ་ཏེ་གོ་སྐབས་འདི་རང་གི་ལག་པ་གིས་ལཱ་འབད་མི་གི་ཏེ་གོ་སྐབས་འདི་གནམ་མེད་ས་མེད་ཀྱི་ལཱ་ལེགས་ཤོམ་འདུག་ཟེར་ཞུ་ནི། ལགས་སོ། ད་ནཱ་གིས་ཨ་ནི་སྦེ་གཟིགས་སྦེ་འབདཝ་ད་ལུ་ང་བཅས་རའི་རྒྱལ་ཁབ་ནང་ལུ་ཏེ་འཕྲུལ་རིག་གི་སྦྱོང་བརྡར་སྤེལ་ཁང་ལག་ཤེས་ཀྱི་སྦྱོང་བརྡར་སྤེལ་ཁང་འདི་ཚུ་བཙུགས་ཏེ་གིས་སྦེ་མི་ལོ་ལེ་ཤ་ཡར་སོང་འདུག་ལགས། ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་སྒེར་སྡེ་ནང་ཟེར་ནི་མེད། གཞུང་གི་ཏེ་ད་ལས་འགུལ་ཅིག་བཙུགས་ཏེ་ར་འབད་ཞུ་རུང་ལས་མི་འདི་ཚུ་མཁས་ཤོས་འདི་ཚུ་ཕྱི་རྒྱལ་ཁབ་ནང་ལས་ཐོན་ཞིནམ་ལས་དཔེར་ན་ད་རེས་བཟུམ་ཅིག་འབད་བ་ཅིན་གློག་མེ་དང་ཆུ་དུང་ཐོན་མི་གི་ཅིག་ལས་འགོ་བཙུགས་ཏེ་གིས་རྒྱལ་ཁབ་ནང་ལུ་གནམ་མེད་ས་མེད་ཅིག་བློ་གཏད་ཡིད་ཆེས་མེདཔ་བཟུམ་སྦེ་མང་ཤོས་ཅིག་ར་ཕྱི་ཁ་ལས་ལེན་ཏེ་འབད་སྡོད་ནུག་པ་ལགས། དེ་ག་ཏེ་ལས་འཐུས་ཤོར་ཤོརཝ་བཟུམ་ཅིག་གཟིགས་སྨོ་ལགས། ད་དེ་ནང་ལུ་འདི་ད་འཐུས་ཤོར་རྒྱས་ཤོར་ཏེ་སྦོམ་འདི་གནམ་མེད་ས་མེད་ཀྱི་བྱུང་ས་མ་མཐོང་ལགས། ཨིན་རུང་ཏེ་ད་ལྟོ་རང་གིས་བལྟ་སྟེ་འབད་དེ་འབད་བ་ཅིན་ད་ལཱ་འདི་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་འབྲུག་པའི་མི་ལུ་ག་ཅི་དགོ་པས་ཟེར་བ་ཅིན་ད་ལེགས་ཤོམ་སྦེ་འབད་རུང་འབད་བཙོགཔ་སྦེ་འབད་རུང་འབད་འབད་ཟེརཝ་ད་འབད་མི་ཅིག། ཏེ་ཨ་ནི་ལུ་འབད་འབད་ཞིནམ་ལས་ཏེ་རོགས་རྒྱ་གར་འདི་ཏེ་མར་ལས་ཡར་ལུ་ཁག་འབག་གི་ལཱ་འདི་ཁྱིམ་རྐྱབ་ནི་གི་ལཱ་བཟུམ་ཅིག་འབད་བ་ཅིན་ཁྱིམ་རྐྱབ་ནི་ཆུ་མེ་གི་འདི་ག་ར་ཏེ་སྟབས་གཅིག་སྦེ་ཏེ་ཁག་འབག་ཅིག་ལུ་སྤྲོད་ད་ཞིནམ་ལས་ཏེ་རོགས་ཁོང་རའི་གི་མི་བཙུགས་སྦེ་ཞིནམ་ད་སྟབས་བདེ་བས་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་འདི་ཏེ་མ་པ་ཅིག་འདི་ཨ་ནི་མས་ལགས། ཏེ་ས་གོ་ནང་ལས་སྦྱོང་བརྡར་འབད་ཐོན་འོང་སྟེ་འབད་དེ་འབད་རུང་ལཱ་གཡོག་བཀོལ་སའི་གི་གོ་སྐབས་གནམ་མེད་ས་མེད་མ་ཐོབ་པར་ལུས་སོ་ནུག་ལགས། མ་ཐོབ་པར་ལུས་དགོ་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཆ་ཁྱབ་ལུ་དེའི་གྲལ་ལས་ར་ས་གོ་ནང་བཙུགས་མི་བཏུབ་པས་ལགས། ཏེ་ཨ་ཙི་ད་ང་བཅས་ར་གི་འབྲུག་མི་ཅིག་འབད་དེ་ནང་དེ་ཉིད་ལས་ཏེ་ད་རྒྱལ་ཁབ་ནང་གི་ཏེ་མི་ངོམ་ཅིག་འབད་དེ་འབདཝ་ད་ཏེ་ད་ཁམས་འདི་ཏེ་མ་པ་ལས་ར་འདུག་ལགས། ཏེ་ཨ་ནི་འབདཝ་ད་ཏེ་ད་རེས་ཨ་ནེམ་ཅིག་ཁར་ཤོར་མ་ལས་ཟེར་སླབ་པ་ཅིན་ཏེ་དེ་དུས་ཚོད་ལུ་འོང་མ་བཏུབ། དུས་ཚོད་ལུ་འོང་མ་བཏུབ་ས་ལཱ་འདི་ད་རེས་ཁྱོད་ཀྱིས་འབད་མི་འདི་མི་བཏུབ་པས་ཟེར་སླབ་པ་ཅིན་ནངས་པ་ལས་ཞུ་འབད་མ་བཏུབ་པས། ཏེ་ཨ་ནི་འདི་ཨ་ཙི་ཅིག་ད་འབྲེལ་བ་ལྟ་བུ་ན་བུ་ར་ཐོབ། ང་བཅས་ཀྱིས་ལྟ་བུ་ན་བུ་ར་ད་ང་བཅས་འདི་དམ་ཏེ་ལཱ་ཁོང་གི་རྟིང་བདའ་སྟེ་སུ་པར་ཝའི་ཛར་གཉིས་པ་ལུ་སོངམ་ད་ཨིན་ཇི་ནེར་འདི་ཚུ་བཞི་པ་ལུ་ང་བཅས་ར་ཆ་ཁྱབ་ག་ར་དེ་རྟིང་བདའ་སྟེ་ཝ་ཁྱོད་ཀྱིས་ཨ་ནི་མ་འབད་ཨ་ནི་འབད་ཟེར་ག་ཅི་ར་སླབ་ད་ཏེ་ད་ཁོང་ཡང་མནོ་བསམ་འདི་སྦེ་ཏེ་འབད་བཏུབ་པས། ཏེ་དེ་མེན་པ་ཅིན་ཏེ་རོགས་ཕྱི་ཁ་གི་མི་འདི་ཚུ་བུང་ཁ་སྡོད་ནི་འདི་གིས་ང་བཅས་ར་གི་འབྲུག་པའི་མི་གི་ཅིག་མང་ཤོས་ཅིག་ར་ཏེ་རྒྱ་གར་འདི་ཚུ་ལུ་ཏེ་སྟབས་བདེ་བས་ལགས། ཏེ་ཨ་ནི་སྦེ་འབད་ནི་འདི་གིས་ད་ལྟོ་འབད་དེ་འབད་རུང་ར་ཏེ་ད་ལྟོ་ད་ཁྱོད་ཀྱིས་གསུངམ་ད་གོ་སྐབས་ཨིན་པས་ལགས། ང་ཕྲང་ཞུ་ད་གེ། གཞན་དེ་བཞིན་འདི་ང་བཅས་ལཱ་གཡོག་ལྷན་ཁག་གི་ལམ་ལུགས་དང་བསྟུནམ་ད་ང་བཅས་ར་འབྲུག་པ་གིས་འབད་ཚུགས་མི་གི་མི་ངོམ་འདི་ཚུ་མར་ལས་བཏོན་ནི་མེད་ཟེར་དེ་ལམ་ལུགས་དེ་སྦེ་འདུག་ལགས། ལམ་ལུགས་འདི་དེ་སྦེ་ཡོདཔ་མར་ལས་བཏོན་པའི་ནམ་དུས་ལུ་ཁོང་གིས་ལེ་བར་སྦེ་ཏེ་མར་ལཱ་འབད་མི་གི་གྲངས་སུ་ལུ་ཏེ་དེ་སྦེ་བཙུགས་ཏེ་ནཱ་ཅིག་མཐོངམ་ནཱ་ལྷོད་པའི་སྒང་ལས་ཉིནམ་ནངས་པ་གནངས་ཚེ་ཚེ་སྒང་ལས་ལ་ལུ་ཅིག་བི་ཇི་ལོ་ལ་ལ་ལུ་ཅིག་ཏེ་ཆུ་དུང་ཆུ་ཁ་རྐྱབ་མི་ཨ་ནི་འབད་དེ་འབདཝ་ད་ཏེ་དེ་ཨ་ནི་ཅིག་ཏེ་ཞིབ་དཔྱད་རྐྱབ་མི་གི་ས་གོ་ནང་ལས་འཐུས་མ་ཤོར་ག་ཟེར་མནོ་བསམ་བཏངམ་མས་ལགས། ལགས། ད་ཅི་ད་ང་བཅས་ར་གི་ནཱ་བུ་སྒེར་སྡེ་གི་ཏེ་ད་ཚོང་ལཱ་འགོ་བཙུགས་དེ་གི་ནང་ལས་ང་བཅས་ར་རྒྱལ་ཁབ་ནང་ལུ་བཟོ་སྐྲུན་གྱི་ལཱ་མང་ཤོས་ཐོན། དེ་ལས་ཉིན་ལྟར་བཞིན་དུ་ར་དགོ་པའི་གི་མཐུན་རྐྱེན་ཅིག་ག་ཅི་སྨོ་ཟེར་བ་ཅིན་ང་ད་ཆུ་དང་མེ་འདི་འབད་དོ་སྨོ་ཤིག་ལགས། ད་ཨ་ནི་བཟུམ་གྱི་ཞབས་ཏོག་གི་དང་ཉམས་བཅོས་ཀྱི་ཅིག་འགོ་བཙུགས་སྦེ་འབདཝ་ད་ལུ་ད་ལྟོ་ང་བཅས་ར་འཕྲུལ་རིག་སྦྱོང་བརྡར་སྤེལ་ཁང་དང་ལག་ཤེས་སྦྱོང་བརྡར་སྤེལ་ཁང་ནང་ལས་ཐོན་མི་འདི་ཚུ་གིས་ནཱ་བུ་གི་མཁོ་འདོད་བསྐང་མི་དང་རྟགས་མཐུན་ཏོག་ཏོ་སྦེ་ཐོནམ་མས་ག་ལགས། གོ་དོ་བཟུམ་འབད་བ་ཅིན་སྦྱོང་བརྡར་འདི་ཅིག་འབད་ནཱ་གི་ལཱ་གི་ས་གོ་འདི་ནང་ལུ་ལཱ་འབད་ཐངས་འདི་སོ་སོ་ཅིག་འབད་འབདཝ་ད་ལུ་རྟགས་མ་མཐུནམ་ད་ར་ཏེ་ད་ཕར་ལས་མཐར་འཁྱོལ་མི་ཏེ་ད་གྱངས་ཁ་ག་དེམ་ཅིག་ཐོན་ཏེ་འབད་རུང་འགྱོ་སའི་ས་གོ་འདི་ཉུང་སུ་ཅིག་ལས་བརྒལ་མིན་འདུག་ཟེར་བའི་གི་ལོ་རྒྱུས་ཤེས་མི་རེ་ཐོན་མས། ད་ནཱ་བུ་གིས་ཨ་ནི་སྦེ་ཉམས་མྱོང་ལུ་གཞི་བཞག་མང་ཤོས་ཅིག་ནང་འཁོད་ཀྱི་མི་ཚུ་ལུ་གཙོ་བོ་བཏོན་ཏེ་སྦེ་གོ་སྐབས་ཕུལ་སྦེ་འབདཝ་ད་ལུ་ག་དེ་སྦེ་གཟིགས་མས་གོ་ལགས། ལགས་སོ། ཏེ་ཨ་ནི་འདི་ད་མ་པ་སྤྱིར་བཏང་ང་བཅས་ར་མི་ག་གིས་ཧ་གོ་དགོཔ་འདི་ཁག་ཆེ་ལགས། ད་ཆེ་དགོཔ་འདི་ག་ཅི་ཟེར་བ་ཅིན་སྦྱོང་བརྡར་སྤེལ་ཁང་འདི་ཚུ་ནང་ལས་ཕར་ལུ་ཏེ་དེ་ཁར་རང་ལས་འགོ་བཟུང་སྟེ་དེ་ནང་ལུ་ལཱ་འབད་ནམ་དུས་ལུ་ཏེ་ད་བརྒྱ་ཆ་ལས་བཅད་པ་ཅིན་ཏེ་60 70ཅིག་ཏེ་ད་ཀི་ལཱསི་རུམ་གྱི་ཏེ་ཐིའོ་རི་ཏེ་ད་དཔེ་ཆ་འདི་ད་བརྒྱ་ཆ་30དེ་ཅིག་ཏེ་ལཱ་འབད་ནི་འདི་འབད་དེ་འབདཝ་ད་དེ་ལྟ་བུ་ཕར་ལས་ཐོན་འོངམ་ཅིག་ང་ཨི་ལེག་ཊི་ཀལ་ཏེ་ཊེཀ་ནི་ཤཱན་ཨིན་ཟེར་སླབ་སྦེ་ནཱ་ལྷོདཔ་ཅིག་ལཱ་བྱིན་པ་ཅིན་ཏེ་དེ་ཁོང་གིས་དེ་འཕྲལ་ལས་འདི་འབད་མི་ཚུགས་པས། ཨིན་རུང་ད་རེས་ནངས་པ་རུང་ཏེ་སློབ་གྲྭ་འདི་ཚུ་གིས་ལས་འགུལ་ཆུང་ཀུ་ཅིག་ད་ཨོན་ཇོབ་ཊེ་ནིང་ཟེར་ཁོང་ཕར་ལས་སྦྱོང་བརྡར་མཐར་མ་འཁྱོལཝ་ལས་ར་ཏེ་ད་ལས་སྡེ་འདི་ཚུ་ནང་ལས་ཕར་ཁ་སླབ་ཚུགསཔ་ད་དང་པ་ཟླཝ་དྲུག་དེ་ཅིག་ལཱ་གི་ཉམས་མྱོང་ཐོབ་ནི་གི་ཏེ་ཨ་ནི་དམིགས་ཡུལ་ཅིག་བཙུགས་སྦེ་ད་ལཱ་བྱས་ནི་འབད་དོ་བ་ལགས། ཨ་ནི་གིས་གནམ་མེད་ས་མེད་ཕན་ཐོགས་པས་ཞུ་ནི། ཧེ་མ་འབད་དོ་བ་ཅིན་ཏེ་ཨ་ལུ་ཕར་ལས་སར་ཊི་ཕི་ཀེཊ་བྱིན་བཏང་ད་ནཱ་ལྷོདཔ་ད་ཁོང་གིས་དེ་ག་ཅི་ཟེར་མི་འདི་ནང་མ་ཤེས་པས་སྦེ་མགུ་འཐོམ་མས་པ་ལགས། ཏེ་ད་ལྟོ་འབད་དོ་བ་ཅིན་ཏེ་རོགས་སློབ་གྲྭ་ཁག་གིས་ཏེ་དེ་ནང་དེ་ཉིད་ལས་ལཱ་གཡོག་ལྷན་ཁག་ལས་འབད་དེ་འབད་རུང་ར་ཏེ་ཨ་ནི་བཟུམ་གྱི་སྦྱོང་བརྡར་ཅིག་ཨོན་ཇོབ་ཊེ་ནིང་ཟེར་ད་ཨིན་ཅི་མིན་ཅི་ལཱ་དང་འབྲེལ་བ་ཡོད་པའི་ས་གོ་ནང་ལས་ཕར་ལུ་སྦྱོང་བརྡར་འབད་བཅུགཔ་ད་ཏེ་དེ་གིས་ཕན་ཐོགས་པས་ཞུ་ནི། ད་ཅི་ང་བཅས་ར་རོགས་ཕྱི་ཁ་གི་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ལཱ་མེདཔ་ད་ལུ་ཏེ་ལོག་ཁོང་རའི་རྒྱལ་ཁབ་ནང་བཏང་ད་འབདཝ་སྨོ་ཤིག་ལགས། ཏེ་ནཱ་ལུ་དངུལ་ཕོགས་དང་འདི་ཚུ་རྐྱབ་མི་དགོ་པས། ང་བཅས་ར་རྒྱལ་ཁབ་ནང་སྡོད་མི་ཚུ་འབདཝ་ད་ལུ་ཏེ་དཔེར་ན་ན་ཧིང་གཞེས་ནད་ཡམས་ཀྱི་གནས་སྟངས་ཐོན་སྡོད་པའི་སྐབས་སུ་ལུ་མང་ཤོས་ཅིག་ཏེ་ད་ལཱ་འདི་ཚུ་མེད་པའི་སྒང་ལས་ཏེ་དངུལ་ཕོགས་མར་ཕོག་པའི་གི་ལོ་རྒྱུས། དངུལ་ཕོགས་ཏེ་ལ་ལུ་མ་སྤྲོད་པར་བཞག་པའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་སྒེར་སྡེ་ནང་ལུ་འཛུལ་མི་འདི་ཉུང་སུ་ཅིག་དེ་ལས་འཛུལ་ཏེ་འབད་རུང་ཉེན་སྲུང་འདི་ཆུང་སུ་ཅིག་ཡོད་པའི་གི་ལོ་རྒྱུས་རེ་གོ་སྦེ་འབདཝ་གནས་སྟངས་ལུ་བརྟེན་ཞིནམ་ལས་ཏེ་མང་ཤོས་ཅིག་ར་སྟབས་མ་བདེཝ་དེ་སྦེ་ཐོན། ཏེ་ད་ལོ་རྒྱུས་འདྲཝ་མ་འདྲཝ་ཤེས་མི་ལེ་ཤ་ར་ཐོན་ཡི་ལགས། ལ་ལུ་དངུལ་ཕོགས་མ་པ་ལས་མ་ཐོབ་བཟོ་ནུག་ལོ་ཟེར། ད་ལས་འགུལ་ཆུང་ཀུ་ཚུ་འདི་ཕར་བཞག་ལས་འགུལ་སྦོམ་སྦེ་ཚུ་སྡོད་མི་སྒེར་གྱི་ཚོང་ལཱ་སྦོམ་སྦེ་འཐབ་མི་ཚུ་ཁ་ཐུག་ལས་ལ་ལུ་དངུལ་ཕོགས་མར་བརྒྱ་ཆ་50མར་ཕོགཔ་ད་ཡི་ལོ། ལ་ལུ་ཏེ་ད་དངུལ་ཕོགས་མ་པ་ལས་ར་མེད་པར་ཡར་སོ་ཡི་ལོ་ཟེར་བའི་གི་ལོ་རྒྱུས་རེ་གོ་སྦེ་འབདཝ་ད་ལུ་ཏེ་སྒེར་སྡེ་ནང་འཛུལ་མི་འདི་ཉུང་སུ་ཅིག་དེ་ལས་ཁྱད་རིག་དང་ལྡན་མི་ཐོབ་ནི་ཉུང་སུ་ཅིག་འགྱོ་བའི་ཉེན་ཁ་འདུག་པ། ཏེ་ནཱ་བུ་བཟུམ་འབད་བ་ཅིན་ད་ནད་ཡམས་ཐོན་ཏེ་གི་སྦེ་ལོ་ངོ་གཉིས་ལྷགཔ་ཅིག་སྡོད་པའི་གི་ནམ་དུས་ལུ་ག་དེ་སྦེ་ར་གཟིགས་ཅི་གོ་ལགས། ལགས་སོ། ད་ནད་ཡམས་འདི་གིས་འདི་ཏེ་ད་མ་པ་ང་བཅས་ར་འབྲུག་མི་རྐྱངམ་ཅིག་མེན་པས་ལགས། འཛམ་གླིང་ལུ་ཏེ་གནོད་པ་འདི་སྦོམ་སྦེ་འདུག། ཨིན་རུང་ ད་ལྟོ་རང་གིས་བལྟ་སྟེ་འབད་དེ་འབད་བ་ཅིན་ཏེ་ས་གོ་ནང་ལས་འབད་དེ་འབད་རུང་ད་ལ་ལུ་ཅིག་མ་པ་ལས་ར་སྒོ་བསྡམས་ཏེ་ནངས་པ་ལས་ར་ཏེ་ད་ལཱ་འབད་མི་ལུ་ལཱ་མེདཔ་འདི་ཕར་རྒྱབ་ར་བཞག་རུང་སྦྱིན་བདག་ལུ་ཡང་ལཱ་མིན་འདུག་པ། ཏེ་དེ་ཐབས་མིན་འདུག་ལགས། ཏེ་དེ་ར་འབད་དེ་འབད་རུང་འབྲུག་པའི་གི་ཏེ་ལས་གཡོག་བྱིན་མི་གི་མི་འདི་ཚུ་གིས་ང་གིས་བལྟ་སྟེ་འབདཝ་ད་ཧ་ལམ་ཧ་ལམ་ཚུན་ཚོད་འདི་རྩ་འགེངས་ལས་རུང་ཁོང་གིས་ཏེ་ཕྱེད་ཀ་ཨིན་རུང་བྱིན་ག་དེ་སྦེ་འབད་འབད་རུང་སྦེ་ཏེ་ད་ང་རའི་ཐད་དུ་སོངམ་ད་འདི་ད་ང་དྲག་ཆ་ཞུ་ནི་མེད་ལགས། ཨིན་རུང་ན་གཞོན་འདི་ཚུ་ལུ་གཡོག་གི་གོ་སྐབས་བྱིན་ནི་ཅིག་ཁས་བླངས་འབད་དེ་སྦེ་ལཱ་གི་གདོང་ཁ་བཅད་ནི་སྦེ་འབད་འབདཝ་ཨིན་མནོ་སྟེ་སྦེ་ང་གིས་ད་ནད་ཡམས་འདི་ལས་བརྟེན་ཏེ་ཁྱེད་ལུ་དངུལ་ཕོགས་མ་ཐོབ་ཟེར་མ་བཞག་ལགས། ད་དེ་ནང་ལུ་ཐད་ཀར་དུ་ཟླཝ་དྲུག་བདུན་དེ་ཅིག་མ་པ་ལས་ར་ཕྱི་ཁ་ར་ཐོན་མ་སྟེར་ལཱ་འབད་མ་སྟེར་ནམ་དུས་ལུ་འབད་དེ་འབད་བ་ཅིན་ཏེ་ཨ་ནི་ཁར་འབད་དེ་འབད་བ་ཅིན་ཏེ་ཕྱེད་ཀ་ཕྱེད་ལོག་སྦེ་ཏེ་ད་ང་བཅས་ད་དེ་ནང་ལུ་ཨ་ལའུ་ཝན་སེསི་ཅིག་ཏེ་བྱིན་ནི་ཡོད་པས་ལགས། ཏེ་ཨ་ནི་འདི་ཏེ་ད་དངུལ་ཕོགས་དང་བསྟུན་ཏེ་འབདཝ་ད་ཨ་ལའུ་ཝན་སི་འདི་ཕུལ་མི་ཚུགས་པས་ཟེར་སླབ་སྦེ་ཟླཝ་དྲུག་བདུན་དེ་ཅིག་མ་བྱིན་ལགས། ཏེ་ཨིན་རུང་ད་དེ་ནང་ལུ་འདི་ད་ང་བཅས་སླབ་འདུག་པ་ལགས། ཏེ་ད་ནོར་རང་མེདཔ་རོགས་ལུ་ཏེ་མི་མེདཔ་སྟེར་ཨིན་ཟེར་སླབ་དོ་བཟུམ་སྦེ་ད་ཁོང་དོན་གཅོད་ར་མི་མང་ཟེར་ཅིག་རང་གི་གོ་སྐབས་ཅིག་བྱིན་རང་དང་མཉམ་ལཱ་འབད་མི་ཟེར་བཞག་སྦེ་ཉིནམ་ནངས་པ་ལས་ང་གིས་ཁྱེད་ལུ་དངུལ་ཕོགས་སྤྲོད་མི་ཚུགས་པས་ཁྱེད་ཡར་སོང་ཟེར་སླབ་ད་ཏེ་དུམ་གྲ་ཅིག་དམ་ཏེ་རང་གི་ཏེ་ཐ་དམ་ཚིག་མེད་པའི་ལོ་རྒྱུས་བཟུམ་ཅིག་མས་པ་ལགས། གཉིས་པ་ལུ་སོངམ་ད་ཏེ་ཁོང་ཆ་ཁྱབ་ཅིག་བཏང་དཔ་ད་ཏེ་ཁོང་ཕེ་མི་ལི་མང་ཟེར་ཅིག་གསོ་སྐྱོང་འཐབ་དགོ། ཨ་ནི་འབདཝ་ལས་བརྟེན་ཏེ་ད་ང་ར་ལུ་གཞི་བཞག་སྟེ་འབད་བ་ཅིན་འདི་ཏེ་ནད་ཡམས་འདི་ཐོན་ཏེ་ལོ་གཉིས་ཡར་སོང་སྟེ་ར་འབད་རུང་ང་གིས་ཁོང་ལུ་དངུལ་ཕོགས་སྤྲོད་མ་ཚུགས་པར་མ་བཞག་ཟེར་ཞུ་ནི་ལགས། ལགས། ད་ནད་ཡམས་མཇུག་བསྡུ་ད་ནད་ཡམས་ཀྱི་གནས་སྟངས་ནང་ལུ་ཏེ་ཐབས་ཤེས་དང་ཐབས་ལམ་ལེགས་ཤོམ་ར་བསྟུན་ཏེ་སྦེ་ལོ་རྒྱུས་མས། ཏེ་ནད་ཡམས་འདི་ཡུདཔ་ཅིག་ལམ་ཞི་སུ་ཞི་སུ་ར་འགྱོ། ད་ཚོང་ལཱ་འདི་ཚུ་ལོག་འགོ་བཙུགས་སྦེ་འབདཝ་ད་ལུ་ག་དེ་སྦེ་ཅིག་ད་ལོག་སྟེ་ར་ང་བཅས་ཀྱི་ད་སྒེར་གྱི་ཚོང་ལཱ་ད་རེས་ནངས་པ་ཞུ་ད་མ་པ་སྤྱིར་བཏང་ག་ར་གིས་ཏེ་དབང་ལུང་བཏང་སྟེ་སྦེ་ཞུ་དགོཔ་ཁག་ཆེ། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ནཱ་བཟུམ་ཅིག་ལུ་གཞི་བཞག་སྟེ་སྦེ་ཞུ་རུང་ཏེ་གཞན་མི་གི་ཚོང་ལམ་འདི་ཚུ་ད་ལྟ་བཤལ་འབད་རུང་ཨ་ཙི་རེ་འོང་དོ་ཟེར་བའི་ལོ་རྒྱུས་ཤེས་དོ་སྨོ་ཤིག་ལགས། ཟ་ཁང་འདི་ཚུ་འབད་རུང་ཚོང་འབྲེལ་ལེགས་ཤོམ་སྦེ་འགྱོ་དོ་ཟེར་བའི་གི་ལོ་རྒྱུས་ཨ་ཙི་རེ་ཤེས་དོ། ཏེ་ད་རེས་བཟུམ་ཅིག་ནཱ་བཟུམ་ཅིག་ནཱ་ཞུ་སྟེ་སྦེ་འབདཝ་ད་ལུ་ནཱ་ལུ་ཡང་ཏེ་ད་ཅོག་ར་འཐདཔ་ར་ཞུ་དགོཔ་ག་དེ་སྦེ་འགྱོ་དོ་གོ་ལགས། ད་ང་བཅས་འདི་དམ་ཅིག་ལུ་ཉམས་བཅོས་ཀྱི་ལཱ་འདི་ཏེ་ད་ཚོང་འབྲེལ་སྒོ་ཕྱེ་རུང་ཕྱེ་མ་ཕྱེ་རུང་མ་ཕྱེ་ཏེ་འདི་ལྟ་བུ་ན་བུ་ར་ཏེ་ང་བཅས་ར་ཏེ་ཡུདཔ་ཅིག་2021་ཏེ་ད་ལྟོ་ཚུན་ཚོད་ལུ་འབད་འབད་རུང་ར་ཉམས་བཅོས་དང་ཨ་ནི་གི་ཐད་སོངམ་ད་འདི་ཅོག་འཐདཔ་ར་འདུག་ཟེར་ཞུ་ནི། ཏེ་ཨིན་རུང་ཏེ་བཟོ་སྐྲུན་ཏེ་གསརཔ་འདི་ཚུ་ད་ཁྱིམ་གསརཔ་རྐྱབ་མི་ཨ་ནི་འདི་ཚུ་འབདཝ་ད་ཁྱིམ་འདི་མང་སུ་ཅིག་རྐྱབ་སྟེ་ལཱ་འདི་མང་སུ་ཅིག་ཐོན་ཏེ་ལགས། ཏེ་ཨིན་རུང་ད་ད་ཅི་གོང་ལུ་ཞུ་ཡི་ང་ལས་མི་འདི་མར་ལས་ཕྱི་གི་གླིང་མི་འདི་ཐོན་ཐོནམ་ད་ཏེ་འདི་ང་བཅས་ལཱ་འབད་མི་འདི་ཚུ་ལུ་ཐོ་ཨ་ཙི་རེ་ཕོགཔ་མས་ལགས། ཏེ་ཕོག་མི་འདི་ག་ཅི་སྨོ་ཟེར་བ་ཅིན་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལཱ་གཡོག་ལྷན་ཁག་གི་ཁ་ཐུག་ལས་ད་གློག་ཆས་ཀྱི་ལཱ་འབད་མི་གི་གཅིག། ཆུ་དུང་གི་ལཱ་འབད་མི་གི་གཉིས། ཤིང་བཟོ་གི་གསུམ། ཨ་ནི་འདི་ཚུ་འདི་རྡོ་བཟོ་ཨ་ནི་འདི་ཚུ་འདི་ང་བཅས་ར་གི་འབྲུག་པའི་མི་གིས་འབད་ར་འབད་ཚུགས་པས། འདི་ཕྱི་ཁ་ལས་ཏེ་ནང་འདྲེན་འཐབ་མ་དགོ་པས་ཟེར་ལམ་ལུགས་དེ་སྦེ་ཡོད་ལགས། ཡོད་རུང་རུང་ཁག་འབགཔ་འདི་ཚུ་གིས་མར་ལས་ཡར་ལུ་སྟོན་མི་ནམ་དུས་ལུ་ལེ་བར་སྦེ་ཕྱི་གོང་འབད་ཞིནམ་ལས་ནཱ་ལུ་ཏེ་ད་ད་རེས་སྐབས་ཅིག་ཁར་ད་ཡར་ལས་མར་ལུ་ཁོང་གིས་ཞིབ་དཔྱད་འདི་འབད་ག་མ་འབད་ག་རང་ཞུ་ནི་མེད། ཏེ་དེ་འབདཝ་ད་ཨ་ནི་སྦེ་བལྟ་སྟེ་འབདཝ་ད་ཕྱེད་ཀ་ཅིག་ཁ་ལས་ཕར་ལུ་ལཱ་འདི་ཨ་ནི་སྦེ་ཏེ་མར་ལས་ཡར་གྱི་མི་འདི་ཚུ་བཙུགས་ཏེ་འབད་དོ་བཟུམ་སྦེ་ཨ་ནི་སྦེ་ཚོར་ཡི་ཟེར་ཞུ་ནི། ལགས། ད་ཅི་ང་བཅས་ར་འབྲུག་པའི་གི་ན་གཞོན་ཚུ་འབད་རུང་ར་ཏེ་སྦྱོང་བརྡར་མཐར་འཁྱོལ་མི་འབད་རུང་ར་དེ་ལས་ད་ལྟོ་ནཱ་གིས་གསུངས་བཟུམ་སྦེ་ཤིང་བཟོ་རྡོ་བཟོཔ་འདི་ཚུ་ལུ་འབྲུག་པ་གིས་འབད་ཚུགས་མི་ཚུ་ལུ་གོ་སྐབས་མ་བྱིན་པ་ཅིན་ནཱ་ལུ་ཕྱི་ཁའི་མི་ལུ་བཀོལ་དགོ་མི་འདི་ད་ཅི་ཅིག་ནཱ་གིས་གསུངས་དོ་བཟུམ་སྦེ་ཅིག་ནཱ་བཀོལ་དགོ་ཅང་མེད། སླབ་ད་ཉན་བཏུབ་མེད། དེ་ལས་ད་ག་ཅི་ར་འབད་རུང་སྟབས་བདེ་ཏོག་ཏོ་ཡོད་ནི་འདི་གིས་ཕྱི་ཁ་ལུ་བྱིན་མས་ཟེར་བའི་ལོ་རྒྱུས་ཅིག་དང་གཅིག་འདི་ང་བཅས་ར་ནང་འཁོད་ཀྱི་མི་སེར་ཚུ་ལུ་བློ་གཏད་དང་ཡིད་ཆེས་འདི་ཉུང་སུ་ཅིག་ཡོད་པའི་གི་ལོ་རྒྱུས་དང་ནང་འཁོད་ནང་གི་མི་སེར་ཚུ་གི་མི་སེར་ཟེར་རུང་ང་བཅས་ར་ལཱ་གཡོག་འབད་མི་དང་ལཱ་གཡོག་འཚོལ་མི་ཚུ་ཁ་ཐུག་ལས་འབད་རུང་ཨ་ཙི་ཙི་དམ་ཚིག་འདི་ཆུང་སུ་ཅིག་སྦེ་ལགས། ཏེ་ད་གོ་སྐབས་ཅིག་འདུག་མནོ་བ་ཅིན་དེ་ནང་ལུ་གནམ་མེད་ས་མེད་ཅིག་གཙོ་བོ་ཅིག་བཏོན་གོ་སྐབས་འདི་ཉུང་སུ་ཅིག་མེན་མནོ་ཡི་ག་ལས་ཏེ་རྒྱབ་ཤུགས་རྐྱབ་སུ་ཅིག་ཟུར་སྡོད་ནི་མང་སུ་ཅིག་འབད་བའི་གི་གནས་སྟངས་ལས་བརྟེན་ཏེ་སྦེ་ང་བཅས་ར་སྒེར་སྡེ་གི་ལཱ་གཡོག་སྤྲོད་མི་ཚུ་ཁ་ཐུག་ལས་ཁོང་ལུ་ཨ་ཙི་ཙི་བློ་གཏད་དང་ཡིད་ཆེས་ཉུང་བློ་གཏད་མ་ཚུགསཔ་འདི་མང་སུ་ཅིག་འགྱོ་བའི་གནས་སྟངས་ལས་བརྟེན་ཏེ་སྦེ་འགྱོཝ་མས་ཟེར་བའི་ལོ་རྒྱུས་ར་བཤད་ནི་འདུག། ད་ད་རེས་ནངས་པ་གི་ལས་སྡེ་ནང་འབདཝ་འདྲཝ་ཅིག་མང་ཤོས་ར་མང་ཤོས་ཟེར་རུང་ཏེ་བརྒྱ་ཆ་ལས་བརྒྱ་ང་བཅས་ར་ནང་འཁོད་ཀྱི་ཏེ་ད་ན་གཞོན་ཚུ་ལུ་གོ་སྐབས་ཕུལ་ཏེ་འབདཝ་ད་བློ་གཏད་ཚུགསཔ་ཅིག་འདུག་ག་ལགས། ད་དེ་ནང་ལུ་ད་རྩ་བ་འདི་ང་གིས་བལྟ་སྟེ་འབདཝ་ད་ད་ལཱ་བྱིན་མི་གི་དང་ཏེ་དེ་ལས་ལེན་མི་གི་ཏེ་དེ་ནང་ལུ་རྫུན་མ་མིན་འདུག་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་ལཱ་འདི་ག་ཅི་ར་འབད་དེ་འབད་རུང་ང་བཅས་ཀྱི་ད་ཐ་ན་ལུ་བཟོ་སྐྲུན་གྱི་ལཱ་ག་ཅི་ར་འབད་དེ་འབད་རུང་དང་པ་ར་ཁག་འབགཔ་ལུ་སྤྲོད་པའི་ནམ་དུས་ལུ་ང་བཅས་ཀྱི་ད་ང་བཅས་ཀྱི་སྲིད་བྱུས་ནང་ལུ་ད་ལྟོ་ཨ་ནི་མ་ཚུད་པས་པ་ལགས། ང་བཅས་ཀྱི་སྲིད་བྱུས་ནང་ལུ་ཏེ་ང་བཅས་ར་འབྲུག་པ་གིས་སླབ་སྲོལ་ཡོད་སྨོ་ལགས། ལ་ཏ་པུ་རི་ཟེར། ཏེ་ཁ་བ་རི་བ། ད་ ད་གློག་མེ་གི་གཅིག་ཆུ་དུང་གི་གཉིས་ཤིང་བཟོ་རྡོ་བཟོ་ག་ར་གཅིག་ཁར་སྦེ་ཀོན་ཊེཀ་སྦེ་ཏེ་ཨ་ནི་སྦེ་སྤྲོད་དོ་མས་པ་ལགས། ཏེ་དེ་རུ་ཁག་འབགཔ་འདི་ལུ་སྤྲོདཔ་ད་ད་ཁག་འབག་རེ་འབད་རུང་ཁག་འབགཔ་འདི་ད་ད་ལྟོ་ཁྱིམ་བིལ་ཌིང་རྐྱབ་མི་གི་ཁག་འབགཔ་འདི་ཚུ་ལུ་བཙུགས་ཨ་ནི་འབད་ཞིནམ་ལས་ཏེ་དེ་ད་ཁོང་ཡང་ཏེ་ཁེ་ཡོན་རང་ཐག་ལུ་བཏགས་ཟེར་སླབ་ཨིན་སྨོ་ལགས། ཏེ་ཁེབ་ས་ཅིག་ཡོད་པ་ཅིན་ཟེར་མནོ་སྟེ་ཏེ་ལཱ་འདི་གླ་ཁག་འཇམ་ལཱ་ཁག་འཇམ་མི་འདི་ཚུ་གིས་ར་འབད་དགོ་པས་ལགས། ཏེ་ཨ་ནི་འབདཝ་ད་མང་ཤོས་ཅིག་ཏེ་ཕྱི་ཁ་ལས་ཀྱི་མི་འདི་ཚུ་ནང་འདྲེན་འཐབ་སྦེ་ཁོང་གིས་འབད་ད་པ་མ་གཏོགས་ཅིག་ད་ང་བཅས་ར་གི་ན་གཞོན་འདི་ཚུ་གིས་འབད་དེ་འབད་རུང་དེ་ནང་འབད་མ་ཚུགསཔ་བཅའ་མ་ཚུགསཔ་ད་དེ་ནང་ལུ་ཏེ་མ་པ་ལས་ར་མིན་འདུག་ཟེར་དེ་སྦེ་འདི་མིན་འདུག་ལགས། ལགས། ད་ཅི་ང་བཅས་ར་གི་ནཱ་ལས་ཕར་ལུ་ལཱ་གཡོག་འཚོལ་མི་ཚུ་གི་ཁ་ཐུག་ལས་འབད་རུང་ལཱ་གཡོག་འཚོལ་ཏེ་སྦེ་འགྱོ་བའི་སྐབས་སུ་ལུ་ད་སྦྱིན་བདག་དང་འཁྲིལ་དགོ་པས་སྨོ་ཤིག་ལགས། ད་ཁེབ་ས་འབོར་ཆེ་ཏོག་ཏོ་ཅིག་ཡོད་པ་ཅིན་མང་ཤོས་ཅིག་སྦྱིན་བདག་གིས་བྱེད་ད། མར་ན་གཞོན་འདི་ཚུ་ལུ་ཏེ་ད་དངུལ་ཕོགས་འདི་ཉུང་སུ་ཅིག་ཐོབ་ནི་བཅའ་ནི་ཉུང་སུ་ཅིག་ལཱ་འདི་ཉིན་ནུབ་ཟླ་བཞི་འདི་སྦེ་འབད་དགོ་པའི་གི་ལཱ་གི་གནས་སྟངས་བཟུམ་ཅིག་སྦེ་བཀོད་སྦེ་འབདཝ་ད་ལུ་ད་ཙི་ཅིག་ཏེ་ད་མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་ཚུ་ནང་ལུ་སྒེར་གྱི་ཚོང་ལཱ་འཐབ་མི་ཚུ་ག་ར་ཁེབ་ས་གི་དོན་ལུ་སྦེ་འཐབ་སྦེ་འབདཝ་ད་ལུ་ཏེ་མང་ཤོས་ཅིག་དེ་དབང་ལུ་བཏང་སྟེ་འགྱོ་དོ་འོང་། དེ་འབདཝ་ད་ལུ་སྡོདཔ་རང་ཁུངས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ནི་བདག་གཞན་གཉིས་ཀ་ལུ་ཕན་ཐོགས་ནི་གི་ཏེ་ད་དམིགས་གཏད་དང་རང་གི་ཚོང་ལཱ་དང་ག་ཅི་ར་འབད་རུང་མཐར་ཕྱིན་ཏོག་ཏོ་སྦེ་འགྱོ་ནི་ནང་ལུ་ཏེ་ཉེན་ཁ་བྱུང་ནི་བཟུམ་ཅིག་སྦེ་གཟིགསཔ་མས་པ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཀྱི་སྒེར་སྡེ་གི་ཏེ་ད་ལས་བྱེདཔ་རེ་རེ་གཉིས་དང་ལགས་ཏེ་ད་འབྲེལ་བ་རེ་འཐབ་སྟེ་ཁ་རེ་སླབ་སྦེ་ཁོང་ཁ་ཐུག་ལས་ཤེས་ནི་འདུག་ལགས། ཕར་ཚོང་འབྲེལ་ལེགས་ཤོམ་སྦེ་འགྱོ་དོ། དེ་འབདཝ་ད་ལུ་ང་བཅས་ལུ་ཐོབ་ལམ་རྐྱབ་ལམ་འདི་མེད་ས་ཟེར་བའི་གི་ཏེ་ལོ་རྒྱུས་ལུ་བརྟེན་ཏེ་སྦེ་སེམས་པ་ཞུམ་མི་ལེ་ཤ་ར་འདུག་པ་སྨོ་ཤིག། དེ་ཅིག་ང་བཅས་ར་སྒེར་སྡེ་གི་ཚོང་ལས་འཐབ་མི་ཚུ་གི་ཁ་ཐུག་ལས་ཐུགས་བསམ་ག་དེ་སྦེ་བཞེས་དགོཔ་འདུག་གོ་ལགས། ད་དེ་ནང་ལུ་འདི་ད་མི་རང་ལས་ར་འགོ་བཟུང་སྟེ་འབད་རུང་ར་ཏེ་ད་ལཱ་འདི་འབད་བའི་གི་ནམ་དུས་ལུ་དང་པ་གི་དམིགས་ཡུལ་འདི་ཁག་ཆེ་བས་ལགས། ཏེ་ད་དམིགས་ཡུལ་འདི་ང་བཟུམ་ཅིག་འབད་དེ་འབད་བ་ཅིན་ཏེ་ལོ་ངོ་36་དེ་ཅིག་ཏེ་གློག་མེ་གི་ལཱ་འབད་དེ་མར་ལས་ཡར་ལུ་ཏེ་དེ་ནང་ལུ་འཐུས་ཆེན་སྦེ་ཏེ་མཐར་འཁྱོལ་ཏེ་དེ་སྦེ་འབདཝ་ཨིན། ད་ད་རིས་སོང་སྟེ་འབད་རུང་ཨ་ནི་གི་ལས་འགུལ་ནང་ང་གིས་ན་གཞོན་འདི་ཚུ་ལུ་གཡོག་གི་གོ་སྐབས་ཅིག་བྱིན་ཚུགས་པ་ཅིན་ཟེར་མནོ་སྟེ་ད་ངེ་གི་དམིགས་ཡུལ་ངོ་མ་འདི་ཨ་ནི་སྦེ་འདུག་པ་ལགས། ད་དེ་བྱིན་ཏེ་འབད་དེ་འབདཝ་ད་ད་ལྟོ་རེ་རེ་གཉིས་གཉིས་ལུ་སྟབས་མ་བདེཝ་འདུག་ལགས། འདུག་མི་འདི་ཏེ་ག་ཅི་སྨོ་ཟེར་སླབ་པ་ཅིན་གཅིག་འདི་ད་རང་ལས་མར་རང་ལས་འབད་བ་སྨོ་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ན་གཞོན་འདི་ཚུ་གིས་འབད་དེ་འབད་རུང་ཏེ་ལཱ་འདི་འཇམ་སུ་ཅིག་དངུལ་ཕོགས་འདི་མང་སུ་ཅིག་ཏེ་འོག་སྡོད་ནི་འདི་མང་སུ་ཅིག་འབད་བ་ཅིན་ཏེ་ཨ་ནི་ཏེ་ད་ལས་འགུལ་ནང་ལུ་ད་ག་ར་འབད་དེ་འབད་རུང་ལཱ་འདི་དུས་ཚོད་ལུ་རྫོགས་དགོ། སྤུས་ཚད་དང་ལྡནམ་སྦེ་ཏེ་དེ་ལས་ད་དུས་ཚོད་ཟེར་མེད་པར་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་ཨ་ནི་འབད་དགོ་པ་ཨ་ནི་བརྡ་འཕྲོད་མི་ཚུགས་པས་ལགས། ཏེ་ད་ན་གཞོན་ག་ར་འདི་དེ་སྦེ་མེན་སྨོ་ལགས། ད་ང་གཅིག་ལས་འབད་བ་ཅིན་ཏེ་ད་ཁག་ཅིག་ཡོདཔ་སྦེ་བཞག་དགོ་པས་ལགས། ད་ང་ར་དང་མཉམ་ལཱ་འབད་མི་ཆ་ཁྱབ་འདི་ད་ལྟོ་ཚུན་ཚོད་ལུ་ག་ར་འབད་དེ་འབད་རུང་སླབ་སྟེ་འབད་རུང་ཉན་བཏུབ། ལཱ་གི་ཏེ་བསྐུལ་ཏེ་འབད་རུང་ག་ཅི་ར་འབད་རུང་གཟའ་ཉིམ་ཟླཝ་ཟེར་མེད་པར་ནམ་ར་འབད་དེ་འབད་རུང་ཏེ་མ་པ་ཁོང་ལུ་གུས་བཏུད་རེ་འདི་སང་དོ། ཏེ་ཨ་ནི་འབད་དེ་འབདཝ་ད་རང་གི་ཁ་ཐུག་ལས་ད་ཁོང་གིས་ལཱ་འབད་དགོ་པས། རང་གིས་ལགཔ་ན་དགོ་པས་ལགས། ཏེ་དེ་གཉིས་གཅིག་ཁར་སྦེ་འགྱོ་དགོ་པས་ལགས། ཏེ་ད་རང་ལས་བྱིན་ནི་ཅིག་མེད་པ་ཅིན་ཏེ་ཁོང་གིས་དེ་ཨ་ཙི་ས་ཏྲ་ཅིག་སྦེ་ཏེ་ཁོང་གིས་ད་དམ་ཚིག་ཅིག་སྟོན་ཨ་ནི་སྦེ་འབད་དེ་འབདཝ་ད་ད་ལྟོ་ཚུན་ཚོད་ཨ་ནི་སྦེ་བལྟ་སྟེ་འབདཝ་ད་ད་རང་གི་མཐོང་ས་བཅར་ས་ལས་འབད་རུང་ཏེ་ན་གཞོན་འདི་ཚུ་གིས་ང་བཅས་དེ་ལཱ་འབད་མི་ཚུགས་པས་བཅའ་མི་ཚུགས་པས་ཟེར་ད་ཨ་ནི་སྦེ་མ་པ་ལས་ར་སྦྱིན་བདག་གི་ཁ་ཐུག་ལས་ཨ་ནི་སྦེ་མེན་ཟེར་དེ་སྦེ་དེ་སླབ་ས་འདི་གནམ་མེད་ས་མེད་མ་གོ་ལགས། ཨིན་རུང་ལ་ལུ་ཅིག་གིས་ད་ང་བཅས་ཨ་ནི་གི་ད་དེ་ནང་དེ་ཉིད་ལས་ང་བཅས་ཨ་ནི་གི་ལཱ་འདི་ནང་ལུ་ན་གཞོན་གཡོག་བཙུགས་ས་གོ་ནང་ད་ལྟོ་ང་བཅས་ན་གཞོན་འདི་ཚུ་ལུ་ད་རིས་ཁྱོད་དང་མཉམ་མ་དགའ་བ་ཅིན་ནངས་པ་ང་དང་མཉམ་འོང་སའི་ས་གོ་འདུག། ནངས་པ་ང་དང་མཉམ་མ་དགའ་བ་ཅིན་གཞན་ཁར་འགྱོ་སའི་ས་གོ་འདུག་པ་ལགས། ད་ལྟོ་ཨ་ནི་བཟུམ་འབད་བ་ཅིན་ལཱ་གཡོག་མི་ཐོབ་པས་ཟེར་སླབ་མི་འདི་འདི་ང་གིས་གནམ་མེད་ས་མེད་གནམ་མེད་ས་མེད་ར་བདེན་འཛིན་མི་རེ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཀི་ལཱསི་15 16་ར་འབད་རུང་ད་ཚརཝ་ཅིག་ཡིག་ཚང་ནང་ལུ་ཡར་ལས་ཕར་འགོ་དཔོན་གྱི་ལཱ་དགོ་པས། ཏེ་དེ་མེན་པ་ཅིན་ལཱ་མེད་པས། ད་ཨ་ནི་བཟུམ་སྦེ་ཁོང་ན་གཞོན་ཏེ་སྦྱོང་བརྡར་འབད་མི་ཚུ་འབད་དེ་འབད་རུང་ལྷོདཔ་ཅིག་ས་གོ་འདི་འཚོལ་མ་བཏུབ་ཅིག་ལཱ་འབད་ནི་གི་མནོ་བསམ་འདི་ཚེ་ལས་ར་མེད། ད་ཨ་ནི་འབད་ནི་འདི་གིས་ཨ་ཙི་ཅིག་ད་བཅོ་ཁ་རྐྱབ་དགོཔ་ཆུང་ཀུ་ཅིག་ཨ་ནཱ་ཡོདཔ་མ་གཏོགས་ཅིག་མ་པ་ན་གཞོན་ལཱ་མ་ཐོབ་པར་གནམ་མེད་ས་མེད་གནམ་མེད་ས་མེད་འདི་ད་ཨ་ནི་བཟུམ་ནང་ལུ་རང་གི་ལཱ་དང་བསྟུན་ཏེ་སྦེ་སྦྱོང་བརྡར་འབད་མི་ཚུ་འདི་ལཱ་མ་ཐོབ་པར་འདི་གནམ་མེད་ས་མེད་མི་ལུས་པས་ཟེར་ཞུ་ནི། ད་ཅི་ང་བཅས་ར་སྒེར་གྱི་ཚོང་འབྲེལ་འཐབ་མི་ཚུ་གི་ཁ་ཐུག་ལས་མ་པ་བདེན་འཛིན་གནམ་མེད་ས་མེད་ཅིག་ང་བཅས་ཞུ་ནི་མེད། དེ་འབདཝ་ད་ལུ་གདོང་ཁ་འདི་ང་བཅས་ར་ད་ནང་འཁོད་ཀྱི་མི་ངོམ་ཚུ་ཐོན་སོངམ་མས། དེ་འབདཝ་ད་ལུ་རྒྱབ་ཁ་ལས་མ་དངུལ་བཏང་མི་འབད་རུང་འདྲ། རྒྱབ་ཁ་ལས་ཁེབ་ས་བགོ་བཤའ་རྐྱབ་འབག་མི་འབད་རུང་འདྲ། ཕྱི་ཁ་གི་ཏེ་མི་འདི་ཚུ་གིས་འོང་སྦེ་འབདཝ་ད་ལུ་ཏེ་ན་གཞོན་ཚུ་ལུ་དངུལ་ཕོགས་ལངམ་ཅིག་སྤྲོད་མ་ཚུགས་མི། ན་གཞོན་ཚུ་ལུ་ཏེ་ད་ཐོབ་ཐང་བཅའ་ཐང་འདི་ཚུ་ཏེ་ད་འཕྲལ་ཕུགས་སྦེ་སྤྲོད་མ་ཚུགས་པའི་གི་གནས་སྟངས་ཅིག་དེ་ལས་བརྟེན་ཏེ་སྦེ་བྱུང་དེས་ཟེར་བའི་གི་ལོ་རྒྱུས་ཆམ་ཆིམ་རེ་གོཝ་མས། བདེན་འཛིན་ད་ཅི་ཞུ་དོ་བཟུམ་སྦེ་ཏེ་རང་གིས་ཏེ་ཞིབ་འཚོལ་མཐིལ་ཕྱིན་ཅིག་འབད་དེ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཞུ་ནི་མིན་ནུག། ད་ཨ་ནི་བཟུམ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁ་གིས་འདི་ང་བཅས་ར་འབྲུག་པའི་གི་ཚོང་འབྲེལ་ཨིན་ཟེར། རྒྱབ་ཁ་ལས་ཁེབ་ས་འདི་གཞན་གྱིས་འབག་སྦེ་འབདཝ་ད་ལུ་ཏེ་འོས་འབབ་དང་ལྡན་ཏོག་ཏོ་གི་སྒེར་གྱི་ཚོང་ལཱ་ཅིག་མེནམ་བཟུམ་སྦེ་མཇལ་ཡི་ལགས། དེ་ཅིག་ལགས་སོ་ནི་གོ། ལགས། ད་ཨ་ནི་ནང་ལུ་འདི་ད་ཐད་ཀར་དུ་ཞུ་བ་ཅིན་ཏེ་ང་གིས་གནམ་མེད་ས་མེད་ཀྱི་དེ་ཉམས་མྱོང་མེད་ཞུ་ནི། མེད་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ཁ་བ་རི་བ་ད་དེ་ནང་འདི་གཉིས་ལས་ཏེ་ང་བཅས་ད་དེ་ནང་ལུ་ཀམ་པ་ནི་ཟེར་སླབ་སྟེ་འབད་དེ་འབད་ཁ་བ་རི་བ་ཏེ་རང་གི་ཕེ་མི་ལི་གི་ཏེ་འཛིན་སྐྱོང་འཐབ་འཐབ་པའི་ལཱ་ཅིག་སྦེ་ཏེ་དངུལ་ཕོགས་ཅིག་ཕར་ལས་ཏེ་དངུལ་ཁང་ནང་ལས་ད་མ་དངུལ་ཅིག་བུ་ལོན་འཚོལ་ཏེ་འབད་རུང་ཁ་བ་རི་བ་རང་གིས་མི་ཐོབ་ག་མེད་པ་ལགས། ཏེ་ཨ་ནི་སྦེ་འབད་དེ་འབདཝ་ད་ནཱ་ལཱ་འབད་བུ་ཚུ་ལུ་ཏེ་དངུལ་ཕོགས་སྤྲོད་དེ་དང་བསྟུན་བསྟུན་གྱི་དེ་གིས་ལོག་མ་དངུལ་ཕར་བཏབ་ནི་ཅིག་གི་མནོ་བསམ་མ་གཏོགས་ཅིག་གནམ་མེད་ས་མེད་ཁེ་ཕན་བཟོ་ནི་གི་མནོ་བསམ། ཏེ་ཨིན་རུང་ད་ལྟོ་ཁྱོད་ཀྱིས་གསུངས་མི་དྲི་བ་འདི་འབད་དེ་འབད་བ་ཅིན་ད་རུང་ལ་ལུ་ཅིག་ཁ་ལས་ཕར་སྦོམ་སྦེ་ཨ་ནི་སྦེ་ད་ཕྱི་ཁ་ལས་ཀྱི་མ་དངུལ་ཏེ་གཞི་བཙུགས་འབད་མི་འདི་ཚུ་གིས་ཏེ་ད་འདི་ཤེར་ཟེར་སླབ་མས་སྨོ་ལགས། ཏེ་ཨ་ནི་བཟུམ་འབདཝ་ད་ཡོདཔ་འོང་ལགས། ཏེ་དེ་འབདཝ་ད་འདི་ཚུ་ང་བཅས་འདི་ནང་གནམ་མེད་ས་མེད་འབྲེལ་བ་མ་འཐབ་པར་འབད་ནི་དེ་གིས་གནམ་མེད་ས་མེད་འགྱོ་མི་འདུག་ཞུ་ནི། ལགས། ད་མཇུག་ར་ང་སྐར་མ་གཅིག་གོ་སྐབས་ཕུལ་ལགས། ནཱ་གི་ཁ་ཐུག་ལས་གཞན་ཆེ་ཐུར་རེ་གསུང་ནི་ཡོད་པ་ཅིན་ལགས། ལགས་སོ། ད་ངེ་གི་ཁ་ཐུག་ལས་ད་འབྲུག་མི་ཡོངས་ལུ་ཏེ་ཞུ་ནི་ཟེར་སླབ་སྟེ་འབད་རུང་གཞན་འདི་མེད་ལགས། ང་བཅས་རའི་ས་གོ་ནང་ལུ་འབྲུག་པའི་མི་གིས་ཏེ་འབྲུག་པའི་གི་མི་ལུ་ལཱ་བྱིན་དགོཔ་འདི་ཁག་ཆེ་ལགས། ཏེ་ཨ་ནི་འབད་དེ་འབདཝ་ད་ད་ང་བཅས་ར་འབྲུག་པའི་མི་འབད་དེ་འབད་བ་ཅིན་ད་རིས་འཛོལ་སོང་སྟེ་ར་འབད་རུང་ནངས་པ་བཅོ་ཁ་རྐྱབ་ས་གོ་འདུག་སྨོ་ལགས། ཏེ་ད་ཐ་ན་ལུ་ཏེ་ག་ཏེ་ར་འབད་དེ་འབད་རུང་ལཱ་ཅིག་ད་འཛོལ་བ་རྐྱབ་པ་ཅིག་ད་ལྟོ་ན་གཞོན་ནི་མས། དེ་སྦེ་ཡར་སོང་སྟེ་ར་འབད་རུང་ར་ཤུལ་ལས་ཝེ་ཁྱོད་ཀྱིས་ཨ་ནི་ཨ་ནི་སྦེ་འབད་དོ་ཟེརཝ་ད་ཏེ་དེ་ནང་ཨ་ནི་འབད་དེ་འབདཝ་ད་ད་ལྟོ་དེའི་གྲས་ལས་ཐེངས་པོ་གཅིག་གཉིས་ཀྱི་དེམ་ལུ་མ་གཟིགས་པར་ཞིནམ་ད་ང་བཅས་ར་འབྲུག་པའི་ན་གཞོན་འདི་ཚུ་ལུ་གོ་སྐབས་འདི་མཐིལ་ཕྱིན་སྦེ་གནང་དགོཔ་ཅིག་ཁག་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་རིས་ང་བཅས་ར་དཔལ་འབར་བློ་ཆེན་དགེ་འདུན་ཚེ་འཛིན་གྱི་ཏེ་ད་སྦྱིན་བདག་མགོནམ་ཚེ་རིང་ཁྱོད་ར་ནཱ་བྱོན་ཞིནམ་ལས་ཏེ་དེ་ནང་ལུ་ང་བཅས་ར་ཏེ་ད་རིས་ལས་སྡེ་འདི་ལུ་གཙོ་བོ་སྟོན་དགོ་མི་འདི་མ་པ་གཞན་མི་ཡོད་དོ་འོང་ལགས། ང་བཅས་ར་ལས་བྱེདཔ་འདི་ཚུ་མང་ཤོས་ཅིག་ར་ཏེ་ནང་འཁོད་ཀྱི་འབྲུགཔ་འདི་ཚུ་བཙུགས་ཏེ་ཡོད་མི་གི་ལེ་ཤ་ར་ཡོད་དོ་འོང་། ཨིན་མི་ནང་ལས་ཏེ་རང་གིས་ཤེས་ཤེསཔ་མཐོང་མཐོངམ་ཅིག་ད་རིས་ཏེ་ད་ཧེ་མ་ལས་ར་ལོ་རྒྱུས་གོ་སྦེ་འབདཝ་ད་ལུ་དཔལ་འབར་བློ་ཆེན་འདི་ཨིན་མི་གི་ལོ་རྒྱུས་གོ་སྦེ་འབདཝ་ད་ལུ་སེམས་ཤུགས་ཅིག་ང་བཅས་ར་ཏེ་ནང་འཁོད་ཀྱི་མི་སེར་ཚུ་ལུ་ར་ནང་འཁོད་ཀྱི་ན་གཞོན་ཚུ་ལུ་ར་ནང་འཁོད་ཀྱི་ལཱ་གཡོག་འཚོལ་མི་ཚུ་ར་གཡོག་གི་གོ་སྐབས་བྱིན་ནི་གི་སེམས་ཤུགས་ཅིག་ཏེ་ད་ཧིང་སྐལ་ར་ཐེབས་སྦེ་བྱིན་ཚུགས་ནི་གི་དམིགས་གཏད་དང་དེ་བཟུམ་གྱི་གོ་བརྡ་ཅིག་སྤེལ་ཚུགས་པ་ཅིན་མནོ་སྟེ་གིས་སྦེ་དམིགས་ཡུལ་བསྐྱེད་དེ་གིས་སྦེ་ཏེ་ད་རེ་བ་འདི་བསྐྱེད་དེ་གིས་སྦེ་ད་རིས་ནཱ་དཔལ་འབར་བློ་ཆེན་གྱི་ཏེ་ད་སྦྱིན་བདག་དང་ཏེ་ད་སྐུ་ཞབས་རྡོ་ཤིང་ལུ་ཏེ་གོ་སྐབས་ཕུལ་མི་འདི་དེ་ལས་བརྟེན་ཏེ་ཞུ་ནི་ལགས། ཏེ་དེ་བཟུམ་སྦེ་ར་གཞན་མི་གི་སྒེར་སྡེ་འདི་ཚུ་གིས་ང་བཅས་ར་ནང་འཁོད་ཀྱི་ཏེ་ན་གཞོན་འདི་ཚུ་ལུ་ལཱ་གཡོག་ཧྲིལ་བུམ་སྦེ་བྱིན་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཁེ་ཕན་བཟོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་ཏེ་ད་ཅོག་ར་འཐདཔ་སྦེ་ར་གོ་སྐབས་ཕུལ་ཞིནམ་ལས་དེ་བཟུམ་གྱི་གོ་བརྡ་སྤེལ་ནི་འདི་གི་ཏེ་འཆར་གཞི་དང་ལས་རིམ་ཚུ་ཡོད། ཏེ་ནཱ་བུ་གིས་གདོང་ཁར་ཐོན་ཏེ་སྦེ་ཏེ་གོ་སྐབས་བཞེས་གནང་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་སངས་རྒྱས་ཤ་མུ་ཚོང་འབྲེལ་འགོ་བཙུགས་ནི་རན་དོ་ཡོདཔ་ལས་འབྲེལ་ཡོད་ཚོང་འབྲེལ་པ་དང་མི་སེར་ཚུ་ཚོང་འབྲེལ་ནང་ལུ་བཅའ་མར་གཏོགས་ཏེ་ཡོད་པ་ཅིན་སྤྱི་ཟླ་བདུན་པའི་སྤྱི་ཚེས་25་གཟའ་མིག་དམར་དྲོ་པ་ཆུ་ཚོད་9་ལུ་དགེ་བསྙེན་རྒེད་འོག་གི་ཞལ་འཛོམས་ཁང་ནང་ལུ་འོང་དགོ་ཟེར་ཨིནམ་ད་གལ་སྲིད་གོང་གི་ཚེས་གྲངས་ཁར་ལྷོད་མ་ཚུགས་པ་ཅིན་ཤ་མུའི་ཚོང་འབྲེལ་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཁ་གསལ་གྱི་དོན་ལུ་དགེ་བསྙེན་རྒཔོ་དང་གཅིག་ཁར་17488885་དང་ཤ་མུའི་ཁྲི་འཛིན་དང་གཅིག་ཁར་173011182་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་མས། དབང་འདུས་ཕོ་བྲང་རྫོང་ཁག་ཨ་ཐང་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྒེད་འོག་གི་དོན་ལུ་ཁྱིམ་སུབ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་འབྲུག་མི་སྐྱེས་ལོ་18་ལས་40་གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་རྒེད་འོག་བདག་སྐྱོང་ནང་ལུ་སྤྱི་ཟླ་བདུན་པའི་སྤྱི་ཚེས་25་གི་ནང་འཁོད་བཙུགས་གནང་ཟེར་མས། ཏེ་ཞུ་ཡིག་བཙུགས་མི་ཚུ་གིས་རང་སོའི་ཡིག་ཆ་ཚུ་གདམ་འཐུ་དྲི་ལན་གྱི་སྐབས་ལུ་ངོ་མ་སྦེ་ར་གསལ་སྟོན་འབད་དགོཔ་དང་ཁ་གསལ་གྱི་དོན་ལུ་བདག་སྐྱོང་འགོ་དཔོན་དང་གཅིག་ཁར་17915502་དང་7760132་གི་ཐོག་ལས་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གསར་སྤང་རྫོང་ཁག་གསང་སྔགས་ཆོས་གླིང་རྒེད་འོག་ཨི་ས་འདུ་གཞི་མ་ཀ་ལས་སྐྱེས་ལོ་45་ཁྲག་དེ་ཨོ་པོ་ཟི་ཊིབ་འབད་མི་ངོམ་ཨུ་ཏམ་ཀུ་མར་རྟ་མང་འདི་དུས་ཅི་སྤྱི་ཟླ་དྲུག་པ་ལས་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21་ལས་58་ཀྱི་བར་ན་འབད་བའི་ཁར་ཁྲག་དེ་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་སྟེ་ཡོད་མི་ཚུ་གིས་77862676་དང་ཡང་ན་17682676་གི་ཐོག་ལས་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་CSI་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་རྒྱལ་གཞུང་དངུལ་ལས་དབང་འཛིན་གྱིས་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་གྱི་ནང་འཁོད་རང་སོའི་སྐྱིན་འགྲུལ་ཚུ་སྐྱིན་ཚབ་སྤྲོད་ནི་ཕར་འཕུལ་སྦེ་ཡོད་པའི་སྐབས་ལུ་སྐྱིན་ཚབ་འཕྲོ་མཐུད་དེ་ར་བཏབ་ཡོད་མི་ཚུ་གི་དོན་ལུ་སྐྱིན་འགྲུལ་དང་འབྲེལ་བའི་ཐབས་ལམ་གྱི་གོ་རིམ་བཞི་པ་བཏོན་གནང་སྟེ་ཡོདཔ་ད་འབྲེལ་ཡོད་ཚོང་མགྲོན་པ་ཚུ་གིས་དངུལ་འབྲེལ་ཐབས་ལམ་གྱི་གོ་རིམ་བཞི་པ་དང་འཁྲིལ་Fixed Equated Installment Facility ཟེར་བའི་ཞབས་ཏོག་ཅིག་བཟོ་སྟེ་ཡོདཔ་ཨིན། སྐྱིན་འགྲུལ་དང་འབྲེལ་བའི་ཐབས་ལམ་གོ་རིམ་གསུམ་པ་འདི་མཇུག་བསྡུ་ཡོད་མི་དང་འབྲེལ་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་སྐྱིན་ཚབ་ཚུ་སྤྱི་ཟླ་བདུན་པའི་སྤྱི་ཚེས་31་ལས་བཏབ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.csibank.bt ནང་ལུ་གཟིགས་ནི་དང་ཡང་ཅིན་ཉེ་འདབས་ཀྱི་ལུང་ཕྱོགས་ཡིག་ཚང་དང་ཐད་ཀར་ཨང་158་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་ཐིམ་ཕུག་གློག་མེ་ཞབས་ཏོག་སྡེ་ཚན་གྱིས་གསལ་བསྒྲགས་འབད་མི་ནང་རྟག་པ་གི་གློག་ཐག་ཀེ་བི་11་འབད་མི་འདི་སྤོ་ནི་ཨིནམ་ལས་སྤྱི་ཟླ་བདུན་པའི་གི་སྤྱི་ཚེས་23་གཟའ་ཉིམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་དང་སྐར་མ་30་ཚུན་རྟག་པ་སྟོད་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། དེ་འབདཝ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་ཁྲལ་དགོངས་ཡངས་ཨང་125་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་གི་རྫོང་ཁག་ཚོགས་འདུ་ཐེངས་དང་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་ཟླཝ་དྲུག་པའི་གི་ཚེས་6་སྤྱི་ཟླ་བརྒྱད་པའི་གི་སྤྱི་ཚེས་3་གཟའ་ཕུརཔ་གཟའ་སྐར་དགེ་བའི་ཉིནམ་དང་བསྟུན་ཚོགས་གནང་ནི་ཟེར་ཨིན་མས། ཚོགས་ཐེངས་འདིའི་སྐབས་ལུ་འཆར་ལོ་2021་དང་22་ཀྱི་ལཱ་གི་གྲུབ་འབྲས་སྙན་ཞུ་དང་དེ་ལས་འཆར་ལོ་2021་དང་23་གྱི་འཆར་དངུལ་ཆ་འཇོག་དང་རྒྱལ་འོག་ཚོགས་སྡེ་ཚོགས་པའི་སྐབས་སུ་གྲོས་ཐག་ཆོད་མ་ཚུགས་པའི་གི་གྲོས་གཞི་ཁག་ཆེ་དྲགས་རེ་ཡོད་ན་གསུང་གྲོས་གནང་ནི་ཨིནམ་མ་ཚད་གལ་གནད་ཆེ་བའི་གནད་དོན་ཚུ་གུ་གསུང་གྲོས་གནང་ནི་ཟེར་ཨིན་མས། དེ་འབདཝ་ལས་གྲོས་གཞི་ཚུ་ས་གནས་གཞུང་གི་ཚོགས་རིམ་བྱ་སྒོ་ཡི་ལམ་སྟོན་ལྟར་དུ་རྒྱལ་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བདུན་པའི་གི་སྤྱི་ཚེས་27་ཀྱི་ནང་འཁོད་ལུ་རྫོང་ཁག་ཚོགས་སྡེའི་ཡིག་ཚང་ནང་ལུ་ལྷོད་དགོཔ་དང་དེ་མེན་གྲོས་གཞི་ཚུ་གྲལ་ཁར་མི་ཚུད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2022་དང་2023་ལོའི་དོན་ལུ་པར་སྐྲུན་གྱི་ཅ་ཆས་དང་སྣུམ་འཁོར་སྲོག་ཐེབས་ཅ་ཆས་བཀྲམ་སྤེལ་དེ་ལས་སྣུམ་འཁོར་ཉམས་བཅོས་དང་རྒྱུན་སྐྱོང་གི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་དྲོ་པ་ཆུ་ཚོད་11་ཀྱི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་དང་ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་གློག་འཕྲིན་ཁ་བྱང་procurementbbs.bt@gmail.com་གི་ཐོག་ལུ་འབྲེལ་བ་མཛད་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་གསུམ་པ་འདི་རང་ལུགས་གནམ་ལོ་ཆུ་ཕོ་སྟག་ལོ་རང་ཟླ་དྲུག་པའི་ཚེས་12་སྤྱི་ཟླ་བརྒྱད་པའི་སྤྱི་ཚེས་9་གཟའ་སྐར་འཕྲོད་སྦྱོར་བཟང་བའི་ཉིནམ་དང་བསྟུན་ཚོགས་གནང་ནིའི་ཚེས་གྲངས་གཏན་འཁེལ་སོང་ཡི་ཟེར་མས། ད་རེས་ཀྱི་རྫོང་ཁག་ཚོགས་འདུའི་སྐབས་ལུ་གཙོ་བོ་ར་འདས་པའི་འཆར་ལོ་2021་དང་2022་ཀྱི་གྲུབ་འབྲས་སྙན་ཞུ་གསལ་སྟོན་འབད་ནི་དང་འཆར་ལོ་2022་དང་23་གྱི་འཆར་དངུལ་ཆ་འཇོག་གནང་ཐོག་ལས་འཆར་གཞི་ལས་སྣ་ཚུ་ལག་ལེན་འཐབ་ཆོག་པའི་གནང་བ་ཞུ་ནི། དེ་བཟུམ་སྦེ་གཞན་རྒེད་འོག་ཁག་ལས་རྒྱལ་ཁབ་དང་མི་སེར་ལུ་ཕན་རླབས་ཆེ་བའི་གྲོས་གཞི་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཚུ་གིས་གྲོས་གཞི་ཕུལ་ནི་གི་དོན་ལུ་རང་སོའི་རྒེད་འོག་ཚོགས་སྡེ་བརྒྱུད་དེ་སྤྱི་ཟླ་བརྒྱད་པའི་སྤྱི་ཚེས་3་གྱི་ནང་འཁོད་ལུ་རྫོང་ཁག་ཚོགས་འདུའི་དྲུང་ཆེན་ཡིག་ཚང་ནང་ལུ་ལྷོད་དགོཔ་དང་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ཡོངས་ཀྱིས་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་གོང་གི་ཚེས་གྲངས་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ཐིམ་ཕུག་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་རྩིས་ལོ་2022་དང་2023་ལོའི་དོན་ལུ་ཊ་ཡརསི་དང་ཊིའུབསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་procurementbbs.bt@gmail.com དང་བརྒྱུད་འཕྲིན་ཨང་ཀླད་ཀོར་232260000་ཀྱི་ཐོག་ལས་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དབང་འདུས་ཕོ་བྲང་རྫོང་ཁག་འདི་འབྲུག་ནུབ་ཕྱོགས་རྫོང་ཁག་ཚུ་གི་གྲས་ལས་རྫོང་ཁག་སྦོམ་ཤོས་ཅིག་ཨིན་ཟེར་ཞུ་ནི། ཏེ་རྫོང་ཁག་འདི་ནང་ལུ་རྒེད་འོག་15་ཡོདཔ་ད་རྒེད་འོག་ག་ར་གི་ནང་ལུ་སྣུམ་འཁོར་ལམ་ཚུ་ལྷོད་དེ་ཡོདཔ་ཨིན་ཟེར་ཞུ་ནི། ཏེ་སྤུ་ན་གཙང་ཆུ་གློག་མེ་ལས་འགུལ་དང་པ་དང་གཉིས་པ་གི་བཟོ་སྐྲུན་གྱི་ལཱ་འདི་ཡང་ཡུདཔ་ཅིག་མཇུག་བསྡུ་ནི་གུ་ལྷོད་དེ་ཡོདཔ་ཨིན། མ་གཞི་བཟོ་སྐྲུན་གྱི་ལཱ་འདི་དུས་ཚོད་ཕྱིས་སོང་སྟེ་ར་འབད་ས་ཅི་རུང་མ་འོངས་པའི་ནང་ལུ་འབྲུག་རྒྱལ་ཁབ་ཀྱི་དོན་ལས་དངུལ་གྱི་འོང་འབབ་སྦོམ་སྦེ་ར་བཟོ་ཚུགས་ནི་ཨིན་པས། ཏེ་དེ་བཟུམ་སྦེ་ར་དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་འདི་ཡང་ད་རེས་འུབ་ཇུ་འཐབ་པའི་བསྒང་ར་ཡོདཔ་ལས་འཕྲལ་ར་སྔོན་མ་བ་ལྷག་པའི་མཛེས་ཆ་དང་ལྡན་ཏོག་ཏོ་ཅིག་ལུ་འགྱུར་ནི་ཨིན་པས། དཔལ་འབྱོར་གོང་འཕེལ་སྦོམ་སྦེ་ར་འགྱོ་བཞིན་དུ་དེ་ནང་ལས་ཕར་ཡོད་པའི་མི་སྡེའི་འཚོ་བའི་གནས་སྟངས་འདི་ཚུ་ཡང་ འདས་པའི་ལོ་ངོ་ཚུ་དང་ཕྱདཔ་ད་ཡར་རྒྱས་སྦོམ་སྦེ་ར་སོང་སྟེ་ཡོདཔ་ཨིན། ཏེ་དབང་འདུས་ཕོ་བྲང་རྫོང་ཁག་འདི་ཁྱད་ཆོས་ཐུན་མོང་མ་ཡིན་པའི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་སྔོན་བྱོན་རྒྱལ་བ་གོངམ་ཚུ་གིས་བྱིན་གྱིས་བརླབས་གནང་སྟེ་ཡོད་པའི་གནས་ལེ་ཤ་ཡོད་པའི་རྫོང་ཁག་ཅིག་ཡང་ཨིན་ཟེར་ཞུ་ནི། དེ་འབདཝ་ལས་དབང་འདུས་ཕོ་བྲང་དང་སྤུ་ན་ཁ་མགར་ས་རྫོང་ཁག་ཚུ་ནང་ལས་སྤྱན་སྔ་རྡོ་རྗེ་ང་གིས་བསྡུ་ལེན་འབད་དེ་ཡོད་པའི་དུས་སྟོན་གནས་ཚུལ་སྙན་ཞུ་ཚུ་འབྲུག་རྒྱང་བསྒྲགས་ནང་གཟིགས་གནང་། A very warm welcome to BBS News. I'm Tanden Phuntsho. In the headlines. Prime Minister says the country's major reforms will create better economic opportunities for Bhutanese. Access to finance continues to be a challenge for small and medium businesses. And ornamental fish farming becoming viable commercial venture in Samtse. From the civil service to the financial sector and the tourism industry, the country is undergoing a major transformation. As everything goes as planned, these reforms are expected to create better economic opportunities for the Bhutanese so that the youth do not have to travel abroad. Prime Minister Doctor Lotay Tshering said this while meeting with the teachers of Autsho Central School in Lhuentse. A teacher from Autsho Central School asked the Prime Minister about the government's stand on the rising number of teachers resigning from their profession and going to Australia for further studies. As per the Annual Education Statistics 2021, more than 300 teachers left the profession during the year, and nearly 2,000 resigned over the past 6 years. The Prime Minister said that the government is concerned about the rising number of Bhutanese youth leaving for abroad every year. However, he added that the government cannot stop individuals from looking for better opportunities. གནམ་མེད་ས་མེད་སྦེ་འགྱོ་དོ་བཟུམ་སྦེ་ཚོརཝ་མས་མ་པ། ནིའུ་མེ་རི་ཀ་ལི་གྱངས་ཁ་ད་རེས་ཨ་ཙི་མང་སུ་ཅིག་ཡོད་མི་ last 2 years འགྱོ་ར་མ་ཚུགས་པས། So you know, those who have been very prepared འགྱོ་ག་ར་རེ་ཌི་སྦེ་འགྱོ་མི་ཚུ་ས་ཌེན་འགྱོ་ནི་འདི་གིས་སྦེ་ཚོརཝ་མ་གཏོགས་ཅིག It's too early to say that now numbers have gone up a lot, so it's a little too early. The Prime Minister said that the transformation and reforms in the education, civil and public service and other sectors will create better opportunities for the young people. If the value of money that you get here is almost similar to what you get in Australia, Australia ནང་འགྱོ་བ་འདི་རང་གི་གཡུས་ཁར་སྡོད་རང་གི་ཕམ་སྤུན་ཆ་གཅིག་ཁར་སྡོད་རང་གི་གཉེན་དང་གཅིག་ཁར་སྡོད་རང་གི་ཨ་ལུ་གཅིག་ཁར་སྡོད་ནི་ར་དགའ་བ་འདི་མ་པ་འདི། However, he said that it would take a few years for the reforms to yield the expected outcome. Over the last few years, hundreds of Bhutanese youth left for abroad, with the majority taking off to Australia. As of last year, close to 12,000 Bhutanese are living in the southern hemisphere. Bhutanese residing abroad have been able to send substantial amount of money to the country. Records with the Royal Monetary Authority show that Bhutan received about 8 billion ngultrum in remittance from abroad in 2021. More than half of the remittances are from Australia, amounting to close to 4 billion. For Sonam Tshering in Lhuentse, Phub Khen for BBS News. The Central Thimphu Police Station arrests at least four people every day for various crimes and offences. As per the RBP's statistical report for 2020, the highest arrest made in the year was for battery. Today, the police have brought down crime in the city, including battery cases, through intense patrolling. The police go out on night patrols every day. But on Wednesdays, Fridays and Saturdays, the so-called party nights, they perform intensive patrolling, which involves frisking any suspicious-looking people. Most reports usually come in on these nights, with the majority being battery. Battery accounted for more than 80% of all crimes committed against a person in 2020, according to police reports. In May alone, there were more than 30 battery cases reported in Thimphu, one of the highest battery cases in a month. The police started their intensive patrols on 27th May. The police move out in large groups and patrol the streets till as early as 2 in the morning. And they say the results have been positive. In June, the Central Thimphu Police Station recorded only 11 battery cases. Last week, the station registered 26 reports, including five battery cases. The police say they started the intensive patrolling with the aim to make the city safer. Pema Saldin Tsering, BBS News. A fire burned down a two-storied traditional house in Changyul in Punakha this afternoon. Sources say nothing could be saved from the fire. Firefighters, police, army, Desuups and volunteers were able to control the fire before it could reach the historic Changyul Galim's house. One other house was also partially burned. While the cause of the fire is not known, there are no reports of any casualties. Easy access to finance has always been one of the challenges for small and medium businesses in the country. The pandemic made the matter worse. Acknowledging the importance of access to finance, an awareness program on credit lending schemes was conducted in Thimphu. It is to bring together the private sector and the financial institutions to share information about various lending schemes available. The awareness program was conducted in three districts as of today. During the program in Thimphu, the financial institutions highlighted aspects of the various lending schemes, including the different rates and terms of their individual banks. It is to provide different options for the businesses so that they can make an informed decision. When it comes to the participants from Thimphu and from Punakha, mostly from the western region, I think they are aware of all the schemes la. Those private sectors who are coming from the east, they are not aware of the creation of the NCGS office for per se la, and then NCSI Bank in Paro la. So through this awareness workshop, I think we were able to resolve so many issues and make them understand la on the credit access without mortgage too. Although the business individuals regarded such a program as helpful, some said this kind of awareness will be more helpful to aspiring entrepreneurs. I've been in the business for the past 5 years. So for me, I do not need a startup loan anymore. I need a scale-up loan or a bridging loan, or there are other schemes also. So if the institutions could focus on that also, it would benefit the entrepreneurial ecosystem la. ཨོ་ཨེམ་པི་ཨེལ་འདི་གནམ་མེད་ས་མེད་ད་ཡར་ཏེ་སྦོམ་སྦེ་ར་ཡར་སོང་ནུག། ཏེ་ད་ནཱ་ལས་ཕར་ལུ་ད་མ་བྱིན་མ་བཞག་གེ་ཟེར་བ་ཅིན་གཞོན་མི་ཚུ་ལུ་ཏེ་ད་རུང་ཉེས་ཏིག་སྦེ་ཏེ་རོགས་ཕྱག་ལཱ་གནང་དགོ་མི་ཏེ་རོགས་ལཱ་འབད་མི་ཚུ་ལུ་ཏེ་ཐོ་ཕོག་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ས་ཨེམ་པི་ཨེལ་འདི་ག་དེ་སྦེ་ནེམ་འབད་ནི་སྨོ། འདི་གི་གདོང་ལེན་ཏེ་ག་དེ་སྦེ་འབད་ནི་སྨོ། ནཱ་ལས་ཕར་ཐབས་ལམ་ག་དེ་སྦེ་སྟོན་ནི་སྨོ། ཏེ་འདི་གི་ཏེ་ཁོ་ར་གསུང་གྲོས་གནང་སྟེ་འདུག། ཏེ་ཐབས་ལམ་སྟོན་ནི་གི་མ་གཏོགས་ཏེ་ནཱ་ལས་ཕར་ཚུ་ལུ་ཆ་རོགས་འབད་དགོཔ་འདི་ཁག་ཆེ། The program was initiated by the Bhutan Chamber of Commerce and Industry in collaboration with the International Trade Centre as part of the implementation of the European Union's Bhutan Trade Support Project. Samten Dolkar, BBS News. The areca nut has taken up a crucial role in the lives of the people of Tanzama in Pemagatshel. It has become one of their main sources of income since it was introduced in the village in 2006. Today, business is growing and they say it will be even better if they can get their hands on a dehusking machine. The people of Tanzama under Norbugang Gewog are busy planting areca plants around this time. The areca plant, which was introduced to the villagers more than a decade and a half ago, has become a popular source of income for the people today. The areca plant normally starts fruiting from its third year and continues fruiting for 40 to 50 years. Last year, the people earned about 35 ngultrum for every kilogram. They say they can earn more if the husks or covers of the nuts are removed. A kilogram of the dehusked nuts fetches about 150 ngultrum. But they say dehusking the nuts manually with the hands is too difficult. If we want to sell the dehusked nuts, we have to do it manually with our hands, since we don't have a machine. But it is too difficult and inconvenient to do it with our hands. The shopkeepers give around 400 to 500 ngultrum for 80 pieces, which is around 3 kilograms, and sometimes even 700 ngultrum. We would be grateful if the government could support us with a dehusking machine. Meanwhile, the Norbugang Gup said the people never approached him regarding the matter and that he was unaware of the issue till now. However, he said the Gewog office will help the people acquire a dehusking machine. རྫོང་ཁག་གི་ཏེ་སོ་ནམ་འགོ་དཔོན་ང་བཅས་ཆ་ཁྱབ་ཏེ་བློ་སླབ་སྟེ་གིས་མི་སེར་འདི་ཚུ་ལུ་ཏེ་ཨ་ནི་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་འདི་ང་བཅས་ཀྱིས་ཏེ་ཨིན་ཅི་མིན་ཅི་ད་བྱིན་ནི་སྦེ་དེ་སྦེ་ལོ་རྒྱུས་སླབ་སྟེ་ང་བཅས་རྒེད་འོག་ཁ་ཐུག་གིས་དེ་སྦེ་ཏེ་ཟེར་ཏེ་ཡོད་ཟེར་ཞུ་ནི། He added the office is planning to meet with the people once before proceeding further. A dehusking machine will also benefit people in other villages growing areca nuts. More than 60 people in Tanzama village grow areca nuts for a living. They harvested around two truckloads last year. For Thinley Dorji in Pema Gatshel, Yeshe Gyaltsuen, BBS News. Since its introduction in the early 1980s, the country has seen significant development in the field of fish farming. An increasing number of people are into fish farming, especially in the southern foothills. Today, a new kind of fish farming is taking roots in Samtse. What started as a hobby has now turned into a viable commercial venture for the country's first licensed private ornamental fish farmer. Our reporter Pasang Dorji in Samtse brings you this story of 31-year-old Dipen Raj Ghalley, who makes a living from selling beautiful fishes. My name is Dipen Raj Ghalley. I'm from Ugyen la, and currently I reside here at Norbugang la. I'm the first applicant to get the license for the ornamental fish farm la. The ornamental fish, it's mainly for decorative purpose, and ornamental fish, it comes in different sizes, color, and also nature also. At present, like, we have around, like, 500 goldfishes la. And the species that we have is the Indian koi, and I have goldfish, and also the other species la, tilapia, we name it as tilapia. How I managed to reach at this stage is mainly, like, you know, all the credit goes to my families la. The person who inspired me is my own brother la. Actually, he's the one who have started this farm way back in 2019. The main source is, like, from YouTube la. We learn lots of things from YouTube la. I would recommend a person who is doing fish farm in Philippines la. His name is Dexter's World. My guru or whatsoever, my teacher is he la. If I have five customers in 1 month, the gross profit would definitely reach to 30,000 la. We not only deal in selling goldfishes la, we do sell aquarium as well, and other accessories also la. Most common challenges that I face is, like, the water challenges, the water crisis out here is, it's too much la. The other challenge would be the formalities la. I've been longing to import the other species, like, say, black moor, guppy, fighter fish, or betta fish. But the process out here is very, you know, like, it's very complicated la. People used to say la, "Why are you captivating those fishes in a small tank? You shouldn't do like that." They used to say la. But the thing is, like, whatever I'm doing here, the ornamental fishes, as I've said earlier, mo la, their main purpose is for decorative and all la. So they are meant and they are bound to be kept in aquarium la. I have a dream of making aquaculture world la, whereby there will be different species la, like, say, ornamental. If we go for ornamental fish, there will be more or less 50% of the ornamental fishes la. And also, I'm planning to go for the doctor fish also la, for the purpose of, you know, like, foot spa and all la, so that it attracts more people la in future, the near future. Wonderful pictures there. And on the international front, the parliament in Sri Lanka has elected a veteran politician and six-time Prime Minister Ranil Wickremesinghe the country's new president. According to international media, the new president faces the task of leading the country out of its economic collapse and restoring order after months of mass protest. He was made the acting president after predecessor Gotabaya Rajapaksa fled the country and resigned by email last week. The White House says Russia is planning to annex more Ukrainian territory using a similar playbook to its takeover of Crimea. The chief spokesman for National Security Council, John Kirby, said Russia is already laying the groundwork for annexation. About how Russia is laying the groundwork to annex Ukrainian territory that it controls, in direct violation of Ukraine's sovereignty. The chief spokesman says Moscow is preparing to install proxy officials to run occupied region of Ukraine, intending to organize referenda on becoming parts of Russia. Russia has already installed its own regional and local officials in the parts of Ukraine it has occupied. The results of the votes would be used by Russia to try to claim annexation of sovereign Ukrainian territory. He added that Russia also plans to establish the ruble as the default currency and force residents to apply for citizenship. Kirby added similar tactics were used in 2014 when Russia announced its annexation of Crimea after seizing the territory from Ukraine and holding a referendum the international community saw as illegal. Similar votes held in other parts of Ukraine would almost certainly see a similar situation, with any opposition to joining Russia largely suppressed. The areas targeted for annexation include Kherson, Zaporizhia, Donetsk, and Luhansk. Pema Saldin Tsering, BBS News. And Australians have been urged to work from home and wear masks indoors, excuse me, as the number of people in hospitals with COVID-19 nears record levels. The country is in the midst of the third wave of coronavirus, driven by the BA4 and BA5 Omicron subvariants. Australia earlier this month broadened access to second booster shots to deal with the surge in cases. Daily cases climbed to more than 50,000 on Tuesday, the highest in 2 months. More than 5,000 Australians are currently in hospital with COVID-19. The Australian Chief Medical Officer predicted the number of people admitted to the hospital will soon hit an all-time high. He said, "Working from home is a very key component of stopping what we call macro spreading." However, Prime Minister Anthony Albanese said that working from home was a matter between companies and their employees and noted that it was simply not possible for some people. Australia began relaxing strict health measures related to the coronavirus towards the end of last year, once most of the population had been fully vaccinated. Australia has already reinstated support payments for casual workers who have to quarantine due to COVID-19, but authorities recommend wearing masks indoors. About 95% of Australian residents over the age of 16 have had two doses of the coronavirus vaccine, and more than 70% have had a booster shot. Samten Dolker, BBS News. A reminder of our main stories. Prime Minister says the country's major reforms will create better economic opportunities for Bhutanese. Access to finance continues to be a challenge for small and medium businesses. And ornamental fish farming becoming a viable commercial venture in Samtse. And in the weather for the next 3 days, it is expected to be mostly cloudy with light to moderate rain over southern and eastern parts of the country. The rest of the regions can expect isolated light rain. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Thank you for joining us. Goodbye. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter. For prepaid SIM registration, present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Wangdue Phodrang Dzongkhag Administration informs that the first Dzongkhag Tshogdu session of third local government will be held on 3rd of August 2022, corresponding to 6th day of the 6th month of the Bhutanese calendar. During the Dzongkhag Tshogdu, agendas from the Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 27th of July 2022. The Bhutan Broadcasting Service would like to invite sealed bids from eligible suppliers for the supply of ties and tubes for financial year 2022 to 2023. For further information, please log on to our website www.bbs.bt or email at procurementbbs.bt@gmail.com or call 02322600. The RMA has issued Monetary Measures Phase 4, which can be availed by all the performing loans as of 30th of June 2022. For clients availing repayment deferment under Monetary Measures Phase 4, fixed equated installment facility will be created only when the deferment ends. With the end of Monetary Measures Phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have three, five, seven, 11, 13, 17, 19, 23, 29. And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create A lock which has one key to lock and another key to unlock. Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter for prepaid SIM registration. Present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Wangdue Phodrang Dzongkhag Administration informs that the first Dzongkhag Tshogdu session of third local government will be held on 3rd of August 2022, corresponding to 6th day of the 6th month of the Bhutanese calendar. During the Dzongkhag Tshogdu, agendas from the Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 27th of July 2022. The Bhutan Broadcasting Service would like to invite sealed bids from eligible suppliers for the supply of dyes and tubes for financial year 2022 to 2023. For further information, please log on to our website www.bbs.bt or email at procurementbbs.bt@gmail.com or call 02322600. The RMA has issued Monetary Measures Phase 4, which can be availed by all the performing loans as of 30th of June 2022. For clients availing repayment deferment under Monetary Measures Phase 4, fixed equated installment facility will be created only when the deferment ends. With the end of Monetary Measures Phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. Communication, it's talking to a neighbor, catching up with the news. We depend on giving and receiving information. To share our experiences and feelings. The right and credible information at the right time. This is BBS. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter for prepaid SIM registration. Present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Wangdue Phodrang Dzongkhag Administration informs that the first Dzongkhag Tshogdu session of third local government will be held on 3rd of August 2022, corresponding to 6th day of the 6th month of the Bhutanese calendar. During the Dzongkhag Tshogdu, agendas from the Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 27th of July 2022. The Bhutan Broadcasting Service would like to invite sealed bids from eligible suppliers for the supply of ties and tubes for financial year 2022 to 2023. For further information, please log on to our website www.bbs.bt or email at procurementbbs.bt@gmail.com or call 02322600. The RMA has issued Monetary Measures Phase 4, which can be availed by all the performing loans as of 30th of June 2022. For clients availing repayment deferment under Monetary Measures Phase 4, fixed equated installment facility will be created only when the deferment ends. With the end of Monetary Measures Phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. A very warm welcome to BBS News. I'm Tanden Phuntsho. In the headlines. Prime Minister says the country's major reforms will create better economic opportunities for Bhutanese. Access to finance continues to be a challenge for small and medium businesses. And ornamental fish farming becoming viable commercial venture in Samtse. From the civil service to the financial sector and the tourism industry, the country is undergoing a major transformation. As everything goes as planned, these reforms are expected to create better economic opportunities for the Bhutanese so that the youth do not have to travel abroad. Prime Minister Dr. Lotay Tshering said this while meeting with the teachers of Autsho Central School in Lhuentse. A teacher from Autsho Central School asked the Prime Minister about the government's stand on the rising number of teachers resigning from their profession and going to Australia for further studies. As per the annual education statistics 2021, more than 300 teachers left the profession during the year, and nearly 2,000 resigned over the past 6 years. The Prime Minister said that the government is concerned about the rising number of Bhutanese youth leaving for abroad every year. However, he added that the government cannot stop individuals from looking for better opportunities. གནམ་མེད་ས་མེད་སྦེ་འགྱོ་དོ་བཟུམ་སྦེ་ཚོརཝ་མས་མ་པ། Numerically གྱངས་ཁ་ད་རེས་ཨ་ཙི་མང་སུ་ཅིག་ཡོད་མི། Last 2 years འགྱོ་ར་མ་ཚུགས་པས། So ཨིན་རུང those who have been ready, prepare འགྱོ་ག་ར་ready སྦེ་འགྱོ་མི་ཚུ་sudden འགྱོ་ནི་འདི་གིས་སྦེ་ཚོརཝ་མ་གཏོགས་ཅིག It's too early to say that our numbers have gone up a lot. It's a little too early. The Prime Minister said that the transformation and reforms in the education, civil and public service and other sectors will create better opportunities for the young people. If the value of money that you get here is almost similar to what you get in Australia, Australia མི་འགྱོ་བ་དེ་རང་གི་གཡུས་ཁར་སྡོད། རང་གི་ཕམ་སྤུན་ཆ་གཅིག་ཁར་སྡོད། རང་གི་གཉེན་དང་གཅིག་ཁར་སྡོད། རང་གི་ཨ་ལུ་གཅིག་ཁར་སྡོད་ནི་ར་དགའ་བ་དེ་འབདཝ་ད། However, he said that it would take a few years for the reforms to yield the expected outcome. Over the last few years, hundreds of Bhutanese youth left for abroad, with the majority taking off to Australia. As of last year, close to 12,000 Bhutanese are living in the southern hemisphere. Bhutanese residing abroad have been able to send substantial amount of money to the country. Records with the Royal Monetary Authority show that Bhutan received about 8 billion ngultrum in remittance from abroad in 2021. More than half of the remittances are from Australia, amounting to close to 4 billion. For Sonam Tshering in Lhuentse, Phub Khen for BBS News. The Central Thimphu Police Station arrests at least four people every day for various crimes and offences. As per the RBP's statistical report for 2020, the highest arrest made in the year was for battery. Today, the police have brought down crime in the city, including battery cases, through intense patrolling. The police go out on night patrols every day. But on Wednesdays, Fridays and Saturdays, the so-called party nights, they perform intensive patrolling, which involves frisking any suspicious-looking people. Most reports usually come in on these nights, with the majority being battery. Battery accounted for more than 80% of all crimes committed against a person in 2020, according to police reports. In May alone, there were more than 30 battery cases reported in Thimphu, one of the highest battery cases in a month. The police started their intensive patrols on 27th May. The police move out in large groups and patrol the streets till as early as 2 in the morning. And they say the results have been positive. In June, the Central Thimphu Police Station recorded only 11 battery cases. Last week, the station registered 26 reports, including five battery cases. The police say they started the intensive patrolling with the aim to make the city safer. Pema Saldin Tshering, BBS News. A fire burned down a two-storied traditional house in Changyul in Punakha this afternoon. Sources say nothing could be saved from the fire. Firefighters, police, army, Desuups and volunteers were able to control the fire before it could reach the historic Changyul Galim's house. One other house was also partially burned. While the cause of the fire is not known, there are no reports of any casualties. Easy access to finance has always been one of the challenges for small and medium businesses in the country. The pandemic made the matter worse. Acknowledging the importance of access to finance, an awareness program on credit lending schemes was conducted in Thimphu. It is to bring together the private sector and the financial institutions to share information about various lending schemes available. The awareness program was conducted in three districts as of today. During the program in Thimphu, the financial institutions highlighted aspects of the various lending schemes, including the different rates and terms of their individual banks. It is to provide different options for the businesses so that they can make an informed decision. When it comes to the participants from Thimphu and from Punakha, mostly from the western region, I think they are aware of all the schemes la. Those private sectors who are coming from the east, they are not aware of the creation of the NCGS office for Pertse la, and then NCSI Bank in Paro la. So through this awareness workshop, I think we were able to resolve so many issues and make them understand la, on the credit access without mortgage too. Although the business individuals regarded such a program as helpful, some said this kind of awareness will be more helpful to aspiring entrepreneurs. I've been in the business for the past 5 years. So for me, I do not need a startup loan anymore. I need a scale-up loan or a bridging loan, or there are other schemes also. So if the institutions could focus on that also, it would benefit the entrepreneurial ecosystem la. MPL འདི་གནམ་མེད་ས་མེད་ད་ཡར་ཏེ་སྦོམ་སྦེ་ར་ཡར་སོང་ནུག། ཏེ་ད་ནཱ་ལས་ཕར་ལུ་ད་མ་བྱིན་མ་བཞག་གེ་ཟེར་བ་ཅིན་གཞོན་མི་ཚུ་ལུ་ཏེ་ད་རུང་ངེས་ཏིག་སྦེ་ཏེ་རོགས་ཕྱག་ལཱ་གནང་དགོ་མི་ཏེ་རོགས་ལཱ་འབད་མི་ཚུ་ལུ་ཏེ་ཐོ་ཕོག་ནི་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ས་MPL འདི་ག་དེ་སྦེ་ནེམ་འབད་ནི་སྨོ། འདི་གི་གདོང་ལེན་ཏེ་ག་དེ་སྦེ་འབད་ནི་སྨོ། ནཱ་ལས་ཕར་ཐབས་ལམ་ག་དེ་སྦེ་སྟོན་ནི་སྨོ། ཏེ་འདི་གི་གི་ཏེ་ཁོ་ར་གསུང་གྲོས་གནང་སྟེ་འདུག། ཏེ་ཐབས་ལམ་སྟོན་ནི་གི་གི་མ་གཏོགས་ཏེ་ནཱ་ལས་ཕར་ཚུ་ལུ་ཆ་རོགས་འབད་དགོཔ་འདི་ཁག་ཆེ། The program was initiated by the Bhutan Chamber of Commerce and Industry in collaboration with the International Trade Centre as part of the implementation of the European Union's Bhutan Trade Support Project. Samten Dolkar, BBS News. The areca nut has taken up a crucial role in the lives of the people of Tanzama in Pemagatshel. It has become one of their main sources of income since it was introduced in the village in 2006. Today, business is growing and they say it will be even better if they can get their hands on a dehusking machine. The people of Tanzama under Norbugang Gewog are busy planting areca plants around this time. The areca plant, which was introduced to the villagers more than a decade and a half ago, has become a popular source of income for the people today. The areca plant normally starts fruiting from its third year and continues fruiting for 40 to 50 years. Last year, the people earned about 35 ngultrum for every kilogram. They say they can earn more if the husks or covers of the nuts are removed. A kilogram of the dehusked nuts fetches about 150 ngultrum. But they say dehusking the nuts manually with the hands is too difficult. If we want to sell the dehusked nuts, we have to do it manually with our hands, since we don't have a machine. But it is too difficult and inconvenient to do it with our hands. The shopkeepers give around 400 to 500 ngultrum for 80 pieces, which is around 3 kilograms, and sometimes even 700 ngultrum. We would be grateful if the government could support us with a dehusking machine. Meanwhile, the Norbugang Gup said the people never approached him regarding the matter and that he was unaware of the issue till now. However, he said the Gewog office will help the people acquire a dehusking machine. རྫོང་ཁག་གི་ཏེ་སོ་ནམ་འགོ་དཔོན་ང་བཅས་ཆ་ཁྱབ་ཏེ་བློ་སླབ་སྟེ་གིས་མི་སེར་འདི་ཚུ་ལུ་ཏེ་ཨ་ནི་པགས་ཀོ་བཤུབ་ནི་གི་འཕྲུལ་ཆས་ཅིག་འདི་ང་བཅས་ཀྱིས་ཏེ་ཨིན་ཅི་མིན་ཅི་ད་བྱིན་ནི་སྦེ་དེ་སྦེ་ལོ་རྒྱུས་སླབ་སྟེ་ང་བཅས་རྒེད་འོག་ཁ་ཐུག་གིས་དེ་སྦེ་ཏེ་ཟེར་ཏེ་ཡོད་ཟེར་ཞུ་ནི། He added the office is planning to meet with the people once before proceeding further. A dehusking machine will also benefit people in other villages growing areca nuts. More than 60 people in Tanzama village grow areca nuts for a living. They harvested around two truckloads last year. For Thinley Dorji in Pemagatshel, Yeshe Gyaltsuen, BBS News. Since its introduction in the early 1980s, the country has seen significant development in the field of fish farming. An increasing number of people are into fish farming, especially in the southern foothills. Today, a new kind of fish farming is taking roots in Samtse. What started as a hobby has now turned into a viable commercial venture for the country's first licensed private ornamental fish farmer. Our reporter Pasang Dorji in Samtse brings you this story of 31-year-old Dipen Raj Ghale, who makes a living from selling beautiful fishes. My name is Dipen Raj Ghale. I'm from Ugyen-C la, and currently I reside here at Norbugang la. I'm the first applicant to get the license for the ornamental fish farm la. The ornamental fish, it's mainly for decorative purpose, and ornamental fish, it comes in different sizes, color, and also nature also. At present, like, we have around, like, 500 goldfishes la. And the species that we have is the Indian koi, and I have goldfish, and also the other species la, tilapia, we name it as tilapia. How I manage to reach at this stage is mainly, like, you know, all the credit goes to my families la. The person who inspired me is my own brother la. Actually, he's the one who have started this farm way back in 2019. The main source is, like, from YouTube la. We learn lots of things from YouTube la. I would recommend a person who is doing fish farm in Philippines la. His name is Dexter's World. My guru or whatsoever, my teacher, is he la. If I have five customers in 1 month, the gross profit would definitely reach to 30,000 la. We not only deal in selling goldfishes la, we do sell aquarium as well, and other accessories also la. Most common challenges that I face is, like, the water challenges, the water crisis out here is, it's too much la. The other challenge would be the formalities la. I've been longing to import the other species, like, say, black moor, guppy, fighter fish, or betta fish. But the process out here is very, you know, like, it's very complicated la. People used to say la, "Why are you captivating those fishes in a small tank? You shouldn't do like that." They used to say la. But the thing is, like, whatever I'm doing here, the ornamental fishes, as I've said earlier, mo la, their main purpose is for decorative and all la. So they are meant and they are bound to be kept in aquarium la. I have a dream of making aquaculture world la, whereby there will be different species la, like, say, ornamental. If we go for ornamental fish, there will be more or less 50% of the ornamental fishes la. And also, I'm planning to go for the doctor fish also la, for the purpose of, you know, like, foot spa and all la, so that it attracts more people la in future la, near future. Wonderful pictures there. And on the international front, the parliament in Sri Lanka has elected a veteran politician and six-time Prime Minister Ranil Wickremesinghe, the country's new president. According to international media, the new president faces the task of leading the country out of its economic collapse and restoring order after months of mass protest. He was made the acting president after predecessor Gotabaya Rajapaksa fled the country and resigned by email last week. The White House says Russia is planning to annex more Ukrainian territory using a similar playbook to its takeover of Crimea. The chief spokesman for National Security Council, John Kirby, said Russia is already laying the groundwork for annexation. About how Russia is laying the groundwork to annex Ukrainian territory that it controls, in direct violation of Ukraine's sovereignty. The chief spokesman says Moscow is preparing to install proxy officials to run occupied region of Ukraine, intending to organize referenda on becoming parts of Russia. Russia has already installed its own regional and local officials in the parts of Ukraine it has occupied. The results of the votes would be used by Russia to try to claim annexation of sovereign Ukrainian territory. He added that Russia also plans to establish the ruble as the default currency and force residents to apply for citizenship. Kirby added similar tactics were used in 2014 when Russia announced its annexation of Crimea after seizing the territory from Ukraine and holding a referendum the international community saw as illegal. Similar votes held in other parts of Ukraine would almost certainly see a similar situation, with any opposition to joining Russia largely suppressed. The areas targeted for annexation include Kherson, Zaporizhia, Donetsk and Luhansk. Pema Saldin Tsering, BBS News. And Australians have been urged to work from home and wear masks indoors, excuse me, as the number of people in hospitals with COVID-19 nears record levels. The country is in the midst of the third wave of coronavirus, driven by the BA4 and BA5 Omicron subvariants. Australia earlier this month broadened access to second booster shots to deal with the surge in cases. Daily cases climbed to more than 50,000 on Tuesday, the highest in two months. More than 5,000 Australians are currently in hospital with COVID-19. The Australian Chief Medical Officer predicted the number of people admitted to the hospital will soon hit an all-time high. He said, "Working from home is a very key component of stopping what we call macro spreading." However, Prime Minister Anthony Albanese said that working from home was a matter between companies and their employees and noted that it was simply not possible for some people. Australia began relaxing strict health measures related to the coronavirus towards the end of last year, once most of the population had been fully vaccinated. Australia has already reinstated support payments for casual workers who have to quarantine due to COVID-19, but authorities recommend wearing masks indoors. About 95% of Australian residents over the age of 16 have had two doses of the coronavirus vaccine, and more than 70% have had a booster shot. Samten Dolker, BBS News. A reminder of our main stories. Prime Minister says the country's major reforms will create better economic opportunities for Bhutanese. Access to finance continues to be a challenge for small and medium businesses. And ornamental fish farming becoming a viable commercial venture in Samtse. And in the weather, for the next three days, it is expected to be mostly cloudy with light to moderate rain over southern and eastern parts of the country. The rest of the regions can expect isolated light rain. That is the news from BBS. All our stories on our website, bbs.bt. You can also follow us on Facebook, Twitter, Instagram, and YouTube. Thank you for joining us. Goodbye. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume the power supply at the earliest, and they regret for the inconvenience caused. Wondering how to get a new SIM card? Don't worry. Visit BT counter for prepaid SIM registration. Present your ID card copy if Bhutanese, work permit if expatriate, and passport if foreigner. For non-Bhutanese, submit the undertaking form signed by your employer along with a copy of the CID or official letter. For postpaid SIM, fill in registration and surety forms along with a copy of CID. Make the payment and receive the SIM within 5 minutes. Getting a new SIM card is simple. Bhutan Telecom, always there for you. The Wangdue Phodrang Dzongkhag Administration informs that the first Dzongkhag Tshogdu session of third local government will be held on 3rd of August 2022, corresponding to 6th day of the 6th month of the Bhutanese calendar. During the Dzongkhag Tshogdu, agendas from the Gewog Tshogdi, budget endorsement for the financial year 2022 to 2023, and the other important addendum will be discussed, and the agenda must be submitted to the Dzongkhag Tshogdu office within 27th of July 2022. The Bhutan Broadcasting Service would like to invite sealed bids from eligible suppliers for the supply of ties and tubes for financial year 2022 to 2023. For further information, please log on to our website www.bbs.bt or email at procurementbbs.bt@gmail.com or call 02322600. The RMA has issued Monetary Measures Phase 4, which can be availed by all the performing loans as of 30th of June 2022. For clients availing repayment deferment under Monetary Measures Phase 4, fixed equated installment facility will be created only when the deferment ends. With the end of Monetary Measures Phase 3 on 30th of June 2022, the clients are requested to start the repayment of the loan with effect from 31st of July 2022. However, the accumulated interest till 30th of June 2022 will be converted into FEIF payable in equal installments within a maximum of 5 years with zero interest. For further information, please visit nearest regional or branch or CC office or call 1580 or log on to www.csibank.bt. The Bhutan Broadcasting Service would like to invite sealed quotation from eligible firms for the supply of annual spare parts, repair and maintenance of office pool vehicle and printing works for the financial year 2022 to 2023. The complete set of bidding documents can be purchased from our procurement section during office hours, and it must be submitted within 3rd of August 2022 before 10:30 a.m., and it will be opened on the same day at 11 a.m. For details, please call 02322600 or email at procurementbbs.bt@gmail.com during office hours. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime because it's the only even prime. Every other number is divisible by two if it's even. So it's kind of the odd prime out because it's even. And then we have three, five, seven, 11, 13, 17, 19, 23, 29. And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground and they go up into the trees, they sing so loudly that residents move out. It's unbearable. And they party away, they eat all the leaves, they mate, lay eggs, and then after 6 weeks, they all die. And the forest goes quiet again for another 17 years before the next generation of cicadas emerges. Now, it's an extraordinary life cycle. How does a little insect, a cicada, count to 17? We're not sure. We think maybe it gathers sap from each year, and gradually its body fills with sap, and after 17 years it's full and it emerges. But the most curious thing is, why has it chosen 17, a prime number? Is it just a coincidence? Well, no, there's another species of cicada which has a 13-year life cycle, another prime number. So we find no cicadas with a 12, 14, 15, 16, or 18-year life cycle, all these divisible numbers. So what is it about the primes that seems to be helping these cicadas? Well, we're not really too sure, but we have a theory. We think that there might have been a predator that also used to appear periodically in the forest, and it would try to time its arrival to coincide with the cicada and gobble all the cicadas up. Now, the cicada that had a non-prime life cycle found that it kept meeting the predator. Let's give you a little example. Suppose the predator appears every 6 years in the forest. And let's take a cicada that appears every 9 years. Now, nine is not a prime number. So when do they first meet? Well, in year 18, that's a number divisible by both six and nine. So in year 18, you see both the cicada and the predator. So the cicadas get wiped out. So nine is not a good choice. So let's change the cicada to a 7-year life cycle, a prime number. Now, when is the first year that a predator appearing every 6 years and a cicada every 7 years will meet? Well, I need a number which is divisible by both six and seven, and that's 42. So it takes much longer for the cicadas to meet the predator because they have a prime number life cycle. So the prime is actually helping the cicada to survive. And it seems like in these forests in North America, there was a real competition between the predators and the cicadas. The cicadas kept changing when the predator found their prime. They moved to 13, 17, and it seems like the predator couldn't find that prime and has died out. So we just have left with these cicadas with a prime number life cycle. And here's a message. If you know your maths, you survive in this world. The predator, who didn't know his maths, got wiped out. So the cicadas use the primes for their evolutionary survival, and the primes keep them out of sync of the predator. And it's interesting, you see the same idea, in fact, used not in nature, but in music. So if a tabla player is trying to create interesting rhythms, then using rhythms with threes and sevens and prime numbers creates a rhythm with interest. So we often find in the music of this region primes being used to create interesting effects. So who were the first mathematicians to really get to grips with the prime numbers? Well, it was really the ancient Greeks, and they proved what I think is the first great theorem of mathematics. So we're trying to understand these prime numbers. The chemists have their periodic table with their atoms, and I compared the primes to atoms. So could a mathematician just write all the primes in a big table, and then when we have a problem about primes, we go to the table and look for the primes? Well, an ancient Greek called Euclid proved that if you tried to write down the primes in a great big table, they would be going on forever, because there are infinitely many of these numbers. So the challenge for the mathematician is to find some pattern that might help us to find these primes, or to find a formula which will give us primes. If we feed numbers into the formula, it will tell us a prime. But for 2,000 years, we've been finding it very difficult to find any formula or pattern in these numbers. But there is a story and a formula which does help us to find some of the biggest primes we've found in history. And this little story relates to the game of chess. So let me get a chessboard to help tell this story. So there is a story about the wonderful game of chess, played on an 8 by 8 board with 64 squares. And you have black and white players, and it's kind of a game of warfare. And apparently, the king of India loved this game when the mathematician brought it to him. And he offered the mathematician who created chess any prize he would want to name. So the mathematician thought, and he said, "You know what? I would like one grain of rice to be put on the first square of the chessboard. And then I want simply two grains of rice to be put on the second square." And then he said, "Each time I want you to double the number of grains of rice." And the king of India thought, "Well, that doesn't seem much of a payment for such a glorious game. And certainly when you look at the number of grains of rice on the first row, we have 1, 2, 4, 8, 16, 32, 64, 128. Not many grains of rice." But the power of doubling is that the number gets big very, very quickly. So already by the 16th square of the chessboard, I need a kilogram of rice. Still enough for the King of India to afford. But by the time I got to the 20th square, then I need a great big sackful of rice. So how many grains of rice are there up to the 64th square? Well, I calculated this, and this is more grains of rice than you will have grown on the surface of the earth since we started growing rice. So the King of India could not pay the price for this wonderful game of chess, and the mathematician was able to claim whatever prize he wanted. So where are the primes hiding in this story of the grains of rice on the chessboard? Well, a French mathematician, a monk of the 17th century called Marin Mersenne, discovered that quite often when you take the prime number square on the chessboard, the number of grains of rice up to that point, if you add it up, seems to be a prime. So let's take two as a prime. So if I see how many grains of rice there are, there are one plus two, that's three grains of rice, a prime. So what about on the third square of the chessboard? Well, one plus two plus three, sorry, one plus two plus four, that's seven, another prime number. And what about if we go to the fifth square of the chessboard? Again, if you add up all the number of grains of rice, you have 31. So another prime number. So Marin Mersenne thought that maybe every time you get to a prime number square, if you add up the number of grains of rice up to that point, perhaps it's another new, bigger prime number. And certainly this formula was used to find some of the biggest primes we know in history. So, for example, I'm going to get out my little crib sheet here because I don't remember all of these ones. But in 1588, the record biggest prime that we knew is if you move to the 19th square of the chessboard and add up all of the grains of rice up to there, it in fact is equal to the number 2 to the power 19 minus 1. And I did a calculation earlier, that's 524,287. And that was the biggest prime number that we knew in the 17th century. It was in the 16th century. And what about beating that record? Well, in the 18th century, we discovered that the 31st square of the chessboard gave you another record prime. So, if you count the number of grains of rice up to the 31st square, that's 2 to the power 31 minus 1. And this, it's a very big number. It's 2,147,483, sorry, 2,147,483,647. The record prime in the 18th century. So maybe this formula gives us a way to find as many primes as we want. But unfortunately, Marin Mersenne wasn't correct that it would do that. And if you take the 11th square of the chessboard, so we've got 8, 9, 10, 11. 11 is a prime number, so you might hope the number of grains of rice up to this point, 2 to the power 11 minus 1, would be prime. But unfortunately, 2 to the power 11 minus 1, you can write as 23 times 89. So this doesn't always guarantee you a prime number. But it has given us the biggest prime number we have so far discovered in history. And this was discovered last year. It has over 22 million digits. It's enormous. If I said it out aloud, digit by digit, it would take us 3 months. So you don't want to listen to me doing that. But I can give you the formula. It's 2 to the power 74,207,281 minus 1. And this is the largest prime that have been found so far. But we know, because of the ancient Greeks, that these primes go on forever. So there are even bigger and bigger primes. So here's a challenge for you. Maybe you can beat that record prime number. And if you do, there's a little bit of money for the person who finds the next biggest prime number. And I tell you, it always makes the newspapers. So these primes are very important to me as a mathematician. But they're also very important in our modern technological world, because these primes are now literally the keys to unlocking all the secrets on the internet. So I set you a challenge right at the beginning of the program. I gave you a number, 126,619, and I challenge you to break that apart into two smaller numbers. If you did that, in fact, you will have cracked a code, because the codes on the internet are now using prime numbers. So these are very special new sorts of codes, because in the past, a code was a little bit like a safe or maybe your front door. If you go out of your house, you lock your door with a key, but it's the same key that unlocks the door when you come home at night. If you want to put your passport in a safe in the hotel, you will plug in one number to lock it and the same number to unlock it. But on the internet, that's not good enough. If I visit a website, I need to have a different key for everyone to send me my credit cards and a separate key to unlock it. So, this is a little bit like a lock. We want to create a lock where there is one key to lock the door, but then a second key with a different shape to unlock the door. And so how do we create A lock which has one key to lock and another key to unlock. Well, this is the amazing thing mathematicians did with these numbers, these prime numbers. So when you visit a website, you actually get given a number which is used to encode a credit card. So, for example, 126,619. Your computer might get that number, and then with the credit card, you'll do a calculation with this number and scramble your credit card. And then that will be sent to the website. But now, how does the website undo that calculation? Well, instead of using this number, they use the two primes, and I got them secretly hidden away because these two primes inside these envelope are the special things which will undo that calculation. So we'll reveal, we'll crack the code. So this is in fact equal to 127 times 997. So these two numbers here, the prime numbers, are a little bit like the unlocking key. These are kept secret, and the locking key is the number that you get on the website. So if you can find a way to break numbers into their prime building blocks, then you'll become one of the most powerful code crackers on the surface of the planet. But I must say that websites are using larger numbers than 126,619. If you visit a website, they'll be sending you a number probably with about 300 or 400 digits. And if you used your calculator, it would probably take you till the end of time to be able to find those prime numbers. So at the moment, these codes are pretty safe. But I think it's extraordinary that there are still so many things unknown about such simple numbers like prime numbers. And one of our greatest unsolved problems is to understand the mystery of how these numbers are put together. Mr. Uttam Kumar Tamang, blood group O positive, who is 45 years of age, from Sadu Jimaka village of Sangha Choling Gewog under Sarpang Dzongkhag, is suffering from the end-stage renal disease since June 2022. His immediate relatives are declared as ineligible kidney donors due to incompatible blood group, medical complications, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 58 years with blood group O positive are requested to call 77862676 or 17682676 for kidney donation. The Bhutan Power Corporation Electricity Service Division in Thimphu will be taking power shutdown for relocating 11 kV feeder at Taba on 23rd of July 2022 from 9 a.m. to 5:30 p.m. In this regard, Upper Taba area will have power interruption during the aforementioned date. For further information, contact their toll-free number at 1250. However, BPC shall try to resume